ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དང་ཏེ་འབྲུག་གི་བཙག་འཐུ་ལྷན་ཚོགས་གཉིས་ཀྱི་ཁ་ཐུག་ལས་ཏེ་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ཀྱི་ལས་རིམ་ངོ་མའི་གི་སྐོར་ལས་མ་ཞུ་བའི་ཧེ་མ་ལུ་ཏེ་སྤྱིར་བཏང་ཏེ་མི་མང་ཡོངས་ལུ་གསོལ་འདེབས་བཟུམ་ཅིག་སྦེ་ཞུ་དགོ་ནི་མས་ཞུ་ནི་ལགས། ད་ང་བཅས་ཀྱི་ཏེ་ལཱ་འདི་ག་ར་ཏེ་འཕྲུལ་རིག་ལུ་བརྟེན་ཏེ་གིས་སྦེ་དེ་སྦེ་འབད་དགོཔ་ཐོནམ་འབདཝ་ད་ལུ་ཏེ་འཕྲལ་འཕྲལ་བར་ད་ར་ཏེ་ང་བཅས་ཀྱི་ཏེ་འཕྲུལ་རིག་དང་འབྲེལ་བའི་གི་སྟབས་བདེ་མ་བདེཝ་དུམ་གྲ་རེ་བྱུངམ་མས་ཞུ་ནི་ལགས། ཏེ་དེ་ལུ་ག་ར་གིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་གསོལ་འདེབས་ཡང་བསྐྱར་དུ་ཕུལ་དོ་ཞུ་གེ་ལགས། ད་དེ་བཟུམ་སྦེ་ར་ཏེ་ཅིག་ཏེ་ད་རེས་ནཱ་སྐུ་མགྲོན་གཙོ་སྦེ་བྱོན་གནང་མི་གི་ཏེ་ཐིམ་ཕུག་རྫོང་ཁག་གི་ཏེ་རྫོང་ཁག་གི་ཏེ་བཙག་འཐུ་མཉམ་འབྲེལ་གཙོ་འཛིན་ཏེ་ཐིམ་ཕུག་རྫོང་བདག་ཏེ་དེ་བཟུམ་སྦེ་ར་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་མདོ་ཆེན་དེ་ལས་འགོ་དཔོན་ཚུ་དེ་བཟུམ་སྦེ་ར་ཐིམ་ཕུག་རྫོང་ཁག་གི་ཏེ་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་ལས་བྱེདཔ་ཚུ་ཏེ་དེ་བཟུམ་སྦེ་ར་ནཱ་ལུ་ཏེ་ལས་རིམ་འདི་གཟིགས་པར་བྱོན་མི་དང་ཏེ་རྒྱབ་སྐྱོར་པ་ཡོངས་ལུ་ཡང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་བསྐྱར་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ཏེ་དེ་བ་ཡང་ལྷག་སྦེ་ད་རེས་ཁག་ཆེ་ཤོས་ཅིག་ཏེ་ཚོགས་པའི་གི་ཏེ་གཙོ་འཛིན་འོགམ་ཚུ་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ཚོགས་པའི་གི་གཙོ་འཛིན་འོགམ་བཞི་ཆ་ར་ལུ་ཡང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གི་ད་ལས་རིམ་གྱི་སྒྲིག་གཞི་དང་ལམ་ལུགས་ཀྱི་སྐོར་ལས་ཏེ་ད་གནམ་མེད་ས་མེད་ཡང་བསྐྱར་ཏེ་ཞུ་དགོཔ་ཅིག་ག་ནི་མེད་ཞུ་ནི་ལགས། ཏེ་དང་ཞག་ཏེ་ཚོགས་པའི་གི་གཙོ་འཛིན་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་དངོས་མཐོང་སྦེ་ཏེ་རྒྱང་བསྒྲགས་ཞུ་ཡི། དེ་དང་འབྲེལ་ཏེ་གིས་སྦེ་ར་ཏེ་སྒྲིག་གཞི་ལམ་ལུགས་ཚུ་སོ་སོ་ག་ནི་ཡང་མེད། ག་ར་ཅོག་ར་འཐདཔ་ཞུ་ནི་ལགས། ཨིན་དེ་ག་ར་འབད་རུང་དྲན་གསོ་བཟུམ་ཅིག་སྦེ་ཏེ་ང་བཅས་ཀྱི་ལས་རིམ་དངོས་གཞི་ངོ་མ་འདི་མ་ཕུལ་ཧེ་མ་ལུ་ཏེ་གཙོ་འཛིན་འོག་མའི་གི་ཏེ་བཞི་ཆ་ར་ལུ་ར་ཏེ་ང་རའི་ཁ་ཐུག་ལས་ཏེ་ག་དེ་ཅིག་འབད་ཚུགས་ཚུགས་ཏེ་སྒྲིག་གཞི་ལམ་ལུགས་སྐོར་ལས་ཏེ་ལེགས་ཤོམ་སྦེ་ར་གསལ་ཏེ་གིས་སྦེ་ཕུལ་ཡི་ཞུ་ནི་ལགས། ཏེ་དེ་དང་འཁྲིལ་ཏེ་གིས་སྦེ་ར་མཛད་གནང་འོང་མནོ་བའི་གི་ཏེ་རེ་བ་ང་བཅས་ཁ་ཐུག་ལས་ར་བསྐྱེད་དོ་ཞུ་ནི། ད་ལན་ཅིག་ད་མང་ཤོས་ཅིག་གི་ཐུགས་ཀྱི་དོགས་པ་འདི་ནཱ་བཞུགས་ཐངས་ཀྱི་སྐོར་ལས་མ་གཞི་གིས་མཁྱེན་དོ་འོང་མནོཝ་མས། ལ་ལུ་གིས་ད་ལ་ལུ་གིས་མཁྱེན་ཏེ་ར་འབད་རུང་མ་མཁྱེནམ་བཟུམ་སྦེ་གི་ཏེ་གནས་སྟངས་ལུ་ཡང་ཏེ་བཟོ་དོ་བཟུམ་སྦེ་གི་ཚོར་སྣང་འདི་ང་བཅས་ལུ་དེ་སྦེ་བྱུང་དོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བཞུགས་ཐངས་ཀྱི་གོ་རིམ་འདི་ག་ར་ལགས་ད་ལྟ་ཡོད་དེ་གིས་སྦེ་ཏེ་སྡེ་ཁྲི་དང་པ་གཉིས་པ་གསུམ་པ་བཞི་པ་བཟོ་ཞིནམ་ལས་ཏེ་ཁོ་ར་གི་ཁ་ཆེ་ཁ་ཐུག་ལས་འབདཝ་ད་ལུ་ཏེ་གོ་རིམ་འདི་དེ་སྦེ་ར་བཟོ་དོ་དྭངས་གསལ་གྱི་ཐོག་ལས་ཨིན་ཟེར་ཡང་བསྐྱར་ཏེ་ང་བཅས་ཁ་ཐུག་ལས་ཞུ་དོ་ཞུ་གེ་ལགས། ད་དེ་ཚུ་གི་ཁེ་ཕན་བལྟ་སྟེ་གིས་སྦེ་ཐད་ཀར་ད་འགྲན་འཛིན་པ་ང་ལུ་འགན་ཁུར་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་གཙོ་འཛིན་འོགམ་ཚུ་གི་ཏེ་མིང་ཤེས་ཚད་ལཱ་གི་ཉམས་མྱོང་འདི་ང་རའི་ཁ་ཐུག་ལས་ཞུ་དགོཔ་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ད་ང་ར་གི་ཨེན་ཁ་ཐུག་ལས་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་ཏེ་གཙོ་འཛིན་འོགམ་རྟ་མགྲིན་རྡོ་རྗེ་ཨིན་པས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་བཏང་པ་ཅིན་ཏེ་ཚོང་འབྲེལ་གྱི་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདི་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་ཏེ་འབྲུག་མཉམ་རུབ་ཚོགས་པ་གཞི་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུ་བའི་གི་མཐའ་མ་ལུ་ཏེ་ད་རེས་འབྲུག་མཉམ་རུབ་ཚོགས་པའི་གི་ཏེ་གཙོ་འཛིན་འོགམ་དང་ངོ་ཚབ་སྦེ་དེ་སྦེ་འཐོན་ཏེ་གིས་སྦེ་འདུག་ཞུ་གེ་ལགས། དེ་ལས་འདི་གི་ཤུལ་ལས་ར་ཏེ་འབྲུག་ཀུན་མཉམ་ཚོགས་པའི་གི་གཙོ་འཛིན་འོགམ་བསོད་ནམས་སྟོབས་རྒྱས་ཨིན་མས་ཞུ་ནི་ལགས། ཏེ་ཤེས་ཚད་ཀྱི་དབང་དུ་བཏང་པ་ཅིན་ཏེ་ཚོང་འབྲེལ་གྱི་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་འབྲུག་ཀུན་མཉམ་ཚོགས་པ་གཞི་བཙུགས་འབད་བའི་གི་ནམ་དུས་ལུ་གཙོ་འཛིན་སྦེ་ཕྱག་ཞུ་སྟེ་གིས་སྦེ་ད་རེས་ཏེ་གཙོ་འཛིན་འོག་མ་སྦེ་ཏེ་ཕྱག་ཞུ་གི་ནང་ལུ་ཏེ་ངོ་ཚབ་སྦེ་ཏེ་དེ་སྦེ་འཐོན་ཏེ་གིས་སྦེ་འདུག་ཞུ་གེ་ལགས། དེ་ལས་གསུམ་པ་གི་ཐད་ཁར་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པའི་གི་ཏེ་གཙོ་འཛིན་འོགམ་རྡོ་རྗེ་ཆོས་སྒྲོན་ཨིན་མས་ཞུ་ནི། དེ་ལས་ཤེས་ཚད་ཀྱི་དབང་དུ་བཏང་པ་ཅིན་ཏེ་མི་མང་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདི་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་གེ་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་ཞབས་ཏོག་ལྷན་ཁག་ནང་ལུ་ཏེ་སྤྱི་ལོ་2013 ལས་18ཚུན་ཚོད་ལུ་ཞབས་ཏོག་བློན་པོ་སྦེ་ཕྱག་ཞུ་བའི་མཐའ་མ་ལུ་ཏེ་ད་རེས་ཚོགས་པའི་གི་གཙོ་འཛིན་འོགམ་དང་ཏེ་དེ་ལས་ངོ་ཚབ་སྦེ་དེ་སྦེ་འཐོན་ཏེ་གིས་སྦེ་འདུག་ཞུ་གེ། དེ་ལས་མཇུག་འདི་ར་ཏེ་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་འོགམ་འདི་ལི་ལི་དབང་ཕྱུག་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་པ་ཅིན་དེ་ལས་མི་མང་གི་སྲིད་བྱུས་ཀྱི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདི་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་གེ་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་འབྲུག་སྤྱི་དབང་ཚོགས་པ་གི་ནང་ལུ་ཏེ་གཙོ་འཛིན་སྦེ་ཕྱག་ཞུ་བའི་མཐའ་མ་ཏེ་ད་རེས་འབྲུག་ཕུན་སུམ་ཚོགས་པ་གི་གཙོ་འཛིན་འོགམ་དང་ངོ་ཚབ་སྦེ་དེ་སྦེ་འཐོན་ཏེ་གིས་སྦེ་འདུག་ཞུ་གེ་ལགས། ད་ཚོགས་པའི་གི་ཏེ་གཙོ་འཛིན་འོགམ་བཞི་ཆ་ར་གི་ཏེ་མིང་ཤེས་ཚད་ལཱ་གི་ཉམས་མྱོང་གི་ཐད་ཁར་ལུ་ཏེ་དེ་ཅིག་སྦེ་ཞུ་ཚར་ཡི་ཞུ་ནི་ལགས། ད་དེ་ཚུ་གི་ཁེ་ཕན་ལུ་བལྟ་སྟེ་གིས་སྦེ་ཐད་ཀར་དུ་ད་དང་པ་ར་ཏེ་ད་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་འོགམ་ལུ་ལགས་ད་ཚོགས་པའི་གི་ལྟ་བ་གཞི་རྩ་ཁས་བླངས་ག་ཅི་ར་ཨིན་ད་ར་འབད་རུང་ཏེ་ཞུ་ནི་གི་སྐར་མ་5འདི་དེ་སྦེ་ཕུལ་དོ། དེ་སྒང་ལུ་ཏེ་གཞན་མི་གི་གཙོ་འཛིན་འོགམ་གསུམ་འདི་ཏེ་ས་ཁར་བཞུགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་རིས་ནཱ་བྱོན་མི་སྐུ་མགྲོན་ཡོངས་ལུ་བྱོན་པ་ལེགས་སོ་དང་རྫོང་ཁག་125གི་མི་སེར་ཡོངས་ལུ་རྫོང་ཁག་ནཱ་རྒྱལ་ཁབ་ནང་ལུ་བཞུགས་མི་དང་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ང་རའི་གི་མཉམ་རོགས་སྲིད་འཛིན་གསུམ་ལུ་ཡང་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་ར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་དང་ལྷག་པར་དུ་ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་ཡབ་མེས་སྲས་གསུམ་གྱི་དབུ་ཁྲིད་ཀྱི་འོག་ལུ་ལམ་སྟོན་བཟང་པོ་གི་སྒོ་ལས་སྦེ་དེ་ལས་ང་བཅས་ར་འཕགས་པ་དགེ་འདུན་གྱི་ཐུགས་སྨོན་དང་ང་བཅས་ར་མི་སེར་ག་ར་གི་བསོད་ནམས་ལས་བརྟེན་ཏེ་ཏེ་དམངས་གཙོ་གི་ལམ་ལུགས་2008ལས་འགོ་བཙུགས་ཞིནམ་ལས་ཏེ་གཞུང་གཉིས་དབུ་བརྙེས་ཏེ་གི་སྦེ་ཏེ་ལེགས་ཤོམ་སྦེ་མཇུག་བསྡུ་ཚུགས་ཅི་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་2008ཀྱི་ཏེ་སྔོན་མ་ལུ་འབད་བ་ཅིན་ང་ ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་འདི་རང་མགོ་རང་འདྲོངས་དང་ཡུན་བརྟན་གྱི་དཔལ་འབྱོར་གོང་འཕེལ་དང་དེ་བ་ཡང་ལྷག་སྦེ་ཏེ་ང་བཅས་ར་འདྲ་མཉམ་སྦེ་གོང་འཕེལ་བཏང་ནི་འདི་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ར་ཏེ་ཧེ་མ་དེ་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། མི་སེར་ག་ར་ང་བཅས་ར་གོང་འཕེལ་བཏང་མི་སྐབས་འདི་ལུ་ཏེ་ཕན་པ་འདི་ག་ར་འདྲ་མཉམ་སྦེ་ཐོབ་ནུག་ཟེར་ཞུ་ནི། 2008 ཀྱི་ཤུལ་མ་ལུ་ཏེ་ང་བཅས་ར་སྲིད་ཚོགས་ཚུ་འགོ་བཙུགས་པའི་གི་སྐབས་ལས་ཏེ་ཁས་བླངས་ལེ་ཤ་ར་འབད་དེ་གིས་སྦེ་ཏེ་ཚོགས་རྒྱན་དང་གཞུང་སྐྱོང་ནི་གི་གོ་སྐབས་ལེན་ནི་གི་དོན་ལུ་ཏེ་ཁས་བླངས་འབད་བའི་ཤུལ་མ་ཏེ་རུང་རྒྱལ་ཁ་ཡང་ཐོབ། ཏེ་གྲུབ་འབྲས་འདི་ཚུ་ཡང་ལེ་ཤ་ར་བཏོན་ཏེ་ཏེ་དཔལ་འབྱོར་གོང་འཕེལ་འདི་གནམ་མེད་ས་མེད་མགྱོགས་དྲགས་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ཏེ་ག་དེ་སྦེ་ཡར་སོ་དོ་ཟེར་བ་ཅིན་དང་པ་ཅིག་ང་བཅས་ར་ཚོགས་པ་གིས་བཟུང་སྟེ་གིས་སྦེ་ཏེ་མི་སེར་བགོ་བཤའ་རྐྱབ་ཡར་སོ་དོ་ཟེར་ཞུ་ནི་ཨིན་ལགས། དེ་ལས་དཔལ་འབྱོར་གྱི་གོང་འཕེལ་ལཱ་ལེ་ཤ་འབད་ནི་འདི་གིས་ཏེ་བུ་ལོན་ལེ་ཤ་ར་བསགས་ནུག་ཟེར་ཞུ་ནི་ཨིན་ལགས། ཏེ་དེ་བ་ཡང་ལྷག་སྦེ་ཏེ་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་སྦོམ་སྦེ་ར་ཆགས་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ཏེ་གཞི་རྩ་དང་ལྟ་བ་འདི་ཡོདཔ་དང་མེད་པའི་གི་ཁྱད་པར་འདི་ག་དེ་ཉུང་ཉུང་བཟོ་ནི་ཟེར་ཞུ་ནི་ཨིན་ལགས། ཏེ་དེ་ལས་བརྟེན་ཏེ་ང་བཅས་དུས་ཅི་2018ཀྱི་ཁས་བླངས་གསལ་བསྒྲགས་འདི་ཏེ་ང་བཅས་ར་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་ཡོདཔ་དང་མེད་པའི་གི་ཁྱད་པར་ཉུང་ཉུང་བཟོ་ནི་གི་དོན་ལུ་གཙོ་རིམ་འདི་ཚུ་མང་རབས་ཅིག་སྒྲིག་སྟེ་གིས་སྦེ་ཏེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ད་ག་གིས་མཁྱེན་ས་ཨིན། ང་བཅས་ཀྱི་གཙོ་རིམ་དང་པ་འདི་ར་ཏེ་གསོ་བ་གི་ཞབས་ཏོག་འདི་ཏེ་ང་བཅས་ཀྱིས་གཙོ་བོ་བཏོན་ཏེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་སྲིད་ཚོགས་ག་ཨིན་ཏེ་ར་འབད་རུང་ཏེ་གཙོ་བོ་ཅིག་གཙོ་རིམ་དང་པ་ཅིག་གཞི་བཙུགས་ཏེ་གིས་སྦེ་ཏེ་དེ་གུ་ང་བཅས་ཁས་བླངས་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་ད་མ་པ་ང་བཅས་ར་རྒྱལ་ཁབ་ནང་ལུ་ད་རེས་ང་བཅས་ཀྱི་མཉམ་རོགས་ཏེ་འདེམས་ངོ་འདི་ཚུ་གིས་ག་ར་ཏེ་གསལ་བཤད་འབད་བའི་སྐབས་འདི་ལུ་ག་ར་གིས་སྙན་གསན་གསནམ་སྨོ། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་གཙོ་བོ་ར་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་ཉུང་སུ་བཟོ་བའི་སྐབས་འདི་ལུ་གཙོ་བོ་འདི་ག་ལུ་བཏོན་དོ་ཟེར་བ་ཅིན་ང་བཅས་ར་མེད་མི་འདི་ཚུ་ཉམ་ཆུང་ཚུ་ལུ་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། The low and middle class, low and middle class ལུ་ང་བཅས་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་རའི་ཁས་བླངས་གསལ་བསྒྲགས་ནང་ལུ་ང་བཅས་ཀྱིས་དང་པ་ར་ང་བཅས་ར་ཏེ་ཞི་གཡོགཔ་ཚུ་ག་དེམ་ཅིག་རྒྱལ་ཁབ་ལུ་ཕྱག་ཞུ་ཡི་ན་ང་བཅས་ག་ར་གིས་མཁྱེན་ས་ཨིན། ཏེ་ཁོང་གི་ཏོ་ལོབ་ཚར་གཉིས་སེལ་ནི་དང་དེ་ལས་ང་བཅས་ར་ཏེ་ཕར་དང་ཚུར་བྱོནམ་ད་གི་TA དང་DA འདི་ཏེ་ཡར་སྦོམ་དང་ཆུང་ཀུ་མེན་པར་ག་ར་འདྲ་མཉམ་སྦེ་བཟོ་ཞིན་ན་ཏེ་ESP དང་GSP ནང་ལུ་བཞུགས་མི་ཚུ་གི་མཐའ་དོན་འདི་ལུ་ཡང་བལྟ་སྟེ་ཁོང་ར་དགོངསམ་ཞུ་བའི་སྐབས་འདི་ལུ་ཏེ་པོ་རོ་བི་ཌེནཊ་ཕཱནཌ་དང་པེན་ཤཱན་འདི་ཚུ་ཡང་ཐོབ་སྦེ་བཟོ་ནི་དང་གཅིག་ཁར་ང་བཅས་ར་ཏེ་འཐུས་འདི་ཏེ་ཏོ་ལོབ་འདི་ང་བཅས་ར་བདུན་ཕྲག་གཉིས་གཉིས་བར་ན་ལུ་ཕུལ་ནི་གི་ཏེ་ཁས་བླངས་ཡོད་ཡོད་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ང་བཅས་ར་གི་གསོ་བ་གི་ཞབས་ཏོག་ཞུ་མི་འདི་ཚུ་ཡང་ག་ར་ཏེ་ཕྱི་རུ་ཉིན་དུ་མེད་པར་ཏེ་ལཱ་འབད་ནི་གི་དོན་ལས་ང་བཅས་ར་ཁོང་ལུ་ནའིཊ་ཌིའུ་ཊི་གི་འཐུས་དང་དེ་ལས་ཁོང་གི་ས་གོ་ལཱ་འབད་ས་གི་ས་གོ་འདི་ལེགས་ཤོམ་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ང་བཅས་ཤེས་རིག་ནང་གཟིགས་པ་ཅིན་སློབ་དཔོན་འདི་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་སློབ་དཔོན་འདི་ཚུ་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་ཨང་དང་པ་སྦེ་ཏེ་ཕྱག་ལཱ་མཛད་མི་ཨང་དང་པ་སྦེ་བཟོ་ནི་ཨིན་ཟེར་ལགས། ད་teachers must be the number one profession ཟེར་ཞུ་ནི་ཨིན་ལགས། ཁོང་གི་དོན་ལུ་ང་བཅས་ཀྱིས་ཏེ་སི་ཀོ་ལར་ཤིཔ་འདི་ཚུ་ཡང་ཏེ་ཕྱིའི་རྒྱལ་ཁབ་ནང་ལུ་འགྱོ་ནི་གི་དོན་ལུ་ང་བཅས་ཁས་བླངས་ལེ་ཤ་ཅིག་ར་འབད་ཡི་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་སློབ་གྲྭ་ནང་ལས་ཕར་སྟོནམ་ད་ལུ་ཏེ་ང་བཅས་ར་གི་སློབ་གྲྭ་རེ་རེ་གི་ནང་ན་ལུ་ཏེ་ང་བཅས་ཀྱིས་པྲོ་ཇེཀ་ཊར་རེ་རེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་གླ་འཁོར་བཏང་མི་དང་ཊརཀ་ཌ་རའི་བར་ཚུ་དང་དེ་ལས་སོ་ནམ་འབད་མི་ཚུ་ལུ་ག་ར་ལུ་ཁས་བླངས་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་ག་ར་གིས་ཏེ་མཁྱེན་མཁྱེནམ་འོང་ཟེར་ཞུ་ནི་ཨིན་ལགས། ཏེ་ཁག་ཆེ་ཤོས་ཆེ་ཤོས་འདི་ར་ངེའི་མཉམ་རོགས་ག་ར་གིས་འབད་རུང་ཡང་ཁས་བླངས་འདི་ཚུ་ལེ་ཤ་ར་འབད་འོང་ལགས། གཙོ་བོ་ར་མི་སེར་གྱི་མཐའ་དོན་ལུ་ཨིན་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ང་བཅས་མཉམ་རུབ་ཚོགས་པ་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཁོང་གིས་ཁས་བླངས་ཡོད་མི་ལེགས་ཤོམ་འདི་ཚུ་ཡང་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ཏེ་མི་སེར་ལུ་ཕན་ཡོད་པ་ཅིན་ང་བཅས་ར་གི་ལྟ་བ་དང་འཁྲིལ་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ང་བཅས་ཀྱིས་ལས་རིམ་ནང་བཙུགས་ཞིན་ན་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ཨིན་ལགས། གཙོ་བོ་ར་ང་བཅས་ར་རྒྱལ་ཁབ་ནང་ལུ་གཅིག་མཐུན་སྦེ་སྡོད་གཅིག་གཅིག་དང་མཉམ་བསྟུན་གྲོས་རྐྱབ་ནི་འདི་གནམ་མེད་ས་མེད་གལ་ཆེཝ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཚོགས་རྒྱན་བཙུགས་ཚར་བའི་གི་ཤུལ་ལུ་གཞུང་ག་གིས་སྐྱོང་སྟེ་ར་འབད་རུང་ང་བཅས་ར་ག་ར་གཅིག་མཐུན་གྱི་སྒོ་ལས་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་གཞུང་གིས་མི་སེར་ག་ར་ལུ་འདྲ་མཉམ་སྦེ་ཏེ་ཕྱག་ལཱ་འདི་ཚུ་མཛད་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་འོག་མའི་ཁ་ཐུག་ལས་ཚོགས་པ་གི་ཏེ་ལྟ་བ་དང་གཞི་རྩ་གི་དེ་ལས་དེ་བཟུམ་སྦེ་ཁས་བླངས་ཀྱི་སྐོར་ལས་ཏེ་དེ་ཅིག་སྦེ་ཏེ་ཞུ་ཚར་ཡི་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ད་དྲི་བ་དང་པ་འདི་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ལགས། ད་དྲི་བ་ཞུ་ནི་གི་སྐར་མ་2ཐོབ་ཞུ་གེ་ལགས། ལགས་སོ། ད་ང་བཅས་ཀྱི་ཀུན་མཉམ་ཚོགས་པའི་ཁ་ཐུག་ལས་ནཱ་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ཡོད་པའི་དང་མེད་པའི་བར་ན་གི་ཏེ་ཁྱད་པར་འདི་ཏེ་མར་ཉུང་དྲགས་བཟོ་ནི་ཟེར་མི་འདི་ལུ་ཏེ་གནམ་མེད་ས་མེད་ཏེ་ཐུགས་རིག་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ཨིན་རུང་ར་ཏེ་ཁྱོད་ར་ཁས་བླངས་གསལ་བསྒྲགས་ནང་ལུ་ཏེ་འདི་བྱིན་ནི་འདི་འབད་ནི་འདི་བཅའ་ནི་ཟེར་བའི་གི་ཏེ་གོ་རིམ་མང་རབས་ཅིག་འདུག་ཟེར་ཞུ་ནི། དཔེ་འདྲཝ་ཅིག་འབད་བ་ཅིན་ཏེ་གསོ་བ་གི་འཕྲོད་ཁང་གཞུང་གཡོག་གི་ཏོ་ལོབ་ཚར་གཉིས་སེལ་ནི། དེ་བཟུམ་སྦེ་ཕར་ལས་ཚུར་འགྲོ་འགྲུལ་འབདཝ་ད་ལུ་TADགི་མཐུན་རྐྱེན་འདི་ཚུ་སློབ་དཔོན་གྱི་སི་ཀོ་ལར་ཤིཔ་འདི་ཚུ་འབདཝ་ད་ལུ་ང་ར་གིས་ཨ་ནེ་སྦེ་མཇལཝ་ད་ལུ་ཏེ་ག་ར་ཕར་བཏང་ནི་གི་ཟད་འགྲོ་གནམ་མེད་ས་མེད་སྦོམ་སྦེ་མཇལཝ་མས་ཞུ་ནི། ང་བཅས་རྒྱལ་ཁབ་ནང་ལུ་ཏེ་ད་གནམ་མེད་ས་མེད་བུ་ལོན་འཁྲི་སྟེ་གི་ཡོད་ཞུ་ནི། ཨ་ནི་འབདཝ་ད་ལུ་ཏེ་ནཱ་གང་མི་ཕྱི་ལྟོ་སྟེ་མ་ཤིན་གནམ་མེད་ས་མེད་རྒྱལ་ཁབ་ཀྱི་ཡུན་བརྟན་གྱི་ཐོག་ལུ་ཉེན་ཁ་སྦོམ་མཇལཝ་མས་ཞུ་ནི། ཨིན་རུང་ཏེ་ང་ནཱ་ང་རའི་གི་ཆ་རོགས་ཌོག་ཊར་རྟ་མགྲིན་ལུ་ཏེ་མ་རངམ་དང་མ་རུངམ་སྦེ་རྩ་ལས་ཞུཝ་མེན། ང་བཅས་ར་གིས་ནཱ་རྩོད་བསྡུར་དོན་ལས་ཐབས་མེདཔ་ཞུ་དགོཔ་མཇལཝ་མས། ད་ཨ་ནི་འབདཝ་ད་ལུ་ད་དཔེར་ན་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ནཱ་བུའི་ཁས་བླངས་འདི་བཟུམ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཚོང་འབྲེལ་ནང་འདྲེན་དང་ཕྱི་འདྲེན་ནང་འདྲེན་འབད་ནི་དང་ཕྱི་ཚོང་འབད་ནི་བར་ན་ལུ་ཁྱད་པར་ཐེར་འབུམ་41འདུག་ཞུ་ནི། 41 billion of trade deficit. ཨ་ནི་འདི་ནཱ་བུ་གིས་ག་དེ་སྦེ་སེལ་ཐབས་ཅིག་ག་དེ་སྦེ་ཡོད་ག་ཟེར་བའི་གི་ཁུངས་ཅིག་བཀོད་གནང་མ་ཤིན་གནམ་མེད་ས་མེད་ང་བཅས་མི་སེར་ལུ་ཕན་ཐོགས་ནི་མས་ཟེར་མས། མ་འོངས་པ་གི་ཡུན་བརྟན་གྱི་དོན་ལས་ག་ར་ཟད་འགྲོ་བཏང་ནི་མེན་པར་ག་དེ་སྦེ་འབད་ནི་ན་ང་བཅས་ཀྱི་ཕྱི་ཚོང་འདི་ཉུང་ནང་འདྲེན་འདི་མངམ་ད་ལུ་འདི་གི་ཁྱད་པར་འདི་ཐེར་འབུམ་41ཨ་ནཱ་བུ་ཁ་ཐུག་ལས་ཏེ་ད་ག་དེ་སྦེ་ཟེར་ན་འདི་གི་དུམ་གྲ་ཅིག་མི་སེར་དམངས་ལུ་གསུང་གནང་མ་ཤིན་གནམ་མེད་ས་མེད་བཀའ་དྲིན་ཆེ་ནི་མས། བཀའ་དྲིན་ཆེ། ལགས་སོ། དྲི་བ་དེ་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་དེ་བཟུམ་སྦེ་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཡང་དྲི་བ་ལགས། སྐར་མ་2ཡོད་ལགས། དང་པ་ར་སྲིད་ཚོགས་ཀྱི་ངོ་ཚབ་ཏེ་མཉམ་རོགས་གསུམ་ལུ་ཏེ་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པ་གི་ངོ་ཚབ་ལུ་དྲི་བ་འདི་ད་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ད་ཡོདཔ་དང་མེདཔ་གི་བར་ན་འདི་ཏེ་ག་ཏེ་མེདཔ་བཟོ་ནི་གི་ཏེ་ལྟ་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ང་བཅས་ར་སྤྱི་ལོ་1960་རེ་ལས་འགོ་བཙུགས་ཏེ་ར་ཏེ་ང་བཅས་ཀྱི་གོང་འཕེལ་འདི་དཔལ་འབྱོར་མི་སྡེ་གི་གོང་འཕེལ་འདི་ང་བཅས་ཀྱིས་འབད་བ་ཅིན་ཏེ་མི་སེར་ང་བཅས་རྒྱལ་ཁབ་ག་ཏེ་ཨིན་རུང་རྒེད་འོག་ག་ཏེ་ཨིན་རུང་མི་སེར་འདི་ཚུ་སྒྲིང་སྒྲིང་བཟོ་ནི་གི་ང་བཅས་གོང་འཕེལ་འགྱོ་ནི་གི་ཁེ་ཕན་འདི་ག་ར་མི་སེར་ལུ་འདྲ་མཉམ་འགྱོ་གེ་ཟེར། ཏེ་ང་བཅས་ཀྱི་གོང་འཕེལ་གྱི་ག་ཅི་ར་ཨིན་རུང་ལམ་སེལ་ནི་ཨིན་རུང་འཐུང་ཆུ་ཨིན་རུང་ཤེས་རིག་དང་གསོ་བ་གི་ཞབས་ཏོག་ཨིན་རུང་ག་ར་ལུ་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་སླབ་ནི་འདུག་People Centered Development ཟེར། ཏེ་ཨ་ནི་སྦེ་ང་བཅས་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་གོང་འཕེལ་འདི་ད་རེས་ཚུན་ཚོད་ཨ་ནེམ་ཅིག་འགྱོ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱི་སྲིད་ཚོགས་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ད་རེས་འབྲུག་མཉམ་རུབ་ཚོགས་པ་གིས་ད་གནམ་མེད་ས་མེད་ཀྱི་སྐྱིད་སྡུག་ཕོག་ཕོགཔ་བཟུམ་སྦེ་མི་འདི་ཚུ་གནམ་མེད་ས་མེད་སྤྱང་ཀ་ལས་སྤྱང་ཀ་བཟའ་ནི་མེདཔ་ག་ནི་མེདཔ། ཏེ་མ་པ་ཨིན་ནི་འདི་དབུལ་ཕོངས་དཀའ་ངལ་ཆུང་ཀུ་ཅིག་འདུག། ཏེ་ཨིན་རུང་གནམ་མེད་ས་མེད་དཀའ་སྡུག་ཕོག་ཕོགཔ་བཟུམ་སྦེ་གི་ཨིན་པས། ཏེ་ཁས་བླངས་ལྟ་བ་ཅིན་ཁས་བླངས་འདི་ང་བཅས་ཧེ་མ་གི་ཁས་བླངས་ཅོག་ར་འཐདཔ་སྦེ་ཏེ་ག་དེ་སྦེ་དཀའ་ངལ་སེལ་ཏེ་གི་སྦེ་དབུལ་ཕོངས་ཀྱི་ཡོདཔ་དང་མེད་པའི་བར་ན་སེལ་ཏེ་གི་སྦེ་ཏེ་དབུལ་ཕོངས་ཀྱི་དཀའ་ངལ་འདི་ག་དེ་སྦེ་རྩ་མེད་བཏང་ན་ཏེ་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་མཇུག་ར་ལགས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ཞུ་ནི་གི་ཏེ་སྐར་མ་2ཡོད་ཟེར་ཞུ་ནི་ལགས། ལགས། ནཱ་མཉམ་རུབ་ཀྱི་ཏེ་ངོ་ཚབ་ཀྱིས་ད་ཅི་གསུངས་གནང་སྟེ་ད་གཞུང་སྐྱོང་དང་པམ་དང་གཉིས་པམ་གྱིས་ཏེ་ང་བཅས་ར་རྒྱལ་ཁབ་ནང་ལུ་ཡོདཔ་དང་མེདཔ་ཀྱི་བར་ན་ཁྱད་པར་སྦོམ་སྦེ་ར་བཟོ་བི་ལི་ཡོན་རེ་ལེ་ཤ་ར་འཁྲི་སོ་ནུག་ཟེར་དེ་སྦེ་གསུངས་གནང་སྟེ། ད་ང་བཅས་ར་གི་ཕུན་སུམ་ཚོགས་པ་གིས་འབད་བ་ཅིན་ཧེ་མ་2008ལས་13་ཚུན་ཚོད་ཅིག་ཏེ་བི་ལི་ཡོན་མངམ་བཟོ་མི་འདི་ཐེར་འབུམ་85འདི་ཏེ་མང་ཤོས་ར་འདི་སྒང་ལུ་ཏེ་གློག་མེ་ལས་འགུལ་ལེ་ཤ་ར་བཙུགས་ཏེ་གི་ཏེ་འདི་ནང་ལུ་ལམ་མེད་ས་ལམ་ཆུ་གློག་མེ་མ་ཧེ་དེབ་སྟེ་ཕྱག་ལཱ་ལེ་ཤ་ར་གནང་ནུག་ཟེར་ཞུ་ནི་ལགས། འཁོར་ལམ་དང་ས་གནམ་མེད་སྟོང་ཕྲག་སྦེ་བཙུགས་གནང་སྟེ་གི་ད་ཨ་ནི་བི་ལི་ཡོན་སྤྲོད་མ་ཚུགས་མི་བི་ལི་ཡོན་འདི་མེན་མས་ཟེར་ཞུ་ནི་ལགས། སང་ཕོད་མ་ཎི་ཆུ་ལས་འོང་འབབ་འོང་མི་སྒང་ལས་ད་རེས་འཆར་གཞི་12པའི་གི་མ་དངུལ་འདི་མང་ཤོས་ར་ད་ཨ་ནི་ནང་ལས་ཐོན་ནི་ཨིན་མས། འདི་བི་ལི་ཡོན་བཏབ་མ་ཚུགས་མི་གི་བི་ལི་ཡོན་འདི་མེན་མས་ཟེར་ཞུ་ནི་ལགས། གཉིས་པ་ལུ་རྒྱལཔོ་རིམ་བྱོན་ཚུ་གིས་ཧེ་མ་ཕྱག་ལཱ་གནང་གནངམ་བཟུམ་སྦེ་ཡོདཔ་དང་མེདཔ་ཀྱི་བར་ན་ལུ་གནམ་མེད་ས་མེད་གཙོ་བཏོན་ཕྱག་ལཱ་མཛད་གནང་སྟེ་གི་དབུལ་ཕོངས་ཀྱི་དཀའ་ངལ་བརྒྱ་ཆ་25ལས་ཏེ་བརྒྱ་ཆ་12གུ་ཏེ་ཕུལ་བཏང་བསྐྱལ་བཏང་ནུག་ཟེར་ཞུ་ནི་ལགས། ཏེ་ནཱ་བུ་གིས་ཏེ་ལྟ་བུ་ར་ཏེ་ནཱ་འབྲུག་མཉམ་རུབ་ཚོགས་པ་གིས་ཏེ་ཡོདཔ་དང་མེདཔ་ཀྱི་བར་ན་ཏེ་ས་སྟོང་འདི་བསུབ་ནི་ཟེརཝ་ད་ཏེ་དབུལ་ཕོངས་ཀྱི་དཀའ་ངལ་འདི་ནཱ་གིས་མ་འདྲཝ་ཅིག་སྦེ་ག་དེ་སྦེ་ཕྱག་ལཱ་མཛད་ན་ཏེ་ས་སྟོང་འདི་ག་དེ་སྦེ་བསུབ་ན་ཏེ་ང་གིས་འདི་ལམ་སེང་མ་གོ། འདི་སྐོར་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་གཙོ་འཛིན་འོགམ་ལུ་ད་གསུམ་ཆ་ར་གི་དྲི་བ་གི་ལན་ཞུ་ནི་གི་དོན་ལུ་སྐར་མ་5ཕུལ་དོ་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་འདི་ཚུ་ང་བཅས་ར་གི་གཞི་རྩ་དང་ལྟ་བ་ལུ་ཏེ་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི་ཨིན་ལགས། རྒྱལ་ཁབ་འདི་ང་གིས་ད་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གནམ་མེད་ས་མེད་ཡར་དྲག་གོང་འཕེལ་གནམ་མེད་ས་མེད་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་རེས་ནངས་པ་མི་རེ་རེ་གཉིས་གཉིས་ཀྱིས་ ཏེ་གནམ་གྲུ་ཉོ་ཚུགས་པའི་གི་དུས་ཚོད་གུ་ལྷོད་ཅི་ཟེར་ཞུ་ནི་ལགས། དེ་ནང་ཏེ་གཉིས་ནང་ལས་རེ་རེ་གཉིས་གཉིས་ཀྱིས་ཏེ་ནཝ་ཚཝ་ཚ་ཏེམ་ཅིག་ཕོགཔ་རུང་ཕྱི་རྒྱལ་ཁབ་ནང་ལུ་བྱོན་ཚུགསཔ་དང་ཨ་ལུ་བུ་ཚུ་དང་བུམོ་འདི་ཚུ་ཡང་ཕྱི་རྒྱལ་ཁབ་ཏི་རུ་ས་ཡ་སྦེ་སྤྲོད་དེ་གིས་སྦེ་འགྱོ་ཚུགས་པའི་གི་དུས་ལུ་ལྷོད་སོ་ནུག་ཟེར་ཞུ་ནི་ལགས། ང་བཅས་ར་གཡུས་ཁར་བཞུགས་མི་གི་མི་སེར་ཚུ་མང་ཤོས་ར་གཟིགས་པ་ཅིན་ཏེ་ག་ར་ཧེ་མ་བཟུམ་སྦེ་ར་ཉམ་ཆུང་སྦེ་ར་ཡོད་ཟེར་ཞུ་ནི་ལགས། ད་གོང་འཕེལ་གྱི་ཅ་ལ་འདི་ཚུ་མཛད་ནུག་ཟེར་ཞུ་ནི་ལགས། ག་རི་ལམ་ཐེམ་ཐེ་ས་ར་བཀལ་ནུག། བརྒྱ་ཆ་70གིས་ད་ལྟོ་ཡང་ག་རི་ཉོ་མ་ཚུགས་པར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཡོདཔ་དང་མེད་པའི་གི་ཁྱད་པར་འདི་འདི་ལུ་གཙོ་བོ་བཏོན་ནི་ཟེར་ཞུ་ནི་ལགས། ད་དང་པ་ར་ངེའི་ཀུན་མཉམ་མཉམ་རོགས་ཀྱིས་ཏེ་གསུངམ་མས། ང་བཅས་ར་ནང་འདྲེན་འདི་ཏེ་ག་དེམ་ཅིག་མར་ཕབ་ཕྱི་རྒྱལ་ཁབ་ལུ་བཙོང་ནི་འདི་ཡར་སེང་དགོ་ཟེར་ཐུགས་བདེན་ཟེར་ཞུ་ནི་ལགས། ང་བཅས་ར་ནཱ་ལུ་མང་ཤོས་ཅིག་ར་ནང་འདྲེན་འདི་ཏེ་མར་ཁུ་ལས་བརྟེན་ཏེ་མས། ང་བཅས་མཉམ་རུབ་རྒྱལ་ཁ་ཐོབ་པ་ཅིན་པ་ར་ཌོ་དང་ལེནཌ་ཀུ་རུ་ཛར་མི་བཏང་ཟེར་ཞུ་ནི་ལགས། ང་བཅས་ཁས་བླངས་ནང་ལུ་ང་བཅས་བློན་པོ་ལྷན་རྒྱས་འདི་ག་ར་གིས་གློག་མེ་གི་རླུང་འཁོར་འདི་ཚུ་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱི་མར་ཁུ་གི་ནང་འདྲེན་འདི་ག་དེ་དྲག་དྲག་ཉུང་སུ་བཟོ་ནི་ན་བཟོ་ནི་ལུ་གཙོ་བོ་བཏོན་ནི་ཨིན་ཟེར་ཞུ་ནི་ལགས། སོ་ནམ་གོང་འཕེལ་འདི་ང་བཅས་ཀྱིས་གཞི་བཙུགས་ཞིནམ་ལས་ང་བཅས་ར་མི་སེར་ཚུ་ལས་ག་ར་ལས་ཉོ་ནི་ཟེར་ཞུ་ནི་ལགས། ང་བཅས་ར་སོ་ནམ་གྱི་ཐོན་སྐྱེད་འདི་ག་ཅི་ར་ཐོན་རུང་གཞུང་གིས་སྦེ་ཉོ་ཞིནམ་ཏེ་མཁོ་སྒྲུབ་འབད་ཞིནམ་བཀྲམ་སྤེལ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ནཱ་དམངས་གཙོ་ཚོགས་པ་གིས་གསུངས་ཏེ་ཏེ་ང་བཅས་ར་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་ག་དེ་སྦེ་བཏང་ནི་ཨིན་ན་ཟེར། མང་ཤོས་ཅིག་ར་ཏེ་དབུལ་ཕོངས་ཀྱི་དཀའ་ངལ་འདི་མར་ཕབ་ནི་ཟེར་བརྒྱ་ཆ་25ལས་12 12ལས་8 8 9 4། ང་བཅས་ཀྱིས་འབད་བ་ཅིན་རྩ་མེད་བཏང་ནི་ཟེར་ཞུ་ནི་ལགས། Population and Housing Census Bhutan གིས་གསལ་རི་རི་སྦེ་མི་རེ་རེ་དབུལ་ཕོངས་ཀྱི་དཀའ་ངལ་འདི་ག་དང་ག་ཨིན་ན་གསལ་རི་རི་སྦེ་ངོ་མཁྱེན་ཟེར་ཞུ་ནི་ལགས། ཨ་ནི་འདི་ཚུ་ལུ་ང་བཅས་མཉམ་རུབ་ཚོགས་པ་གིས་འབད་བ་ཅིན་དབུལ་ཕོངས་ཡོད་མི་ཚུ་ལུ་གུང་པ་རེ་ལུ་ལག་གཡོག་རེ་ལས་སྤྲོད་དེ་འབད་ཞིནམ་ད་དེ་ལུ་གཙོ་བོ་བཏོན་ཏེ་ང་བཅས་ཀྱིས་ག་ར་ཏེ་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་བཏང་ར་བཏང་ཚུགས་ཟེར་ཞུ་ནི་ཨིན་ལགས། ཏེ་མཇུག་ར་ཏེ་ཕུན་ཚོགས་ཚོགས་པ་གིས་གསུངས་ཏེ་ཏེ་ང་བཅས་རའི་གི་བུ་ལོན་གྱི་སྐོར་ལས་དང་ང་བཅས་ཡོདཔ་མེད་པའི་གི་ཁྱད་པར་འདི་ག་དེ་སྦེ་གསལ་ཏོག་ཚུགས་ནི་ཨིན་ན། ང་བཅས་རའི་གི་ཁས་བླངས་རེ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 ་གཙོ་བོ་བཏོན་ཏེ་གིས་སྦེ་ཡོདཔ་དང་མེད་པའི་གི་གསལ་ཏོག་ཚུགསཔ་ཅིག་ཨིན་ཟེར་ཞུ་ནི་ལགས། དཔེ་སྦེ་འདྲཝ་ཅིག་འབད་བ་ཅིན་ཨ་ལུ་ཀི་ལཱསི་10ནང་ལས་11འགྱོ་མི་འདི་སྐུགས་ཚད་མེདཔ་ལས་བརྟེན་ཏེ་ཏེ་མར་བུད་ཡར་ནུག་མས་ཟེར་ཞུ་ནི་ལགས། ཡོད་མི་ཚུ་རུང་ཏི་རུ་བཏོན་ཏེ་སྦེ་སྒེར་སྡེ་གི་སློབ་གྲྭ་ནང་ལུ་བཙུགས་ཚུགསཔ་གི་ས་གོ་འདུག། དེ་འབདཝ་ད་ང་བཅས་ར་ཉམ་ཆུང་གི་ཨ་ལུ་འདི་ཚུ་ས་གོ་མི་ཐོབ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཨ་ལུ་ཉམ་ཆུང་ཨ་ནི་འདི་ཚུ་ག་ར་10ལས་11ནང་ལུ་ཏེ་སྐུགས་ཚད་མེདཔ་སྦེ་པཱསི་ཐོནམ་ཙམ་ཅིག་གིས་ར་11ནང་འགྱོ་ཚུགསཔ་བཟོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཞུཝ་ད་མ་པ་སྒེར་སྡེ་གི་སྦྱིན་བདག་ཚུ་གིས་ཏེ་ཁོང་ཏེ་ད་བོང་ཀུ་ཐོན་ནི་མས་ཟེར་གཞུང་གི་གཡོག་ནང་མང་ཤོས་ར་གཞུང་གི་སློབ་གྲྭ་ནང་ཡར་ནུག་མས་ཟེར་གསུངམ་མས། རྩ་དང་སྤུ་ལས་མི་བདེན། ད་ལྟོ་གཞུང་གི་སློབ་གྲྭ་ནང་ལུ་ཨ་ལུ་ག་ར་ལེན་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་སློབ་གྲྭ་ནང་ལུ་འཛུལ་མི་ཨ་ལུ་མང་རབས་ཅིག་ཡོདཔ་ད་ང་བཅས་ཀྱིས་བགོ་བཤའ་རྐྱབ་སྟེ་གིས་སྦེ་སྒེར་སྡེ་གི་སློབ་གྲྭ་ནང་ལུ་ཕར་བཏང་འོང་ཟེར་ཞུ་ནི་ལགས། དེ་གི་འཐུས་འདི་ཚུ་ཡང་ང་བཅས་གཞུང་གིས་ཕུལ་བ་ཅིན་སྒེར་སྡེ་གི་སློབ་གྲྭ་འདི་ཚུ་ཡང་ཡར་སེང་འགྱོ་ཚུགས་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ཀྱི་གསོ་བའི་གི་ཞབས་ཏོག་གི་སྐོར་ལས་ཞུཝ་ད་ཡོད་མི་ཚུ་འབད་བ་ཅིན་འདི་ཏེ་ང་བཅས་ར་ནཱ་ཐིམ་ཕུག་འབད་བ་ཅིན་སྨན་ཁང་ཡང་སྦོམ་ས་སྦེ་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པས། མཐའ་ཟུར་གྱི་གཡུས་ཁ་ལས་ཕར་འབད་བ་ཅིན་ཏེ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི་ལགས། ང་བཅས་ར་ངོ་ཤེསཔ་དང་མ་ཤེསཔ་ཡོདཔ་དང་མེད་པའི་གི་ཁྱད་པར་སྦོམ་སྦེ་ཆགས་ཏེ་ཟེར། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འདྲ་མཉམ་སྦེ་ང་བཅས་རའི་གི་གསོ་བའི་གི་ཞབས་ཏོག་འདི་འདྲ་མཉམ་སྦེ་གཡུས་ཁ་ལས་ཕར་སྤེལ་ནི་ཨིན་ཟེར་ཞུ་དོ་ལགས། དེ་དང་ཅོག་ར་འཐདཔ་སྦེ་སོ་ནམ་གོང་འཕེལ་འདི་ང་བཅས་ཀྱིས་བཏང་མི་འདི་གི་དོན་དག་འདི་ཏེ་མང་ཤོས་ར་མེད་མི་ཚུ་ད་རེས་གཡུས་ཁར་བཞུགས་ནུག་ཟེར། ཡོད་མི་ཚུ་མང་ཤོས་ར་ཁྲོམ་ཁ་ནང་ཐོན་ཏེ་ཟེར། ཨ་ནི་འབད་ནི་འདི་གིས་ང་བཅས་ཀྱི་སོ་ནམ་གྱི་གོང་འཕེལ་འདི་བཏངམ་འདྲཝ་ཅིག་འབད་བ་ཅིན་མི་སེར་གྱི་ཐོན་ཁུངས་ག་ཅི་ར་ཐོན་ཏེ་འབད་རུང་བཙོང་ཚུགསཔ་འདི་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་སོ་ནམ་ལུ་ཡང་ཏེ་གནམ་མེད་ས་མེད་སྤྲོ་བ་བསྐྱེད་དེ་ང་བཅས་ར་ན་གཞོན་བུ་ཚུ་མང་ཤོས་ར་ཡང་ཅིན་རུང་སོ་ནམ་ལུ་སྤྲོ་བ་བསྐྱེད་ཐོན་ཁུངས་ར་འོང་འབབ་ར་མང་སུ་བཟོ་ཚུགས་པ་ཅིན་ཕར་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ང་བཅས་ར་ད་རེས་ས་སྤང་ལུས་པའི་ལོ་གུང་སྟོང་ལོ་ཟེར་མི་འདི་ཚུ་ག་ར་ཏེ་དེ་གི་གྲུབ་འབྲས་ཐོན་ཚུགས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་ང་བཅས་ར་མེད་མི་ཚུ་གླ་འཁོར་བཏང་མི་འདི་ཚུ་མས། ཁོང་རའི་གི་ག་རི་ལོ་གྲངས་ཡོད་མི་འདི་ཚུ་ཡང་ང་བཅས་ཆ་མེད་བཏང་ནི་ཟེར་ཞུ་ནི་ལགས། ཨར་ཨེསི་ཊི་ཨེ་གི་ཁ་ཐུག་ལས་ག་རི་གི་ཕིཊ་ནེསི་འདི་ར་ཡོདཔ་འདྲཝ་ཅིག་འབད་བ་ཅིན་བཏང་ཚུགས་ཟེར་ཞུ་ནི་ལགས། ཁོང་ར་ལོ་གྲངས་འདི་ལོ་65ནང་ལས་ག་རི་བཏང་མི་ཚུགས་ཟེར་ཨིན་པས། དེ་ཡང་ང་བཅས་ཀྱིས་འབད་བ་ཅིན་གསོ་བ་གི་ཁ་ཐུག་ལས་ག་རི་བཏང་ཚུགསཔ་གི་གསོ་བ་གི་སྒྲིང་སྒྲི་འདུག། ག་རི་བཏང་ཚུགས་ཟེར་བ་ཅིན་དེ་ཡང་ཆ་མེད་བཏང་ནི་ཟེར་ཞུ་ནི་ལགས། དེ་དང་འདྲཝ་མས། ང་བཅས་ར་གླ་འཁོར་བཏང་མི་དང་ཊརཀ་བཏང་མི་ཚུ་མང་ཤོས་ར་ཉམ་ཆུང་ཨིན་ཟེར་ཞུ་ནི་ལགས། ཨ་ནི་འདི་ཚུ་ག་དེ་དྲག་དྲག་ཡར་ད་ཁོང་གི་འོང་འབབ་ཡར་སེང་འབད་ཞིན་ན་མེད་མི་ཚུ་ཡར་འཐེན་ནི་ཨིན་ཟེར་ཞུ་ནི་ལགས། རོགས་ཡོད་མི་འདི་ཚུ་རང་གི་བསོད་བདེ་བསོད་ནམས་དང་རང་གི་ལྕོགས་གྲུབ་ལས་བརྟེན་ཏེ་ཕྱུགཔོ་འདི་འགྱོ་སྟེ་ར་སྡོད་འོང་། ཁྲལ་སྦོམ་སྦེ་བཏབ་མས། རྒྱལ་ཁབ་ལུ་ཡང་ཕན་པས། གཡོག་གི་གོ་སྐབས་ཡང་ལེ་ཤ་ར་བཟོ་མས། ག་ར་ལུ་ཕན་ཡོད། ཏེ་ཁོང་ཡར་འགྱོ་བའི་ཁར་ལུ་ང་བཅས་ར་མེད་མི་འདི་ཚུ་ག་དེ་དྲག་དྲག་ཡར་སེང་ནི་འདི་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་ལས་ཀྱིས་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཡོདཔ་དང་མེད་པའི་གི་ཁྱད་པར་འདི་ཨ་ནི་སྦེ་བསུབ་ནི། དེ་དང་ཅོག་ར་འཐདཔ་སྦེ་ཁས་བླངས་ནང་ལུ་ལེ་ཤ་ར་ཡོད་ཟེར་ཞུ་ནི་ལགས། ནཱ་བུ་གིས་ག་ར་གཟིགས་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་སྒྲིག་གཞི་ལམ་ལུགས་དང་འཁྲིལ་འབདཝ་ད་ལུ་ད་འགྲན་འཛིན་པ་ ཏེ་དྲི་བ་ཅིག་ཞུ་ནི་གི་ཏེ་དབང་ཚད་དང་གོ་སྐབས་འདི་ཡོད་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་གི་ནང་ལུ་འབྲུག་མཉམ་རུབ་ཚོགས་པ་གི་གཙོ་འཛིན་འོགམ་གྱི་ཁ་ཐུག་ལས་ཅིག་ཁག་ཆེ་ཤོས་ག་དེ་སྦེ་གསུངས་དེས་ཟེར་བ་ཅིན་ད་ཕྱིར་ཚོང་དང་ནང་ཚོང་གི་བར་ན་ལུ་ཁྱད་པར་ད་རྩིས་ཆད་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་བློན་པོ་ལྷན་རྒྱས་10་ཨིན་མས་ལགས། བློན་ཆེན་གཅིག་འབདཝ་ད་11་ཨིན་མས། དེ་གིས་ལགས་སྣུམ་འཁོར་གློག་མེ་ལུ་བརྟེན་པའི་སྣུམ་འཁོར་11་གི་ཏེ་དེ་གི་ཁྱད་པར་འདི་སྦོམ་སྦེ་ར་བཟོ་སྟེ་གིས་སྦེ་འབྲུག་མི་སེར་ཡོངས་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར་མི་ཅིག་ལགས། ད་དེ་གི་ཁྱད་པར་འདི་མ་པ་ག་རི་10་ལུ་རྐྱངམ་ཅིག་ཨིན་པས། དེ་དང་ཅོག་ར་འཐདཔ་སྦེ་ང་བཅས་ར་གི་གཞན་མི་ནང་ཡང་ལེ་ཤ་ར་ཁས་བླངས་འབད་དེ་ཡོད་ཟེར་ཞུ་ནི་ལགས། ད་དཔེར་ན་ང་བཅས་ར་མི་ལོ་གེསི་འཇའ་ཟི་གསུངམ་མས། དེ་ཡང་ང་བཅས་ཀྱིས་ཉུང་སུ་བཟོ་ཞིན་ན་ང་བཅས་ར་གཡུས་ཁ་ལུ་ག་ར་ཏེ་ནོར་གྱི་ཨ་ཝ་ལས་བརྟེན་ཏེ་གིས་སྦེ་གེསི་ཐོན་ཚུགས་པའི་གི་ཏེ་དམིགས་ཡུལ་ལེ་ཤ་ར་བཟོ་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་བཅས་ར་ཨ་ནི་ལྟོ་འབད་ནི་གི་དོན་ལུ་ང་བཅས་ར་གློག་མེ་ལས་འགུལ་འདི་གཙོ་བོ་བཏོན་ནི་ཟེར་ཞུ་ནི་ལགས། ཨིན་ཌག་ཤཱན་ཀུ་ཀར་ཟེར་མི་འདི་ཚུ་ང་བཅས་ཀྱིས་མངམ་གཞི་བཙུགས་ཞིན་ན་ལུ་ཏེ་ཨ་ནི་འབད་བ་ཅིན་གེསི་འཇའ་ཟི་གི་མི་ལོ་འདི་ཚུ་ཡང་ཏེ་མར་ཕབ་འགྱོ་ཚུགས་ཟེར་ཞུ་ནི་ལགས། ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནང་འདྲེན་མང་ཤོས་ར་མར་ཁུ་ལས་བརྟེན་ཏེ་འབད་ནི་འདི་གིས་ཏེ་ག་རི་10་རྐྱངམ་ཅིག་མེན་པར་ཏེ་ང་བཅས་ར་དེ་བཟུམ་གྱི་ཏེ་འཆར་གཞི་ལེ་ཤ་ར་སོ་སོ་ཡང་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་པབ་ལིག་ཊེ་རཱནསི་པོརཊ་འདི་ང་བཅས་ར་གི་གློག་མེ་གི་ཏེ་འཕྲུལ་ཁང་འདི་ཚུ་ལེ་ཤ་བཙུགས་ཞིན་ན་ཏེ་སྣུམ་འཁོར་འདི་ཚུ་ཡང་ལེ་ཤ་བཙུགས་པ་ཅིན་མི་སེར་མང་ཤོས་ཅིག་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ཨིན་ལགས། ཏེ་གཙོ་བོ་གཙོ་བོ་ར་ང་བཅས་ར་ནང་འདྲེན་འདི་མར་ཁུ་ལས་ཨིནམ་ལས་བརྟེན་ཏེ་འདི་ཚུ་ག་དེ་དྲག་དྲག་མར་ཕབ་ནི་འདི་གུ་གཙོ་བོ་བཏོན་དགོ་པས་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ང་བཅས་ར་ཚོད་བསྲེ་ཤིང་འབྲས་འདི་ཚུ་ཨིན་པས། ང་བཅས་རའི་ནཱ་རྒྱལ་ཁབ་ནང་ལུ་ཐོན་ནི་གི་ཏེ་གོ་སྐབས་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ལུ་གཙོ་བོ་བཏོན་ཏེ་ཤུགས་བཏོནམ་འདྲཝ་ཅིག་འབད་བ་ཅིན་ཕྱིར་ཚོང་འདི་མངམ་བཏོན་ཚུགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་གོ་སྐབས་གཉིས་པ་འདི་འབྲུག་ཀུན་མཉམ་ཚོགས་པ་གི་གཙོ་འཛིན་འོགམ་ལུ་ཏེ་སྐར་མ་2་ཏེ་གོ་སྐབས་ཕུལ་དོ་ཞུ་གེ་ལགས། ལགས་སོ། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ཏེ་ཁོ་རའི་གི་ཁས་བླངས་གསལ་བསྒྲགས་མང་རབས་ཅིག་ནཱ་ལས་ཕར་ཞུ་གནང་སྟེ་ཨིནམ་ད་ལུ་ཏེ་ཕྲང་སྟེ་ར་ཞུ་དགོ། ང་རའི་ལན་ང་རའི་གི་དྲི་བ་འདི་ལུ་ཏེ་ལན་ཐད་ཀར་ཅིག་གནང་མ་ཚུགས། ཏེ་གནང་མ་ཚུགས་ཏེ་འབད་རུང་ར་ཏེ་ད་མི་སེར་ཀུན་གྱིས་གཟིགས་ཏེ་བཞུགས་བཞུགསཔ་འོང་། ད་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ཡོད་པའི་དང་མེད་པའི་བར་ན་ཁྱད་པར་བཟོ་དགོ་པ་ཅིན་མེད་མི་འདི་བརྒྱ་ཆ་ལས་60་འདི་ག་ར་ང་བཅས་ར་གྲོང་གསེབ་ནང་ལས་ཕར་ཨིན་ཟེར་ཞུ་ནི། ང་བཅས་ར་གི་སོ་ནམ་པ་གི་མི་སེར་ཚུ་ཨིན། ཏེ་བྱོན་ཁོངས་འདི་ལྡབ་ཅིག་ར་ལཱ་འབད་དེ་གིས་སྦེ་དུས་ཅི་སྦེ་སང་ཕོད་ཟ་སང་ཕོད་སྦེ་གཞེས་ཕོད་ཟ་སྟེ་གིས་སྦེ་གནམ་མེད་ས་མེད་དཀའཝ་སྤྱད་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་མེད་མི་འདི་མང་ཤོས་ར་གྲོང་གསེབ་ནང་ལས་ཕར་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་62་དང་ཚག་གསུམ་འདི་ང་བཅས་གྲོང་གསེབ་ནང་བཞུགས་མི་མི་སེར་ཚུ་ཨིན་ཟེར་ཞུ་ནི། ད་དཔེར་ན་ཆུམ་གྱི་ནང་འདྲེན་འདི་ག་དེམ་ཅིག་འབདཝ་སྨོ་ཟེར་བ་ཅིན་ཐེག་འབུམ་གཅིག་དང་ཚག་བདུན་ནང་འདྲེན་འབད་དེ་ཟེར་ཞུ་ནི། དེ་བཟུམ་སྦེ་ཨེ་མ་ནང་འདྲེན་ག་དེམ་ཅིག་འབདཝ་སྨོ་ཟེར་བ་ཅིན་ས་ཡ་80་ནང་འདྲེན་འབད་དེ་ཟེར་ཞུ་ནི། ད་དེ་བཟུམ་སྦེ་ཨོམ་ག་དེམ་ཅིག་འབད་དེ་ཟེར་བ་ཅིན་ནང་འདྲེན་འདི་ཐེག་འབུམ་གཅིག་དང་ཚག་དྲུག 1.6 བི་ལི་ཡཱན་ཨ་ནི་ཅིག་ང་བཅས་ཀྱིས་ནང་འདྲེན་འབད་དེ་ཟེར་ཞུ་ནི། ཨ་ནི་བཟུམ་གྱི་གོ་སྐབས་ཡོངས་བསྡོམས་ཏེ་ཚོད་བསྲེ་ཨོམ་མར་དར་སྲིད་ག་ར་བསྡོམས་ད་ལུ་གོ་སྐབས་ག་དེམ་ཅིག་འདུག་ཟེར་བ་ཅིན་ཐེག་འབུམ་ལྔ་ས་ཡ་5000་གི་གོ་སྐབས་འདུག་ཟེར་ཞུ་ནི། ཨ་ནི་འདི་ང་བཅས་མི་སེར་ལུ་ཏེ་གོ་སྐབས་བཟོ་ད་པ་ཅིན་ཏེ་ཡོད་པའི་དང་མེད་པའི་བར་ན་ཁྱད་པར་འདི་ཏེ་མངམ་སྦེ་ར་ང་བཅས་ཀྱིས་ཏེ་ཉུང་སུ་བཟོ་ཚུགས་པའི་གོ་སྐབས་འདུག་གསུངམ་མས། ཏེ་ད་ང་རའི་བསམ་འཆར་ཨིན། ཏེ་འདི་ལུ་རུང་ནཱ་ང་རའི་ཏོག་ཙམ་ཁ་ཐུག་ལས་ལན་ཕུལ་ནི་གོ་སྐབས་མི་ཐོབ་པས། ཏེ་ཨིན་རུང་ར་ང་བཅས་མི་སེར་ཡོངས་ཀྱིས་འདི་མཁྱེན་དགོཔ་འདི་ཁག་ཆེ། ཡོད་པའི་དང་མེད་པའི་བར་ན་འབད་བ་ཅིན་མེད་མི་འདི་མང་ཤོས་སོ་ནམ་པ་ཚུ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་སོ་ནམ་པ་ཚུ་ལུ་གནམ་མེད་ས་མེད་ང་བཅས་ཀུན་མཉམ་ཁ་ཐུག་ལས་ཏེ་ལས་འགུལ་འདི་ཚུ་ཀུན་མཉམ་ཚོགས་པ་ཁ་ཐུག་ལས་ཐབས་ཤེས་གནས་སྐབས་འདི་ཚུ་རིག་པ་གསརཔ་འདི་ཚུ་འཆར་གཞི་འདི་ཚུ་ལྟ་མ་ང་རའི་གི་ཁས་བླངས་གསལ་བསྒྲགས་ནང་ཞུ་འོང་། ཨིན་རུང་ར་ནཱ་མདོར་བསྡུས་ཞུ་བ་ཅིན་ཏེ་ད་ང་བཅས་ར་གི་དཔེར་ན་སྒོགཔ་ལུ་ཆ་བཞག་པ་ཅིན་སྒོགཔ་ས་ཡ་84་ནང་འདྲེན་འབད་དེ་ཟེར་ཞུ་ནི། ཤ་དང་ཤ་འདི་ཚུ་ས་ཡ་951་ནང་འདྲེན་འབད་དེ་ཟེར་ཞུ་ནི། ད་འདི་ཚུ་གི་གོ་སྐབས་འདི་ང་བཅས་འབྲུག་པའི་མི་སེར་ལུ་ཏེ་ད་འདས་པའི་གཞུང་གཉིས་ཀྱིས་ག་དེ་སྦེ་ཐུགས་ལས་ཡོད་ཟེར་ན་མ་ཤེས། ཏེ་ཀུན་མཉམ་ཚོགས་པའི་ལྟ་བ་ལས་འབད་བ་ཅིན་འདི་བཟུམ་གོ་སྐབས་སྦོམ་འདུག་ཟེར་མནོཝ་མས། ཏེ་ང་བཅས་ར་ག་ར་ཨིནམ་ཨིནམ་མེནམ་མེནམ་དཀརཔོ་འདི་དཀརཔོ་གནགཔོ་འདི་གནགཔོ་སྦེ་ཆ་བཞག་པ་ཅིན་ཏེ་འབད་མ་ཚུགས་པའི་གི་ཏེ་འབད་མ་ཚུགས་པའི་གི་སྟབས་མ་བདེཝ་གི་ཏེ་གནམ་མེད་ས་མེད་ལཱ་ཁག་ཡོད་པའི་གི་དཀའ་ངལ་ཅིག་ང་བཅས་ཁ་ཐུག་ལས་མི་མཇལ་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་དུམ་གྲ་ཅིག་ཏེ་ད་ང་བཅས་མི་སེར་ཡོངས་ཀྱིས་ཏེ་ཐུགས་བསམ་གནང་དགོཔ་འདི་གནམ་མེད་ས་མེད་གལ་ཆེ་བ་ཅིག་ཨིན་མས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་འདི་ལུ་ད་དེ་ལུ་དྲི་བ་ཏེ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་སྐར་མ་2་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་འབྲུག་མཉམ་རུབ་ཚོགས་པ་ངོ་ཚབ་ཀྱིས་ཏེ་མ་བཏུབ་བཏུབ་སྦེ་ར་ཏེ་གསུངས་ཡི་ཟེར་ཞུ་ནི་ལགས། ཏེ་ང་བཅས་ཡོདཔ་དང་མེད་པའི་བར་ན་དཀའ་ངལ་སེལ་ནི་འདི་ཏེ་ག་ར་གི་ཚ་གྱང་ཨིན་ཟེར་ཞུ་ནི་ལགས། ཏེ་ང་བཅས་གཞུང་སྐྱོང་མི་སྐབས་ལུ་དེ་སྦེ་གཞུང་སྐྱོང་མི་སྐབས་ལུ་ཏེ་ང་བཅས་ཀྱིས་གནམ་མེད་ས་མེད་འདི་ཚ་གྱང་ཅིག་བསྐྱེད་དེ་གི་སྦེ་ར་ཏེ་འདི་ང་བཅས་ཀྱི་དབུལ་ཕོངས་འདི་དབུལ་ཕོངས་ཀྱི་དཀའ་ངལ་ཡང་སེལ་དགོ། ཡོད་མེད་པའི་བར་ན་གི་ཁྱད་པར་འདི་ཡང་སེལ་དགོ་ཟེར་ནི་འདི་གིས་ཏེ་ང་བཅས་ཀྱི་གྲོང་གསེབ་ཀྱི་གོང་འཕེལ་ནང་ལུ་གནམ་མེད་ས་མེད་ཀྱི་གཙོ་བོ་བཏོན་ཡི་ཟེར་ཞུ་ནི་ལགས། ཏེ་གྲོང་གསེབ་ཀྱི་གོང་འཕེལ་ནང་ལུ་གཙོ་བོ་བཏོནམ་ད་ལུ་ང་བཅས་ཀྱི་ལས་སྣ་འདི་ཚུ་ཧམ་པ་མ་འདྲཝ་སྦེ་ད་གྲོང་གསེབ་ནང་ལུ་ཏེ་ང་བཅས་ཀྱི་ན་གཞོན་འདི་ཚུ་ཁོང་གིས་ཕར་ལཱ་འབད་ནི་ཨིན་རུང་སྤྲོ་བ་ཡོདཔ་སྦེ་ང་བཅས་ར་གི་སོ་ནམ་པ་འདི་ཚུ་ལུ་རྒྱབ་སྐྱོར་འབད་ཏེ་ང་བཅས་ཀྱིས་ཧམ་པ་མ་འདྲཝ་སྦེ་ཏེ་ལེ་ཤ་འདི་གཞི་བཙུགས་ཅི་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ང་བཅས་ཀྱིས་ཁས་བླངས་འབདཝ་ད་ལུ་འདི་ཏེ་ལོ་ལྔ་གི་ནང་འཁོད་ནང་ལུ་ང་བཅས་ཀྱིས་རྩ་མེད་བཏང་ཚུགསཔ་ཟེར་ང་བཅས་ཀྱིས་ཁྱད་པར་མེདཔ་བཟོ་ཚུགསཔ་ཟེར་ཏེ་ང་བཅས་ཀྱིས་ད་ཁས་བླངས་འབདཝ་ད་ལུ་འཇམ་ར་འཇམ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕྱག་ཞུ་བལྟཝ་ད་ལུ་ཏེ་འདི་ནང་ལུ་གདོང་ལེན་འབད་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དཔྱེ་བཟུམ་ཅིག་འབད་བ་ཅིན་ང་བཅས་སོ་ནམ་པ་འདི་ཚུ་ནང་ལུ་ག་ཅི་དཀའ་ངལ་ཡོད་གོ་ཟེར་བ་ཅིན་ཁོང་ལུ་མི་གླ་མེད་ལགས། ང་བཅས་བུ་ཚུ་འདི་ཚུ་ག་ར་ཡོན་ཏན་ལྷབ་ཞིནམ་ལས་ཏེ་ཁོང་ཕར་ཊའུན་ནང་ཁྲོམ་ནང་ལས་ཕར་འགྱོ་གཞན་ཁ་ལས་ཕར་འགྱོ་ཡི་ལགས། ཏེ་དེ་བཟུམ་སྦེ་ང་བཅས་སོ་ནམ་པ་འདི་ཚུ་ག་དེམ་ཅིག་རྩ་འགེངས་ལཱ་འབད་རུང་ར་ཏེ་དཀའ་ངལ་ཅིག་ག་ཅི་ཡོད་གོ་ཟེར་བ་ཅིན་རི་དྭགས་སེམས་ཅན་གྱི་དཀའ་ངལ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་དཀའ་ངལ་འདི་ཡོད་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་སྐབས་ལུ་གྲུབ་འབྲས་འདི་སྦོམ་སྦེ་ཐོན་ཡི་ཟེར་ཞུ་ནི་ལགས། ང་བཅས་ཀྱི་དཔྱེ་བཟུམ་ཅིག་འབད་བ་ཅིན་ད་ཚོད་བསྲེ་མས་ལགས། ཚོད་བསྲེ་འདི་ཧེ་མ་ང་བཅས་ནང་འདྲེན་ཟླཝ་དགུ་ནང་འདྲེན་འབད་དགོ་པས་ལགས། ཏེ་ད་རེས་ང་བཅས་ཀྱི་སྐབས་ལུ་ཟླཝ་གསུམ་ལས་བརྒལ་འབད་མི་དགོ་ཟེར་ཞུ་ནི་ལགས། ཏེ་རང་མགོ་རང་འདྲོངས་འདི་ཏེ་ང་བཅས་གོང་འཕེལ་ཐལ་དོ་ཟེར། ཏེ་ཨ་ནི་ཚུ་ག་ར་ང་བཅས་ར་ཏེ་གྲུབ་འབྲས་ལེགས་ཤོམ་ཐོན་མི་གི་རྟགས་མཚན་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་རིམ་པ་བཞིན་དུ་གི་སྦེ་ར་སེལ་དགོ་ཟེར་ཞུ་ནི་ལགས། ཏེ་ལོ་ལྔ་ནང་ལུ་ར་ཏེ་རྩ་མེད་བཏང་ནི་ཟེར་མི་འདི་འདྲ་ཡང་མི་ཆེ། ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་བརྩམས་ཏེ་སླབ་ད་འདི་འཇམ་ར་འཇམ་མས། ཏེ་སྒྲུབ་ད་ལུ་འདི་ལཱ་ཁག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། འདི་འབྲུག་ཀུན་མཉམ་ཚོགས་པ་གི་གཙོ་འཛིན་འོགམ་གི་ཁ་ཐུག་ལས་བསམ་འཆར་ཨིན་མས་ག་དྲི་བ་ཨིན་མས་ག་ཏེ་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་། ལན་ཞུ་ནི་མི་ཞུ་ནི་ད་མ། ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་དྲི་བ་ཞུ་ནི་གི་སྐར་མ་2། ལགས། མཉམ་རུབ་ཚོགས་པ་གི་ལྟ་བ་འདྲ་མཉམ་ཡོདཔ་དང་མེདཔ་གི་བར་ན་ས་སྟོང་བསུབ་སྟེ་ཟེར་མི་འདི་ཕུན་སུམ་ཚོགས་པ་གི་འདྲ་མཉམ་དང་འདྲ་མཉམ་འདི་གཅིག་ར་ཨིན་ཟེར་ཞུ་ནི་ལགས། 2008་ལས་ར་ཕུན་སུམ་ཚོགས་པ་གིས་ཡོདཔ་དང་མེདཔ་གི་བར་ན་ཁྱད་པར་བཟོ་ནི་གོང་འཕེལ་འདྲ་མཉམ་སྦེ་བཏང་ནི་ཟེར་ཏེ་ཡོདཔ་དང་མེདཔ་གི་བར་ན་ཁྱད་པར་བསུབ་ནི་འདི་ཏེ་ལྟ་བ་མ་འདྲཝ་ཅིག་མེན་མས། འདི་ཧེ་མ་ལས་ར་འདུག་ཟེར་ཞུ་ནི་ལགས། གཉིས་པ་ལུ་ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ཏེ་ད་ཅི་མང་ཤོས་ར་ཁས་བླངས་འདི་ཏེ་མི་སེར་ལུ་སྤྲོ་བ་འབྱུང་ནི་གི་ཁས་བླངས་ཕུལ་དོ་བཟུམ་སྦེ་ང་གིས་མཇལ་ཡི་ཟེར་ཞུ་ནི་ལགས། མ་པ་འདི་ཁས་བླངས་འདི་ཚུ་ཁག་ཆེ་ལགས། ཁག་མ་ཆེཝ་མེན་ཟེར་ཞུ་ནི་ལགས། དེ་འབདཝ་ད་འདི་གིས་ཡོདཔ་དང་མེདཔ་གི་བར་ན་ཁྱད་པར་ཐད་རི་བ་རི་ག་དེ་སྦེ་བསུབ་བསུབ་ག་ཏེ་གནམ་མེད་ས་མེད་ང་གིས་ལེགས་ཤོམ་ཅིག་སྦེ་ཏེ་ནཱ་བུ་གིས་གསུང་དོ་བཟུམ་སྦེ་མ་མཐོང་ཟེར་ཞུ་ནི་ལགས། གསུམ་པ་ལུ་ཏེ་ནཱ་གི་ལྟ་བ་དང་དམིགས་ཡུལ་ལས་ཏེ་ལོ་ལྔ་གི་བར་ན་ཏེ་ལོ་གཅིག་ར་སོང་དོ་བཟུམ་སྦེ་མཐོང་ཡི་ཟེར་ཞུ་ནི་ལགས། 2013་ལུ་ཏེ་ནཱ་གི་ལྟ་བ་འདི་ཏེ་ཐབས་ཤེས་གནས་དུས་ཚོད་གསརཔ་ནང་ལུ་ཐབས་ཤེས་གནས་སྐབས་གསརཔ་ཨིན་ཟེར་གསུངས་དེས་ལགས། བར་ན་ཀོ་ཅིག་ལས་ང་བཅས་ར་རྒྱལ་ཁབ་སྒྲིང་སྒྲིང་བཟོ་ནི་གི་དོན་ལས་སྤྱི་རིམ་གྱི་ཐོག་ལས་འབད་གེ་ཟེར་འདུག་ལགས། ད་རེས་ལྟོ་བ་ཏེ་ད་ཡོདཔ་དང་མེདཔ་གི་བར་ན་ཁྱད་པར་འདུག། ཨ་ཙི་ཅིག་མངམ་བརྩོན་ཤུགས་བསྐྱེད་དེ་གི་འདུག་ཟེར་ཞུ་ནི་ལགས། ད་ང་རའི་གི་ལྟཝ་ད་ལུ་ནཱ་བུ་གིས་ཏེ་གནམ་མེད་ས་མེད་ཉམས་མྱོང་མེད་པར་རྒྱལ་ཁབ་ཀྱི་གནས་སྟངས་གནམ་མེད་ས་མེད་ལེགས་ཤོམ་སྦེ་ཧ་མ་གོ་བར་ཐད་རི་བ་རི་ཏེ་རྒྱལ་ཁབ་ལུ་ག་དེ་སྦེ་གནས་སྟངས་འདི་ག་དེ་སྦེ་སེལ་ན་དཀའ་ངལ་འདི་ཆེ་ཤོས་ག་ཅི་ཨིན་ན་ལེགས་ཤོམ་སྦེ་ཏེ་ཧ་མ་གོཝ་བཟུམ་སྦེ་འདུག་ཟེར་ཞུ་ནི་ལགས། ད་ཅི་ནཱ་དམངས་གཙོ་གི་ངོ་ཚབ་ཀྱིས་ཞུ་དོ་བཟུམ་ར་ཨིན། ཕུན་སུམ་ཚོགས་པ་དང་དམངས་གཙོ་ཚོགས་པ་གཉིས་ཆ་ར་གིས་ར་ཏེ་དབུལ་ཕོངས་ཀྱི་དཀའ་ངལ་དང་ཡོདཔ་དང་མེདཔ་གི་བར་ན་འདི་ཕྱག་ལཱ་འདི་ལོ་10་གི་ནང་འཁོད་ནང་ལུ་མ་བཏུབ་བཏུབ་སྦེ་མཛད་དེ་གི་ཁྱད་པར་རེ་ལེ་ཤ་ར་བཟོ་སྟེ་གི་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ནཱ་བྱོན་མི་སྐུ་མགྲོན་དང་ཏེ་ནཱ་བྱོན་མི་ཏེ་ཚོགས་པའི་གཙོ་འཛིན་བཞི་ཆ་གིས་ར་དུམ་གྲ་ཅིག་ད་སྒྲིག་གཞི་འདི་ཧ་མ་གོ་བཟུམ་སྦེ་གི་མཇལ་ཡི་ལགས། ཏེ་མ་བྱོན་མི་ཚུ་གིས་ཏེ་ཐུགས་ཀྱི་དོགས་པ་དེ་སྦེ་མེན། ད་ང་རའི་ཁ་ཐུག་ལས་སྒྲིག་གཞི་ཁྲིད་དེ་ར་ཨིན་ཞུ་ནི་ལགས། དང་པ་འབྲུག་མཉམ་རུབ་ཚོགས་པའི་གཙོ་འཛིན་འོགམ་ལུ་ཕུལ་ཡི་ལགས། དེ་ལུ་དྲི་བ་ཞུ་ནི་གི་གོ་སྐབས་སྐར་མ་2་2་རེ་གསུམ་ཆ་ར་ལུ་ཕུལ་ཡི་ལགས། དེ་གི་ཤུལ་ལས་ད་ནཱ་རང་གི་སྲིད་བྱུས་ཀྱི་ལྟ་བ་གཞི་རྩ་གི་སྐོར་ལས་གོ་སྐབས་གཉིས་པ་དེ་ང་ཀུན་མཉམ་ལུ་ཕུལ་ཡི་ཞུ་ནི་ལགས། ད་ཕུལ་ཡི་ལགས། དྲི་བ་འདི་དང་པ་འདི་ར་དྲི་བ་ཕོ་ལོ་ཨཔ་ད་ལྟོ་ནཱ་མེན་ལགས། ད་མ་ང་བཅས་ཀྱིས་ད་འདི་དུམ་གྲ་ཅིག་ད་ང་གིས་ད་ཅི་ཧིང་སངས་ས་སྦེ་ར་ཞུ་ཡི་ལགས། ད་ལྟོ་གི་ནང་ལུ་འདི་དང་པ་ར་ནཱ་ང་ར་གི་ཨིན་ཁ་ཐུག་གི་དང་པ་འདི་ག་སྨོ་ཟེར་འབྲུག་མཉམ་རུབ་ཚོགས་པ་མས། འདི་གིས་སྐར་མ་5་ཐོབ་ལགས། དེ་ནང་ལུ་འདི་གི་ཤུལ་ལས་གཙོ་འཛིན་འོགམ་གསུམ་གྱིས་ལགས། ཏེ་གཅིག་ཁར་སྦེ་ར་ལགས། གཅིག་ཤུལ་གཉིས་ཤུལ་སྦེ་ལགས། དྲི་བ་ཞུ་ནི་གི་སྐར་མ་2་དེ་རེ་ཐོབ་ཞུ་ནི་ལགས། དེ་ལས་འདི་གི་ཤུལ་ལས་ལོག་སྟེ་ལན་ཞུ་ནི་གི་ནང་ལུ་ད་རུང་མཉམ་རུབ་ཚོགས་པའི་ཁ་ཐུག་ལས་སྐར་མ་5་ཕུལ། དེ་མཇུག་བསྡུ་སྟེ་སྦེ་ཏེ་ལོག་སྟེ་ར་ང་ཀུན་མཉམ་ལུ་འདི་ད་ཚོགས་པ་གི་ལྟ་བ་དང་གཞི་རྩ་གི་སྐོར་ལས་སྐར་མ་5་ཨིན་ཟེར་ཏེ་ཞུ་སྟེ་གི་སྦེ་ར་ཕུལ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ད་ལྟོ་གི་ནང་ལུ་ད་ མར་ཚོགས་པ་གཙོ་འཛིན་འོགམ་བཞེས་མི་མི་སེར་དམངས་གཙོ་ཚོགས་པ་དང་ཏེ་འབྲུག་ཕུན་སུམ་ཚོགས་པ་གིས་ལོག་སྟེ་ར་ད་རུང་མཉམ་རུབ་ནང་དྲི་བ་དང་བསམ་འཆར་དེ་སྦེ་ཞུ་དོ་མས། དེ་འབདཝ་ད་ལུ་ཏེ་ང་གིས་ལོག་སྟེ་གི་སྦེ་ཏེ་རྒྱབ་འགལ་ཏེ་གི་སྦེ་ཞུ་ནི་རྩ་དང་པོ་ལས་ར་མེད་ཞུ་ནི་ལགས། ད་མཉམ་རུབ་ཚོགས་པ་ལུ་དྲི་བ་ཞུ་ནི་གོ་སྐབས་ལགས། ལགས་སོ། ད་ད་ལྟོ་ཨ་ཙི་ཙི་ག་ར་ཡར་དང་མར་ཡར་སོང་མི་འདི་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་མི་སེར་ཡོངས་ལུ་ཏེ་ཐུགས་ཀྱི་བཟོད་པ་ཞུ་ནི་ཨིན་ན་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ངེ་མཉམ་རོགས་ཀུན་མཉམ་གྱི་ཁ་ཐུག་ལས་ཏེ་ཁོ་རའི་གི་གཞི་རྩ་དང་ལྟ་བ་ཏེ་གསུང་ནི་གི་གོ་སྐབས་མེདཔ་ལས་བརྟེན་ང་དྲི་བ་ཡང་ག་ནི་ཡང་མི་ཞུ། ཁོ་ལུ་ངེ་ཁ་ཐུག་ལས་ཏེ་གོ་སྐབས་འདི་ཏེ་ཁོ་རའི་གི་གཞི་རྩ་དང་ལྟ་བ་ཏེ་གསུང་གནང་ཟེར་ཞུ་ནི་ལགས། ལགས་སོ། ད་ཀརྨ་ངེ་གོ་སྐབས་ཕུལ་དོ་ལགས། ཏེ་བསམ་འཆར་གྱི་ལན་ཞུ་ན་ལྟ་བ་གཞི་རྩ་ཚོགས་པ་གིས་ཞུ་ན་དྲི་བ་གི་ལན་ཀརྨ་ང་ལགས། ལགས་སོ། བཀའ་དྲིན་ཆེ། ད་རྫིའུ་བླ་མའི་གསུང་གསལ་ཡོད། ཚེ་ཆེབ་ཟ་གི་ཆུ་ཡང་གསལ་འདུག། ཨིན་རུང་ར་ཁྱད་མིན་འདུག། ག་ར་གིས་སྟབས་བདེ་མ་བདེཝ་འདི་ཏེ་ད་དེ་སྦེ་གསལ་དགོཔ་འདི་གལ་ཆེ། ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཀུན་མཉམ་ཚོགས་པ་གིས་ཏེ་ད་ཁས་བླངས་གསལ་བསྒྲགས་འབད་བ་ཅིན་སོ་ནམ་པ་ཚུ་ལུ་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱིས་སོ་ནམ་པ་ཚུ་ལུ་ཆུ་གི་ཞིང་ཆུ་འདི་བརྒྱ་ཆ་ལས་100་འདི་བསལ་ཏེ་ཕུལ་ནི་ཟེར་ཞུ་ནི། སོ་ནམ་པ་ལུ་ག་ཅི་ཁག་ཆེ་སྨོ་ཟེར་བ་ཅིན་ཞིང་ཆུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་བཟུམ་སྦེ་ཞིང་ཆུ་དེ་ཞིནམ་ཡར་སོང་བ་ཅིན་ང་བཅས་ར་ཁོང་ར་ཏེ་རི་དྭགས་སེམས་ཅན་གྱི་ཐོག་ལུ་གནོདཔ་མ་བཀལ་བའི་གི་ཐབས་ཤེས་གནས་སྐབས། དེ་བཟུམ་སྦེ་ཁོང་གི་ཚོང་འདི་ཚུ་བཙོང་ཚུགས་པའི་གི་ས་གོ་དང་གོང་ཚད་འདི་ལེགས་ཤོམ་སྦེ་ཐོབ་པའི་གི་རིག་པ་གསརཔ་དང་གནས་སྐབས་གསརཔ་འདི་ཚུ་མར་ལཱ་ཁག་སྦེ་ཏེ་རྒྱ་ཕུན་ཚོགས་གླིང་དང་བསམ་རྫོང་ཁག་དགེ་ལེགས་ཕུག་འབག་མ་དགོ་པར་ཐོན་སྐྱེད་བཙོང་སའི་གི་ཐོན་སྐྱེད་ཐོན་སའི་གི་ས་གོ་ནང་ང་བཅས་ཀྱིས་ཏེ་ཉོ་མི་མི་ཚུ་ཡང་ཏེ་འགྲོ་འགྲུལ་འབད་དེ་གི་སྦེ་ཞབས་ཏོག་ཞུ་ནི་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ང་བཅས་ར་མི་སེར་གྱི་འོང་འབབ་འདི་ད་རུང་ལྷགཔ་སྦེ་ལོ་ལྟབ་བཟོ་ནི་གི་ཏེ་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི། ད་དཔེ་འབད་བ་ཅིན་ཏེ་ང་བཅས་ད་རེས་ཀྱི་རྩིས་དང་བསྟུན་འགྲོ་ཅིག་འབད་བ་ཅིན་མི་སེར་གྱི་འོང་འབབ་འདི་ཏེ་སྟོང་ཕྲག་52་བཟོ་ཚུགས་པའི་གི་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི། འདི་འབདཝ་ད་ལུ་མི་རེ་རེ་བཞིན་དུ་གི་མེན། གུང་པ་རེ་རེ་བཞིན་དུ་གི་འོང་འབབ་འདི་ད་རུང་ལྷགཔ་སྦེ་སྟོང་ཕྲག་52་ཡར་སེང་འབད་ཚུགས་པའི་གི་འཆར་གཞི་གནས་སྐབས་བརྩམས་ཏེ་གི་ཕུལ་དོ་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་ཀྱི་བརྟག་དཔྱད་ལེན་པའི་བརྟག་དཔྱད་ལུ་ད་རེས་ང་བཅས་ཀྱིས་སྲིད་བྱུས་གསརཔ་བརྩམས་དོ་ཟེར་ཞུ་ནི། ཧེ་མ་གི་རོགས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་སྲིད་བྱུས་གུ་གཞི་བཞག་སྟེ་གི་སྦེ་ high value, high volume གནམ་མེད་ས་མེད་ཚོང་གོང་སྦོམ་མི་རློབས་པའི་གྱངས་ཁ་སྦོམ་སྦེ་གནས་སྐབས་བཏོན་དོ་ཟེར་ཞུ་ནི། ད་དཔེར་ན་ད་རེས་ང་བཅས་ཀྱིས་ཁྲལ་བསྡུ་བསྡུ་གི་ཐེར་འབུམ་གཅིག་དང་ཚེག་དྲུག་འདུག་ཟེར་ཞུ་ནི། ཀུན་མཉམ་ཚོགས་པ་གི་ལྟ་བ་འདི་འབད་བ་ཅིན་འདི་ལོག་ལྟབ་འབད་དེ་གི་སྦེ་ཐེར་འབུམ་གཉིས་དང་ཚེག་དྲུག་ལུ་ཞབས་ཏོག་འདི་ཚུ་ང་བཅས་ཀྱིས་དེ་སྦེ་ཞུ་ནི་ཟེར་ཞུ་ནི། བརྟག་བཤེར་གྱི་ཞབས་ཏོག། ད་དེ་བཟུམ་སྦེ་ང་བཅས་ཀྱི་ཨི་ཀོ་ཊུ་རི་ཛམ། ཕུཌ་ཊུ་རི་ཛམ། མི་སྡེ་གི་བརྟག་བཤེར། དེ་བཟུམ་སྦེ་ང་བཅས་ཀྱི་ལམ་སྟོན་པ་གི་ཉམས་མྱོང་དང་ཏེ་ཁོང་རའི་སྦྱོང་བརྡར་འདི་ཚུ་ཏེ་མང་རབས་ཅིག་ནཱ་ཁས་བླངས་གསལ་བསྒྲགས་ནང་ཚུད་དེ་གི་སྦེ་ཡོད་ཟེར་ཞུ་ནི། ད་དེ་བ་ཁག་ཆེཝ་ཀུན་མཉམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་སྒེར་སྡེ་གི་གོང་འཕེལ་གྱི་གནས་སྐབས་འཆར་གཞི་བརྩམས་ཏེ་གི་ཡོད་ཟེར་ཞུ་ནི། ད་རེས་ང་བཅས་ཀུན་མཉམ་ཚོགས་པ་ཁ་ཐུག་ལས་སྒེར་སྡེ་ཚུ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ནཱ་བུ་གིས་ད་ལྟོ་ང་བཅས་ར་གི་གཞུང་ལུ་ཏེ་ད་ཆ་རོགས་ག་དེ་འབད་དེ་ཟེར་བ་ཅིན་ཐེར་འབུམ་30་ལང་མ་ལང་ཅིག་གིས་ནཱ་བུ་ཞབས་ཏོག་ཞུ་དེས་ཟེར་ཞུ་ནི། འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་དང་རྗེས་སུ་ཡི་རང་ཡོད་ཟེར་ཞུ་ནི། ཨིནམ་ད་ལུ་དེ་བ་ལྷག་པའི་གོ་སྐབས་འདི་ཚུ་ང་བཅས་ཀྱིས་ཡར་སེང་འབད་དེ་གི་སྦེ་ཁྲལ་གྱི་ཐོག་ལས་སྦེ་སྲིད་བྱུས་ཀྱི་ཐོག་ལས་སྦེ་ལམ་ལུགས་ཀྱི་ཐོག་ལས་སྦེ་ཚོང་དང་བཟོ་གྲྭ་ཆུང་ཀུ་རབ་འབྲིང་ཐ་ཆུང་བར་མ་ཆེ་བ་བཟོ་སྟེ་གི་སྦེ་ནཱ་བུ་ལུ་ཞབས་ཏོག་ཕུལ་ནི་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཤིང་གི་ wood based industry ཤིང་ལས་བརྟེན་མི་གི་ཏེ་ང་བཅས་ཀྱི་ཚོང་དང་བཟོ་གྲྭ་ཚུ་ང་བཅས་ཀྱིས་གོང་འཕེལ་གཏང་ནི་གི་འཆར་གཞི་ཡོད། དེ་བཟུམ་སྦེ་ང་བཅས་ར་སོ་ནམ་པ་ཚུ་ལུ་ཏེ་ཨེག་རོ་པོརོ་སེ་སིང་ཟེར་སི་ཊོ་རེཇ་དེ་བཟུམ་སྦེ་ང་བཅས་ར་གི་འཆར་གཞི་གནས་སྐབས་ལེ་ཤ་ར་ཡོད་ཟེར་ཞུ་ནི། འདི་དང་འབྲེལ་ཏེ་གི་སྦེ་ཏེ་ལཱ་གཡོག་དཀའ་ངལ་འདི་ཚུ་ང་བཅས་ཀྱིས་མང་རབས་ཅིག་སེལ་ཚུགས་པའི་གོ་སྐབས་ཐོབ་ནི་མས། ཏེ་དེ་བ་ཁག་ཆེཝ་ང་བཅས་ར་གི་འཛིན་སྐྱོང་དང་བདག་སྐྱོང་ཚུ་གི་ཏེ་སྟབས་མ་བདེཝ་ཚུ་སྟབས་བདེ་མ་བདེཝ་ཚུ་ང་བཅས་ཀྱིས་སེལ་ཚུགས་པའི་གི་ཏེ་འཆར་གཞི་དང་ལས་རིམ་ཚུ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། ད་འདི་དང་འདྲཝ་སྦེ་ཁག་ཆེ་ཤོས་ཆེ་ཤོས་ང་བཅས་ར་གཞུང་གཡོགཔ་ཚུ་ལུ་ཏེ་ད་རེས་ཐུག་ཏེ་རུང་སྡེ་པའི་གཞུང་གཉིས་ཀྱི་གཞུང་གཡོགཔ་ཚུ་གིས་གནམ་མེད་ས་མེད་ཕྱག་ཞུ་ཡི། འདི་གི་གདོང་ལེན་འདི་ག་དེ་སྦེ་མཛད་ཅི་ག་ང་བཅས་རྩ་ལས་ཞུ་ནི་མེད། ང་བཅས་ཀྱིས་དྲི་བ་དྲིས་ལན་འཐབ་འཐབ་འབད་བ་ཅིན་ཏེ་འདི་ནང་ལུ་སྟབས་བདེཝ་མ་བདེཝ་ཆགས་སྡང་ཕྱོགས་རིས་ཡོདཔ་སྦེ་ཏེ་དེ་བཟུམ་སྦེ་ཏེ་ད་གོ་ས་གོ་གནས་འབད་རུང་ར་གནམ་མེད་ས་མེད་དྭངས་གསལ་ཐོག་ལས་སྦེ་བཀལ་ནི་མེདཔ་སྦེ་ང་བཅས་ཀྱིས་དེ་སྦེ་མཇལཝ་མས། ད་ཨ་ནི་འབདཝ་ད་ལུ་ཀུན་མཉམ་ཚོགས་པ་འབད་བ་ཅིན་ཏེ་ང་བཅས་ར་གཞུང་གཡོགཔ་ཚུ་ལུ་ཏེ་ཁོང་གནམ་མེད་ས་མེད་དཀའཝ་ཅིག་ལཱ་འབད་དགོ་མི་ཅིག་ཨིན། ཁོང་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་པེ་ཀོ་མི་ཤཱན་གཞི་བཙུགས་འབད་དེ་གི་སྦེ་ཏེ་ཁོང་ར་ལོ་ཟླ་རིམ་གྱི་དངུལ་ཕོགས་ཡར་སེང་འབད་ནི་དང་ཏེ་ཊི་ཨེ་ཌི་གི་ལམ་ལུགས་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ཏེ་ཞིབ་དཔྱད་འབད་དེ་གི་སྦེ་ཕུལ་ནི་ཟེར་ཞུ་ནི། ཏེ་མ་པ་ཁས་བླངས་གསལ་བསྒྲགས་རོགས་ཚོགས་པ་གཞན་མི་ཚུ་ནང་འདུག། ཏེ་ད་ག་རི་གི་ནང་འདྲེན་འབད་ནི་གི་ཀོ་ཊ་དེ་ཏེ་འབུམ་8་ལས་འབུམ་150་བཟོ་ནི་ཟེར། ཏེ་ད་ལྟོ་ར་ང་བཅས་ཀྱིས་ཏེ་ནང་འདྲེན་འབད་ནིའི་དོན་ལས་ཁྲལ་ག་ནི་ཡང་མེད་པས་ཟེར་སླབ་དགོཔ་ཐོན་ནི་མས། ཏེ་ཨིན་རུང་ང་ད་ལྟོ་དེ་སྦེ་མི་ཞུ། ང་བཅས་ཀྱིས་ཞིབ་དཔྱད་ལེགས་ཤོམ་སྦེ་འབད་ཞིན་ན་ཏེ་པེ་ཀོ་མི་ཤཱན་ལུ་ཐོབ་ཐང་ཊི་ཨེ་ཌི་ཨེ་ཟླ་རིམ་གྱི་འོང་འབབ་ཏེ་ཁྲལ་འདི་ཚུ་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་མི་མང་ལུ་འབད་ཚུགས་མི་འདི་ང་བཅས་ཀྱིས་འབད་ཚུགས་ཟེར་ར་ཞུ་ནི་ཟེར་ཞུ་ནི། ཁ་ཙམ་ཚིག་ཙམ་མེན། ཧིང་དྭངས་མའི་དཀྱིལ་ལས་ར་ཨིན་ཟེར་ཞུ་ནི། ཏེ་ད་འདི་བཟུམ་སྦེ་ང་བཅས་ཀྱི་ན་གཞོན་ཨིན་པས། ན་གཞོན་ཚུ་གནམ་མེད་ས་མེད་དཀའཝ་ཅིག་འདུག་ལགས། དཔེར་ན་ན་གཞོན་ཚུ་སྟོང་ཕྲག་ལྔ་དེ་ཅིག་ཏུ་ལཱ་མ་ཐོབ་པར་འདུག་ཟེར་ཞུ་ནི། མ་པ་སྔོན་གོང་ལུ་འདས་པའི་གཞུང་ཚུ་གིས་གསུངས་ཡི། ན་གཞོན་དཀའ་ངལ་འདི་སེལ་དགོ་ཟེར། ཏེ་ང་བཅས་མི་སེར་དམངས་ཀྱིས་གཟིགས་པ་ཅིན་ཏེ་ནཱ་བུ་གི་བུ་དང་བུམོ་ཚོགས་དང་མཚམས་སུ་ཅིག་དཀའཝ་སྤྱད་དེ་གིས་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཀུན་མཉམ་ཚོགས་པ་གིས་ད་ལྟོ་དུས་ཚོད་མིན་འདུག། ང་ད་མ་ནཱ་བུ་ལུ་ཞུ། ན་གཞོན་གྱི་ལཱ་གཡོག་གི་དཀའ་ངལ་འདི་ག་དེ་སྦེ་སེལ་ན་ང་ནཱ་བུ་ལུ་ཁ་གསལ་སྦེ་ཞུ་ནི་གོ་སྐབས་ཐོབ་སྟེ་གིས་སྦེ་ནཱ་བུ་ལེགས་ཤོམ་སྦེ་ཞུ་འོང་ཟེར་ཞུ་ནི། ཏེ་ད་དུས་ཚོད་མི་ཐོབ་པས་མནོ་བ་ཅིན་དུས་ཚོད་ཐོབ་འགྱོཝ་མས། ཡང་བསྐྱར་དུ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཅིག་འགྲན་འཛིན་པ་ང་རའི་ཁ་ཐུག་ལས་ཡང་ཏེ་དྲི་བ་ཞུ་ནི་གི་ཏེ་གོ་སྐབས་ཅིག་ཏེ་འབདཝ་ད་འདི་མ་ཞུ་ཧེ་མ་ལུ་ཅིག་ཏེ་མི་མང་ལུ་གསལ་འདེབས་ཅིག་ཞུ་དགོ་ནི་མས་ཞུ་ནི་ལགས། ཅིག་མར་བཞུགས་མི་ཚུ་འདི་གསུང་གྲོས་གནང་སྒྲིག་ཁྲིམས་སྤྲོ་འབདཝ་ད་ལུ་འདི་ཐུགས་བདེ་ཏོག་ཏོ་བཞུགས་དོ་ལགས། ཏེ་འབདཝ་ད་ནཱ་བཞུགས་མི་ཚུ་ལུ་གནམ་མེད་ས་མེད་སྟབས་བདེ་མ་བདེ་བྱུང་དོ་ལགས། ཏེ་མར་བཞུགས་མི་ཚུ་ག་ར་རྒན་ཤོས་མས་ལགས། རང་གི་བུ་ཚ་རང་གི་སྤུན་ཆ་ལུ་ལམ་སྟོན་གནང་མི་བསླབ་བྱ་གནང་མི་ཨིན་པས་ལགས། ད་ནཱ་གི་ད་རེས་མཛད་བྱ་ལུ་ཏེ་ང་གིས་བལྟ་འབད་བ་ཅིན་རྔམ་སི་སི་སྦེ་འགྱོ་དོ་ཞུ་ནི་ལགས། ཨ་ནི་འབདཝ་ལས་འདི་ནཱ་བཞུགས་མི་ཚོགས་པ་གི་གཙོ་འཛིན་འོགམ་བཞི་ཆ་ར་ལུ་ཡང་ཏེ་སྟབས་བདེ་མ་བདེ་ལེ་ཤ་ཅིག་ར་བྱུང་དོ་ཞུ་ནི་ལགས། ཏེ་མ་ཞུ་ཐབས་མིན་འདུག་ཞུ་བའི་སྒང་ལས་ག་ར་ཐུགས་མི་འབབ་ལགས། ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་དུམ་གྲ་ཅིག་ཏེ་མཛད་གནང་ཞུ་ནི། དེ་མེན་ཏེ་ང་ར་གི་དབང་ཚད་བདག་དབང་ཅིག་ལགས། ཁྲིམས་སྲུང་ཞུ་སྟེ་གིས་སྦེ་ཏེ་སྒྲིག་གཞི་དང་མ་གནས་མི་ཚུ་ཏེ་ཕྱི་ཁར་ཞུ་ནི་གི་དབང་ཚད་དེ་ང་ལུ་ཡོད་ཞུ་ནི་ལགས། ད་ཅི་ནཱ་འབྲུག་ཀུན་མཉམ་ཚོགས་པ་གི་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། ད་མ་གཞི་གིས་ད་ཚོགས་པ་གཞན་མི་ཚུ་བཟུམ་སྦེ་ར་ནཱ་གིས་ཡང་ད་བཞེས་པའི་གི་ཏེ་ཞབས་ཏོག་གི་རིགས་ལེ་ཤ་ཅིག་ར་ཞུ་གནང་སྟེ་ཨིན་དེ་ག་ར་འབད་རུང་ཅིག་ཁག་ཆེ་ཤོས་ཅིག་ད་སྒེར་སྡེ་དང་ཚོང་དང་བཟོ་གྲྭ་གི་ནང་ལུ་ཏེ་ཞབས་ཏོག་ཏེ་མ་བཏུབ་བཏུབ་སྦེ་ཕུལ་ནི་ཟེརཝ་ད་རུང་ལོགས་ཅིག་ཁ་ལས་ཀུན་མཉམ་ཚོགས་པའི་ཁ་ཐུག་ལས་ངན་ལྷད་ལུ་ཏེ་དང་ལེན་མེད། གདོང་ལེན་འབད་ནི་རྩ་མེད་བཏང་ནི་ཟེར། ལོགས་ཅིག་ཁ་ལས་མ་དངུལ་མེད། ལོགས་ཅིག་ཁ་ལས་སུན་ནེ་ནཱ་རེ་ནཱ་ཟེར་འབད་ལས་གནམ་མེད་ས་མེད་མཐོ་ཡི་ཟེར་སླབ་མས། ཏེ་འདི་ཚུ་མ་དངུལ་ག་ཏེ་ལས་བསྣམས་ཏེ་གིས་སྦེ་ཏེ་ཞབས་ཏོག་ཚུ་ཕུལ་ནི་ཨིན་ན་ཟེར་མི་ཅིག། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལུ་བཀའ་དྲིན་ཆེ་ལེགས་སྦེ་བསོད་ནམས། ད་ནཱ་གིས་སྒེར་སྡེ་ཡར་རྒྱས་བཏང་ད་བཏང་ནི་ཟེརཝ་ད་ལུ་ཏེ་ངན་ལྷད་ཀྱི་སྦེ་ཐུགས་ལུ་དེ་སྦེ་དབང་ཐལཝ་མས། དེ་རྩ་ལས་ར་ཐུགས་བསམ་དེ་སྦེ་བཞེས་མ་གནང་། ང་བཅས་རྒྱལ་ཁབ་ནང་ལུ་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ལགས། སྒེར་སྡེ་ལུ་ཉམས་མྱོང་ཡོད། སྒེར་སྡེ་ལུ་ཤེས་ཚད་ཡོད། སྒེར་སྡེ་ལུ་ཁྱད་ཆོས་ཡོད། སྒེར་སྡེ་ཚུ་གིས་ང་བཅས་འབྲུག་རྒྱལ་ཁབ་ནང་ལུ་ཁྲལ་ཕུལ་དོ། ལཱ་གི་གོ་སྐབས་ཕུལ་དོ། ཨ་ནི་འབདཝ་ད་ལུ་སྒེར་སྡེ་གཅིག་ཁར་འབྲེལ་བ་འཐབ་ད་ལུ་ངན་ལྷད་སྦེ་རྩ་ལས་མི་བརྩི་ཟེར་ཞུ་ནི། ནཱ་ཚོགས་མང་གིས་ཐུགས་ཁར་གནང་དགོཔ་གནམ་མེད་ས་མེད་གལ་ཆེ། ད་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་ད་སྒེར་སྡེ་གི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ད་དཔེར་ན་ང་ནཱ་དཔེ་ཞུ་གེ། ཕེ་རོ་སི་ལི་ཀོན་གྱི་ཕར་ལུ་ཕྱིར་ཚོང་ག་དེམ་ཅིག་འབད་དེ་ཟེར་བ་ཅིན་ས་ཡ་9662། ད་ང་དེ་སྦེ་ཞུ་ད་ལུ་ཕེ་རོ་སི་ལི་ཀོན་གྱི་ཇོ་བོ་ཚུ་ལུ་ཏེ་གནམ་མེད་ས་མེད་ཉེ་རིང་ཆེན་པོ་རྩ་ལས་ཞུཝ་མེན། དཔེ་སྦེ་ཞུ་ཡི། དེ་བཟུམ་སྦེ་ང་བཅས་ར་གི་སི་མེནཊ་གི་ཕྱིར་ཚོང་ག་དེམ་ཅིག་འབདཝ་སྨོ་ཟེར་བ་ཅིན་ས་ཡ་1245། ཨ་ནི་ཅིག་རུང་ཞབས་ཏོག་ཞུ་དེས་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱི་སྒེར་སྡེ་དེ་བཟུམ་སྦེ་སྒེར་སྡེ་ཆུང་ཀུ་ Micro Small Medium Enterprise, Small Medium Enterprise, ང་བཅས་ར་གི་སོ་ནམ་པ་གི་སྒེར་སྡེ་ Agro Processing འདི་ཚུ་མང་རབས་ཅིག་ཡོད་ལགས། སོ་ནམ་པ་དང་སྒེར་སྡེ་ཆ་འཐིབ་སྟེ་གིས་སྦེ་ཐུགས་བསམ་གཅིག་ཁར་བཞེས་ཏེ་གིས་སྦེ་སེམས་དང་མནོ་བསམ་གཅིག་ཁར་བཏང་སྟེ་གིས་སྦེ་གོ་སྐབས་སྦོམ་བཟོ་ཚུགས་པའི་གི་འཆར་གཞི་གནས་སྐབས་བརྩམས་ཏེ་གིས་སྦེ་ཕུལ་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་སྒེར་སྡེ་འདི་ཁག་ཆེ། སྒེར་སྡེ་ཁག་ཆེ་ད་ལུ་ལམ་ལུགས་ཁྲིམས་སྲིད་བྱུས་དེ་ལེགས་ཤོམ་སྦེ་ཁག་ཆེ་ཟེར་ཞུ་ནི། ཀུན་མཉམ་གྱི་དོན་ལས་ག་ར་གི་དོན་ལས་འབྲུག་པའི་མི་སེར་ཡོངས་ཀྱི་དོན་ལས་གཅིག་དང་གཉིས་ཀྱི་དོན་ལས་མེན། Not for few but for all Bhutanese. གནམ་མེད་ས་མེད་གལ་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ཀུན་མཉམ་ཚོགས་པ་ལུ་ཏེ་ད་རེས་ནཱ་དུས་ཚོད་མིན་འདུག་ཞུ་ནི་གི་ཏེ་ས་གོ་ཏེ་དུས་ཚོད་མི་ཐོབ་པས། ཨིནམ་ད་ལུ་སྒེར་སྡེ་གི་གནས་སྐབས་རིག་པ་གསརཔ་ཚུ་ང་བཅས་ཁས་བླངས་གསལ་བསྒྲགས་ནང་ཁ་གསལ་སྦེ་ཞུ་སྟེ་གིས་ཡོད། ནཱ་བུ་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ཞུ་གེ་ལགས། ད་ནཱ་བྱོན་མི་གི་ཏེ་གཙོ་འཛིན་འོགམ་བཞི་ཆ་ར་གི་ཐུགས་ཁར་བསྣམས་ཏེ་བཀའ་དྲིན་ཆེ་གནང་། ད་གོ་སྐབས་གསུམ་པ་འདི་ལགས་མི་སེར་དམངས་གཙོ་ཚོགས་པ་ལུ་ལགས། ད་འདི་ཚོགས་པ་གི་ལྟ་བ་དང་གཞི་རྩ་ཨིན་མས་ལགས། ད་སྐར་མ་5་གི་གོ་སྐབས་འདི་མི་སེར་དམངས་གཙོ་ཚོགས་པ་ལུ་ཕུལ་དོ་ཞུ་ནི་ལགས། གཙོ་འཛིན་འོགམ་ལུ། ལགས་སོ། ད་རེས་ནཱ་ལུ་བྱོན་མི་སྐུ་མགྲོན་དང་ཏེ་རྒྱང་མཐོང་ཊི་བི་གཟིགས་མི་འབྲུག་པའི་མི་སེར་ཡོངས་ལུ་ཏེ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ང་མི་སེར་དམངས་གཙོ་ཚོགས་པ་གི་ངོ་ཚབ་སྦེ་ཏེ་མི་མང་གི་འགྲན་བསྡུར་ཐེངས་གཉིས་པ་འདི་ཏེ་ང་གིས་གོ་སྐབས་ལེན་ཏེ་གིས་སྦེ་ཏེ་མི་སེར་སྐུ་མདུན་བཅར་ཚུགས་མི་འདི་ལུ་ཏེ་ང་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་གིས་ཏེ་འདས་པའི་ལོ་ལྔ་གཞུང་སྐྱོང་ཡི་ཟེར་ཞུ་ནི་ལགས། ཏེ་གཞུང་སྐྱོངམ་ད་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དབུ་ཁྲིད་བཟང་པོ་གི་འོག་ལུ་འཕགས་པ་རྒྱན་ལྡན་གྱི་ཐུགས་སྨོན་མི་སེར་གྱི་རྒྱབ་སྐྱོར་ཁྲིམས་སྲུང་ང་བཅས་ར་དམག་སྡེ་གསུམ་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་གཞུང་སྐྱོང་ཚུགས་ཅི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གཞུང་སྐྱོངམ་ད་ལུ་ད་ཁས་བླངས་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ཀྱིས་ཧེ་མ་ཁས་བླངས་ཕུལ་ཏེ་གིས་སྦེ་ཏེ་ཁས་བླངས་འདི་ཚུ་ག་ར་གྲུབ་ཅི་ཟེར་ཞུ་ནི་ལགས། ཏེ་མི་སེར་གྱིས་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་རོགས་འབད་ནི་ཟེར་མི་འདི་འབད་ཡི་ཟེར་ཏེ་མི་སེར་ལེ་ཤ་གིས་ར་ཏེ་ང་བཅས་ལུ་དེ་སྦེ་ཞུ་བ་ཕུལ་མས་ཟེར་ཞུ་ནི་ལགས། དོ་རུང་ང་བཅས་མི་སེར་དམངས་གཙོ་ཚོགས་པ་ལོག་སྟེ་ར་ཏེ་མི་སེར་སྐུ་མདུན་བཅར་ཏེ་གིས་སྦེ་ཏེ་ང་བཅས་ལུ་གོ་སྐབས་གནང་པ་ཅིན་དོ་རུང་འཕྲོ་མཐུད་དེ་ར་ང་བཅས་ཀྱིས་ཕྱག་ཞུ་ནི་གི་གོ་སྐབས་ལེན་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ཁས་བླངས་དག་པ་ཅིག་ཡོད་མི་འདི་ཏེ་ང་གིས་ནཱ་ལུ་ཞུ་གེ་ཟེར་ཞུ་ནི་ལགས། དུས་ཚོད་མེད་ནི་འདི་གིས་ང་གིས་ཁས་བླངས་རྒྱས་ཤིང་རྒྱས་པ་སྦེ་ཞུ་མི་ཚུགས་པས། ཏེ་ང་གིས་མདོར་བསྡུས་ཅིག་ཞུ་ནི་ཟེར་སླབ་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་ང་བཅས་རིམ་པ་གསུམ་གུ་གཞི་བཞག་སྟེ་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་རྒྱལ་ཡོངས་ཀྱི་ཁས་བླངས། གཅིག་འདི་ང་བཅས་རྫོང་ཁག་གི་ཁས་བླངས། དེ་ལས་རྒེད་འོག་དང་ཁྲོམ་སྡེ་གི་ཁས་བླངས་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཁས་བླངས་དང་པ་ར་ང་བཅས་དཔལ་འབྱོར་གོང་འཕེལ་ཨིན་པས་ལགས། ཏེ་དཔལ་འབྱོར་འདི་གནམ་མེད་ས་མེད་ང་བཅས་ར་རང་མགོ་རང་འདྲོངས་ཀྱི་དོན་དག་ལས་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་འདས་པའི་ལོ་ལྔ་ནང་ལུ་ཡང་ཏེ་རྩ་འགེངས་ཏེ་ཏེ་ཧེ་མ་དཔལ་འབྱོར་གནས་སྟངས་ལེགས་ཤོམ་མེད་མི་འདི་ཏེ་ད་རེས་ང་བཅས་དཔལ་འབྱོར་གནས་སྟངས་ལེགས་ཤོམ་ཅིག་གུ་འགྱུར་སོ་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ང་བཅས་དཔལ་འབྱོར་གོང་འཕེལ་བཏང་ནི་ལུ་ཏེ་གཙོ་བོ་བཏོན་ནི་ཟེར་ཞུ་ནི་ལགས། ཏེ་གཞི་ག་ཅི་གུ་བཞག་ནི་སྨོ་ཟེར་བ་ཅིན་ཏེ་ང་བཅས་ཚོང་ལཱ་ཆུང་བ་དང་བར་མ་སོ་ནམ་ལྟ་བཤལ་གློག་མེ་ས་གཏེར་ཏེ་ནོར་བུ་ལྔ་ཟེར་ཏེ་ནོར་བུ་ལྔ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་གནམ་མེད་ས་མེད་མི་སྡེ་ཞབས་ཏོག་ཁག་ཆེ་བའི་གི་མི་སེར་ལུ་ཁག་ཆེ་བའི་གི་ཤེས་རིག་ཨིན་པས། ཅིག་གསོ་བ་ཨིན་པས་ལགས། ཏེ་ང་བཅས་འདས་པའི་ལོ་ལྔ་ནང་ལུ་མ་དངུལ་ཐེབས་ཐེར་འབུམ་32བཏང་སྟེ་གིས་སྦེ་ཏེ་ང་བཅས་གནམ་མེད་ས་མེད་ཀྱི་འདི་ལེགས་ཤོམ་ལེགས་བཅོས་ཏེ་མི་སེར་ལུ་གནམ་མེད་ས་མེད་ཀྱི་ཕན་ཐབས་ཕན་རླབས་ཆེ་བའི་གི་ཏེ་ཞབས་ཏོག་བཟོ་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ཀྱིས་དོ་རུང་ཁས་བླངས་འདི་ག་ཅི་སྨོ་ཟེར་བ་ཅིན་དོ་རུང་ང་བཅས་ཀྱིས་ཧེང་སྐལ་ཏེ་བཟོ་དགོ་ཟེར་ཞུ་ནི་ལགས། ཏེ་དཔྱེ་བཟུམ་ཅིག་སྦེ་བཟོ་བ་ཅིན་ནཱ་གསོ་བ་གི་ཁ་ཐུག་ལས་ཐིམ་ཕུག་གི་གཙོ་བསྟེན་སྨན་ཁང་འདི་ཁྱད་ཆོས་ཀྱི་ཁྱད་ཆོས་ཀྱི་སྨན་ཁང་ཟེར་བཟོ་ནི་ཟེར་ཞུ་ནི་ལགས། ད་རེས་ནངས་པ་གི་ང་བཅས་ནད་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་སྨན་ཁང་དགོཔ་ནཱ་ཏེ་རན་ཆི་ནུག་ཟེར་ཞུ་ནི་ལགས། ཏེ་ང་གིས་དཔྱེ་བཟུམ་ཅིག་སྦེ་ཞུ་བ་ཅིན་ཏེ་ཤེས་རིག་ནང་ལུ་ང་བཅས་ཀྱི་སློབ་གྲྭ་ལྟེ་བ་འདི་ཐབས་ལམ་ཅིག་སྦེ་ཏེ་ང་བཅས་ཀྱིས་དེ་སྦེ་གཞི་བཙུགས་ཏེ་ཡོད། ཏེ་དེ་ང་བཅས་ཀྱིས་དོ་རུང་ཧེང་སྐལ་དར་ཁྱབ་བཟོ་ནི་ཟེར་ཞུ་ནི་ལགས། ཏེ་ད་ང་བཅས་ལུ་དཀའ་ངལ་སྦོམ་ཤོས་ར་ག་ལུ་འདུག་གོ་ཟེར་བ་ཅིན་ཏེ་ང་བཅས་ར་གི་ན་གཞོན་ཨིན་པས། ཏེ་ན་གཞོན་འདི་ག་ར་གིས་ལྕོགས་གྲུབ་ཅན་བཟོ་སྟེ་གིས་སྦེ་ཏེ་ཁོང་ར་གཡོག་གི་གོ་སྐབས་འདི་ལེགས་ཤོམ་བཟོ་ནི་གི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འདི་ང་བཅས་འདས་པའི་ལོ་ལྔ་གི་ནང་ལུ་ཏེ་གཡོག་གི་གོ་སྐབས་འདི་ལེ་ཤ་བཟོ་ཡི་ཟེར་ཞུ་ནི་ལགས། ཡོདཔ་ཅིག་ཁོང་70,200ལགས། ན་གཞོན་70,200ལུ་ཏེ་ང་བཅས་ཀྱིས་གཡོག་གི་གོ་སྐབས་སྤྲོད་ཚུགས་ཅི་ཟེར་ཞུ་ནི་ལགས། ཏེ་ད་ལས་ཕར་ཨིན་རུང་ཡང་ཏེ་ང་བཅས་ཀྱིས་འདི་བརྩོན་ཤུགས་བསྐྱེད་དེ་གིས་སྦེ་ཏེ་དཀའ་ངལ་སེལ་ར་སེལ་དགོ་ཟེར་ཞུ་ནི་ལགས། འདི་ག་ར་ང་བཅས་ཀྱི་ཚ་གྱང་ཨིན། ཏེ་ད་གཅིག་འདི་ང་བཅས་ར་ཨམ་སྲུ་ཨིན་པས་ལགས། ཏེ་ཨམ་སྲུ་ཡང་ང་བཅས་མི་རློབས་ལས་བྱེད་པ་ཅིན་ཏེ་མི་རློབས་བརྒྱ་ཆ་50འདི་ཨམ་སྲུ་ཨིན་ཟེར་ཞུ་ནི་ལགས། ཏེ་ཨམ་སྲུ་གི་དོན་དག་ལས་ཏེ་ང་བཅས་ཀྱིས་ཐབས་ལམ་འདྲཝ་མ་འདྲཝ་ལེ་ཤ་ཡོད། ག་ཅི་སྨོ་ཟེར་བ་ཅིན་ཨམ་སྲུ་འདི་ད་ལྟོ་དཀའ་ངལ་ག་ཅི་ཡོད་གོ་ཟེར་བ་ཅིན་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ཏེ་ལེགས་ཤོམ་སྦེ་བཅའ་མར་གཏོགས་མི་ཚུགས་པས། ཏེ་གཞན་མི་གོང་འཕེལ་ནང་ལུ་བཅའ་མར་གཏོགས་མི་ཚུགས་པས་ཟེར་དེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ཀྱི་ཞི་གཡོགཔ་ནང་ལུ་ཡང་ཡོད་ཟེར་ཞུ་ནི་ལགས། ཏེ་ད་འདི་དང་ང་བཅས་འགྲན་བསྡུར་འབད་དོ་བཟུམ་སྦེ་ར་འགྱོཝ་མས་ལགས། ཏེ་ཞི་གཡོགཔ་འབདཝ་ད་ལུ་ཏེ་ང་བཅས་ཀྱི་སྣུམ་འཁོར་གྱི་ཐོབ་ལམ་འདི་ཚུ་ང་བཅས་ཡར་སེང་ནི་གི་ཏེ་གོ་ས་གོ་གནས་མཐོ་སུ་ཅིག་སྦེ་ཡོད་དམའ་སུ་ཅིག་སྦེ་ཡོད་མི་གི་GSP་དང་དེ་ལས་ESP་འདི་ཚུ་ལུ་ཡང་ཏེ་ཐོབ་ལམ་འདི་ཚུ་ལེགས་ཤོམ་བཟོ་ནི་གི་ཏེ་ང་བཅས་དེ་སྦེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ལྟ་བཤལ་འདི་ལགས། ལྟ་བཤལ་འདི་གནམ་མེད་ས་མེད་ཁག་ཆེ་ལགས་ང་བཅས་ཀྱི་རྒྱལ་ཁབ་ནང་ལུ། ཏེ་ལྟ་བཤལ་གྱི་དོན་དག་ལས་ཏེ་ང་བཅས་ཀྱི་ལྟ་བཤལ་འདི་ད་ལྟོ་རྫོང་ཁག་ལྔ་ལུ་གིས་ཁེ་ཕན་མ་བྱུང་ཟེར་ཞུ་ནི་ལགས། ཏེ་ང་བཅས་ཀྱི་རྫོང་ཁག་ག་ར་ཁལ་གཅིག་ནང་ལུ་ཏེ་ཁེ་ཕན་འབྱུང་དགོ་ཟེར་ཞུ་ནི། ཏེ་ཨ་ནི་གི་དོན་དག་ལས་ཏེ་གནམ་གྲུ་ཐང་འདི་ཚུ་ཡོད་མི་འདི་ཚུ་ལེགས་ཤོམ་བཟོ་དགོ། ཏེ་ཕར་ཤར་ཕྱོགས་ཀྱི་ཁ་ཐུག་ལུ་ང་བཅས་ཀྱི་གནམ་གྲུ་ཐང་ཅིག་ལེགས་ཤོམ་སྦེ་ངོས་འཛིན་འབད་དེ་གིས་སྦེ་ཏེ་ང་བཅས་འགོ་བཙུགས་དགོ་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ཀྱི་ལྟ་བཤལ་པ་འདི་ཚུ་ང་བཅས་འབྲུག་ནང་འཁོད་ནང་འཛུལཝ་ད་ལུ་ད་ལྟོ་འབད་བ་ཅིན་ཕུན་ཚོགས་གླིང་དང་སྤ་རོ་ལས་བརྒལ་འཛུལ་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ལས་ང་བཅས་ཀྱིས་ཁས་བླངས་འབད་བ་ཅིན་ཕར་ཤར་ཕྱོགས་དང་ཏེ་དབུས་ཕྱོགས་ལུ་འཛུལ་ཆོགཔ་སྦེ་བཟོ་སྟེ་གིས་སྦེ་ཏེ་འབད་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་མི་སེར་དམངས་གཙོ་ཚོགས་པ་གི་རྩ་འཛིན་འོགམ་གྱི་ཁ་ཐུག་ལས་ཏེ་ཚོགས་པ་གི་ལྟ་བ་དང་གཞི་རྩ་གི་སྐོར་ལས་དེ་ཅིག་སྦེ་ཏེ་སྐར་མ་5་གི་རིང་ལུ་ཞུ་ཚར་ཡི། ད་དྲི་བ་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ཞུ་ནི་གི་སྐར་མ་2་ལགས། མི་སེར་དམངས་གཙོ་ཚོགས་པ་ལུ་མས་ལགས། ད་ ནཱ་མི་སེར་ དམངས་གཙོ་ཚོགས་པ་གི་ངོ་ཚབ་ཀྱིས་ད་ཅི་གསུངས་གནང་སྟེ་ཏེ་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོདཔ་ད་ལུ་ཏེ་ལཱ་གཡོག་གི་གོ་སྐབས་ལེ་ཤ་ར་བཟོ་གནང་ཡི་ཟེར་གསུངས་གནང་སྟེ། ད་ང་བཅས་ར་གི་ནང་ལས་བལྟཝ་ད་ལུ་ཏེ་ལཱ་གཡོག་གི་གོ་སྐབས་འདི་ཏེ་ཡར་མེན་མར་ཏེ་ལཱ་ལྷིང་སྐྱེད་མ་ཐོབ་པའི་དཀའ་ངལ་འདུག་ཟེར་ཞུ་ནི། 2013 ལུ་བརྒྱ་ཆ་7་སྦེ་སྡོད་མི་འདི་ད་ད་རེས་བརྒྱ་ཆ་19་ཡར་སོ་ནུག་ཟེར་ཞུ་ནི། གཉིས་པ་ལུ་ང་བཅས་ར་ན་གཞོན་མང་ཧེ་ཏེ་ཕར་ཕྱི་རྒྱལ་ཁབ་ལས་བཏང་ཕར་ལས་ཁོང་གིས་གནམ་མེད་ས་མེད་དཀའ་ངལ་ཕོག་ལོ་གོང་གི་ས་གི་འོང་མ་ཚུགས། དེ་ལས་ལ་ལུ་ཅིག་ཏེ་རང་སྲོག་རང་བཅད་པའི་ཤི་བའི་དཀའ་ངལ་ལས་དེ་སྦེ་ལེ་ཤ་ར་བྱུང་སྟེ་འདུག་ཟེར་ཞུ་ནི། ད་དེ་ཚེ་དང་ཅ་རྒྱང་མཐོང་ནང་ལུ་ཏེ་ཕུན་སུམ་དམངས་གཙོ་ཚོགས་པ་གི་གཙོ་འཛིན་གྱིས་ཏེ་སྙན་ཞུ་ཕུལ་ཏེ་ད་ན་གཞོན་ལཱ་མ་ཐོབ་པའི་དཀའ་ངལ་འདི་ཏེ་ལཱ་མེད་པ་མེན། ལཱ་འཚོལ་མི་བ་འདི་ཏེ་ལཱ་གཡོག་གི་གོ་སྐབས་ལེ་ཤ་ཡོད། ད་འདི་མེད་མི་འདི་གཙོ་བོ་ར་ཏེ་ན་གཞོན་འདི་ཚུ་གནམ་མེད་ས་མེད་བརྩོན་ཤུགས་མ་བསྐྱེད་པ་ཨིན་པས་ཟེར་ཏེ་ཨ་ནི་སྦེ་གསུངས་ཏེ་གི་འདུག་ཟེར་ཞུ་ནི། ད་ང་ར་གི་ཁ་ཐུག་ལས་བལྟཝ་ད་ལུ་དམངས་གཙོ་ཚོགས་པ་གཞུང་སྐྱོང་འདི་གིས་ལོ་ལྔ་ནང་ལུ་ཞུཝ་ད་ལུ་ན་གཞོན་གྱི་དཀའ་ངལ་ད་ལཱ་གཡོག་མ་ཐོབ་པའི་དཀའ་ངལ་འདི་གནས་སྟངས་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་སྦེ་ཏེ་ང་གིས་མཇལ་ཡི་ཟེར་ཞུ་ནི། ཏེ་ད་ལོག་སྟེ་གི་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ཧེ་མ་བ་ཧ་སྦེ་མ་འདྲཝ་སྦེ་ཏེ་ག་དེ་སྦེ་མཛད་ནི་ཨིན་ན། ཏེ་72,000་ཀྱི་ལཱ་གི་གོ་སྐབས་འདི་བཟོ་ཡི་ཟེར་གསུངས་གནང་མི་འདི་ཏེ་ང་གིས་འདི་མི་བདེན་དོ་བཟུམ་སྦེ་མཐོངམ་མས་ཟེར་ཞུ་ནི། དེ་མ་ཚད་ང་བཅས་ར་ཨམ་སྲུ་གི་དཀའ་ངལ་ལས་ལེ་ཤ་ར་ཡོད་ཟེར་ད་ཅི་ནཱ་ཨམ་གྱིས་དེ་སྦེ་གསུངས་གནང་སྟེ། ད་ཨམ་སྲུ་གི་དཀའ་ངལ་ལོ་ལྔ་གི་རིང་ལུ་ཏེ་ནཱ་བུ་གིས་ཏེ་ང་གིས་གནམ་མེད་ས་མེད་གྲུབ་འབྲས་སྦོམ་སྦེ་ཏེ་ཞབས་ཏོག་ཞུ་སྟེ་གི་དཀའ་ངལ་སེལ་ས་ང་གིས་མ་མཐོང་ཟེར་ཞུ་ནི། སེལ་རུང་ར་ཏེ་འདི་གཞུང་གཡོགཔ་འདི་ཚུ་ལུ་ཏེ་ཟླཝ་དྲུག་གི་ཏེ་ནད་གསོ་གི་ཏེ་འདི་བཟོ་ས་མཐོང་ཅི། ཏེ་ཨ་ནི་འདི་ཏེ་སྒེར་སྡེ་ནང་ལུ་འདི་ནང་ལུ་ཨ་ནི་འདི་ལམ་ལུགས་འདི་འགོ་བཙུགས་པ་ཅིན་སྒེར་སྡེ་ནང་ལུ་ཏེ་ཨམ་སྲུ་གི་དཀའ་ངལ་སེལ་ནི་མེན་པར་ཨམ་སྲུ་གི་དཀའ་ངལ་སྦོམ་འདི་གིས་བཟོ་འོང་ཟེར་ཞུ་ནི། སྒེར་སྡེ་འདི་ཚུ་ག་ར་ཚོང་རྐྱབ་མི་གི་ལག་ལེན་འཐབ་འབད་ནི་འདི་གིས་ཏེ་ཨམ་སྲུ་ལུ་ཟླཝ་དྲུག་རེ་རེ་ཁོང་གིས་ཏེ་ནད་གསོ་གི་དེ་སྦེ་བྱིན་དགོ་པ་ཅིན་ཏེ་ཨམ་སྲུ་ལུ་ཧིང་གིས་ཁོང་གིས་ཏེ་ལཱ་གི་གོ་སྐབས་མི་བྱིན་པར་ཏེ་ཨམ་སྲུ་ལུ་འདི་ཕན་མེན་པར་ཏེ་གནོདཔ་སྦོམ་བཟུམ་སྦེ་ཏེ་ང་གིས་མཇལཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། དེ་བཟུམ་སྦེ་ར་ད་འབྲུག་མཉམ་རུབ་ཚོགས་པ་ལུ་ཡང་ལགས་དྲི་བ་ཞུ་ནི་གི་སྐར་མ་2་ལགས། ལགས་སོ། ད་2013་ལུ་ང་བཅས་ར་མི་སེར་ཚུ་གིས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་གནང་བཞིན་དུ་ར་ཏེ་ག་ར་ཚ་གྱང་ལང་ཡི་ཟེར་ཞུ་ནི་ལགས། ག་དེ་སྦེ་འབད་ཚུགས་ག་ཟེར་ད་ཚོགས་པ་གསརཔ་ཅིག་ཨིན་པས་ཟེར། ཨིན་ར་འབད་རུང་ལོ་ལྔ་གི་ནང་འཁོད་ནང་ལུ་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་ནུག། ཏེ་གོང་འཕེལ་གྱི་ལཱ་འདི་ཚུ་ཡང་ལེ་ཤ་ར་འབད་ནུག། ཁས་བླངས་འབད་མི་འདི་ཚུ་ཡང་མང་ཤོས་ར་གྲུབ་ནུག་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཚུ་ལུ་ག་ར་ལུ་ཕན་ཐོགས་ནུག་ཟེར་ཞུ་ནི་ལགས། དེ་འབདཝ་ད་ཏེ་འབད་ནི་ཟེར་མི་འདི་འབད་ར་འབདཝ་མས་ཟེར་མི་འདི་ང་རའི་ཁ་ཐུག་ལས་འབད་བ་ཅིན་ཨ་ཙི་ཅིག་འཛོལཝ་མེན་ན་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་དམངས་གཙོ་ཚོགས་པ་གིས་2013་ལུ་ལཱ་གཡོག་མེད་མི་འདི་བརྒྱ་ཆ་ལས་བརྒྱ་ཆ་གྲུབ་ནི་ཟེར། བཅའ་ཁྲིམས་ཅིག་གཞི་བཙུགས་ཞིནམ་ལས་ཨམ་སྲུ་ཚུ་ལུ་བརྒྱ་ཆ་ལས་20་ཀོ་ཊ་བྱིན་ནི་ཟེར། དེ་ལས་དེ་དང་འདྲཝ་སྦེ་ང་བཅས་ར་མི་སྡེ་གི་དོན་ལུ་Right to Information གི་ཨེཀཊ་ཅིག་འབད་ནི་ཟེར། ང་བཅས་ར་གི་ཞི་གཡོག་ལྷན་ཚོགས་ལུ་ཨ་ལུ་ཚུ་ལུ་PE ཨེག་ཛེམ་རྐྱབ་མ་དགོཔ་སྦེ་བཟོ་ནི་ཨིན་ཟེར། ང་བཅས་ར་བློན་ཆེན་གྱི་ལྷན་ཚོགས་ལྷན་ཁག་ཅིག་གི་གོ་གནས་བཞེས་ཏེ་གི་སྦེ་བློན་པོ་ཐེབས་ཅིག་མི་བཙུགས་ཟེར། དེ་དང་འདྲཝ་སྦེ་ཏེ་ང་བཅས་ར་ལོ་རྒས་མི་འདི་ཚུ་ལུ་ཏེ་ལྟོ་ལོག་སྤྲོད་ནི་དང་ཏེ་ཕྱི་ཁ་ལུ་འཁྱིད་འགྱོ་གནས་སྐོར་ལུ་འཁྱིད་ནི་འདི་ཚུ་ཡང་ཏེ་ཨ་ནི་འདི་ཚུ་ལྟཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་འགྲུབ་ར་མ་འགྲུབ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་དམངས་གཙོ་ཚོགས་པ་གི་ཁ་ཐུག་ལས་འབད་ར་འབད་ནི་ཟེར་མི་འདི་འབདཝ་མས་ཟེར་མི་འདི་དང་ཏེ་ནཱ་ལུ་ང་ར་གི་མཐོང་སྣང་ལུ་མཇལཝ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་ལེ་ཤ་ར་འདུག། ཏེ་འདི་གཉིས་ཀུ་ལྟ་མི་བཏུབ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ནཱ་གིས་དོགས་སེལ་ཅིག་ཏེ་གསུང་གནང་ཟེར་ཞུ་ནི་ལགས། ལགས་སོ། ཏེ་དྲི་བ་འདི་ཚུ་ག་ཐམས་ཅད་ག་ར་བཅང་ན་ད་ལྟོ་གི་ནང་ལུ་ཏེ་དྲི་བ་གི་གོ་སྐབས་མཇུག་འདི་ར་ཏེ་འབྲུག་ཀུན་མཉམ་ཚོགས་པ་ལུ་ལགས་སྐར་མ་2་ལགས། ལགས། ད་ང་བཅས་2013་ལུ་མི་སེར་དམངས་གཙོ་ཚོགས་པ་གིས་ཏེ་བསྐུལ་ལས་འབད་བའི་སྐབས་སུ་ལུ་འབྲུག་རྒྱལ་ཁབ་ནང་གི་བུ་ལོན་འདི་གནམ་མེད་ས་མེད་ཡར་སོང་ཡར་སོང་ཡི་ཟེར་གནམ་ཐོག་ལངས་སོང་ཟེར་བའི་གི་ཏེ་ཁས་བླངས་གསལ་བསྒྲགས་ཕུལ་ཡི་ཟེར་ཞུ་ནི། ད་2013་ལུ་ང་བཅས་འབྲུག་པའི་བུ་ལོན་འདི་101 ས་ཡ་ཐེར་འབུམ་101་འདུག་ཟེར་ཞུ་ནི། 2013་ལུ། གནམ་མེད་ས་མེད་གནམ་ཐོག་ལངས་ཡི་མི་སེར་དམངས་གཙོ་ཚོགས་པ་གིས། 2018་ད་རེས་ལུ་2018 2017་གི་ཌེ་ཊ་ཨིན། 2018་ལུ་ང་བཅས་འབྲུག་གི་བུ་ལོན་ག་དེམ་ཅིག་ཡར་སོང་ཟེར་བ་ཅིན་ཐེར་འབུམ་186། ཧ་ལམ་ཏེ་ཡོདཔ་ཅིག་གསུམ་ལྟབ་དེ་ཅིག་ཡར་སོང་བཟུམ་སྦེ་མཇལཝ་མས་ཟེར་ཞུ་ནི། མེན་སོ་རི་ལོག་ལྟབ་ལོག་ལྟབ། ད་ང་བཅས་ཀྱི་2013་ལུ་བུ་ལོན་འདི་ཐེར་འབུམ་101། 2018 ལུ་བུ་ལོན་འདི་186 ཐེག་འབུམ། ཨ་ནི་འབདཝ་ད་ལུ་རང་གིས་སླབ་སའི་བློ་འདི་ཏེ་རང་གིས་ཐུགས་ཁར་འབག་ཞིནམ་གནམ་མེད་ས་མེད་མི་སེར་ལུ་གལ་ཆེ་ཞུ་ནི། ང་བཅས་འབྲུག་རྒྱལ་ཁབ་ཀྱི་བུ་ལོན་འདི་ཏེ་2013 ལུ་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་ཡི་ལགས་མི་སེར་དམངས་ཚོགས་པ་གིས། ཏེ་ད་རེས་འབད་བ་ལས་ཏེ་ལོག་ཐབས་སྦེ་ཡར་སོ་ནུག། ཏེ་འདི་གི་ཏེ་ཐུགས་ཀྱི་དོགས་པ་ཅིག་མི་སེར་དམངས་ལུ་སེལ་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། ད་འདི་དྲི་བ་གསུམ་གྱི་ལན་ཞུ་ནི་གི་དོན་ལས་ཏེ་མི་སེར་དམངས་ཚོགས་པ་གི་གཙོ་འཛིན་འོགམ་ལུ་སྐར་མ་5་གོ་སྐབས་ཡོད་ཞུ་ནི་ལགས། དྲི་བ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དྲི་བ་འདི་ཚུ་ག་ར་ཁག་ཆེ་ཏོག་ཏོ་གི་དྲི་བ་ཨིན་པས་ལགས། གཅིག་འདི་ང་བཅས་ར་ལཱ་གཡོག་གི་དྲི་བ་ཨིན་པས། གཅིག་འདི་ང་བཅས་ར་གི་ཨམ་སྲུ་ལྕོགས་གྲུབ་ཅན་བཟོ་ནི་གི་དྲི་བ་ཨིན་པས། གཅིག་འདི་བུ་ལོན་གྱི་ཨིན་པས་ཟེར་ཞུ་ནི་ལགས། ད་ལཱ་གཡོག་གི་ཐད་ཁར་ལྷོདཔ་ད་ལུ་ལགས། ཏེ་མི་སེར་དམངས་གཙོ་གི་ཁས་བླངས་འདི་ཏེ་བརྒྱ་ཆ་ལས་བརྒྱ་ཆ་བྱིན་ནི་ཟེར་ཏེ་དེ་སྦེ་ཁས་བླངས་འབད་ཡི་ཟེར་ཞུ་ནི་ལགས། ཁག་ཆེཝ་ལས་བརྟེན་ཏེ་གིས་སྦེ་ལགས། ང་བཅས་ཀྱི་དམིགས་པ་འདི་ཡར་ར་བསྐྱེད་པ་ཅིན་ཏེ་ང་བཅས་ཀྱིས་བརྩོན་ཤུགས་འདི་སྦོམ་སྦེ་བསྐྱེད་དེ་གིས་ཕྱག་ལཱ་ཞུ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་བྱིན་ཚུགས་ཟེར་ཁས་བླངས་ཞུ་སྟེ་གིས་སྦེ་ཨ་ནི་དང་གཅིག་ཁར་སྦེ་ར་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ར་ཏེ་ང་བཅས་ཕྱག་ཞུ་ཡི་ཟེར་ཞུ་ནི་ལགས། ད་ལཱ་གཡོག་གི་ཐད་ཁར་ལྷོདཔ་ད་ལུ་ང་བཅས་ད་རེས་ཀྱི་ང་བཅས་གཞུང་གི་སྐབས་ལུ་ཏེ་དབྱེ་ཁག་ལེ་ཤ་སྤེལ་ཏེ་གིས་སྦེ་གོ་སྐབས་བཟོ་ཡི་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ར་གི་བུ་ཚུ་འདི་ཚུ་མང་ཤོས་ཅིག་ར་ད་གཞུང་གཡོག་ནང་ཨིན་པས། ཏེ་ལས་འཛིན་ནང་ཨིན་པས། ཏེ་ང་བཅས་ཀྱིས་ག་ཅི་ནང་བཟོ་ཡི་གོ་ཟེར་བ་ཅིན་སྒེར་སྡེ་ནང་བཟོ་ཡི། སོ་ནམ་ནང་ལུ་བཟོ་ཡི། ཕྱི་ཁ་ལུ་འགྱོ་ནི་གི་བཟོ་ཡི། དེ་ལས་ང་བཅས་ར་གི་State Owned Enterprise ཟེར། ཏེ་State Owned Enterprise ཟེར་མི་འདི་ཚུ་གཞི་བཙུགས་དགོ་མི་འདི་ར་ཨ་ནི་ཨིན་ལགས། ང་བཅས་ཀྱིས་ལཱ་གཡོག་སྤྲོད་ནི་གི་ལགས། ཏེ་འདི་ག་ར་བསྡོམས་ཏེ་གིས་སྦེ་ཏེ་གོ་སྐབས་སྤྲོད་ཅི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ང་བཅས་ག་ར་གིས་མཁྱེན་ས་ཨིན། ང་བཅས་ཨ་ལུ་བུ་ཆུང་ཅིག་ཡང་ཆོག་མ་བཏང་མི་མེད་ཟེར་ཞུ་ནི་ལགས། ད་རེས་ང་བཅས་ཀྱི་ཨེན་རོལ་མེནཊ་བལྟ་བ་ཅིན་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་བུ་ཚུ་འདི་ཚུ་སློབ་གྲྭ་ནང་འགྱོ་ཡི་ཟེར་ཞུ་ནི་ལགས། ཁོང་ལོ་རེ་ལོ་རེ་མཐར་འཁྱོལ་འོངམ་ད་ལུ་ཏེ་ང་བཅས་ཀྱིས་ད་ལྟོ་ཐེངས་པོ་ཅིག་དཀའ་ངལ་སེལ་རུང་ར་ཏེ་འདི་དོ་རུང་སང་ཕོད་སེལ་དགོ་ཟེར་ཞུ་ནི་ལགས། ཏེ་ང་བཅས་ཐད་ཀར་སེལ་ནི་གི་འཆར་གཞི་དགོ། ཏེ་ང་བཅས་དུས་ཡུན་བར་ན་ཁོམ་གྱི་སེལ་ནི་གི་འཆར་གཞི་དགོ། ང་བཅས་ར་དུས་ཡུན་རིངམོ་གི་འཆར་གཞི་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ད་རེས་ང་བཅས་ཁས་བླངས་འདི་ད་ག་དེ་ཅིག་ང་བཅས་གོ་སྐབས་དབྱེ་ཁག་སྤེལ་ཏེ་གིས་སྦེ་བཟོ་ཚུགས་པ་ག་ཏེ་ང་བཅས་ན་གཞོན་འདི་ཚུ་ལུ་ཁོང་ར་གདམ་ཁ་ལེགས་ཤོམ་སྦེ་གདམ་ཁ་རྐྱབ་ནི་གི་ཏེ་གོ་སྐབས་ཁོང་ལུ་སྤྲོད་ནི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་བརྒྱ་ཆ་ལས་བརྒྱ་ཆ་ང་བཅས་འགྲུབ་མ་ཚུགསཔ་འདི་ཐོན་དེ་འབདཝ་ད་འདི་གདོང་ལེན་འདི་སྲིད་ཚོགས་ག་གི་གཞུང་སྐྱོང་རུང་འདི་གདོང་ལེན་འབད་ར་འདི་འོང་ཟེར་ཞུ་ནི། གདོང་ལེན་འདི་ང་བཅས་སེལ་དགོ་ཟེར། ད་ཨམ་སྲུ་གི་ཐད་ཁར་ལྷོདཔ་ད་ལུ་ཏེ་ག་ནི་འབད་མ་ཚུགས་ཟེར་མས། ཏེ་འདི་ནང་ལུ་ང་བཅས་ཀྱི་དཀའ་ངལ་སྦོམ་ཤོས་ར་ཨམ་སྲུ་ལུ་ག་ཅི་འདུག་གོ་ཟེར་བ་ཅིན་ང་བཅས་ཀྱི་ཨམ་སྲུ་འདི་ད་གོ་ས་ཡར་འགྱོ་སྟེ་གིས་སྦེ་བཅའ་མར་གཏོགས་མ་ཚུགས་མི་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་མང་ཤོས་ཅིག་ར་ཁོང་ཨ་ལུ་ཆུང་ཀུ་ཡོདཔ་ད་ལུ་ལགས། ཨ་ལུ་བདག་འཛིན་འབད་མི་མེད། ཏེ་ང་བཅས་ཀྱིས་ད་སྡོད་ཐངས་འདི་ག་ར་སོ་ཧེ་མ་འབད་བ་ཅིན་ང་བཅས་ཕམ་ག་ར་གཅིག་ཁར་སྡོད་འབད་ནི་འདི་གིས་ཏེ་ཕམ་འདི་ཚུ་བལྟཝ་མས། ད་རེས་འདི་མེད་ནི་འདི་གིས་དཀའ་ངལ་སྦོམ་ཤོས་ར་འདི་མས་ཟེར་ཞུ་ནི་ལགས། ཏེ་ཨམ་སྲུ་ཡོན་ཏན་ཡོད་ལྕོགས་གྲུབ་ག་དེམ་ཅིག་ཡོད་རུང་ཏེ་ཨ་ལུ་ཆུང་ཀུ་ཡོད་པའི་སྒང་ལས་ཏེ་ཡང་ཅིན་འབདན་ཁོང་ར་དགོངསམ་ཞུ་སྡོད་དགོཔ་ཐོན་ཐོནམ་མས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་སྐྱེ་དམན་ངལ་གསོ་འདི་ང་བཅས་ཟླཝ་དྲུག་ལུ་སེལ་ཡི། ཏེ་འདི་ད་དོ་རུང་འདི་མ་བཏུབ་ཟེར་གསུངས་དེས་ལགས། འདི་བཏུབ་ར་བཏུབ་ཟེར་ཞུ་ནི་ལགས། ང་བཅས་འགོ་བཙུགས་དགོ་ལགས། ཅིག་ནང་ལས་འགོ་བཙུགས་དགོ། ང་བཅས་ཞི་གཡོགཔ་ནང་ལས་འགོ་བཙུགས་ཡི། ད་ང་བཅས་ལས་འཛིན་འདི་ཚུ་གིས་འདི་སྤྲོད་ནི་འབད་དོ། ང་བཅས་སྒེར་སྡེ་དང་གཅིག་ཁར་ཁ་སླབ་དོ། དེ་ལས་ག་ར་འདི་ཁྱབ་ཟེར་ཞུ་ནི་ལགས། ང་བཅས་ཨམ་སྲུ་ག་ར་ལུ་ཁྱབ་ཟེར། འདི་གནམ་མེད་ས་མེད་ཁག་ཆེ་ར་ཆེ། ཏེ་འདི་དང་འདི་དང་འདྲཝ་སྦེ་ཏེ་ཨ་ལུ་ཆུང་ཀུ་གཅེས་སྐྱོང་ཨ་ལུ་ཟླཝ་དྲུག་ལས་ཡར་ད་འགྱོ་མི་ང་བཅས་ཀྱིས་འདི་ལྟེ་བ་ལེ་ཤ་གཞི་བཙུགས་དོ་ཟེར་ཞུ་ནི་ལགས། ཀྲེཤ་སེན་ཊརསི་ལགས། ལེ་ཤ་འགོ་བཙུགས་དོ། ཏེ་འདི་ཚུ་ག་ར་ང་བཅས་གཞུང་གི་ཡིག་ཚང་རྐྱངམ་ཅིག་མེན་རོགས་སྒེར་སྡེ་གི་ཡིག་ཚང་ཏེ་ཚོང་འབད་མི་གི་ཡིག་ཚང་ཨ་ནི་ཚུ་ནང་ལུ་ང་བཅས་ཀྱིས་འདི་བཟུམ་མའི་ཨ་ལུ་བདག་འཛིན་འཐབ་ས་གི་ཏེ་ལྟེ་བ་བཟོ་བ་ཅིན་འདི་ཕན་ར་ཕན་ཟེར་ཞུ་ནི། ཏེ་ཨ་ལུ་ང་བཅས་ར་ཨམ་སྲུ་ལྕོགས་གྲུབ་ཡོད་མི་འདི་ཚུ་རོགས་དགོངསམ་ཞུ་མི་དགོ། ཁོང་གིས་བཅའ་མར་གཏོགས་ཚུགས་ཟེར་ཞུ་ནི་ལགས། ཏེ་ད་ཀུན་མཉམ་ཚོགས་པ་གི་བུ་ལོན་གྱི་སྐོར་ལས་གསུངས་ཏེ་ད་བུ་ལོན་གྱི་སྐོར་ལས་ཧེ་མ་ཞུ་དགོ་པས་ལགས། ཏེ་ང་ནི་བུ་ལོན་འདི་གི་ལྷོདཔ་ད་ལུ་ད་མི་སེར་གྱིས་ཧ་གོ་དགོཔ་འདི་ལགས། བུ་ལོན་འདི་ཡར་སེང་ཡར་སེང་ཡི་ཟེར་ཞུ་ནི་ལགས། ང་བཅས་བུ་ལོན་འདི་བརྩི་བ་ཅིན། དེ་འབདཝ་ད་ལུ་ང་བཅས་མི་སེར་གྱིས་ཧ་གོ་དགོཔ་འདི་བུ་ལོན་འདི་གློག་མེ་ལས་འགུལ་གྱི་བུ་ལོན་ཨིན་ན་གློག་མེ་མེད་མི་གི་བུ་ལོན་ཨིན་ན་འདི་ནཱ་ཏེ་ཧ་གོ་དགོ་ཟེར་ཞུ་ནི་ལགས། གློག་མེ་ཡོད་པའི་གི་བུ་ལོན་འདི་ཏེ་ང་བཅས་ལེན་དགོ་ཟེར་ཞུ་ནི་ལགས། ལགཔ་ཕྱེ་དགོཔ་སྦེ་ཨིན་ལགས། གློག་མེ་གི་ལས་འགུལ་གྱི་ལཱ་འདི་ད་ལོ་འབད་བ་ཅིན་ལོ་བཅུ་ཐམ་ལོ་15་ལུ་སྒྲུབ་ནི་གི་ལཱ་ཨིན་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་བུ་ལོན་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་བུ་ལོན་འདི་གློག་མེ་ལཱ་འདི་ཚུ་ང་བཅས་ར་གིས་ད་ལྟོ་ག་ར་བཟོ་འཕྲོ་སྦེ་ཡོད་ནི་འདི་གིས་ཏེ་བུ་ལོན་ལེན་དགོ་ཟེར་ཞུ་ནི་ལགས། ཏེ་གློག་མེ་གི་བུ་ལོན་འདི་ཡར་སེང་ཡར་སེང་ཟེར་ཞུ་ནི་ལགས། ཧེ་མ་འབད་བ་ཅིན་གློག་མེ་གི་བུ་ལོན་འདི་ཐེར་འབུམ་43་ཨིན་པས་ལགས། 54ལགས། ད་རེས་འབདཝ་ད་ལུ་ཐེར་འབུམ་132ཡར་སོ་ཡི་ཟེར་ཞུ་ནི་ལགས། ཐེར་འབུམ་མེད་མི་གི་བུ་ལོན་འདི་མར་ཕབ་ཡར་སོ་ཡི་ཟེར་ཞུ་ནི། ཨ་ནི་ནཱ་ཏེ་འབད་དགོ་ལགས། ང་བཅས་འདི་ག་ཏེ་ལས་སྤྲོད་ན་ཏེ་འདི་ཐབས་ལམ་བཟོ་དགོ་ཟེར་ཞུ་ནི་ལགས། ཏེ་བུ་ལོན་གློག་མེ་ཡོད་པའི་གི་བུ་ལོན་འདི་ཏེ་རོགས་གློག་མེ་གིས་ར་བཏབ་ཚུགས་ཟེར་ཞུ་ནི། ཨ་ནི་མི་སེར་གྱིས་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་ལགས། ཏེ་ད་འབྲུག་མཉམ་རུབ་ཚོགས་པ་གིས་ཏེ་ང་བཅས་ཀྱི་ཁས་བླངས་འདི་ཚུ་མ་འགྲུབ་པའི་གི་སྐོར་ལས་གསུངས་དེས་ཟེར་ཞུ་ནི་ལགས། ཏེ་འདི་བརྒྱ་ཆ་ལས་བརྒྱ་ཆ་མ་འགྲུབ་ཟེར་ཞུ་ནི་ལགས། ཐུགས་བདེན་ཟེར། དེ་འབདཝ་ད་འདི་ཚུ་ཏེ་མ་འགྲུབ་མི་འདི་ང་བཅས་ར་ལས་བརྟེན་མེན་ཟེར་ཞུ་ནི་ལགས། ཏེ་དཔྱེ་སྦེ་ཞུ་བ་ཅིན་RTI་འདི་ལགས། ང་བཅས་ཀྱིས་འདི་ཚོགས་ཁང་ནང་ལུ་ཕུལ། ཚོགས་འདུ་ནང་ལས་འདི་ཕྱག་ཞུ་གྲུབ་ཅི་ཟེར་ཞུ་ནི་ལགས། ཚོགས་སྡེ་ལུ་ལྷོདཔ་ད་ལུ་ཏེ་ཕྱག་ཞུ་གྲུབ་མ་ཚུགས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ལགས་སོ་ཏེ་ཨེག་ཛམ་རྐྱབ་ནི་གི་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ། ད་གྲོས་འཛིན་པ་ང་རའི་ཁ་ཐུག་ལས་དྲི་བ་ཞུ་ནི་གི་གོ་སྐབས་ཅིག་ལགས། ཨ་ནི་འབདཝ་ད་ལུ་ད་མི་སེར་དམངས་གཙོ་ཚོགས་པ་གི་གཙོ་འཛིན་པ་ལུ་ལགས། གྲོས་འཛིན་པ་ང་རའི་ཁ་ཐུག་ལས་དྲི་བ་འདི་ལགས། ཏེ་ནཱ་གིས་ཚོང་དང་བཟོ་གྲྭ་གློག་མེ་འཁོར་ལམ་ཏེ་གི་སྐོར་ལས་ཏེ་ཡར་རྒྱས་གོང་འཕེལ་སྐོར་ལེ་ཤ་ཅིག་ར་གསུང་གནང་སྟེ་ཞུ་ནི་ལགས། དེ་གི་གྲས་ལས་ཅིག་ས་གཏེར་གྱི་སྐོར་ལས་ཏེ་མི་མང་ལུ་ཞུ་གནང་སྟེ་ཞུ་ནི་ལགས། དེ་དེ་སྦེ་གི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གི་སྦེ་གྲོས་བསྟུན་མཛད་དེ་གི་སྦེ་ཏེ་ཞིབ་འཚོལ་གྱི་སྙན་ཞུ་འདི་ཚུ་ད་གཞུང་ལུ་ཕུལ་ཏེ་གི་སྦེ་ས་གཏེར་གྱི་ལཱ་འདི་ས་གཏེར་རྡོ་གཏེར་གྱི་ལཱ་འདི་སྒེར་གྱི་མི་སེར་རེ་རེ་གཉིས་གཉིས་ལུ་མེན་པར་སྦེ་གཞུང་བཞེས་འབད་དགོ་པའི་རྒྱལ་ཁབ་རྒྱུ་ནོར་ཨིན་ཟེར་དོ་འདི་ག་ཅི་སྦེ་ངོས་ལེན་མ་མཛདཔ་ཨིན་ན་ཟེར་མི་ཅིག་ལགས། ད་ས་གཏེར་འདི་ཏེ་ག་ར་གིས་མཁྱེན་ས་ཨིན། ཏེ་ང་བཅས་ར་གི་མི་སེར་རྒྱལ་ཁབ་ཀྱི་འབྱུང་གནས་ཨིན་ཟེར་ཞུ་ནི་ལགས། ཏེ་ས་གཏེར་ནང་ལུ་གནམ་མེད་ས་མེད་གོ་སྐབས་ཡོད་ལགས། ང་བཅས་ར་འོང་འབབ་བཟོ་ནི་གི་ལཱ་གཡོག་སྤྲོད་ནི་གི་ང་བཅས་ར་དཔལ་འབྱོར་གོང་འཕེལ་ཡར་དྲག་བཏང་ནི་གི་ཏེ་གནམ་མེད་ས་མེད་ཏེ་འདི་གོ་སྐབས་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ས་གཏེར་འདི་ང་བཅས་ནོར་བུ་ལྔ་གི་གྲས་ཁ་ལས་ཏེ་ས་གཏེར་འདི་གཅིག་ཨིན་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ས་གཏེར་འདི་བརྒྱ་ཆ་ཆུང་ཀུ་ཅིག་ལས་བརྒལ་ང་བཅས་ཀྱིས་འདི་ལག་ལེན་འཐབ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་འདི་ལེགས་ཤོམ་སྦེ་ར་ང་བཅས་ཀྱིས་ཏེ་ཞིབ་དཔྱད་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་རེས་འདི་གི་ཏེ་སྲིད་བྱུས་ཅིག་འདི་འདུག་ཟེར་ཞུ་ནི་ལགས། ཏེ་སྲིད་བྱུས་ཡོད་པ་ལུ་སྲིད་བྱུས་འདི་ལེགས་ཤོམ་སྦེ་ཧ་གོ་སྟེ་གི་སྦེ་ཏེ་སྲིད་བྱུས་འདི་བསྒྱུར་བཅོས་འབད་དགོ་པ་ཅིན་ང་བཅས་རྣམ་པ་སྣ་ཚོགས་ཏེ་འདི་བསྟུན་གྲོས་གནམ་མེད་ས་མེད་རྐྱབ་དགོ་པའི་གི་ཏེ་འདུག་ཟེར་ཞུ་ནི་ལགས་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་གི་རྒྱལ་ཁབ་ཀྱི་འབྱུང་གནས་ཨིན། མི་སེར་གྱི་འབྱུང་གནས་ཨིན། ད་མི་སེར་ལུ་ག་དེ་སྦེ་ཕན་ཐབས་ཡོད་ག། ཏེ་ང་བཅས་ཀྱིས་འདི་གི་ཁེ་ཕན་འདི་ག་དེ་སྦེ་ང་བཅས་ཀྱིས་བཀྲམ་ཚུགས་ག། ཏེ་རྒྱལ་ཁབ་ལུ་དཔལ་འབྱོར་ལུ་ག་དེ་སྦེ་འདི་གི་ཁེ་ཕན་ཡོད་ག། རང་བཞིན་གནས་སྟངས་ལུ་འདི་གིས་ག་དེ་སྦེ་གནོད་པ་ཡོད་ག། ཨ་ནི་ཚུ་ག་ར་ང་བཅས་ཀྱིས་ཞིབ་འཚོལ་འབད་དགོཔ་ལས་བརྟེན་ཏེ་གི་སྦེ་ཏེ་འདི་ད་རེས་ཀྱི་སྲིད་བྱུས་འདི་ཏེ་འདི་ལེགས་ཤོམ་སྦེ་ར་བསྐྱར་ཞིབ་འབད་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་རེས་ཨ་ནེམ་ཅིག་བཞག་མི་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ཚོགས་པའི་གཙོ་འཛིན་འོགམ་ཚུ་གི་གྲས་ལས་ཏེ་ཚོགས་པ་གི་ལྟ་བ་དང་གཞི་རྩ་གི་ཁས་ལེན་སྐོར་ལས་ཏེ་ངོ་སྤྲོད་ཀྱི་གསལ་བཤད་མཇུག་འདི་གོ་སྐབས་འདི་ཏེ་འབྲུག་ཕུན་ཚོགས་ཚོགས་པ་ལུ་ཕུལ་དོ་ཞུ་ནི་ལགས། ནཱ་བྱོན་གནང་མི་རྒྱང་མཐོང་གཟིགས་མི་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་འདི་རང་དབང་རང་བཙན་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་མི་འདི་རྒྱལཔོ་རིམ་བྱོན་ཚུ་གི་སྐུ་དང་མགྲིན་པ་ལས་བརྟེན་ཏེ་གིས་ཨིན། དེ་ལས་འཕགས་པ་དགེ་འདུན་གྱི་ཐུགས་སྨོན་གྱི་རྟེན་ལས་ཨིན། ང་བཅས་ར་རྒྱལ་ཁབ་འདི་སྔར་བ་ལྷག་སྦེ་ལེགས་ཤོམ་འགྱོ་ནི་གི་ལུ་ཐུགས་དགོངས་ཏེ་རྒྱལཔོ་ཡབ་སྲས་གཉིས་ཀྱིས་གནམ་ལོ་2008ལུ་དམངས་གཙོ་གི་རིང་ལུགས་འདི་འགོ་བཙུགས་གནང་ཡི། དེའི་སྒང་ང་ར་ལཱ་གཡོག་ལས་འབད་རུང་ཐོབ་ས་ལས་འབད་རུང་སྟབས་བདེ་ཏོག་ཏོ་ཅིག་གི་ས་གོ་ནང་ལུ་སྡོད་ཡི། ང་ར་གི་ཤེས་ཡོན་དང་ཉམས་མྱོང་འདི་ཚུ་ག་ར་རྒྱལ་ཁབ་ལུ་བརྟེན་ཏེ་གིས་ཐོབ་ཐོབ་འབད་ནི་འདི་གིས་ང་གིས་དམངས་གཙོ་གི་རིང་ལུགས་ཀྱི་འགན་ཁུར་འདི་འབག་སྟེ་གིས་རྒྱལ་ཁབ་འདི་མི་སེར་ལུ་ཕྱག་ཞུ་བ་ཅིན་རྒྱལཔོ་རིམ་བྱོན་དང་རྒྱལ་ཁབ་ལུ་དྲིན་ལན་འཇལ་དོ་བཟུམ་ཅིག་ཨིན་པས་ཟེར་མནོ་ཡི། གཉིས་པ་ལུ་མི་སེར་གྱི་དཀའ་ངལ་སེལ་རེ་བ་འདི་སྒྲུབ་ཞབས་ཏོག་ལེགས་ཤོམ་སྦེ་ཞུ་ཡར་སོང་པ་ཅིན་ཏེ་ཕན་ཐམས་ཅད་མཆོག་ཟེརཝ་ད་ལུ་ཏེ་ང་ར་གི་མི་ཚེ་འཕྲོ་བརླག་མ་བཏངམ་ཅིག་སྦེ་དགེ་བ་དཔག་ཏུ་མེད་པའི་གི་དགེ་བ་སྒྲུབ་ཚུགས་མས་ཟེར་མནོ་སྟེ་གིས་ང་གིས་2008ལུ་སྲིད་ནང་ལུ་བཅའ་མར་གཏོགས་ཏེ་གིས་ད་རེས་ཐོབ་པ་ལོ་བརྒྱད་འགྱོ་ཡི་ཟེར་ཞུ་ནི། 2013ལུ་ང་སྤྱི་འབངས་ཚོགས་པ་གི་གཙོ་འཛིན་སྦེ་བཅའ་མར་གཏོགས་ཡི། དེའི་སྒང་ང་བཅས་ར་དུས་ཚོད་ག་མེད་པར་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་མ་ཚུགས། དེ་ལས་སྤྱི་འབངས་ཚོགས་པ་གི་འཐུས་མི་འདི་ཚུ་དང་གཅིག་ཁར་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་གསུང་གྲོས་མ་བཏུབ་བཏུབ་སྦེ་ཕུལ་ཞིནམ་ལས་ང་བཅས་ཀྱིས་ཐབས་ཤེས་གནས་སྐབས་གསརཔ་འཕྲོ་མཐུད་དེ་གིས་ད་ང་གིས་ཕུན་སུམ་ཚོགས་པ་ནང་ལུ་འཛུལ་སོང་པ་ཅིན་ཏེ་དེ་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཕྱག་ཞུ་ཚུགས་ནི་མས་ཟེར་སྤྱི་རུབ་ཀྱི་ཐོག་ལས་སྦེ་ཚོགས་པ་འདི་ཆ་མེད་བཏང་སྦེ་ང་བྱང་ཐིམ་ཕུ་གི་འདེམས་ངོ་ཕུན་སུམ་ཚོགས་པ་ནང་ལུ་འཛུལ་ཡི་ཟེར་ཞུ་ནི། རང་དོན་བལྟ་སྟེ་གིས་མེན། རྒྱལ་ཁབ་དང་མི་སེར་གྱི་མཐའ་དོན་བལྟ་སྟེ་གིས་འཛུལ་འཛུལཝ་ཨིན་ཟེར་ཞུ་ནི། ང་ར་གི་ལོ་25གི་ཉམས་མྱོང་ང་ར་གི་ཏེ་ཤེས་ཡོན་འདི་ཚུ་ག་ར་གཡོག་བཀོལ་ཞིནམ་ལས་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་རྒྱལ་ཁབ་དང་མི་སེར་ལུ་ཕྱག་མ་བཏུབ་བཏུབ་སྦེ་ཞུ་ནི་གི་རེ་བ་བསྐྱེད་དེ་གིས་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འཆར་སྣང་ངོ་མ་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་སྒྲུབ་ནི་ཨིན། རྒྱལ་ཁབ་སྔར་བ་ལྷག་སྦེ་རང་དབང་རང་བཙན་སྒྲིང་སྒྲིང་བཟོ་ནི་དང་འདྲ་མཉམ་དང་འདྲ་མཉམ་གྱི་ཐོག་ལས་དཔལ་འབྱོར་གོང་འཕེལ་བཏང་ནི་འདི་ཨིན། དེ་མ་ཚད་རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་མི་སེར་ག་ར་ལུ་དགའ་སྐྱིད་འབྱུང་ནི་གི་དོན་ལས་གནས་སྟངས་སྒྲིང་སྒྲིང་སྦེ་བཟོ་ནི་སྦེ་ཨིན། མི་གཅིག་མ་བཞག་པར་ཏེ་ག་ར་ལུ་ཏེ་དེ་ནང་ལུ་གནས་སྟངས་དེ་སྦེ་བཟོ་ནི་སྦེ་ཨིན། ང་བཅས་ཀྱི་གཞི་རྩ་འདི་ཏེ་རྒྱལ་བརྒྱུད་རིང་ལུགས་ལུ་དད་པ་དམ་ཚིག་གི་ཐོག་ལས་ཕྱག་ཞུ་ནི་ཨིན། རྒྱལ་ཁབ་ནང་གཅིག་སྒྲིལ་དང་གཅིག་མཐུན་བཟོ་ནི་ཨིན། རྒྱལ་ཁབ་ཀྱི་སྲུང་སྐྱོབ་སྒྲིང་སྒྲིང་སྦེ་བཟོ་ནི་ཨིན། ད་གཙོ་རིམ་དང་པ་བཟུང་སྐྱོང་ཞི་གཡོགཔ་འདི་ཚུ་ལུ་བཙན་ཤུགས་སྦྱིན་ཞིནམ་ལས་མི་དམངས་ལུ་མི་དམངས་ཡོངས་ལུ་ཞབས་ཏོག་མ་བཏུབ་བཏུབ་སྦེ་ཕྱག་ཞུ་ནི་ཨིན། དྲང་ཁྲིམས་ཐོབ་བཟོ་ནི་ཨིན། དབང་ཚད་ཕྱིར་སྤེལ་བཏང་ནི་ཨིན། བརྡ་བརྒྱུད་རང་དབང་དང་ངན་ལྷད་བཀག་དམ་བཀག་ནི་ཨིན། གཉིས་པ་ལོ་བདུན་གྱི་ནང་འཁོད་ནང་ལུ་ཐབས་རིག་སྣ་ཚོགས་བཏོན་ཞིནམ་ལས་དཔལ་འབྱོར་རང་འགྲོ་རང་འགྲོ་བཟོ་ནི་ཨིན། དེ་ལས་གསུམ་པ་མི་སེར་གྱི་དགོཔ་གནད་ཏིག་འདི་ཚུ་ག་དེ་དྲག་དྲག་སྒྲུབ་ཚུགསཔ་སྦེ་བཟོ་ནི་ཨིན། དེ་ལས་འཁོར་ལམ་གསར་བཏོན་ཏེ་ལེགས་བཅོས་འབད་ནི་ཨིན། འཐུང་ཆུ་དང་ཞིང་ཆུ་ལངམ་སྦེ་ཕུལ་ནི་ཨིན། གློག་མེ་ཁྱབ་བཟོ་ནི་ཨིན། བཙོག་ཆུ་དང་ལམ་གྱི་གཡོ་བ་འདི་ཚུ་ལེགས་བཅོས་འབད་ནི་ཨིན། གློག་རིག་ཡོངས་འབྲེལ་གོང་འཕེལ་བཏང་ནི་ཨིན། སྐྱེད་ཉུང་སྦེ་སྐྱིན་འགྲུལ་ཐོབ་ཚུགསཔ་བཟོ་ནི་ཨིན། དེ་ལས་རེ་དང་སེམས་ཅན་དང་མི་སེར་གྱི་བར་ན་འབྲེལ་འཛུགས་ཚུ་ཏེ་དཀའ་ངལ་མར་ཕབ་རྐྱབ་ནི་ཨིན། བཞི་པ་མི་དམངས་ཡོངས་ལུ་གོང་འཕེལ་ཁེ་ཕན་དང་འོང་འབབ་ཀྱི་འདྲ་མཉམ་གྱི་ཐོག་ལས་བཟོ་ནི་ཨིན། མི་སེར་ཉམ་ཆུང་གི་གོ་སྐབས་བྱིན་ཞིནམ་ལས་དབུལ་ཕོངས་ཀྱི་དཀའ་ངལ་སེལ། ཡོདཔ་དང་མེདཔ་ཀྱི་བར་ན་དཀའ་ངལ་འདི་ཡོདཔ་དང་མེདཔ་ཀྱི་བར་ན་ཁྱད་པར་འདི་མར་ཕབ་རྐྱབ་ནི་ཨིན། ཕོ་མོ་དབྱེ་བ་ཕོ་མོ་དང་ཨ་ནི་གི་དབྱེ་བ་ནུས་ཤུགས་བཟོ་ནི་ཨིན། མི་སེར་རྒས་ཤོས་དང་དབང་པོ་གོ་ཐོབ་ཕོག་མི་འདི་ཚུ་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་ཨིན། ན་གཞོན་ཚུ་གི་ལཱ་གཡོག་གི་དཀའ་ངལ་སེལ། ན་གཞོན་གྱི་ལཱ་གཡོག་ན་གཞོན་གྱི་དཀའ་ངལ་རང་སྲོག་རང་གཅེས་ཤི་ནི་དང་དངུལ་རྩིས་ནང་ལས་ཐར་བའི་གི་དཀའ་ངལ་འདི་ཚུ་ང་བཅས་ཀྱིས་བྱམས་དང་སྙིང་རྗེ་གི་ཐོག་ལས་སྦེ་སེལ་ནི་ཨིན། ཨམ་སྲུ་གི་དཀའ་ངལ་འདི་ཚུ་ང་བཅས་ཀྱིས་ཐབས་ཤེས་གནས་སྐབས་བཏོན་ཏེ་གིས་ཏེ་འདི་མ་བཏུབ་བཏུབ་སྦེ་ཨམ་སྲུ་གི་དཀའ་ངལ་ལས་སེལ་ནི་ཨིན། ཤེས་རིག་གི་ལམ་ལུགས་ཚུ་ལེགས་བཅོས་འབད་དེ་གིས་མ་འོངས་པ་གི་ནང་ལུ་ང་བཅས་ར་གི་ན་གཞོན་འདི་ཚུ་ལྕོགས་གྲུབ་ཅན་སྒྲིང་སྒྲིང་སྦེ་རྒྱལ་ཁབ་ལུ་ཕན་ཐོགས་ཚུགསཔ་བཟོ་ནི་ཨིན། གསོ་བ་གི་ཧོངས་ལས་ཞབས་ཏོག་སྤུས་ཚད་ལྡནམ་སྦེ་བཟོ་སྟེ་གིས་ནད་རིགས་ཁ་བཏབ་འབད་ཞིནམ་ལས་ཏེ་ང་བཅས་ར་མི་སེར་ལུ་ཏེ་ལམ་ལུགས་འདི་ཚུ་གོང་འཕེལ་བཏང་ནི་གི་ཨིན། ང་བཅས་ཀྱིས་མངལ་སོན་ལམ་ལུགས་དང་བཟང་པོ་བདག་འཛིན་འབད་ནི་ཨིན། སོ་ནམ་དང་གྲོང་གསེབ་ཡར་རྒྱས་བཏང་ནི་གི་དོན་ལས་གོང་འཕེལ་རྒེད་འོག་གོང་འཕེལ་གནང་འཛིན་གྱི་མ་དངུལ་འདི་ས་ཡ་2ལས་ས་ཡ་7ཚུན་ཚོད་བཟོ་ནི་ཨིན། རང་བཞིན་གནས་སྟངས་བདག་འཛིན་འབད་ཞིནམ་ལས་སྒེར་སྡེ་དང་ཆ་སྤྱི་རུབ་ཀྱི་ཐོག་ལས་སྦེ་ང་བཅས་ར་རྒྱལ་ཁབ་འདི་སྔར་བ་ལྷག་ད་ལྟོ་བ་ལྷག་སྦེ་ཡར་དྲག་བཏང་ནི་ཨིན། ཁྱིམ་ཚང་རྒྱལ་ཁབ་དང་ཏེ་རྒྱལ་ཁབ་གཞན་འདི་ཚུ་དང་ཆ་ང་བཅས་ཀྱིས་མཐུན་ལམ་མ་བཏུབ་བཏུབ་སྦེ་ཕྱག་ཞུ་ནི་ཨིན། ད་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ག་ར་འབད་ཚུགསཔ་ཙང་ཙང་ཡོད་ཟེར་ཞུ་ནི། འབད་མ་ཚུགས་པའི་གི་ཁས་བླངས་ཕུལ་ཏེ་གིས་མེད། འདི་ཚོགས་པ་གཞན་གྱིས་ཏེ་གཙོ་བོ་བཏོན་མི་དབང་ཚད་ཕྱིར་སྤེལ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གསལ་བསྒྲགས་འདི་དང་འབྲེལ་ཏེ་གིས་སྦེ་ད་དྲི་བ་དང་ཞུ་ནི་གི་གུ་དང་པ་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་སྐར་མ་2ཏེ་ཕུལ་གེ་ཞུ་དེས་ལགས། ལགས་སོ་བཀའ་དྲིན་ཆེ་ལགས། དོ་རུང་ང་བཅས་ར་ཏེ་འབྲུག་ཕུན་སུམ་ཚོགས་པ་གི་གཞི་རྩ་དང་ལྟ་བ་འདི་འདྲ་མཉམ་དང་དྲང་བདེན་ཟེར་ང་བཅས་མཉམ་རུབ་ཚོགས་པ་གིས་ཡོདཔ་དང་མེད་པའི་གི་ས་སྟོང་བསུབ་ནི་ཟེར་མི་འདི་ཡོདཔ་ཅིག་འདྲ་སུ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གོ་སྐབས་དང་དྲང་བདེན་སྦེ་ཕུལ། སྲིད་བྱུས་འདི་ཚུ་ཡང་ང་བཅས་ར་ལེགས་ཤོམ་སྦེ་འདྲ་མཉམ་སྦེ་ཏེ་བརྩམ་པ་ཅིན་ག་ར་ལུ་ཏེ་ཡོདཔ་དང་མེད་པའི་གི་ས་སྟོང་ཡང་བསུབ་ཚུགས་པས། འདྲ་མཉམ་གྱི་གོང་འཕེལ་འབད་ཚུགས་པས་ཟེར་ཞུ་ནི་ལགས། ཨིན་དེ་ར་འབད་རུང་འབྲུག་ཕུན་སུམ་ཚོགས་པ་གིས་ཏེ་2008ལས་2013ཏེ་གཞུང་སྐྱོང་མི་གི་སྐབས་འདི་ལུ་ཏེ་ང་བཅས་ཀྱིས་བལྟཝ་འདྲཝ་ཅིག་འབད་བ་ཅིན་གོ་སྐབས་དང་སྲིད་བྱུས་འདི་ཡོད་མི་ཚུ་ལུ་ཨ་ཙི་མངམ་སྦེ་གནངམ་མེན་ན་ཟེར་ང་བཅས་ཀྱིས་དོགས་པ་ཡོད་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དངུལ་ཁང་འདི་ཚུ་ཡང་སྒེར་སྡེ་ལུ་སྤྲོད། ང་བཅས་ར་གནམ་གྲུ་གི་འདི་ཚུ་ཡང་སྒེར་སྡེ་ལུ་སྤྲོད། དེ་མེན་ཟེར་བརྒྱུད་འཕྲིན་གྱི་འདི་ཚུ་ཡང་ང་བཅས་སྒེར་སྡེ་ལུ་སྤྲོད་སྦེ་འབདཝ་ད་ལུ་ཏེ་ཡོད་མི་རེ་རེ་གཉིས་གཉིས་ལུ་དེ་བཟུམ་གྱི་འོང་འབབ་བཟོ་ནི་གི་གོ་སྐབས་སྦོམ་སྦེ་གནང་། ཏེ་མེད་མི་ཚུ་ལུ་ག་ནི་མེདཔ་ད་ཨ་ཙི་ཙི་དོགས་པ་ཟཝ་མས་ཟེར་ཞུ་ནི་ལགས། མ་པ་ཏེ་སྤྱི་ལས་བལྟ་བ་ཅིན་ལེགས་ཤོམ་ཨིན་པས། ཁྲལ་སྦོམ་སྦེ་སྤྲོདཔ་མས། ལཱ་གཡོག་གི་གོ་སྐབས་ཡང་ལེ་ཤ་ར་བརྩམས་མས། ལེགས་ཤོམ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་དུས་ཅི་འབྲུག་ཕུན་སུམ་ཚོགས་པ་གིས་ང་བཅས་ར་གི་གློག་མེ་ལས་འགུལ་འདི་ཚུ་ཡང་སྒེར་སྡེ་བཟོ་ནི་ཨིན་ཟེརཝ་ད་ང་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ཀྱི་རྒྱུ་ནོར་ངོ་མ་གློག་མེ་ལས་འགུལ་འདི་སྒེར་སྡེ་བཟོ་དཔ་འདྲཝ་ཅིག་འབད་བ་ཅིན་ཉམ་ཆུང་ཚུ་གིས་ཅིག་ནང་ལུ་བཅའ་མར་གཏོགས་མི་ཚུགས་ཟེར་ཞུ་ནི་ལགས། ཨ་ནི་གོ་སྐབས་འདི་དོ་རུང་ཡང་ང་བཅས་ར་ཡོད་མི་ཚུ་ལུ་ར་ཏེ་གནང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་གཞི་རྩ་དང་ལྟ་བ་འདི་འདྲ་མཉམ་ཨིན་ཟེར་སྦེ་དེ་འབདཝ་ད་རྒྱལ་ཁབ་ཀྱི་རྒྱུ་ནོར་ག་ར་མི་རེ་རེ་གཉིས་གཉིས་ཀྱི་ལག་པ་ལུ་ཚུདཔ་ད་ལུ་ང་གནམ་མེད་ས་མེད་ཚ་གྱང་ལངམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ནཱ་གི་ཕྱག་ལཱ་མཛད་མི་འདི་དང་གཞི་རྩ་དང་ལྟ་བ་འདི་ ཏེ་གཅིག་མཐུན་སྦེ་མི་མཇལ་ཟེར་ཞུ་ནི་ལགས། དེ་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ཏེ་དྲི་བ་འདི་ཐུགས་ཁར་བསྣམས་ཏེ་གིས་བཀའ་དྲིན་བསྐྱང་གནང་། དེ་ལས་གོ་སྐབས་གཉིས་པ་འདི་འབྲུག་ཀུན་མཉམ་ཚོགས་པ་ལུ་ཡང་ཏེ་སྐར་མ་2ལགས། ལགས། ད་ང་བཅས་ར་གི་འདས་པའི་ལོ་ལྔ་ལུ་ཏེ་འབྲུག་ཕུན་སུམ་ཚོགས་པ་གི་ལྡོག་ཕྱོགས་ཀྱི་ཆ་རྐྱེན་འདི་ག་དེ་སྦེ་གཟིགས་ཅི་ག་ཟེར་བའི་གི་ཏེ་དྲི་བ་ཅིག་ཨིན། མ་པ་ནཱ་ཁྱོད་ར་གི་སྲིད་འཛིན་འོགམ་གིས་མཁྱེན་འོང་། དེ་བཟུམ་སྦེ་ཁྱོད་ར་གི་སྲིད་འཛིན་དང་ཏེ་ཁྱོད་ར་འབྲུག་ཕུན་སུམ་ཚོགས་པ་གི་འཐུས་མི་ཚུ་གིས་མཁྱེན་འོང་ཞུ་ནི། ད་མི་མང་གི་བསམ་འཆར་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་གི་ལྡོག་ཕྱོགས་ཀྱི་ཆ་རྐྱེན་འདི་ཏེ་ག་དེ་སྦེ་ལྡོག་སྟེ་ཅི་ག་ཟེར་བའི་གི་དོགས་པ་སྦོམ་འདུག་ཟེར་ཞུ་ནི། དཔེར་ན་2008ལུ་ཏེ་འབྲུག་མི་སེར་དམངས་གཙོ་ཚོགས་པ་གིས་ཏེ་ལྡོག་ཕྱོགས་ཀྱི་གོ་གནས་བཞེསཔ་ད་ལུ་འཐུས་མི་གཉིས་ཀྱིས་གནམ་མེད་ས་མེད་རྩ་འགེངས་ཏེ་འབདཝ་ད་ལུ་ག་ར་གིས་ཐུགས་མཉེས་རང་ནུག་ཟེར་ཞུ་ནི། ཏེ་ཨིན་མི་འདི་ཨིན་པས་ར་ཞུ་དགོ། མེན་མི་འདི་མེན་པས་ར་ཞུ་དགོ་ཟེར་ཞུ་ནི། ཨ་ནི་འབདཝ་ད་ལུ་2013ལས་ཏེ་2019དེ་ཚུ་འབྲུག་ཕུན་སུམ་ཚོགས་པ་གི་ལྡོག་ཕྱོགས་ཀྱི་ཆ་རྐྱེན་དང་འགན་འཁྲི་ཚུ་ག་དེ་སྦེ་གཟིགས་ཅི་ག་ཟེར་བའི་གི་དྲི་བ་སྤྱིར་བཏང་ཨིན། དྲི་བ་ངོ་མ་འདི་ཏེ་ད་2013ལུ་ཕུན་སུམ་ཚོགས་པ་གིས་གནམ་མེད་ས་མེད་ཏེ་ད་བོད་ལས་སྐོར་ལས་ཏེ་ད་གསུང་གྲོས་གནང་ཡི། ཨིནམ་ད་ལུ་ད་རེས་མི་སེར་དམངས་གཙོ་ཚོགས་པ་གི་དུས་ཡུན་སྐབས་ལུ་བོད་ལས་འདི་ལོག་ལྟབ་ཡར་སོ་ཡི། དམངས་གཙོ་ཚོགས་པ་བྱུང་བའི་སྐབས་སུ་ལུ་བོད་ལས་འདི་གསུམ་ལྟབ་ཡར་སོ་ཡི། ཏེ་ད་འབྲུག་ཕུན་སུམ་ཚོགས་པ་གི་ལྡོག་ཕྱོགས་ཀྱི་གོ་གནས་བཞེས་པའི་སྐབས་ལུ་ཏེ་བོད་ལས་འདི་ཡར་སེང་འགྱོ་སྟེ་གིས་སྦེ་ཏེ་ལྡོག་ཕྱོགས་ཀྱི་ཆ་རྐྱེན་འདི་ག་དེ་སྦེ་གཟིགས་ཅི་ག་ཟེར་བའི་དོགས་སེལ་འདི་ཏེ་ང་བཅས་ཚོགས་མང་ལུ་གསུང་གནང་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་དྭངས་གསལ་གྱི་ཐོག་ལས་སྦེ་ཏེ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ། ང་བཅས་ར་རྒྱལ་ཁབ་འདི་ལོ་ལྔའི་དོན་ལས་མེན་ལགས། རྒྱལ་ཁབ་འདི་མ་འོངས་པ་བུ་གཞི་གི་བུ་གཞི་ཏེ་ལོ་བརྒྱ་ཁྲི་སྟོང་གི་དོན་ལས་ཨིན། ཨ་ནི་འབདཝ་ད་ལུ་བོད་ལས་ཀྱི་ཏེ་གནས་སྟངས་འདི་ཚུ་ནཱ་གིས་གསལ་གནང་། ལྡོག་ཕྱོགས་ཀྱི་གོ་གནས་དང་འགན་འཁྲི་དང་འགན་འཁྲི་ཚུ་ག་དེ་སྦེ་གཟིགས་ཅི་ག་ཟེར་བའི་གི་ཏེ་དོགས་སེལ་ཚུ་ཚོགས་མང་ལུ་ཞུ་གནང་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་དྲི་བ་བཀོད་ནི་གི་གོ་སྐབས་མཇུག་དེ་ར་ཏེ་མི་སེར་དམངས་གཙོ་ཚོགས་པ་གི་གཙོ་འཛིན་འོགམ་ལུ་ལགས། སྐར་མ་2ལགས། བཀའ་དྲིན་ཆེ་ལགས། ཏེ་ད་ང་བཅས་ཀྱི་གོང་འཕེལ་འདི་ག་ཅི་བ་ཡང་ཁག་ཆེཝ་འདི་ཏེ་དཔལ་འབྱོར་གོང་འཕེལ་འདི་ར་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དཔལ་འབྱོར་གོང་འཕེལ་འདི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མེད་པ་ཅིན་ཏེ་འདི་དཀའ་ངལ་ག་དེ་སྦེ་ཐོབ་ཨིན་ན་ག་ར་གིས་མཁྱེན་ཟེར་ཞུ་ནི་ལགས། མི་སེར་ག་ར་ཚོང་རྐྱབ་མི་རྐྱངམ་ཅིག་མེན་ལགས། སོ་ནམ་པ་འདི་ཚུ་སློབ་ཕྲུག་པ་འདི་ཚུ་ཏེ་ག་ར་ང་བཅས་ཀྱི་དཀའ་ངལ་ཐོན་མི་ཟེར་ཞུ་ནི་ལགས། ཏེ་འབྲུག་ཕུན་སུམ་ཚོགས་པ་ཏེ་ཧེ་མ་གཞུང་སྐྱོང་སྡོད་དེ་གིས་སྦེ་ཏེ་གཞུང་ང་བཅས་ཀྱིས་རྩིས་ལེནམ་ད་ལུ་ཏེ་ཨ་ཙི་ཙི་དཀའ་ངལ་སྦོམ་སུ་ཅིག་ར་འདུག་ཟེར་ཞུ་ནི་ལགས། ད་ཇི་ཌི་པི་ཟེར་སླབ་མི་ཇི་ཌི་པི་འདི་འདི་ཁར་ལུ་བརྒྱ་ཆ་2ཨིན་པས་ལགས། ཏེ་ད་རེས་འབདཝ་ད་ལུ་ཏེ་ཇི་ཌི་པི་བརྒྱ་ཆ་8ལུ་ཏེ་ལྷོད་ཅི་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་ཀྱི་དངུལ་འདི་བདག་འཛིན་འབད་དེ་གིས་སྦེ་ཏེ་ང་བཅས་ལོན་འབད་རུང་ཡང་ནཱ་ཐེབས་སྦེ་ཏེ་ང་བཅས་མངམ་ཅིག་གནང་སྦྱིན་གྱི་ཐོག་ལས་སྦེ་ཏེ་ང་བཅས་ཏེ་དེ་འབདཝ་ད་ང་བཅས་ཀྱིས་ཏེ་ཏི་རུ་བསྡམས་ཏེ་གིས་སྦེ་ང་བཅས་མ་འགྲུབ་སྟེ་མེན་ཟེར་ཞུ་ནི་ལགས། ང་བཅས་ཀྱི་འཆར་གཞི་11འདི་ག་ར་འགྲུབ་ཅི། ང་བཅས་ཁས་བླངས་ཡང་འགྲུབ་ཅི། ཐེབས་ར་འགྲུབ་ཅི་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱི་མ་དངུལ་འདི་ཚུ་བདག་འཛིན་འབད་ང་བཅས་ཀྱི་ལོན་འདི་ཚུ་ལེགས་ཤོམ་སྦེ་ནཱ་ཐེབས་སྦེ་ཏེ་ཨ་ནི་སྦེ་འགྲུབ་ཅི། ཏེ་དེ་གི་གནས་སྟངས་འདི་ཨ་ནི་བཟུམ་གྱི་གནས་སྟངས་འདི་ག་ཅི་བཟུམ་ཅིག་གིས་འགྱོ་འགྱོཝ་ཨིན་ན་ཏེ་ང་ར་བསམ་འཆར་ཅིག་སྦེ་ཏེ་འདི་སྟབས་བདེཝ་མ་བདེཝ་ཏེ་ལོན་རུ་པེ་མེད་པའི་དཀའ་ངལ་ཐོན། དེ་ལས་ལོན་འདི་ཚུ་ག་ར་མ་ཆོགཔ་སྦེ་བཟོ་མ་ཐོབ་པ་སྦེ་བཟོ། ཏེ་ཨ་ནི་ཚུ་གི་གནས་སྟངས་ལྷོད་མི་འདི་ཏེ་ག་ཅི་ལས་བརྟེན་ཏེ་འགྱོ་འགྱོཝ་བཟུམ་ཅིག་མཐོངམ་ག་ཏེ་ཨ་ནི་བསམ་འཆར་བཟུམ་ཅིག་སྦེ་གསུང་གནང་ཟེར་ང་ར་གི་དྲི་བ་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཚོགས་པ་གི་གཙོ་འཛིན་འོགམ་གསུམ་གྱིས་བཀོད་གནང་མི་གི་དྲི་བ་གི་ཏེ་ལན་གསུང་ནི་གི་དོན་ལས་ཏེ་སྐར་མ་5གི་གོ་སྐབས་ཡོད་ཟེར་ཞུ་ནི་ལགས། ལགས། ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོདཔ་ད་ལུ་ཏེ་གྲུབ་འབྲས་ལེ་ཤ་ར་ཐོན་གནང་ནུག་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཨིན། ད་དབུལ་ཕོངས་ཀྱི་དཀའ་ངལ་འདི་ཚུ་སེལཝ་མ་ཚད་ཏེ་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་གསར་གཏོད་ལེ་ཤ་ར་ཚུདཔ་ནུག་ཟེར་ཞུ་ནི་ལགས། གློག་མེ་འཁོར་ལམ་དེ་ལས་བརྒྱུད་འཕྲིན་འདི་ཚུ་གི་ཏེ་འདི་ཚུ་ག་ར་རྫོང་ཁག་20ནང་ཁྱབ། དེ་ལས་ག་རི་ལམ་འབད་རུང་ཏེ་ལེབ་ཅིག་སྟོང་ཕྲག་སྦེ་ཏེ་སོ་ནམ་དང་ག་རི་ལམ་ཡང་གཉིས་ཆ་ར་སྟོང་ཕྲག་སྦེ་ཏེ་རྒེད་འོག་201ནང་ལུ་ཏེ་དེ་སྦེ་ཕྱག་ལཱ་མཛད་གནང་ནུག་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་ཀྱི་ཇི་ཌི་པི་གི་ཏེ་ཚད་གཞི་འདི་ཏེ་བརྒྱ་ཆ་8ལུ་ཏེ་འདི་ནང་ལུ་བཀལ་ནུག་ཟེར་ཞུ་ནི་ལགས། ད་སྒེར་སྡེ་ལུ་ང་བཅས་ཀྱིས་གོ་སྐབས་ཕུལ་དགོ་ཟེར་ཞུ་ནི་ལགས། སྒེར་སྡེ་ལུ་གོ་སྐབས་ཕུལ་དགོ་མི་འདི་ང་བཅས་ར་རྒྱལ་ཁབ་འདི་ དཔལ་འབྱོར་རང་མགོ་རང་འདྲོངས་བཟོ་བ་ཅིན་གཞུང་རྐྱངམ་གཅིག་གིས་འབད་མི་ཚུགས་ཟེར་ཞུ་ནི་ལགས། འདི་སྒེར་སྡེ་དང་ཆ་མཐུད་ཞིནམ་ལས་སྤྱི་རུབ་ཀྱི་ཐོག་ལས་སྦེ་འདི་སྒེར་སྡེ་གིས་ལེགས་ཤོམ་སྦེ་འབད་ཚུགས་མི་གི་ཕྱག་ལཱ་འདི་ཚུ་སྒེར་སྡེ་ལུ་ཕུལ་དགོ་ཟེར་ཞུ་ནི་ལགས། འཆར་གཞི་དང་སྲིད་བྱུས་བརྩམ་ནི་གི་མི་མང་ལུ་ཕན་ཐོགས་ནི་གི་ཕྱག་ལཱ་ཨིན་པ་ཅིན་འདི་གཞུང་གིས་མཛད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་སྒེར་སྡེ་ལུ་ཏེ་གོ་སྐབས་ཨ་ནི་སྦེ་ཕུལ་ཏེ་གིས་ཏེ་འདི་ནང་ལུ་2013ལུ་ཏེ་གཞུང་ཕུན་སུམ་ཚོགས་པ་གི་དམངས་གཙོ་ཚོགས་པ་ལུ་ཏེ་གཞུང་རྩིས་སྤྲོདཔ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་སྔར་བ་ལྷགཔ་སྦེ་ཏེ་ཡར་རྒྱས་སྦོམ་ཅིག་སྦོམ་ཐོན་ནུག་ཟེར་ཞུ་ནི་ལགས། དེ་ལས་ང་བཅས་ར་གློག་མེ་ལས་འགུལ་འདི་ཚུ་ཡང་ཏེ་འདི་ང་བཅས་ར་སྦོམ་འདི་ཚུ་ག་ར་ཏེ་གཞུང་གི་ཁ་ཐུག་ལས་སྦེ་ཏེ་མཛད་ནི་ཨིན་མས་ཟེར་ཞུ་ནི་ལགས། ཏེ་གློག་མེ་ཆུང་ཀུ་འདི་ཚུ་ཏེ་སྒེར་སྡེ་རུ་ཁོང་ར་གི་འདི་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་འདི་གིས་ཕུལ་ནི་མ་གཏོགས་ཅིག་ཏེ་འདི་གློག་མེ་གི་ལས་འགུལ་འདི་ཚུ་ག་ར་ཏེ་སྒེར་སྡེ་ལུ་གནང་ནི་གི་མེན་མས་ཟེར་ཞུ་ནི་ལགས། དེ་ལས་ཀུན་མཉམ་གྱིས་ཏེ་གསུངས་གནང་དེ་ལགས། ད་མདོ་ཕྱོགས་སྦེ་མཛད་གནངམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་གནམ་མེད་ས་མེད་མ་དྲག་གནམ་མེད་ས་མེད་མ་ཞནམ་ཟེར་གསུངས་གནང་དོ་བཟུམ་སྦེ་ཏེ་གཞུང་གིས་ཏེ་ཕྱག་ལཱ་མཛདཔ་ད་ལུ་ཏེ་མང་ཤོས་ར་ཁོང་གིས་འདི་ནང་ལུ་བཀག་ནུག་ཟེར་ཞུ་ནི་ལགས། དེ་ལས་ཕྱག་ལཱ་ལེགས་ཤོམ་སྦེ་མཛད་མི་ནང་ལུ་འདི་ནང་ལུ་རྒྱབ་སྐྱོར་ཕུལ་ནུག་ཟེར་ཞུ་ནི་ལགས། ཏེ་ཕུན་སུམ་ཚོགས་པ་གིས་ཏེ་ཧེ་མ་དམངས་གཙོ་ཚོགས་པ་གིས་ཕུན་སུམ་ཚོགས་པ་ཏེ་ཁྱིམ་ཁར་བསྐྱལ་དོ་བཟུམ་སྦེ་འདི་མ་བསྐྱལ་ཟེར་ཞུ་ནི་ལགས། འདི་མ་བསྐྱལ་མི་འདི་ཏེ་གཞུང་གིས་ཕྱག་ལཱ་མཛདཔ་ད་ལུ་ཐོ་སྦོམ་སྦེ་ཕོག་ཟེར་ཏེ་སྤྱིར་བཏང་གི་ཏེ་མཐའ་དོན་དང་རྒྱལ་ཁབ་ཀྱི་མཐའ་དོན་བལྟ་སྟེ་གིས་ཏེ་འདི་ཡར་ལུ་ཁྲིམས་ཁང་ནང་མ་བསྐྱལ་མི་འདི་ཏེ་དོན་དེ་སྦེ་ཨིན་པས་ཟེར་ཞུ་ནི་ལགས། དེ་ལས་དམངས་གཙོ་ཚོགས་པ་གིས་ཏེ་དམངས་གཙོ་ཚོགས་པ་གིས་ད་རེས་ང་བཅས་ར་ཇི་ཌི་པི་གི་འདི་ཏེ་བརྒྱ་ཆ་8ཡར་སོ་ཡི་ཟེར་ཨིན་མས་ལགས། འདི་2013ལས་ར་ཏེ་དམངས་གཙོ་ཚོགས་པ་ལུ་རྩིས་སྤྲོདཔ་ད་ལུ་ཏེ་འདི་བརྒྱ་ཆ་8འདི་ཏེ་འདི་ལས་ར་འདུག་ཟེར་ཞུ་ནི་ལགས། གཉིས་པ་ལུ་ཏེ་འདི་རུ་པི་གི་དཀའ་ངལ་འདི་བྱུང་མི་འདི་ཏེ་ང་བཅས་ར་ནཱ་ལས་ཚོང་འབྲེལ་གྱི་དཀའ་ངལ་ཨིན་མས་ཟེར་ཞུ་ནི་ལགས། འདི་ཕུན་སུམ་ཚོགས་པ་གི་བཟོ་བཟོ་གི་ཏེ་མེན་མས་ཟེར་ཞུ་ནི་ལགས། ང་བཅས་ར་ག་ར་ནང་འབྲེལ་འདི་མང་སུ་ཏེ་ཕར་ཕྱིར་ཚོང་འདི་ཏེ་ནུས་སུ་འབད་བའི་སྒང་ལས་ལས་ཀྱིས་ར་ཏེ་ཨ་ནི་རུ་པི་གི་དཀའ་ངལ་འདི་དེ་སྦེ་ར་ཐོནམ་མས། རུ་པི་དཀའ་ངལ་འདི་ད་ལྟོ་སེལ་ཏེ་གིས་མེད་ཟེར་ཞུ་ནི་ལགས། ད་ལྟོ་འབད་ན་ཏེ་ང་བཅས་ར་ཡར་ལས་རུ་པི་གི་དཀའ་ངལ་འདི་ད་ལྟོ་དེ་སྦེ་ར་ཐོན་ཏེ་གིས་ར་ཡོད་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གིས་ཏེ་ད་རེས་ང་བཅས་ཀྱི་འགན་ཁུར་འདི་ཐོབ་པ་ཅིན་ཏེ་ད་རེས་ཀྱི་འཕྲལ་གྱི་རྐྱངམ་ཅིག་མེན་པར་ཕུགས་ཀྱི་དོན་ལས་ཏེ་ང་བཅས་ར་རུ་པི་དཀའ་ངལ་སེལ་ནི་གི་དོན་ལས་ཏེ་འཆར་གཞི་ལེ་ཤ་ར་བརྩམས་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་ནཱ་གི་ཏེ་ལོན་གྱི་སྐོར་ལས་གསུངས་གནང་དེ་ལགས། འདི་ལོན་འདི་ཚུ་གི་སྐོར་ལས་ཏེ་ད་འདི་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལཝ་ད་ལུ་ཏེ་མི་སེར་མང་ཤོས་ར་ཏེ་ང་བཅས་ར་ནང་འབྲེལ་ཚོང་འདི་ཏེ་ཨ་ཙི་ཤུགས་ཡར་སོང་སྟེ་གི་དོན་ལས་ཏེ་འདི་ང་བཅས་ར་གི་ཏེ་ཕོ་རིན་རི་ཛརབ་ཀྱི་མཐའ་དོན་བལྟ་སྟེ་གིས་ཏེ་དེ་སྦེ་མཛད་གནང་གནངམ་ཨིན་པས་ཟེར་ཞུ་ནི་ལགས། ད་འདི་ནཱ་བུ་གིས་ག་ར་གིས་མཁྱེན་ས་ཨིན། གནམ་ལོ་2008ལས་ཏེ་13ཚུན་ཚོད་ཏེ་ཕུན་སུམ་ཚོགས་པ་གིས་ཏེ་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་རྒྱལ་ཁབ་ནང་ལུ་ཏེ་གྲུབ་འབྲས་སྦོམ་སྦེ་ར་ཐོན་གནང་ནུག་ཟེར་ཞུ་ནི་ལགས། ད་རེས་ཕྱག་ལཱ་མང་ཤོས་ར་ཏེ་འཕྲལ་གྱི་མེན་པར་ཕུགས་ཀྱི་དོན་ལས་ཏེ་ཕན་ཐོགས་ཏེ་གིས་འདུག་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོདཔ་ད་ལུ་གློག་མེ་ལས་འགུལ་འདི་སྤུ་ན་གཙང་ཆུ་དང་པ་དང་གཉིས་པ་མང་སྡེ་ཆུ་འདི་འགོ་བཙུགས་གནང་ཞིནམ་ལས་ད་ལྟོ་ང་བཅས་ལུ་འོང་འབབ་འདི་ཏེ་མང་ཤོས་ར་ཨ་ནི་ནང་ལས་འོང་བའི་སྒང་ལས་ཏེ་ང་བཅས་ར་ལུ་འཕྲལ་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་པའི་གི་ཕྱག་ལཱ་མཛད་ནུག་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་ད་འགྲན་འཛིན་པ་ང་རའི་ཁ་ཐུག་ལུ་གོ་སྐབས་ཅིག་ལེན་སྦེ་ཞུཝ་ད་ལུ་གཅིག་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་ལྟོ་ནཱ་གསལ་ཞུ་ནི་དེ་སྦེ་ཨིན་མས། ད་2025གི་ནང་འཁོད་ནང་ལུ་དཔལ་འབྱོར་རང་མགོ་རང་འདྲོངས་ཟེརཝ་ད་ལུ་སྤྱིར་བཏང་གི་ང་བཅས་ར་འབྲུག་རྒྱལ་ཁབ་འདི་མི་དབང་མངའ་བདག་རིམ་བྱོན་ཚུ་གི་ཁ་ཐུག་ལས་འགོ་བཙུགས་ཏེ་གིས་སྦེ་འཆར་གཞི་དང་པ་ལས་འགོ་བཙུགས་ཏེ་ད་11པ་འདི་མཇུག་བསྡུ་འབདཝ་ད་ར་ད་འདི་ནང་ལུ་དཔལ་འབྱོར་གྱི་རང་འདྲོངས་འདི་ད་ལྟོ་ཡང་ག་དེ་སྦེ་ཨིན་ན་མི་རྣམས་ཀུན་གྱིས་མཁྱེན་པས་ཤེས་པས་ཞུ་ནི་ལགས། ད་འདི་ལོ་བདུན་གྱི་ནང་འཁོད་ནང་ལུ་ག་དེ་སྦེ་འགྲུབ་ཚུགས་ག་ཟེར་མི་འདི་ལགས། ལགས། ང་བཅས་དཔལ་འབྱོར་རང་མགོ་རང་འདྲོངས་འདི་ཏེ་འདི་གསརཔ་མེན་ཟེར་ཞུ་ནི་ལགས། མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་འདི་ར་འདི་ཨིན་ཟེར་ཞུ་ནི་ལགས། ལོ་45གི་ཧེ་མ་ལས་ར་ཏེ་ང་བཅས་ར་རྒྱལ་ཁབ་འདི་ཏེ་རང་མགོ་རང་འདྲོངས་བཟོ་ནི་གི་ཏེ་ཐུགས་ཀྱི་དགོངས་བཞེད་དེ་སྦེ་གནང་སྟེ་གིས་ཡོད་ཟེར་ཞུ་ནི་ལགས། འདི་དང་བསྟུན་ཏེ་གིས་འབྲུག་ཕུན་སུམ་ཚོགས་པ་2008ལུ་ཏེ་གཞུང་སྐྱོང་ནི་གི་གོ་སྐབས་འགན་ཁུར་ལེན་ཞིནམ་ལས་ཏེ་བི་ཞཱན་2020ཟེར་མི་གི་འཆར་གཞི་དང་འཁྲིལ་ཏེ་གིས་ཏེ་ཕྱག་ལཱ་མ་ཧེ་ཏེ་མཛད་གནང་ནུག་ཟེར་ཞུ་ནི་ལགས། 2013ལས་ཏེ་འདི་ནང་ལས་འགན་ཁུར་མ་ཐོབ་ཞིནམ་ལས་ཏེ་ཧེ་མ་ཕྱག་ལཱ་འཕྲོ་མཐུད་དེ་གིས་མཛད་མི་འདི་ཚུ་ག་ར་ཏེ་དམངས་གཙོ་ཚོགས་པ་གིས་ཏེ་འཕྲོ་མཐུད་དེ་གིས་ཕྱག་ལཱ་མ་མཛད་ཟེར་ཞུ་ནི་ལགས། འདི་འབད་ནི་འདི་གིས་ད་འདི་ཧེ་མ་གི་ཏེ་འཕྲོ་མཐུད་དེ་གིས་ཏེ་འགྲུབ་མ་ཚུགས་པར་ད་རེས་དཀའ་ངལ་འདི་ཨ་ནི་སྦེ་བྱུང་སྟེ་གིས་འདུག། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་ཐུགས་ཀྱི་དགོངས་བཞེད་འདི་འགྲུབ་ཚུགསཔ་སྦེ་ར་ཏེ་འབད་དགོ་ཟེར་ཞུ་ནི་ལགས། དེ་འབད་ནི་འདི་ང་བཅས་ཀྱིས་ཁས་བླངས་གསལ་བསྒྲགས་བཟོ་བའི་སྒང་ཏེ་ང་བཅས་ར་གསོལ་འདེབས་མ་བཏུབ་བཏུབ་སྦེ་ཕུལ་ཞིནམ་ལས་ལོ་བདུན་གྱི་ནང་འཁོད་ནང་ལུ་ང་བཅས་ཀྱིས་དཔལ་འབྱོར་རང་མགོ་རང་འདྲོངས་ག་དེ་སྦེ་བཟོ་ན་ཟེར་གསོལ་འདེབས་བསྟུན་གྲོས་འབུལ་ཕུལ་ཏེ་གིས་ཏེ་ཐབས་རིག་སྣ་ཚོགས་ང་བཅས་ཀྱིས་བཏོན་ཏེ་གིས་ཏེ་འདི་ཁས་བླངས་འདི་ང་བཅས་ཀྱིས་འགྲུབ་ར་འགྲུབ་ཚུགས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་གི་ནང་ལུ་ཡང་ད་རུང་སྒྲིག་གཞི་གི་སྐོར་ལས་ཏེ་ཚར་ཅིག་ཞུ་དགོཔ་བཟུམ་སྦེ་ར་མཇལ་ཡི་ལགས། ད་མ་ད་རུང་ར་ད་ཅི་དགོངས་ལོ་བཟུམ་སྦེ་ར་ཏེ་སྟབས་བདེ་མ་བདེཝ་ཐོན་ནི་མས་ཞུ་ནི་ལགས། ད་ང་ར་གི་དགོངས་ལོ་ཞུ་དོ་བཟུམ་སྦེ་འབད་བ་ཅིན་ཏེ་ཚོགས་པ་གི་གཙོ་འཛིན་དང་ད་རེས་གཙོ་འཛིན་འོགམ་ཚུ་གི་བར་ན་ལུ་ཏེ་སོ་སོ་ག་དེ་མེད་ཟེར། ད་ཅི་ཏེ་ལས་རིམ་འགོ་མ་བཙུགས་ཧེ་མ་ཏེ་ང་ར་གིས་ཏེ་གསལ་ཞུ་ཕུལཝ་ད་ཡང་ཏེ་ཧིང་སངས་ས་སྦེ་ར་ཕུལ། ཨིན་དེ་ར་འབད་རུང་ཏེ་མ་པ་འཛོལ་སླབ་མི་ཚུགས་ཟེར་ག་ར་གིས་གསུངམ་ཨིན་མས། ཏེ་ང་རའི་ཁ་ཐུག་ལས་ཏེ་དེ་ལུ་ང་རའི་ཁ་ཐུག་ལས་ཡང་ཏེ་མཛད་དེ་ཡོདཔ་འདྲཝ་ཅིག་འབད་བ་ཅིན་གསོལ་འདེབས་གཞན་ནང་ཏེ་ད་ང་རའི་ཁ་ཐུག་ལས་སྒྲིག་གཞི་དང་འཁྲིལ་ཏེ་ར་ཏེ་ཕྱག་ཞུ་ནི་གི་རྩ་འགེངས་དེ་སྦེ་ར་ཞུ་ཡི་ཞུ་ནི་ལགས། ད་ད་ལྟོ་གི་ནང་ལུ་ལགས་ཁ་རྗེ་ཁ་ཐུག་གི་ཐོག་ལས་རྩ་དོན་དོན་ཚན་འདི་ཐུགས་འདོད་ཀྱི་སྦེ་གསལ་བཤད་འབད་ནི་གི་ལས་རིམ་ཨིན་ལགས། ཨ་ནི་འབདཝ་ད་ལུ་ནཱ་གཙོ་འཛིན་འོགམ་བཞི་ཆ་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་མས་ལགས། ད་དང་པ་ལུ་ད་མཉམ་རུབ་ཚོགས་པ་ཨིན་མས་ལགས། མཉམ་རུབ་ཚོགས་པ་གིས་ཐུགས་འདོད་ཀྱི་སྦེ་དེ་ནང་ལུ་དོན་ཚན་གྱི་ཨང་གྲངས་ལུ་ང་ལུ་གསུངས་ལགས། ང་གིས་ལྷག་སྟེ་ཕུལཝ་ད་ལུ་ཕུལ་ཚར་ཞིནམ་ལས་གསལ་ཞུ་ཕུལ་ནི་གི་སྐར་མ་3་ཐོབ་ལགས། ད་མཁྱེན་སྨོ་ལགས། ད་འདི་གི་ཤུལ་ལས་ནཱ་གི་ཁ་ཐུག་ལས་ནཱ་ལུ་དྲི་བ་ཞུ་ནི་གི་སྐར་མ་2་ལགས། ནཱ་གིས་ལོག་སྟེ་ལན་གསུང་ནི་གི་ནཱ་ལུ་སྐར་མ་2་ལགས། ད་རུང་དེ་ལས་ལོག་སྟེ་ནཱ་བསམ་པ་མ་རྫོགས་ད་རུང་གསུང་ནི་གི་སྐར་མ་1་ཐོབ་མས་ལགས། ཨ་ནི་བཟུམ་མའི་ཕར་མི་སེར་དམངས་གཙོ་ཚོགས་པ་ཕུན་སུམ་ཚོགས་པ་ལུ་ཅོག་ར་ཐོབ་མས་ལགས། ད་མཁྱེན་སྨོ་ལགས། ད་འདི་སྐོར་ལས་ད་ཨ་ནི་ཐུགས་ཁར་བསྣམས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། དེ་ལས་ཅིག་ནཱ་དོན་ཚན་འདི་ཏེ་ང་བཅས་ད་ལྟོ་ལས་རིམ་ངོ་མ་འདི་འགོ་མ་བཙུགས་ཧེ་མ་ཙམ་ཅིག་ཏེ་ང་བཅས་འབྲུག་གི་བཙག་འཐུ་ལྷན་ཚོགས་ནང་ལས་ཐོབ། དེ་ནང་ལུ་མདོ་ཆེན་གྱི་ཁ་ཐུག་ལས་ནཱ་ཚོགས་དཔོན་ཚོགས་པ་གི་གཙོ་འཛིན་འོག་མ་བཞི་ཆ་ར་གི་སྐུ་མདུན་ལུ་སྦེ་གདོང་ཁ་ལུ་སྦེ་ཁ་ཕྱེ་སྟེ་གི་སྦེ་དེ་སྦེ་ཡོད་ཞུ་ནི་ལགས། ཁ་ཕྱེ་སྟེ་གི་ར་འབད་རུང་དོན་ཚན་ངོ་མ་འདི་ཏེ་འཐུས་རྐྱབ་སྟེ་ར་ཡོད། ཏེ་ཁོ་ར་གིས་འཐུ་ཞིནམ་ལས་ཁ་ཕྱེ་ནི་གི་ཨིན་ཟེར་ཨ་ནི་འབདཝ་ད་དྭངས་གསལ་གྱི་ཐོག་ལས་ཨིན་ཞུ་ནི་ལགས། ད་འགོ་བཙུགས་གེ་ལགས། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ལགས། ད་ང་ར་ཡང་ད་ལྟོ་ཙམ་ཅིག་ཞུ་དོ་ལགས། དོན་ཚན་གྱི་ཨང་ལགས་སོ། ད་འབྲུག་མཉམ་རུབ་ཚོགས་པ་གི་ཏེ་དོན་ཚན་འདི་འབད་བ་ཅིན་རྒྱལ་ཡོངས་དང་མི་ངོམ་གཉིས་ཆ་ར་གི་གནས་ཚད་ཁར་ལུ་ཟེར་མས་ལགས། བཟའ་འཐུང་ཉེན་སྲུང་དང་ལྡན་པའི་བཟོ་ཐབས་ལུ་ཁྱེད་ཀྱི་སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་གྲས་ལས་ཐབས་ཇུས་ཁག་ཆེ་ཤོས་ཅིག་ག་ཅི་ཡོདཔ་སྨོ་ཟེར་ལགས། ད་སྐར་མ་3་ལགས། ལགས་སོ། ང་བཅས་མཉམ་རུབ་ཚོགས་པ་གི་ཏེ་ཧིང་ཁར་ཡོད་པའི་གི་ཏེ་ལོ་རྒྱུས་ཅིག་ར་ཨིན་པས་ཟེར་ཞུ་ནི་ལགས། ཨ་ནི་གཙོ་རིམ་འདི་ང་བཅས་ར་ཏེ་བཟའ་འཐུང་གི་ཉེན་སྲུང་འབད་ནི་གི་དོན་ལུ་ང་བཅས་མཉམ་རུབ་ཚོགས་པ་གིས་གནམ་མེད་ས་མེད་གཙོ་བོ་བཏོན་ཏེ་སོ་ནམ་གོང་འཕེལ་ཟེར་མི་གི་ལས་འགུལ་འདི་དེ་ལས་བརྟེན་ཏེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་ཅི་ངེའི་མཉམ་རོགས་མང་ཤོས་ཀྱིས་ར་ཏེ་ནཱ་ལུ་ཞུ་དེས། ང་བཅས་ནང་འདྲེན་འབད་མི་གི་ཐོག་ལས་ལེ་ཤ་ར་ཅིག་གསུངས་དེས་ལགས། ང་བཅས་ར་ག་དེམ་ཅིག་ནང་འདྲེན་འབད་ནི་ཨིན་ན་ཆུམ་ལས་འགོ་བཙུགས་ཏེ་མར་ཁུ་ཐེམ་ཐེ་ཀ་ལ་གི་ལེ་ཤ་ར་ནང་འདྲེན་འབད་དེ། དེ་འབདཝ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་སོ་ནམ་གོང་འཕེལ་ཟེར་མི་གི་ལས་འགུལ་འདི་འགོ་བཙུགས་དཔ་འདྲཝ་ཅིག་འབད་བ་ཅིན་ང་བཅས་ར་སོ་ནམ་ལས་ཐོན་མི་གི་མི་སེར་ག་ར་གིས་ག་ཅི་ར་ཐོན་ནི་ཡོད་རུང་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ལོ་གཅིག་གི་ཧེ་མ་ལས་ང་བཅས་ཀྱིས་ཏེ་མཐུན་རྐྱེན་འདི་ཚུ་ག་ར་ང་བཅས་ཀྱིས་གོང་ཚད་འདི་ཧེ་མ་ལས་ཏེ་ཞུ་ནི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ཅིག་འབད་བ་ཅིན་སོ་ནམ་འབད་མི་གི་ཏེ་བཞུགས་མི་ཚུ་ག་ར་གིས་ཏེ་ག་འདི་གོང་ཐོབ་ནི་འདི་ག་དེ་ལུ་གཙོ་བོ་བཏོན་ཏེ་ཏེ་ཁོང་གིས་བཙུགས་ཚུགས་ཟེར་ཞུ་ནི་ལགས། ཏེ་ཆུམ་གྱི་རིན་འདི་དེམ་ཅིག་མས་ཟེར། ཀེ་བ་གི་འདི་ཨ་ནེམ་ཅིག་མས་ཟེར། སེམས་ཅན་གྱི་འདི་རིན་འདི་ང་བཅས་ཧེ་མ་ལས་ཏེ་ཞུཝ་ད་ལུ་མི་སེར་གྱིས་དེ་ལུ་སྤྲོ་བ་བསྐྱེད་དེ་བཙུགས། ཏེ་དེ་ང་བཅས་གཞུང་གི་ཁ་ཐུག་ལས་ག་ར་ཉོ་ནི་ཟེར་ཞུ་ནི་ལགས། ད་ལྟོ་སོ་ནམ་ཚོང་ཁང་ཟེར་མི་ཡོད་མི་རྒེད་འོག་རེ་རེ་ནང་ལུ་ཡོད་མི་འདི་མི་སེར་ལུ་བཙོང་ནི་མེན་པར་དེ་ང་བཅས་ར་མི་སེར་ཚུ་ལས་ཉོ་ནི་ཟེར་ཞུ་ནི་ལགས། ཨ་ནི་འབདཝ་འདྲཝ་ཅིག་འབད་བ་ཅིན་མི་སེར་ག་ར་ཏེ་མགུ་འཐོམས་ཏེ་ལཱ་གིས་ལུང་ཕུག་སྟེ་ཏེ་ཚོད་བསྲེ་ཤིང་འབྲས་འདི་ཚུ་བཙོང་པར་འགྱོ་མི་དགོ། སོ་ནམ་ཚོང་ཁང་ནང་འབགཔ་ཅིན་དེ་གིས་བཙོང་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་ནང་འཁོད་ནང་ལུ་སོ་ནམ་འདི་གནམ་མེད་ས་མེད་གོང་འཕེལ་འགྱོ་བའི་བཞིན་དུ་ར་ཏེ་ང་བཅས་ར་བཟའ་འཐུང་གི་ཉེན་སྲུང་འདི་དེ་སྦེ་ང་བཅས་ཀྱིས་བདག་འཛིན་འཐབ་ཚུགས་ཟེར་ཞུ་ནི་ལགས། ད་ཨ་ནི་ང་བཅས་སོ་ནམ་གོང་འཕེལ་འདི་གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་ཁག་ཆེ་ཤོས་ཆེ་ཤོས་འདི་ར་ཆུ་འདི་ཨིན་ཟེར་ཞུ་ནི་ལགས། ཆུ་མེད་པའི་གི་དཀའ་ངལ་འདི་གནམ་མེད་ས་མེད་སྦོམ་ཡོད། དེ་ནང་དེ་ནང་ལས་མི་མེད་པའི་གི་དཀའ་ངལ་ལས་སྦོམ་ཡོད་ཟེར་ཞུ་ནི་ལགས། ཨ་ནི་ཆུ་འདི་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལོ་3་གྱི་རིང་ལུ་ང་བཅས་ཀྱི་འཐུང་ཆུ་དང་ཞིང་ཆུ་འདི་མ་ལ་ལངམ་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ལྟོ་རྒྱལ་ཁབ་ནང་ལུ་ཆུ་མེད་པའི་གི་དཀའ་ངལ་འདི་རྩ་དང་སྤུ་ལས་མེན། གཙོ་བོ་ར་འཛིན་སྐྱོང་སྒྲིང་སྒྲི་སྦེ་འབད་མི་གི་ལྷན་ཚོགས་ལས་འགུལ་ག་ཡང་མེདཔ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཆུ་གི་བདག་འཛིན་འབད་མི་འདི་འགན་ཁུར་འདི་ཞབས་ཏོག་ལྷན་ཁག་ལུ་ཕུལ་ཨིན་ན། ཡང་གསོ་བའི་ལྷན་ཁག་ལུ་འབད་ཨིན་ན། ཡང་རྒེད་འོག་ལུ་འབད་ཨིན་ན། ཁྲོམ་སྡེ་ལུ་འབད་ཨིན་ན། ད་ལྟོ་ཅིག་ ཧྲིལ་བུམ་སྦེ་མིན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཆུ་འཛིན་སྐྱོང་འབད་མི་གི་ལྷན་ཚོགས་སྦོམ་ཅིག་གཞི་བཙུགས་ཞིནམ་ལས་རྫོང་ཁག་21་རྒེད་འོག་205་གི་ནང་ལུ་ཆུ་ལངམ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་སོ་ནམ་འདི་ར་གནམ་མེད་ས་མེད་ཤུགས་བཏོན་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་བཟའ་འཐུང་གི་ཉེན་སྲུང་འདི་ལེགས་ཤོམ་སྦེ་ཏེ་ང་བཅས་ར་རང་མགོ་རང་འདྲོངས་འགྱོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། དེ་ལུ་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་ལགས་སྐར་མ་2་ལགས། ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ད་བཟའ་འཐུང་སྲུང་སྐྱོབ་དང་ཏེ་དེ་བཟུམ་སྦེ་སོ་ནམ་པ་ཚུ་ལུ་གྲོགས་རམ་འབད་ནིའི་སྐོར་ལས་ནཱ་ལས་གསུངས་གནང་སྟེ། ད་ཀུན་མཉམ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་ད་ལོ་གཅིག་ནང་ལུ་ཟླཝ་12ནང་འཁོད་ལུ་ཟླ་ངོ་གསུམ་འདི་ཏེ་མི་སེར་ཚུ་ལུ་ཏེ་བཟའ་འཐུང་མ་ལང་མི་དཀའ་ངལ་ཕོག་སྟེ་གི་ཡོད་ཟེར་ཞུ་ནི། ད་དཔེར་ན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་8་དེ་ཅིག་ཏེ་དངུལ་ཕོགས་དཀའ་ངལ་མྱོང་སྟེ་གི་ཡོད་ཟེར་ཞུ་ནི། གྱངས་ཁ་ལས་ཕབ་པ་ཅིན་སྟོང་ཕྲག་53་དེ་ཅིག་ང་བཅས་མི་སེར་ཏེ་དུས་ཕོགས་གསུམ་མ་ལངམ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཏེ་ཡོད་པའི་དང་མེད་པའི་བར་ན་ཁྱད་པར་འདི་ཉུང་སུ་བཟོ་ནི་ཟེརཝ་ད་ལུ་ཏེ་ནཱ་སོ་ནམ་པ་གི་ཏེ་ད་ཁྱོད་ར་གི་སོ་ནམ་ཚོང་འབྲེལ་དེ་སྦེ་ཡོད་ཟེར་གསུངམ་ཨིན་པས། ཏེ་ང་བཅས་འབད་བ་ཅིན་ཁ་གསལ་སྦེ་མ་མཇལ། དཔེར་ན་ང་བཅས་ཀུན་མཉམ་ཚོགས་པ་གི་ལྟ་བ་འབད་བ་ཅིན་ཞིང་ཆུ་དང་འཐུང་ཆུ་འདི་བརྒྱ་ཆ་ལས་100་ཁས་བླངས་གསལ་བསྒྲགས་མེན་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་ཏེ་ད་ནང་འདྲེན་གྱི་ཏེ་ད་གོ་སྐབས་འདི་ཚུ་གནམ་མེད་ས་མེད་སྦོམ་སྦེ་ར་མཇལཝ་མས། འདི་ནང་ལུ་ཏེ་ད་ནང་འདྲེན་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། མི་ངོམ་གུང་པ་རེ་ལུ་སྟོང་ཕྲག་52་ཀྱི་འོང་འབབ་ཡར་སེང་འབད་ཚུགས་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཏེ་ད་མི་སེར་ཚུ་ལུ་ཏེ་ད་ཞིང་ཆུ་དང་འཐུང་ཆུ་གུ་ལས་མེན་པར་ཁྱོད་ར་གི་ཉེས་སྡིག་ཏེ་ད་ཟླ་ངོ་གསུམ་གྱི་དུས་གསུམ་མ་ལང་མི་དཀའ་ངལ་འདི་དང་ཏེ་དངུལ་ཕོགས་ཀྱི་དཀའ་ངལ་མི་ངོམ་སྟོང་ཕྲག་53་འདི་ག་དེ་སྦེ་སེལ་ནི་ན་ཅིག་ཚོགས་མང་ལུ་ཁ་གསལ་སྦེ་ཏེ་ཆུ་གསལ་བ་ཉ་དྭངས་སྦེ་ཞུ་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་ད་ཅི་ང་གིས་གོང་ལས་ཞུ་ཡི་ཟེར་ཞུ་ནི་ལགས། དབུལ་ཕོངས་ཀྱི་དཀའ་ངལ་མེད་མི་མི་རློབས་འདི་ཚུ་ག་ར་ང་བཅས་ཀྱིས་ག་དང་ག་ཨིན་ན་ང་བཅས་ར་ན་ཧིང་འབད་མི་གི་Population and Housing Census ནང་ལས་ང་བཅས་ཀྱིས་ཤེས་ཡི་ཟེར་ཞུ་ནི་ལགས། དབུལ་ཕོངས་ཀྱི་དཀའ་ངལ་མེད་མི་འདི་ཚུ་ལུ་སྟབས་མ་བདེཝ་ཡོད་ཟེར་མི་འདི་ང་བཅས་ར་གིས་མཁྱེན་ལགས། དེ་འབདཝ་ད་ཨ་ནི་ཚུ་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ཁོང་ལུ་རྒྱབ་སྐྱོར་འབད་ནི་འདི་ང་བཅས་གཞུང་གི་འགན་ཁུར་འདི་འབག་ར་འབག་དགོ་ཟེར་ཞུ་ནི་ལགས། སྤྱིར་བཏང་གི་སྲིད་བྱུས་འདི་བརྩམ་པ་ཅིན་འདྲ་མཉམ་སྦེ་མར་མེད་མི་འདི་ཚུ་ལུ་མི་ལྷོད་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཡོད་མི་ཚུ་གིས་ཏེ་རུང་ལྕོགས་གྲུབ་སྦེ་འདུག་འབད་འབད་ཚུགས་པས། རྩ་དང་སྤུ་ལས་མེད་མི་དབུལ་ཕོངས་ཀྱི་དཀའ་ངལ་ཡོད་མི་འདི་ཚུ་འདི་འབད་ཚུགས་རུང་ར་ལྕོགས་གྲུབ་མེདཔ་ལས་བརྟེན་ཏེ་ཏེ་འབད་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ཁོང་གི་བཟའ་འཐུང་ཉེན་སྲུང་འདི་འབད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ལུ་གཙོ་བོ་བཏོན་ཏེ་ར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 ེ་སྦེ་ང་བཅས་ཀྱི་ཁྱིམ་གུང་པ་རེ་ལུ་ང་བཅས་ཀྱིས་རྒྱབ་སྐྱོར་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ནཱ་གིས་གསུང་མི་འདི་ཐུགས་བདེན། ང་བཅས་ར་ཆུ་གི་དཀའ་ངལ་འདི་ཏེ་ནཱ་གི་རྒྱབ་སྐྱོར་ཏེ་བརྒྱ་ཐམ་པ་ལས་100་ཡོད་མི་འདི་ངེའི་ཁ་ཐུག་ལས་ཉོ་ལེ་ཉོ་ཟེར་ཞུ་ནི་ལགས། ད་ཅི་ང་གོང་ལས་ཞུ་ཡི། ཏེ་ཚོགས་པ་ག་ར་གིས་ཏེ་སྲིད་བྱུས་དང་ཁས་བླངས་འདི་ཚུ་བརྩམ་མི་སྐབས་འདི་ལུ་མི་སེར་གྱི་མཐའ་དོན་ལུ་ཨིན་པས། ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཚོགས་པ་བཞི་ག་ར་གཅིག་མཐུན་གྱི་སྒོ་ལས་སྦེ་ལེགས་ཤོམ་ཡོད་མི་འདི་ཚུ་གཞུང་ག་གིས་སྐྱོང་སྟེ་ར་འབད་རུང་འདི་གཙོ་བོ་བཏོན་ཏེ་ཏེ་ག་གི་འཆར་གཞི་ནང་བཙུགས་དཔ་འདྲཝ་ཅིག་འབད་བ་ཅིན་མི་ག་ར་ལུ་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་ཚོགས་པ་ངེ་གི་ཁས་བླངས་ཨིན་ཟེར་ཁྱོད་ཀྱི་ཁས་བླངས་ཨིན་ཟེར་ང་བཅས་ར་ལོགས་སུ་སྦེ་ཕྱེ་དཔ་འདྲཝ་ཅིག་འབད་བ་ཅིན་བཙག་འཐུ་མཇུག་བསྡུ་བའི་གི་ཤུལ་ལུ་ཏེ་རང་གི་ཚོགས་པ་ལུ་ཤུགས་བཏོན་མེད་མི་ཚུ་ལུ་ཕན་པ་མེདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་ཞི་བདེ་འདི་རྩ་དང་སྤུ་ལས་མི་ཐོན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་མེད་མི་འདི་ཚུ་ལུ་གཙོ་བོ་བཏོན་ཏེ་ང་བཅས་ཀྱི་གཙོ་བོ་འདི་ཨ་ནི་ཡོདཔ་དང་མེད་པའི་གི་ས་སྟོང་བསུབ་ནི་འདི་ལུ་གཙོ་བོ་བཏོན་མི་འདི་ར་མེད་མི་ཚུ་ག་དེ་དྲག་དྲག་ཡར་སེང་ནི་གི་དོན་ལུ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདི་ལུ་འབྲུག་ཀུན་མཉམ་ཚོགས་པའི་ཁ་ལས་བསམ་པ་རྫོགས་མ་རྫོགས་ཀྱི་བསམ་ལན་སྐར་མ་1་ལགས། ལགས། ད་མ་པ་འདི་བསམ་འཆར་ཨིན་པས། ཏེ་ད་མ་གཞི་ཚོགས་མང་གིས་མཁྱེན་དོ་འོང་། ནཱ་མཉམ་རུབ་ཚོགས་པ་གི་ངོ་ཚབ་ཀྱིས་ཏེ་སྲིད་འཛིན་འོགམ་གིས་ག་དེ་སྦེ་གསུང་ཡི་ག་འདི་གི་ལན་ལུ་ད་ང་ར་འདྲཝ་ཅིག་འབད་བ་ཅིན་ཏེ་དུམ་གྲ་ཅིག་བསམ་པ་མ་རྫོགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་ལན་འདི་གནམ་མེད་ས་མེད་ཁྱབ་ཆེཝ་སྦེ་གོ་ཡངས་སྦེ་འབད་བ་ཅིན་ཏེ་གཏིང་ཟབ་ཟབ་ཀྱི་ཏེ་གནས་སྐབས་དང་ཐབས་ཤེས་རིག་པ་གསརཔ་ཚུ་མ་མཇལ་ཟེར་ཞུ་ནི། ད་དཔེར་ན་ང་བཅས་སོ་ནམ་པ་ཚུ་བརྒྱ་ཆ་ལས་འབད་བ་ཅིན་63་ཨིན་ཟེར་ཞུ་ནི། གྱངས་ཁ་ལས་འབད་བ་ཅིན་འབུམ་གསུམ་དང་སྟོང་ཕྲག་གསུམ་ཅིག་ཨིན་པས་ཟེར་ཞུ་ནི། འདི་ནང་འདི་གཉིས་ལས་དངུལ་ཕོགས་ཀྱི་དཀའ་ངལ་དུས་གསུམ་མ་ལང་མི་མི་ངོམ་བརྒྱ་ཆ་ལས་འབད་བ་ཅིན་8་ཨིན། གྱངས་ཁ་ལས་འབད་བ་ཅིན་སྟོང་ཕྲག་53་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཡོདཔ་དང་མེད་པའི་དཀའ་ངལ་ཟེར་བ་ཅིན་འདི་ཚུ་ལུ་ ཐད་རི་བ་རི་བ་ཡི་མགུ་ཏོ་གུ་ཐད་ཀར་དུ་ལན་འདི་ཚུ་བཀའ་དྲིན་བསྐྱང་དགོ་པས་ཞུ་ནི། ཨིན་རུང་ར་བསམ་འཆར་ཨིན་པས། ནཱ་ལུ་ལན་ཞུ་ནི་གོ་སྐབས་མི་ཐོབ་པས། ནཱ་གིས་ད་ལྟོ་གསུང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། བཀྲ་ཤིས་བདེ་ལེགས་ཡོད་ལགས། ལགས་སོ་ལགས། ད་འདི་བཟུམ་སྦེ་ར་མི་སེར་དམངས་གཙོ་ཚོགས་པ་གི་གཙོ་འཛིན་འོགམ་འདི་ལུ་ཡང་ཏེ་ད་དྲི་བ་ཞུ་ནི་གི་སྐར་མ་ 2 ལགས། ད་ལྟོ་བཟའ་བཏུང་ཉེན་སྲུང་ཡར་རྒྱས་གཏང་ནི་གི་དོན་དག་ལས་ཏེ་མ་ཏོག་ཏོ་སྦེ་ར་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི། ད་འདི་ནང་ལུ་ཏེ་མ་པ་ང་བཅས་ཀྱིས་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། ང་བཅས་ཀྱིས་རང་མགོ་རང་འདྲོངས་བཟོ་དགོ་པ་ཅིན་ག་ཏེ་ལས་འགོ་བཙུགས་དགོ་གོ་ཟེར་བ་ཅིན་ང་བཅས་ར་གི་བཟའ་འཐུང་ནང་ལས་འགོ་བཙུགས་དགོ་ལགས། ང་བཅས་བཟའ་འཐུང་ནང་ར་ང་བཅས་མི་འབུམ་བདུན་འབད་མི་ཅིག་བཟའ་འཐུང་ནང་ལུ་ར་ཏེ་རང་མགོ་རང་འདྲོངས་མེད་པ་ཅིན་ཏེ་ང་བཅས་རང་མགོ་རང་འདྲོངས་གཞན་ཁ་ལས་ག་ཏེ་ལས་ཐོན་ནི་སྨོ། ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ད་ངེ་གི་ཐད་ཀར་གྱི་དྲི་བ་འདི་ད་བཟའ་བཏུང་རང་མགོ་རང་འདྲོངས་བཟོཝ་ད་ལུ་ཏེ་དཀའ་ངལ་ལེ་ཤ་ར་ཡོད། གདོང་ལེན་ལེ་ཤ་ར་ཡོད། དཔྱེ་བཟུམ་ཅིག་འབད་བ་ཅིན་ད་མི་སེར་གྱི་ཐོན་ཤུགས་འདི་ལེགས་ཤོམ་སྦེ་ཐོན་རུང་ར་ད་བཙོང་ས་མེད་པའི་གི་ས་གོ་གི་དཀའ་ངལ་ཅིག་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ད་ཐོན་སའི་གི་ས་གོ་འདི་དང་པ་ར་ང་བཅས་ར་གིས་འདི་ག་དེ་དྲག་དྲག་ང་བཅས་ར་གིས་ར་ཉོ་ནི་མེན་པར་ཏེ་ང་བཅས་ར་གིས་ར་སྤྱོད་དགོ་ཟེར། ཕར་ཕྱིར་ཚོང་འབད་ནི་མེན་པར་ཏེ་ང་བཅས་ར་ལམ་ཧེ་མ་ར་ནང་འཁོད་ནང་ལམ་བཟོ་དགོ་ཟེར་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་ང་བཅས་སི་ཀུལ་ནང་ལུ་ཏེ་སློབ་གྲྭ་འདི་ཚུ་གིས་ཏེ་ཕར་ཕྱི་ཁ་ལས་མ་ཉོ་འབད་ཞིནམ་ལས་རང་གིས་ཉོ་དགོ། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་རང་མགོ་རང་འདྲོངས་འགྱོ་དགོ་ཟེར། ཏེ་ད་ངེ་གི་དྲི་བ་འདི་ད་ང་བཅས་ནང་འཁོད་ནང་ལས་ཐོན་མི་འདི་གོང་ག་ནི་མང་ནི་འདི་གིས་ལགས། གོང་གནམ་མེད་ས་མེད་མཐོ་ནི་འདི་གིས་ལགས། ཏེ་མང་ཤོས་ཅིག་གིས་འདི་ཞི་གཡོགཔ་འདི་ཚུ་གིས་སླབ་མས། ང་བཅས་འདི་གོང་ར་སྤྲོད་མི་ཚུགས་པས། ཏེ་ཨ་ནི་འབད་ནི་འདི་གིས་ང་བཅས་མར་ལས་ར་མར་ལས་ཐོབ་པ་ཅིན་ང་བཅས་ཡུདཔ་འདི་གིས་ཨིན་རུང་ཡང་ཏེ་ང་བཅས་ཉོ་ཟ་ཡི་ཟེར། གོང་ཚད་འདི་གིས་ལགས། ཏེ་ཨ་ནི་གོང་ཚད་འདི་རན་ཏོག་ཏོ་སྦེ་ང་བཅས་མི་གིས་འདི་ཉོ་ཚུགསཔ་སྦེ་ཏེ་རང་གི་དེ་ལས་ཐོན་མི་འདི་ཚུ་གིས་ཐོན་ར་འགྱོ། ཏེ་རང་གི་ནང་འཁོད་ནང་གི་འདི་ཚུ་རང་གི་ནང་འཁོད་ནང་ལས་ཐོན་མི་འདི་ཏེ་འདི་བཟའ་བཏུང་འདི་ཚུ་འདི་ནང་ལས་སྤྱོད་པ་ཅིན་ཏེ་རང་མགོ་རང་འདྲོངས་ཟེར་ར་ཏེ་འགྱོ་ནི་ཨིན་པས། ཏེ་གོང་གི་ཐད་ཁར་ལྷོདཔ་ད་ལུ་ཏེ་ག་ཅི་བཟུམ་མའི་གི་གནས་སྐབས་སྒྲིག་དགོ་པ་ག། ཏེ་ངེ་གི་དྲི་བ་འདི་འདི་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་གིས་གསུང་མི་འདི་ཐུགས་བདེན་ཟེར་ཡོད་ཞུ་ནི་ལགས། ཏེ་འདི་ལུ་གདོང་ལེན་ལེ་ཤ་ར་ཡོད། ཨིན་ཏེ་ར་འབད་རུང་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་འདི་ཚུ་ང་བཅས་ཁས་བླངས་ནང་ལུ་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། གཙོ་བོ་ར་སོ་ནམ་འབད་མི་གི་ཏེ་མི་སེར་ཚུ་སྤྲོ་བ་བྱུང་བཅུག་དགོ་ཟེར་ཞུ་ནི་ལགས། ད་རེས་ཚུན་ཚོད་འདས་པའི་གཞུང་གཉིས་ཀྱིས་ཏེ་ཁོང་ལུ་སོན་དེ་ལས་ལུད་པ་ཝར་ཊི་ལར་འདི་ཚུ་གནངམ་ད་ད་ཁོང་གི་ཐོན་ཁུངས་འདི་ཚུ་ཐོན་སོང་བའི་གི་ཤུལ་ལུ་བཙོང་ས་གི་ས་གོ་འདི་ཚུ་ཡང་གུ་ཡངས་ཏོག་ཏོ་སྦེ་སྤྲོད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱིས་འབད་བ་ཅིན་ཚོད་བསྲེ་ཤིང་འབྲས་བཙོང་མི་འདི་ཚུ་ག་ར་ལུ་གོ་སྐབས་བྱིན་ཞིན་ན་བཙོང་ས་གི་ས་གོ་བདེ་ཏོག་ཏོ་སྦེ་བཟོ་ནི་ཟེར་ཞུ་ནི་ལགས། ང་བཅས་ར་གཡུས་ཁ་ལས་ནཱ་ཁྲོམ་ཁ་ལུ་འོངམ་ད་ཏེ་ཁྲིམས་བཀལ་བཀལཝ་བཟུམ་སྦེ་འགྱོ་འགྱོ་དགོ་པས་ལགས། ཁོང་གི་ཚོད་བསྲེ་ཤིང་འབྲས་དུམ་གྲ་རེ་ཡོད་མི་འདི་བཙོང་ནི་གི་ས་གོ་མེད་པར་ཨ་ནི་འདི་ཚུ་ཡང་ང་བཅས་ཀྱིས་ས་གོ་བཟོ་ནི་ཟེར་ཞུ་ནི་ལགས། ད་གོང་ཚད་གུ་ལྷོདཔ་ད་ལུ་ཏེ་ཕྱི་རྒྱལ་ཁབ་མང་རབས་ཅིག་ནང་ལུ་ཏེ་རུང་སབ་སི་ཌི་ཟེར་ཏེ་མི་སེར་སོ་ནམ་གྱི་གོང་འདི་ཏེ་ང་བཅས་གཞུང་གིས་ཉོ་ནི་ཟེར་ཞུ་ནི་ལགས། དེ་འབདཝ་ད་བཙོང་མི་སྐབས་འདི་ལུ་ཡང་ཅིན་མར་ཕོགས་འདི་ཏེ་ཕུལ་དགོཔ་འོང་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་ང་བཅས་ར་གི་ནང་འདྲེན་གྱི་སོ་ནམ་ལས་ཐོན་མི་གི་ཐོན་སྐྱེད་འདི་ཚུ་ཏེ་སྤུས་ཚད་འབད་རུང་ལྡན་ཏོག་ཏོ་གཟུགས་ཁམས་ལུ་འབད་རུང་ཏེ་བརྟན་ཏོག་ཏོ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ཅི་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་སོ་ནམ་གོང་འཕེལ་གྱི་ལས་འགུལ་འདི་ང་བཅས་སོ་ནམ་པ་ཚུ་ལས་ཉོ་ཞིན་ན་ཏེ་ང་བཅས་ཀྱིས་བཀྲམ་སྤེལ་འབད་ནི་ཟེར་ཞུ་ནི་ལགས། ད་སློབ་གྲྭ་ནང་ལུ་སྤྲོད་ནི་ཨིན་རུང་ཏེ་དམག་སྒར་ནང་ལུ་ཕར་སྤྲོད་ནི་ཨིན་རུང་གྲྭ་ཚང་ནང་ལུ་ཕར་སྤྲོད་ནི་འདི་ཚུ་སྤྲོད་ཞིནམ་གི་ཤུལ་ལུ་ཏེ་ང་བཅས་ཕྱི་རྒྱལ་ཁབ་ལུ་ཡང་ཏེ་ང་བཅས་ཀྱིས་ཚོང་འབྲེལ་འབད་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་གཙོ་བོ་གཙོ་བོ་ར་གཞུང་གིས་ཐབས་ཤེས་གནས་སྐབས་སྟོན་ཞིན་ན་གོང་ཚད་འདི་ང་བཅས་ར་སོ་ནམ་པ་ཚུ་ལུ་ལེགས་ཤོམ་སྦེ་ཕུལ་ཞིན་ན་ཏེ་ཉོ་མི་ཚུ་ལུ་འབད་བ་ཅིན་ཡང་ཅིན་མར་ཕོགས་འདི་ཏེ་སྤྲོད་དགོཔ་འོང་། ཨ་ནི་ང་བཅས་ར་ཏེ་ལོག་ཤུལ་ལས་བསྟུན་གྲོས་ཀྱི་སྦུག་ལུ་ག་ར་བཙུགས་ཞིན་ན་སྦེ་ཏེ་འབད་མ་ཚུགས་པའི་གི་དཔེ་རྩ་དང་པོ་ལས་མི་སྲིད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། འདི་ལུ་བསམ་པ་རྫོགས་མ་རྫོགས་ཀྱི་བསམ་ལན་ལགས། སྐར་མ་ 1 ལགས། མ་པ་བསམ་པ་རྫོགས་མ་རྫོགས་འདི་མེད་ཟེར་ཞུ་ནི་ལགས། ང་ར་གི་བསམ་འཆར་ཅིག་ཞུ་བ་ཅིན་ཏེ་མ་པ་འདི་བཟའ་བཏུང་ཉེན་སྲུང་བཟའ་ནི་འཐུང་ནི་གི་ཏེ་ཉེན་སྲུང་དང་ལྡནམ་སྦེ་དགོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་འདི་ཡང་ད་འདི་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ད་ཡུདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡང་ཏེ་བརྩོན་ཤུགས་བསྐྱེད་ཡི་ག་ལས་ཏེ་འདི་ང་བཅས་གོང་འཕེལ་འདི་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཏེ་ཅིག་དཔྱེ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ང་བཅས་ཀྱི་འབྲུ་སྣ་ཨིན་པས་ལགས། འབྲུ་སྣ་འདི་ད་ལྟོ་འབདཝ་ད་ལུ་ཏེ་ང་བཅས་བརྒྱ་ཆ་ 58 ཨིན་པས། ཏེ་ད་ལས་ཕར་ང་བཅས་ཀྱིས་འདི་བརྒྱ་ཆ་ལས་བརྒྱ་ཆ་བཟོ་ནི་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ བཟའ་བཏུང་ཉེན་སྲུང་དང་བཅས་པའི་བཟོ་བ་ཅིན་ལགས། ཏེ་འདི་བཟུམ་སྦེ་ང་བཅས་མར་དང་དར་ཚི་ཏེ་ད་རེས་གོང་དུ་འདི་ང་བཅས་ལངམ་སྦེ་ར་ཡོད། ཏེ་ང་བཅས་འགྲོ་དགོ་འགྲོ་དགོ་པས། ཏེ་འདི་གནམ་མེད་ས་མེད་ཁག་ཆེ་ཟེར་ང་ར་གི་ཏེ་མ་པ་བསམ་འཆར་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ད་འབྲུག་མཉམ་རུབ་ཚོགས་པ་ལུ་དྲི་བ་ཞུ་ནི་གོ་སྐབས་མཇུག་དེ་ར་ཏེ་འབྲུག་ཕུན་སུམ་ཚོགས་པ་ལུ་ཕུལ་དོ་ཞུ་ནི་ལགས། སྐར་མ་2ལགས། ལགས། ང་བཅས་ར་བཟའ་འཐུང་གི་སྲུང་སྐྱོབ་སྒྲིང་སྒྲིང་བཟོ་དགོ་པ་ཅིན་གྲོང་གསེབ་དང་སོ་ནམ་ལུ་ཏེ་ང་བཅས་ཀྱིས་ཡར་དྲག་བཏང་སྟེ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་དགོ་ཟེར་ཞུ་ནི་ལགས། ད་ལྟོ་ང་བཅས་ར་གྲོང་གསེབ་ནང་ལུ་དཀའ་ངལ་ཆེ་ཤོས་ར་ཏེ་རི་དྭགས་སེམས་ཅན་གྱི་ཐོག་ལུ་གནོདཔ་བཀལ་ཏེ་གིས་ཏེ་མི་སེར་མང་ཤོས་ར་ཏེ་འདི་གི་དཀའ་ངལ་གྱིས་སྦེ་ཏེ་སོ་ནམ་གྱི་ལཱ་འདི་བཀོ་བཞག་སྟེ་གིས་འདི་གི་དཀའ་ངལ་འདུག་ཟེར་ཞུ་ནི་ལགས། ལ་ལུ་འདི་གི་སོ་ནམ་གྱི་ལཱ་འབད་སྡོདཔ་ད་མང་ཤོས་ར་ཏེ་རི་དྭགས་སེམས་ཅན་གྱི་ཐོག་ལུ་ནི་ཐོ་ཕོག་ཞིནམ་ལས་ཏེ་འདི་ནང་ལས་མ་ལང་མས། འདི་ནང་ལས་བྱུངམ་མས་ཟེར་ཞུ་ནི་ལགས། མི་སེར་ཉམ་ཆུང་སོ་ནམ་གྱི་ལཱ་འབད་མི་མང་ཤོས་ཀྱིས་ར་གསུང་གནང་མས་ལགས། ད་ང་བཅས་ར་གི་ཚེ་འདི་ད་ཨ་ནེམ་ཅིག་སྦེ་ར་དཀའཝ་སྤྱད་དེ་གིས་ར་རི་དྭགས་སེམས་ཅན་ཆ་དཀའ་ངལ་དེ་སྦེ་བྱུང་སྟེ་གིས་ར་ད་ང་བཅས་ཀྱི་ཚེ་འདི་དེ་སྦེ་ར་ཡར་སོ་ཡི་ཟེར་ལགས། ད་ང་བཅས་ཀྱི་ན་གཞོན་འདི་ཚུ་ག་ར་ཨ་ལུ་འདི་ཚུ་ག་ར་ཏེ་ཁྲོམ་སྡེ་ནང་ལས་མར་འགྱོ་ལཱ་གི་གོ་སྐབས་འདི་འཚོལ་ཏེ་གིས་ཁྲོམ་སྡེ་ནང་ལས་མར་སོང་ཟེར་ད་ང་བཅས་ཀྱི་ན་གཞོན་ཚུ་མང་ཤོས་ར་ཨ་ལུ་ཚུ་ཨ་ནི་སྦེ་བཏང་མི་ཟེར་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་ང་བཅས་ར་གི་བཟའ་འཐུང་གི་སྲུང་སྐྱོབ་འདི་ཏེ་སྒྲིང་སྒྲིང་སྦེ་བཟོ་དགོ་པ་ཅིན་དམ་ཅིག་ལུ་ཏེ་གྲོང་གསེབ་དང་སོ་ནམ་ཡར་དྲག་བཏང་ནི་མ་ཚད་ཏེ་ང་བཅས་ར་རི་དྭགས་སེམས་ཅན་གྱི་དཀའ་ངལ་འདི་སེལ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་བཟའ་འཐུང་གི་ཏེ་བཙོང་ནི་གི་ཏེ་ང་བཅས་ཀྱི་ཐབས་ཤེས་གནས་སྐབས་ཀྱི་ཐོག་ལས་སྦེ་ཏེ་འདི་བཙོང་ནི་གི་གོ་སྐབས་ང་བཅས་ར་འབྲུག་རྒྱལ་ཁབ་ཁྱབ་ནི་རྐྱངམ་ཅིག་མེན་པར་ཏེ་ཕྱི་ཁ་ལུ་བཙོང་ནི་གི་གོ་སྐབས་སྦེ་ང་བཅས་ཀྱིས་བཟོ་དགོ་པའི་གི་ཏེ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་ཚུ་ག་ར་ང་བཅས་ཀྱི་དཀའ་ངལ་གནས་སྟངས་ནང་ཏེ་ཧ་གོ་སྟེ་གིས་ཏེ་འདི་གི་འཆར་གཞི་མ་བཏུབ་བཏུབ་སྦེ་བརྩམས་ཏེ་གིས་ཡོད། ཏེ་ད་ཅི་གནམ་རུབ་ཀྱིས་འདི་ཏེ་ང་བཅས་ར་ཞིང་ཆུ་དང་ཏེ་སོ་ནམ་གྱི་ཏེ་འདི་བཙོང་ནི་གི་ཏེ་གོ་སྐབས་རྒྱབ་སྐྱོར་འབད་ནི་མ་གཏོགས་གཞན་གནམ་མེད་ས་མེད་གསུང་ནི་མིན་འདུག་ཟེར་ཞུ་ནི་ལགས། ལགས་སོ། མ་པ་ནཱ་གིས་གསུང་མི་འདི་དང་ད་ལྟོ་ང་གིས་ཞུ་མི་འདི་ཏེ་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ཡོདཔ་ཅིག་ཏེ་མ་ད་ང་བཅས་ར་མི་སེར་ཡོངས་ཀྱིས་ཏེ་ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ཟེར་ཏེ་ང་རའི་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ཏེ་ནཱ་གིས་གསུང་མི་གི་རི་དྭགས་སེམས་ཅན་གྱི་ཏེ་ཐོག་འདི་ཚུ་ལུ་གནོདཔ་བཀལ་མི་གི་སྐོར་ལས་ཏེ་གསུངས་ཏེ་ཏེ་ཐད་རི་བ་རི་ཨིན་ཟེར་ཞུ་ནི་ལགས། ང་ར་གིས་ཏེ་ག་དེམ་ཅིག་ཤེས་ཏེ་རོགས་ད་དེ་སྦེ་གཞུང་དམངས་གཙོ་ཚོགས་པ་གིས་ཏེ་གློག་མེ་གི་རོགས་འདི་ཚུ་མ་བཏུབ་བཏུབ་སྦེ་གནང་མི་འདི་གིས་ཕན་པ་སྦོམ་སྦེ་ར་ཐོབ་ནུག། ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ང་བཅས་ར་གི་རྒེད་འོག་205ག་ཏེ་ལུ་ཡང་ཏེ་ང་བཅས་ཀྱིས་ཏེ་བཙུགས་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་བཅས་ར་ཐོག་འདི་གནོདཔ་བཀལ་ཚར་བའི་གི་ཤུལ་ལུ་ཏེ་ང་བཅས་ར་གནོདཔ་བཀལ་དཔ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་གྱིས་སྦེ་ཏེ་གནོདཔ་བཀལ་ད་རུང་ཡང་རི་དྭགས་སེམས་ཅན་གྱི་དཀའ་ངལ་གྱིས་གནོདཔ་བཀལ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་སོ་ནམ་པ་ཚུ་ལུ་ཏེ་ཁོང་རའི་གི་ཨིན་ཤུ་རེནསི་གི་ཐོག་ལས་སྦེ་ཁོང་ར་ལུ་ཏེ་འཐུས་འདི་ཚུ་ཡང་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་རྒེད་འོག་མང་སུ་ཅིག་ནང་ར་ཏེ་ང་བཅས་ར་རླུང་གིས་དེ་ལས་ཆརཔ་དང་དེ་བཟུམ་གྱི་ཏེ་གནམ་མེད་ས་མེད་གནོདཔ་བཀལཝ་སྦོམ་སྦེ་ར་ང་བཅས་ག་ར་གིས་ལེགས་ཤོམ་སྦེ་ར་མཁྱེན། ཨ་ནི་འབདཝ་ད་ང་བཅས་ཀྱི་ཨིན་ཤུ་རེནསི་གི་ཐོག་ལས་སྦེ་ཏེ་ག་ར་ལུ་ཕུལ་ནི་གི་ཏེ་ཁས་བླངས་ཡང་ང་བཅས་ར་གི་ཏེ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་རིམ་པ་བཞིན་དུ་ག་ར་ང་བཅས་རའི་ཁས་བླངས་གསལ་བསྒྲགས་ནང་ལུ་སོ་ནམ་གོང་འཕེལ་འདི་ག་དེ་སྦེ་ཏེ་ཡར་དྲག་འབད་ནི་ཨིན་ན། ཏེ་ང་བཅས་ར་གི་ཏེ་བཟའ་འཐུང་གི་ཉེན་སྲུང་འདི་ག་དེ་སྦེ་འབད་ནི་ཨིན་ན་ཁས་བླངས་གསལ་བསྒྲགས་ནང་ལུ་གསལ་རི་རི་སྦེ་གཙོ་རིམ་སྒྲིག་སྟེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་བུ་གཟིགས་མི་ག་ར་གིས་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ཀྱི་ཀི་དེབ་ནང་ལུ་གཟིགས་པ་ཅིན་ཏེ་ལེགས་ཤོམ་སྦེ་ར་ཏེ་གཟིགས་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་འདི་ལུ་ཏེ་བསམ་པ་རྫོགས་མ་རྫོགས་ཀྱི་བསམ་ལན་སྐར་མ་1ལགས་ད་རུང་། ལགས། གློག་མེ་གི་ར་བ་འདི་2008ལས་ར་ཕུན་སུམ་ཚོགས་པ་གིས་ཏེ་གྲོང་གསེབ་ག་ཏེ་ལུ་ཡང་འདི་གིས་ཁྱབ་སྟེ་གིས་ཕུན་སུམ་ཚོགས་པ་གིས་མཛད་གནང་གནངམ་ཨིན་མས་ཟེར་ཞུ་ནི་ལགས། གཉིས་པ་ལུ་ཏེ་དཀའ་ངལ་ཆེ་ཤོས་ར་ད་ལྟོ་འཐུས་མ་ལངམ་གྱིས་ཨིན་པས་ཟེར་ཞུ་ནི་ལགས། འཐུས་འདི་ར་ཏེ་ང་བཅས་ཀྱིས་དཀའ་ངལ་འདི་སེལ་ཚུགས་པ་ཅིན་ཏེ་འདི་དཀའ་ངལ་འདི་ང་བཅས་ཀྱིས་ཧ་ལམ་ཅིག་མི་སེར་ཉམ་ཆུང་གི་དཀའ་ངལ་འདི་ཏེ་འདི་འཐུས་ཀྱི་ར་དཀའ་ངལ་ཆེ་ཤོས་ར་ཏེ་འདི་ཨིན་མས་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་འདི་གློག་མེ་གི་ར་བ་རྐྱངམ་ཅིག་མེན་པར་དེ་བ་ལྷག་པའི་ང་བཅས་ཀྱིས་ཐབས་ཤེས་གནས་སྐབས་བཏོན་ཏེ་གིས་ཏེ་ཨ་ནི་རི་དྭགས་སེམས་ཅན་གྱི་ཐོག་ལུ་གནོད་བཀལ་མི་གི་དཀའ་ངལ་འདི་ང་བཅས་ཀྱིས་སེལ་ཚུགསཔ་སྦེ་ར་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། མ་ཞུ་ད་ལགས། ད་ད་ལྟོ་གི་ཏེ་གོ་རིམ་ནང་ལུ་འབད་བ་ཅིན་ད་རྩ་དོན་ནང་ལུ་ཏེ་ཁ་ཅིག་ཁ་ཐུག་གི་ཐོག་ལས་སྦེ་ཏེ་རང་གི་ཐུགས་འདོད་ཀྱིས་སྦེ་ཏེ་འདི་ནང་ལུ་དོན་ཚན་འདི་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གསལ་ཞུ་ཕུལ་ཏེ་གིས་སྦེ་ཏེ་ནཱ་ངོ་ཚབ་ཚུ་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཕུལ་བཞིན་དུ་ར་ཡོད་ཞུ་ནི་ལགས། ཏེ་ད་ཅི་གི་ནང་ལུ་འབད་བ་ཅིན་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་གསལ་ཞུ་ཕུལ། གཞན་མི་གིས་ཏེ་ནཱ་ཚོགས་པ་གི་གཙོ་འཛིན་འོག་མ་ཏེ་གསུམ་ཆ་ར་གི་ཁ་ཐུག་ལས་ཏེ་ལན་དྲི་བ་བཀོད་དེ་གིས་སྦེ་ལོག་སྟེ་ལན་ཞུ་སྟེ་གིས་སྦེ་གོ་རིམ་དང་པ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ད་ལྟོ་གི་ནང་ལུ་གོ་སྐབས་འདི་འབད་བ་ཅིན་འབྲུག་ཀུན་མཉམ་ཚོགས་པ་ལུ་ཨིན་ཞུ་ནི་ལགས། དེ་ནང་ལུ་ད་བརྗོད་དོན་འདི་ཐུགས་འདོད་ཀྱིས་སྦེ་ཨང་གྲངས་རྐྱངམ་ཅིག་གསུང་གནང་ལགས། ད་ཨང་གྲངས་གསུམ་ཅིག་ང་གིས་ལྷག་སྟེ་ཕུལ་ཚར་བའི་ཤུལ་མ་ལུ་སྐར་མ་3ཐོབ་ཞུ་ནི་ལགས། གསལ་ཞུ་ཕུལ་ནི་གི་དོན་ལགས། དོན་ཚན་གྱི་ཨང་གྲངས་ལགས། ཨང་གྲངས་བཞི་པ་ལགས། ལགས་སོ་ལགས། ད་འབྲུག་ཀུན་མཉམ་ཚོགས་པ་གི་དོན་ལུ་འབད་བ་ཅིན་ཏེ་དོན་ཚན་ཨང་གྲངས་བཞི་པ་ཨིན་མས་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ཁྱེད་ར་གི་སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་ནང་ཡོད་མི་གི་གྲས་ལས་མི་མང་ཞབས་ཏོག་འཇོན་ཐང་ཅན་དང་བདེན་དོན་ཅན་ཅིག་སྦེ་དེ་ལས་འདྲ་མཉམ་དང་དུས་ཚོད་ཁར་ཕུལ་ཚུགསཔ་བཟོ་ནི་གི་ཐབས་ཇུས་ཁག་ཆེ་ཤོས་ཅིག་གི་སྐོར་ལས་གསལ་བཤད་ཕུལ་ཡི་ཟེར་མས་ལགས། ལགས་སོ། ད་དྲི་བ་གི་ལན་འདི་ལུ་ང་བཅས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་ད་མི་མང་གི་ཞབས་ཏོག་ལུ་ཏེ་འདྲ་མཉམ་གྱི་ཐོག་ལས་སྦེ་ཏེ་གནམ་མེད་ས་མེད་ཏེ་དུས་ཚོད་མ་འགོར་བར་མི་སེར་གྱི་ཞབས་ཏོག་ཞུ་ནི་གི་དྲི་བ་ཨིན་པས། འདི་གི་ལན་འདི་ག་དེ་སྦེ་ཡོད་ཟེར་བ་ཅིན་ང་བཅས་ཀྱི་ཀུན་མཉམ་ཚོགས་པ་གི་ལྟ་བ་ནང་ལུ་གཞུང་སྐྱོང་ལེགས་ལྡན་ཟེར་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི། ང་བཅས་མི་སེར་ཡོངས་ལུ་ཞབས་ཏོག་འདི་ཏེ་ནངས་པ་ཟེར་ད་རེས་ར་ཕུལ་དགོ་པའི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་འདི་ནང་ལུ་ངན་ལྷད་འདི་རྩ་དང་སྤུ་ལས་མེདཔ་སྦེ། འདི་ནང་ལུ་སྟབས་མ་བདེཝ་འདི་རྩ་ལས་མེདཔ་སྦེ་འཆར་གཞི་གནས་སྐབས་བརྩམས་ཏེ་གི་ཡོད་ཟེར་ཞུ་ནི། ད་དཔེ་འདྲཝ་ཅིག་འབད་བ་ཅིན་ཀུན་མཉམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཌི་ཇི་ཊལ་བྷུ་ཊཱན་ཟེར་བའི་ང་བཅས་ཀྱི་ཏེ་ཕི་ལེག་ཤིཔ་པོ་རོ་གརམ་ཅིག་ཡོད་ཟེར་ཞུ་ནི། འདི་ནང་ལུ་མི་མང་གི་ཞབས་ཏོག་མི་སྡེ་གི་ཞབས་ཏོག་འདི་ག་ཅི་ར་འབད་རུང་འཕྲུལ་གྱི་ཐོག་ལས་སྦེ་མི་ལུ་ཏེ་ཁེ་དབང་དང་ཞབས་ཏོག་ཕུལ་མི་ལུ་ཏེ་ཁོ་ར་གི་ཆགས་སྡང་ཕྱོགས་རིས་ཀྱི་དོན་ལས་འབད་མ་ཚུགས་པའི་གི་འཕྲུལ་གྱི་ཐོག་ལས་སྦེ་ཞབས་ཏོག་ཚུ་དུས་ཚོད་ནང་ཐོབ་སྦེ་མི་མང་ལུ་ད་ཉིནམ་གཉིས་འབད་བ་ཅིན་ཉིནམ་གཉིས་ནང་ཐོབ་སྦེ་ཉིནམ་གསུམ་འབད་བ་ཅིན་ཉིནམ་གསུམ་ནང་ཐོབ་སྦེ་ར་ང་བཅས་ཀྱིས་ཏེ་འཕྲུལ་གྱི་ཐོག་ལས་སྦེ་ཞབས་ཏོག་འདི་ཕུལ་ནི་གི་ཏེ་འཆར་གཞི་དང་གནས་སྐབས་དམ་བཅའ་ཕུལ་དོ་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་ར་གི་གྲོང་གསེབ་ཀྱི་མི་སེར་ཚུ་ལུ་ཏེ་ད་དཔེར་ན་སོ་ནམ་པ་ཨིན་པས། སོ་ནམ་པ་ཚུ་གི་ཏེ་འཛིན་སྐྱོང་ཞིང་ཆུ་གི་འཛིན་སྐྱོང་ཨིན་པས། འདི་ནང་ལུ་ང་བཅས་བརྒྱ་ཆ་ལས་100་གི་ཏེ་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་ང་བཅས་ཀྱི་སྒེར་སྡེ་ཨིན་པས། སྒེར་སྡེ་ཚུ་ལུ་སྲིད་བྱུས་ལམ་ལུགས་འཆར་གཞི་གནས་སྐབས་རིག་པ་འདི་ཚུ་མ་བཏུབ་བཏུབ་སྦེ་བཏོན་ཏེ་གིས་ང་བཅས་ར་གི་ཕྱི་ཚོང་འདི་གནམ་མེད་ས་མེད་ཡར་སེང་བཏང་། ནང་འདྲེན་འདི་དུམ་གྲ་ཅིག་མར་ཕབ་སྦེ་ང་བཅས་ཀྱི་རྒྱལ་ཁབ་ཀྱི་མ་འོངས་པ་གི་རང་མགོ་རང་འདྲོངས་ཀྱི་ལྟ་བ་འདི་ལུ་བརྩོན་ཤུགས་བསྐྱེད་དེ་གིས་སྦེ་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི། ད་འདི་གིས་མ་ཚད་ང་བཅས་ར་གི་ན་གཞོན་གྱི་གོ་སྐབས་འདི་ཚུ་ལུ་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་མ་ཐོབ་པར་གནམ་མེད་ས་མེད་དཀའ་ངལ་མྱོང་སྟེ་ཡོད་ཟེར་ཞུ་ནི། ཨ་ནི་ཚུ་ལུ་ང་བཅས་ཀྱིས་ཚོང་གི་སྦྱོང་བརྡར་མ་དངུལ་གྱི་ཞབས་ཏོག་སྐྱིན་འགྲུལ་གྱི་ཞབས་ཏོག་དེ་བཟུམ་སྦེ་རིག་པ་དང་གནས་སྐབས་གསརཔ་འདྲ་མ་འདྲཝ་ལེ་ཤ་བརྩམས་ཏེ་གིས་སྦེ་ང་བཅས་འབྲུག་གི་ན་གཞོན་ཚུ་ག་དེ་དྲག་དྲག་ན་གཞོན་གྱིས་མ་ཚད་ཁོང་ར་གི་ཕམ་སྤུན་ཆ་འདི་ཚུ་ལུ་ཐུགས་ཀྱི་ཚ་གྱང་དང་ཏེ་སྡུག་བསྔལ་འདི་ཚུ་མ་མྱོང་པར་ཀུན་མཉམ་ཚོགས་པ་གལ་སྲིད་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་བཅས་ར་གི་ན་གཞོན་གྱི་ལཱ་གཡོག་གི་གོ་སྐབས་འདི་མ་བཏུབ་བཏུབ་སྦེ་ཕུལ་ནི་གི་འཆར་གཞི་དང་གནས་སྐབས་ཡོད་ཟེར་ཞུ་ནི། འདི་གིས་མ་ཚད་ན་གཞོན་ཚུ་ལུ་ཏེ་ད་ལཱ་གཡོག་གི་གོ་སྐབས་འདི་ཏེ་ལཱ་འདྲ་མ་འདྲ་སྣ་ཚོགས་རིག་པ་གི་ལཱ་ཁྱད་ཆོས་ཀྱི་ལཱ་ཕྱི་རྒྱལ་ཁབ་ལུ་འབད་རུང་ར་རྒྱལ་ཁབ་དང་རྒྱལ་ཁབ་ཚོང་འབྲེལ་ནང་གཞུང་དང་གཞུང་མཚོན་རྟགས་འདི་ཚུ་གན་རྒྱ་འདི་ཚུ་མ་བཏུབ་བཏུབ་སྦེ་བཀོད་དེ་གིས་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ག་ནི་ཡང་མེདཔ་སྦེ་འདི་གི་འཆར་གཞི་དང་གནས་སྐབས་བརྩམས་ཏེ་གིས་ཡོད་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་དོན་ཚན་འདི་དང་རིགས་བསྒྲེས་ཏེ་གིས་སྦེ་ལགས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ཞུ་ནི་གི་དོན་ལས་སྐར་མ་2་ལགས། ད་ལྟོ་གི་དོན་ཚན་འདི་ད་ང་བཅས་ར་འཛིན་སྐྱོང་གི་ཞབས་ཏོག་སར་བིསི་པབ་ལིག་སར་བིསི་ཌེ་ལི་ཝ་རི་ཨིན་པས་ཟེར་ཞུ་ནི་ལགས། ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ནང་བལྟ་བ་ཅིན་འདི་ནང་ལུ་འཛིན་སྐྱོང་དང་བདག་སྐྱོང་གི་སྟབས་མ་བདེཝ་འདི་བརྒྱ་ཆ་སྦོམ་སྦེ་ར་མཐོང་ཅི་ལགས། འདི་ནང་ལུ་ངན་ལྷད་འདི་ཏེ་མངམ་སྦེ་འདི་ནང་འདུག་ཟེར། ད་འདི་ནང་ལུ་གཅིག་འདི་ག་ཅི་འདུག་གོ་ཟེར་བ་ཅིན་ང་བཅས་ར་བསྐོ་བཞག་འབདཝ་ད་ལུ་ཏེ་འདི་ནང་ལུ་ངན་ལྷད་མངམ་འདི་ཏེ་འདི་ནང་འདུག་ཟེར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ལོགས་གཅིག་ཁ་ལས་ང་བཅས་ར་གི་ད་ཞི་གཡོགཔ་གི་ཁོང་གི་ཞབས་ཏོག་འདི་ལེགས་ཤོམ་སྦེ་ཕུལ་དགོ་པས། དེ་འབདཝ་ད་ལུ་ཏེ་དོགས་པ་ཏེ་འདི་ཨ་རྟག་ར་ང་བཅས་ཀྱིས་དོགས་པ་བསལ་ནི་འདི་ཏེ་མངམ་ཡར་སོང་ཟེར་ཞུ་ནི་ལགས། ད་བསྐོ་བཞག་ཅིག་འབདཝ་ད་ལུ་ཏེ་མི་གཅིག་བསྐོ་བཞག་འབད་དེ་གིས་སྦེ་གྲུབ་འབྲས་ཐོན་ཚུགས་པ་ཅིན་ཏེ་མི་བཞི་ལྔ་དང་ཅིག་ཏེ་ཁོང་བསྐོ་བཞག་མ་འབད་མི་འདི་ཚུ་གིས་ད་དེ་ནང་དྲང་བདེན་གྱི་ཐོག་ཁ་ལུ་མ་འགྱོ་ཟེར་གི་ཏེ་ང་བཅས་དོགས་པ་ཆགས་ནི་འདི་གནམ་མེད་ས་མེད་ཀྱི་དར་ཁྱབ་ཡར་སོང་ཟེར་མནོཝ་མས་ལགས། ང་བཅས་སྲིད་དོན་ཚོགས་པ་ནང་ལུ་ནང་འཁོད་ནང་ལུ་ཏེ་ག་ཅི་སྦེ་བློ་གཏད་མེདཔ་སྨོ་ལགས། ང་བཅས་སྲིད་དོན་ཚོགས་པ་ལུ་ག་ཅི་སྦེ་བློ་གཏད་མེད་མི་འདི་དོགས་པ་ཆགས་ཏེ་ལགས། འདི་བཀྲ་མ་ཤིསཔ་འབདཝ་མས་ཟེར་ཏེ་འཛུལ་ཞུགས་འདི་ཕར་ལུ་སྤར་ཏེ་གིས་ལགས། ད་སྲིད་ནང་ལུ་འབདཝ་ད་བཅའ་མར་གཏོགསཔ་ད་ལུ་ང་བཅས་འདི་ངན་ལྷད་མེད་ཟེར་ཆེ་འབདཝ་མས་ཟེར་ཏེ་ཨ་ནི་འབདཝ་ད་ལུ་དོགས་པ་འདི་མངམ་མངམ་ཁྱབ་མས། ཏེ་ཨ་ནི་འབདཝ་ད་ལུ་ཏེ་ངན་ལྷད་བཀག་སྟེ་གིས་སྦེ་ཏེ་ང་བཅས་ཞི་གཡོགཔ་འདི་ཁོང་སྒྲིང་སྒྲི་ཁོང་གི་ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགསཔ་འདི་ག་དེ་སྦེ་བཟོ་ནི་སྨོ་ཟེར་ང་ར་གི་དྲི་བ་འདི་འདི་ཨིན་ཟེར་ཞུ་ནི་ལགས། ག་ར་ལ་ལུ་འདྲོག་སྟེ་ད་ལྟོ་ར་ངན་ལྷད་ཀྱིས་བཟུང་ཟེར་ང་ཞབས་ཏོག་ཅིག་ཕུལ་ད་པ་ཅིན་ད་ལྟོ་ར་འདི་གིས་ད་ང་གིས་དྲང་བདེན་མ་འབད་ཟེར་སླབ་འོང་ཟེར་ཏེ་ད་ལྟོ་ཨ་ནི་སྦེ་འདྲོག་སྟེ་གིས་སྦེ་ཏེ་དོགས་པ་ཟ་སྟེ་གིས་སྦེ་ཏེ་ང་བཅས་ཨ་ནི་བཟུམ་ཅིག་གུ་འགྱོཝ་མས། ཏེ་ཀུན་མཉམ་ཚོགས་པ་གིས་འབད་བ་ཅིན་ཏེ་གནམ་མེད་ས་མེད་ཅིག་ངན་ལྷད་ལུ་གཙོ་བཏོན་མི་ཅིག་ཨིན་མས་ལགས། ང་བཅས་ངན་ལྷད་མི་འབད་ཟེར་ཏེ་ཆེ་འབདཝ་མས་ཟེར་ཏེ་ཨ་ནི་སྦེ་འབདཝ་ད་ར་ཏེ་དོགས་པ་ཟཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་དེ་སྦེ་སེལ་ནི་སྨོ་ཟེར་ང་ར་གི་དྲི་བ་ཨིན་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ད་ནཱ་མི་སེར་དམངས་གཙོ་ཚོགས་པ་གི་སྲིད་འཛིན་འོགམ་གིས་གསུངམ་ཨིན་པས། ཏེ་ད་ཀུན་མཉམ་ཚོགས་པ་གི་ལྟ་བ་འདི་ཏེ་ངན་ལྷད་འདི་གནམ་མེད་ས་མེད་འཛེམ་སྟེ་གིས་སྦེ་རྩ་མེད་བཏང་ནི་གི་དམིགས་ཡུལ་དང་ལྟ་བ་ཨིན་པས་ཟེར་ཏེ། ཨིནམ་ད་ལུ་ཏེ་ད་དོན་ཚན་གཉིས་པ་ནང་ལུ་ག་ཅི་གསུངས་ཡི་ཟེར་བ་ཅིན་ཏེ་ད་ང་བཅས་ཀུན་མཉམ་ཚོགས་པ་གིས་ངན་ལྷད་མི་འབད། ཏེ་གཞན་གྱིས་ངན་ལྷད་འབདཝ་མས་ཟེར་ང་བཅས་ཀྱིས་དེ་སྦེ་གསུངམ་ཨིན་མས་ཟེར་ང་གིས་གོ་བ་དེ་སྦེ་ལེན་ཡི་ཟེར་ཞུ་ནི། ཏེ་ང་ར་གིས་འཛོལ་སོང་པ་ཅིན་ནཱ་གིས་ཐུགས་ཀྱིས་བཟོད་པ་བཞེས་གནང་། ཏེ་མ་འཛོལ་བ་ཅིན་གོ་བ་དེ་སྦེ་ལེན་ཡི་ཟེར་ཞུ་ནི། ད་ཀུན་མཉམ་ཚོགས་པ་གིས་གཞན་མི་ཚུ་ངན་ལྷད་འབདཝ་མས་ཟེར་རྩ་ལས་ཞུཝ་མེད་ཟེར་ཞུ་ནི། ངན་ལྷད་འདི་ག་གིས་འབད་ག་ང་བཅས་འབྲུག་གི་མི་སེར་ཡོངས་ཀྱིས་མཁྱེན་མཁྱེན་ས་ར་ཨིན་ཟེར་ཞུ་ནི། ད་ཀུན་མཉམ་ཚོགས་པ་འབད་བ་ཅིན་དཀརཔོ་འདི་དཀརཔོ་གནགཔོ་འདི་གནགཔོ། ཨིནམ་འདི་ཨིནམ་མེནམ་འདི་མེནམ་སྦེ་ང་བཅས་ཞབས་ཏོག་ཕུལ་དོ་ཟེར་ཞུ་ནི། ཁས་བླངས་དམ་བཅའ་མེན། ཁས་བླངས་གསལ་བསྒྲགས་མེན། ཁས་བླངས་དམ་བཅའ་ཨིན་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ཀུན་མཉམ་ཚོགས་པ་གི་འགོ་ཁྲིདཔ་ཀུན་མཉམ་ཚོགས་པ་གི་སྲིད་འཛིན་ནི་ཏེ་ཧེ་མ་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྲིད་འཛིན་དྲག་ཤོས་གནས་བརྟན་བཟངམོ་མོ་ར་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཀུན་མཉམ་ཚོགས་པ་གིས་ཏེ་ད་གཞུང་གཡོགཔ་ཚུ་ལུ་ནཱ་གིས་གསུངམ་ཨིན་པས། ད་འཇིགས་སྣང་དང་ཏེ་འདྲོག་སྣང་གི་ཚོར་བ་འདུག་ཟེར། ད་འདི་ང་གིས་འདི་ལན་ཕུལ་མི་ཚུགས། ད་རུང་གཞུང་གཡོགཔ་ཚུ་ལུ་ཏེ་དྲི་བ་དང་ཁོང་ལུ་ཁོང་དང་གཅིག་ཁར་འབྲེལ་བ་འཐབ་དོ་ཅིག་འབད་བ་ཅིན་ཁོང་གིས་གསུང་ནི་འདུག་ལགས། ཨའུ་ད་མི་ང་བཅས་ལཱ་ཁག་འདུག་སྨ་རེ་ཟེར་ཏེ་ང་བཅས་སྲིད་ཚོགས་ནང་འབྲེལ་བ་མི་ཐོབ་ཟེར། གནམ་མེད་ས་མེད་སྟབས་མ་བདེཝ་ཐོནམ་མས་ཟེར། ད་དཔེར་ན་འབད་བ་ཅིན་ཏེ་གོ་ས་གོ་གནས་ཀྱི་ཏེ་སྐྱེཝ་ད་ལུ་དྭངས་གསལ་མེད་པའི་གི་ལོ་རྒྱུས་ང་བཅས་དེ་སྦེ་གོ་ཡི་ཟེར་ཞུ་ནི། དེ་བཟུམ་སྦེ་གནས་སོ་པ་བཏངམ་ད་ལུ་ཏེ་བསྟུན་གྲོས་མེད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི། དེ་བཟུམ་སྦེ་ད་གཞུང་གིས་གཞུང་གཡོགཔ་ཚུ་ལུ་ཏེ་བསྟུན་གྲོས་ག་ནི་མ་མཛད་པར་དེ་བཞིན་གཞུང་གཡོགཔ་ཚུ་ལུ་གནམ་མེད་ས་མེད་རིག་པ་དང་ཁྱད་ཆོས་ཉམས་མྱོང་དེ་ལས་ཁོང་ལུ་གནམ་མེད་ས་མེད་དེ་བཟུམ་གྱི་ཏེ་ཐབས་དང་ཤེས་རབ་མངམ་ཡོད། ཨིནམ་ད་ལུ་འདས་པའི་གཞུང་ཕུན་སུམ་དང་དམངས་གཙོ་གིས་ཏེ་གཞུང་གཡོགཔ་ཚུ་ལུ་གནམ་མེད་ས་མེད་བསྟུན་གྲོས་མ་མཛད་པར་ཏེ་ད་རེས་ང་བཅས་མི་སེར་གྱི་བཀས་བཀོད་ཀྱི་གཞུང་ཨིན་ཟེརཝ་ད་ལུ་ཏེ་གནམ་མེད་ས་མེད་དེ་བཟུམ་གྱི་ཏེ་བྱ་བ་སྤྱོད་ལམ་དང་དེ་བཟུམ་གྱི་འབྲེལ་བ་འཐབ་ཐངས་ཀྱི་ལོ་རྒྱུས་ཨ་ནི་གོ་ཡི་ཟེར་ཞུ་ནི། ད་དེ་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་བསམ་པ་རྫོགས་མ་རྫོགས་ཀྱི་བསམ་ལན་ལགས། སྐར་མ་1 ལགས། ལགས། བསམ་པ་འདི་ཨ་ཙི་མི་རྫོགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ག་ར་ཏེ་འདི་དམར་རི་རི་སྦེ་ཐོན་ནི་འདི་ག་ནི་མིན་འདུག་ལགས། དེ་འབདཝ་ད་ག་ར་དོགས་པ་གི་ཐོག་ལུ་སྦེ་ར་ཏེ་ང་བཅས་ཕྱག་ལཱ་གནངམ་མས་ཟེར་ཞུ་ནི་ལགས། སྲིད་ཚོགས་ཟེར་ནི་མིན་འདུག། ཏེ་གཞན་མི་ཟེར་ནི་མིན་འདུག་ལགས། ཅིག་བཟུམ་ཅིག་འབད་བ་ཅིན་ཏེ་ང་ད་ལྟོ་ང་ཧེ་མ་གི་གཞུང་ནང་ལུ་ཏེ་ཞབས་ཏོག་ལྷན་ཁག་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ཞབས་ཏོག་ལྷན་ཁག་ཟེརཝ་ཅིག་ཏེ་ཁག་འབགཔ་ཨིན་ཟེརཝ་ཅིག་བཟོ་རིག་པ་ཨིན་ཇི་ནིར་ཨིན་ཟེརཝ་ཅིག་ཏེ་ཏི་རུ་ཟ་ཡི་ཟེར། ཏེ་འདི་ངན་ལྷད་འབད་ཡི་ཟེར། ཏེ་ང་བཅས་ཨ་ནི་དོགས་པ་འདི་ཆགས་ཏེ་གིས་སྦེ་ཏེ་ངན་ལྷད་ངོ་མ་ར་འབད་བ་ཅིན་ཁྲིམས་སྒྲིང་སྒྲིང་ཡོད་ལགས། ཏེ་ང་བཅས་ཁྲིམས་ཀྱིས་བཟུངམ་མས། ཏེ་ཁྲིམས་ཀྱིས་ཐར་གཅོདཔ་མས། ཏེ་འདི་ཁྲིམས་ཀྱི་འདུན་སར་ལྷོདཔ་མས། དེ་འབདཝ་ད་ཨ་ནི་དོགས་པ་ཏེ་སྲིད་ཚོགས་ནང་ལུ་ཡང་ང་ཨ་ནི་བཟུམ་མཐོངམ་མས་ཟེར་ཞུ་ནི་ལགས། དང་ཞག་ནཱ་སྲིད་ཚོགས་ཀྱི་ཁྲི་འཛིན་འདི་ཚུ་ནཱ་གསུང་གྲོས་གནངམ་ད་ལུ་ཏེ་ཡིད་ཆེས་མིན་འདུག་ཟེར། ཏེ་ང་བཅས་སྲིད་ཚོགས་ནང་ལས་ཕར་གཅིག་གཅིག་གུ་ཡིད་ཆེས་མིན་འདུག་ཟེར། ཡིད་ཆེས་ག་ཅི་འོངམ་ལགས། ཏེ་དཔྱེ་བཟུམ་ཅིག་འབད་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་ཐེངས་གཉིས་པ་ཕྱག་ཞུཝ་ད་ལུ་ང་བཅས་ཀྱི་ཁས་བླངས་འདི་ཚུ་ལེགས་ཤོམ་སྦེ་གྲུབ་ཅི། འཆར་གཞི་11པ་འདི་ཚུ་ལེགས་ཤོམ་སྦེ་གྲུབ་ཅི་ལགས། ཏེ་སྲིད་ཚོགས་གཞན་མི་འདི་ཚུ་གིས་ག་ནི་ཡང་མ་གྲུབ་ཟེར། ག་ནི་ཡང་མ་འབད་ཟེར། ལགས་སོ་ལགས། སྐར་མ་1 དེ་ཅིག་མཇུག་བསྡུ་ཡི་ཞུ་ནི་ལགས། ད་དྲི་བ་ཞུ་ནི་གི་གོ་སྐབས་འདི་ཏེ་འབྲུག་ཕུན་ཚོགས་ཚོགས་པ་ལུ་ཕུལ་དོ་ཞུ་ནི་ལགས། ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཡར་རྒྱས་གོང་འཕེལ་འདི་ཚུ་ཏེ་གནམ་མེད་ས་མེད་འདྲ་མཉམ་སྦེ་མ་འགྱོ་ཡི་ཟེར་ཞུ་ནི་ལགས། གཉིས་པ་ལུ་ཡོདཔ་དང་མེདཔ་ཀྱི་བར་ན་ཁྱད་པར་ལེ་ཤ་ར་ཆགས་ཏེ་གི་ཡོད་ནི་འདི་གིས་ད་ང་བཅས་མི་མང་གི་ཞབས་ཏོག་འདི་འདྲ་མཉམ་སྦེ་མ་འགྱོ་གི་ཧེ་མ་དང་པ་ར་ཏེ་གྲོང་གསེབ་དང་ཏེ་མི་སེར་ཉམ་ཆུང་འདི་ཚུ་ལུ་དཀའ་ངལ་སེལ་ཞིནམ་ལས་ཁོང་གདོང་ཁར་བཙུགས་ཏེ་གི་ཏེ་དཀའ་ངལ་འདི་སེལ་སྦེ་དེ་ལས་ཙམ་ཅིག་ཏེ་ང་བཅས་ཀྱི་འདྲ་མཉམ་གྱི་ཐོག་ལས་གནས་སྟངས་འདི་ཕྱག་ཞུ་ཚུགས་ཀྱི་ཏེ་དེ་སྦེ་ཞུ་ཚུགས་ཟེར་ཞུ་ནི་ལགས། ད་ ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ར་ང་བཅས་གྲྭ་རྣམ་དང་གྲྭ་རྣམ་གྱི་ཕྱག་ལཱ་མ་མཛདཔ་གི་ཧེ་མ་ཏེ་དང་པ་ར་ང་བཅས་ར་གྲོང་གསེབ་དང་ཏེ་སོ་ནམ་འདི་ཚུ་གི་ཏེ་ག་དེ་དྲག་དྲག་ཡར་དྲག་བཏང་ཞིནམ་ལས་ཏེ་ཁོང་ལུ་གོ་སྐབས་ལེ་ཤ་ར་ཕུལ་ནི་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་མི་སེར་ཉམ་ཆུང་འདི་ཚུ་ལས་ཏེ་གོ་སྐབས་ཕུལ་ཞིནམ་ལས་ཏེ་གྲྭ་རྣམ་གྱི་ཐོག་ལས་སྦེ་ང་བཅས་ཀྱིས་གདོང་ཁར་བཏོན་ནི་གི་འཆར་གཞི་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ད་ཀུན་མཉམ་གྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གི་ཏེ་གཙོ་རིམ་དང་ཏེ་ནཱ་གི་གྲྭ་ཟུར་ཅིག་ཨིན་ན་ཏེ་ཨ་ཙི་རེ་གྲྭ་རྣམ་གྱི་ཐོག་ལས་ག་དེ་སྦེ་ཕྱག་ལཱ་ཅིག་གནང་ནི་ཨིན་ན་འདི་ལེགས་ཤོམ་ཅིག་སྦེ་ཧ་གོ་མ་ཚུགས་ཟེར་ཞུ་ནི་ལགས། ལགས། ད་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་མི་སེར་གྱི་ཞབས་ཏོག་འདི་གཞུང་ག་ར་བྱོན་རུང་མ་བཏུབ་བཏུབ་སྦེ་ཕུལ་དགོཔ་འདི་གལ་ཆེ་ཟེར་ཞུ་ནི། ད་ང་ནཱ་བུ་ལུ་དཔེ་ཅིག་ཞུ་གེ། ད་ཁག་འབགཔ་ཨིན་པས། ཁག་འབགཔ་གིས་ཏེ་ཕྱག་ལཱ་གནང་མི་ཤུལ་ལུ་གཞུང་གི་ཁ་ཐུག་ལས་ད་དཔེར་ན་ཕྱག་ལཱ་གནང་ད་ནུག་ཞབས་ཏོག་ཞུ་ད་ནུག་ད་ཡར་ད་མཐུན་རྐྱེན་འདི་ཚུ་ད་ལན་ཅིག་བརྒྱ་ཆ་ལས་འབད་བ་ཅིན་50་འགྲུབ་སོ་ཡི། ད་འདི་གི་མཐུན་རྐྱེན་ཚུ་ཞུ་དགོ་པས་ཟེརཝ་ད་ལུ་ཏེ་ཡར་ལས་སྟབས་མ་བདེ་བའི་གི་ལོ་རྒྱུས་ནངས་པ་ཤོག་ཟེར་གནངས་ཚེ་ཤོག་ཟེར་ཟླཝ་གཅིག་འགྱོ་རུང་ཏེ་འདི་བཟུམ་གྱི་བིལ་མ་ཐོབ་པའི་དཀའ་ངལ་ག་ར་མཁྱེན་ས་ཨིན། ཨ་ནི་འབདཝ་ད་ལུ་གཞུང་གིས་འབད་བ་ཅིན་ཏེ་ཀམ་པིའུ་ཊར་མེདཔ་ཤོར་སོ་ཡི་ཟེར་ཏེ་ད་རེས་ཨ་ཀའུན་ཊེནཊ་ནཱ་མེད་ཟེར་ཏེ་ད་རེས་དྲག་ཤོས་ཌི་ཇི་ནཱ་མ་བཞུགས་ཟེར་ཨ་ནི་བཟུམ་གྱི་སྟབས་བདེ་མ་བདེཝ་གནས་ཚུལ་ང་བཅས་ལེ་ཤ་གོ་ཡི། ང་ར་གིས་མཐོང་ཅི། ནཱ་བུ་གིས་གཟིགས་གཟིགསཔ་འོང་ཞུ་ནི། ཏེ་ད་སྒེར་སྡེ་གིས་འབད་བ་ཅིན་ལཱ་འདི་དུམ་གྲ་ཅིག་སྟབས་མ་བདེཝ་ཐོན་ཡར་སོང་པ་ཅིན་ཏེ་པེ་ནལ་ཊི་ཕོག་ཟེར་ཏེ་འདི་ལུ་ཁྲིམས་ཕོག་ཟེར་འདི་ལུ་ཏེ་ཨ་ནི་བཟུམ་སྟབས་མ་བདེཝ་ཡོད་ཟེར་བ་ལས་པག་པ་སི་སི་ག་ནི་ཡང་མིན་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཀུན་མཉམ་ཚོགས་པ་གིས་གལ་སྲིད་ཀྱི་སྦེ་བཙག་འཐུ་གྲུབ་ཡར་སོང་པ་ཅིན་མི་སེར་དམངས་ཀྱི་ཞབས་ཏོག་འདི་གྲོང་གསེབ་ཨིན་དགོ་རུང་ཨིན་ནཱ་ཁྲོམ་ཁ་ཨིན་དགོ་རུང་ཨིན་མ་བཏུབ་བཏུབ་སྦེ་འཕྲུལ་རིག་གི་ཐོག་ལས་སྦེ་ཐ་དམ་ཚིག་གི་ཐོག་ལས་སྦེ་ང་བཅས་ར་ག་ར་འབྲུག་པའི་མི་སེར་ཨིན་ཟེར་ཆགས་སྡང་ཕྱོགས་རིས་མེད་པར་ཀུན་མཉམ་ཚོགས་པ་གི་ཁག་འབགཔ་ཟེར་མེན་པར་ཚོགས་པ་གཞན་གྱི་ཁག་འབགཔ་ཟེར་མེན་པར་ག་ར་འདྲ་མཉམ་སྦེ་ཀུན་མཉམ་ཚོགས་པ་གི་མི་ཟེར་མེན་པར་གཞན་མི་ཚོགས་པ་གི་མི་ཟེར་མེན་པར་ག་ར་ང་བཅས་ཀྱིས་འདྲ་འདྲ་སྦེ་ཞབས་ཏོག་འདི་ཨིནམ་ཨིནམ་མེནམ་མེནམ་སྦེ་ནཱ་ཚོགས་མང་ལུ་ཕུལ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། འདི་ལུ་ཏེ་གསང་བ་རྫོགས་མ་རྫོགས་ཀྱི་བསམ་ལན་སྐར་མ་1་ལགས། གྲྭ་རྣམ་དང་གྲྭ་རྣམ་འདི་2008་ལས་ར་ཏེ་འབྲུག་ཕུན་སུམ་ཚོགས་པ་གི་ལྟ་བ་ངོ་མ་འདི་འདི་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་གྲྭ་རྣམ་དང་གྲྭ་རྣམ་བཟོ་ནི་མ་གཏོགས་ཅིག་འདི་རྐྱངམ་ཅིག་མེན་པར་འདི་བ་ལྷགཔ་སྦེ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཡོདཔ་དང་མེདཔ་ཀྱི་བར་ན་ཁྱད་པར་གོང་འཕེལ་ལས་འབད་རུང་ཏེ་གྲྭ་རྣམ་གྱི་ཐོག་ལས་འབད་དགོཔ་འདི་དང་པ་ར་ཏེ་འདི་འདི་གནམ་མེད་ས་མེད་ཁག་ཆེཝ་སྦེ་མཐོངམ་མས་ཟེར་ཞུ་ནི་ལགས། གནས་སྟངས་འདི་སྟབས་བདེཝ་བཟོ་ཞིནམ་ལས་དེ་ལས་ག་ཅི་ར་འབད་རུང་ཏེ་མི་མང་ལུ་ཏེ་ང་བཅས་ར་གི་གྲྭ་རྣམ་དང་གྲྭ་རྣམ་གྱི་ཐོག་ལས་ཏེ་ང་བཅས་ར་འདི་སྦེ་ར་ཕྱག་ཞུ་ནི་གི་ཏེ་ལྟ་བ་དང་དམིགས་ཡུལ་ལས་ང་བཅས་ར་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཀུན་མཉམ་གྱི་ལྟ་བ་དང་དམིགས་ཡུལ་དང་ང་བཅས་ཀྱི་འདི་ཨ་ཙི་འདྲ་སུ་ཅིག་སྦེ་འདུག་ཟེར་ཏེ་ཁ་སྐོང་དེ་སྦེ་ཞུ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ཨིན་ན་ལུ་ད་དྲི་བ་ཞུ་ནི་གི་གོ་སྐབས་མཇུག་བསྡུ་ར་ཏེ་འབྲུག་མཉམ་རུབ་ཚོགས་པ་ལུ་ལགས། ལགས་སོ། ང་བཅས་ར་མི་མང་གི་ཞབས་ཏོག་འདི་ཏེ་ག་ར་ལུ་འདྲ་མཉམ་དང་ཏེ་དུས་ཚོད་ཐུང་ཀུ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་མནོ་བ་ཞུ་ནི་ཡོད་རུང་ཆོག་ཐམ་བཏོག་ནི་ཡོད་རུང་ཁྲལ་ཕུལ་ནི་ཡོད་རུང་ང་བཅས་ར་ཁག་འབགཔ་ཚུ་གིས་ཏེ་ཏི་རུ་ཐོབ་ནི་འདི་ཚུ་ཡང་ག་ར་དུས་ཚོད་འདི་ཏེ་ཐད་ཀར་དུ་དུས་ཚོད་རྫོགས་ཏེ་དགོ་ཟེར་ཞུ་ནི་ལགས། ད་མནོ་བ་ཁྱིམ་རྐྱབ་ནི་གི་མནོ་བ་ཞུ་ནི་ཨིནམ་འདྲཝ་ཅིག་འབད་བ་ཅིན་ཉིནམ་ལྔ་ནང་ཐོབ་ཟེར། ཏེ་ང་བཅས་ར་གི་བིལ་ཁག་འབགཔ་ཚུ་གི་བིལ་འབད་བ་ཅིན་ཉིནམ་གསུམ་གྱི་རིང་ལུ་ཐོབ་ཟེར་བཟོ་ཞིནམ་དེ་ལས་བརྒལ་སོང་པ་ཅིན་འགན་འཁྲི་དང་འགན་ཁུར་ཡང་བཀལ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ར་མི་མང་གི་ཞབས་ཏོག་འདི་ཕུལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་མཉམ་རུབ་ཚོགས་པ་གི་ཁས་བླངས་འདི་ག་ཅི་སྨོ་ཟེར་བ་ཅིན་མང་ཤོས་ར་སོ་ནམ་པ་དང་གཡུས་ཁར་བཞུགས་མི་འབད་ནི་འདི་གིས་སྤྱི་འོག་རེ་རེ་ལུ་ཡིག་ཚང་བཙུགས་ཞིནམ་ཨ་ནི་མི་མང་གི་ཞབས་ཏོག་འདི་ག་ར་སྤྱི་འོག་གི་ཡིག་ཚང་ནང་ལས་མཇུག་བསྡུ་གི་སྦེ་མི་མང་ག་ར་ཐོབ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཁྲོམ་སྡེ་ནང་ལུ་འབད་བ་ཅིན་སྒོ་ཅུང་གཅིག་ནང་ལས་One Stop Shop ཨ་ནཱ་ལས་དུས་ཚོད་གཏན་གཏན་བཟོ་ཞིནམ་དེ་ལས་ཐོབ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ད་ཀུན་མཉམ་གྱིས་ཏེ་གསུངས་ཏེ་ངན་ལྷད་ཡོདཔ་ཨིན་ཟེར་ད་རེས་ནངས་པ་ག་ར་གིས་མཁྱེན་ཚར་ཨིན། ང་བཅས་ར་ཡོདཔ་དང་མེདཔ་གི་ཁྱད་པར་ལུ་མི་མང་ཞབས་ཏོག་འདི་ཐོབ་སྐབས་སུ་ལུ་ཡང་ངོ་ཤེསཔ་དང་མ་ཤེསཔ་གི་ཁྱད་པར་ཡང་གནམ་མེད་ས་མེད་ཆགས་ཏེ་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ད་ལྟོ་ནཱ་གིས་གསུངས་ཏེ་འདི་ཚུ་ཡང་ངན་ལྷད་ཀྱི་ཏེ་འདྲཝ་སྦེ་གསུངས་ཏེ་ཏེ་ད་འདི་ཚུ་ང་བཅས་ཀྱིས་བཅོ་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐེབས་ག་ཅི་ར་འབད་དགོཔ་འབད་བའི་ནང་ཅིག་གསུང་གནང་ཟེར་ཞུ་ནི་ལགས། ལགས། ད་ཕྲང་སྟེ་ར་ཞུ་དགོ། ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་ལུ་མི་སེར་ར་འབད་རུང་གནམ་མེད་ས་མེད་འབུམ་བདུན་ལྷགཔ་དེ་ཅིག་མིན་ནུག་ཟེར་ཞུ་ནི། ཏེ་ང་བཅས་ར་ག་ར་སྤུན་སྤུན་ཆ་བཟུམ་སྦེ་གཅིག་གཅིག་ངོ་མ་ཤེས་པའི་ག་ཡང་མིན་ནུག་ཟེར་ཞུ་ནི། ཨིནམ་ད་ལུ་མི་མང་གི་ཞབས་ཏོག་འདི་ལེན་མི་སྐབས་སུ་ལུ་ངོ་ཤེསཔ་ཅིག་མེད་ག་ཟེར་ང་བཅས་ག་ར་དེ་སྦེ་དྲི་འོང་ལགས། ཝའེ་ཁྱོད་ཕར་སྨན་ཁང་ནང་ངོ་ཤེསཔ་ཅིག་མེད་ག། ང་སྨན་ཁང་ནང་གསོ་བཅོས་འབད་བར་འགྱོ་དགོ་པས་ཟེར། ཁྱོད་རྫོང་ཁ་ནང་མི་ཅིག་མེད་ག། ང་ཆོག་ཐམ་ཅིག་བཏོག་པར་འགྱོ་དགོ་པས་ཟེར། ཏེ་ད་ངོ་ཤེསཔ་འདི་ག་ཅི་སྦེ་དགོ་པས་ན་ཟེར་ང་ར་གནམ་མེད་ས་མེད་ཧ་ལས་ཏེ་གི་ཡོད་ཟེར་ཞུ་ནི། ཏེ་ད་རུང་མི་སྦོམ་འབད་བ་ཅིན་ངོ་ཤེསཔ་མ་ཚད་རྒྱུན་རིང་ཅིག་བཏང་པ་ཅིན་ལཱ་འདི་འགྲུབ་ཚུགས་ཟེར་ཞུ་ནི། མི་ཉམ་ཆུང་ཅིག་ཨིན་པ་ཅིན་ཧབ་ཏ་ལས་ཟླཝ་ཟླཝ་ལས་ཟླཝ་ལུ་འགོར་ཏེ་གི་སྦེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཀུན་མཉམ་ཚོགས་པ་གིས་གལ་སྲིད་ཀྱི་སྦེ་བཙག་འཐུ་གྲུབ་སྟེ་གི་སྦེ་གཞུང་སྐྱོང་གི་གོ་སྐབས་ཐོབ་ཆི་བ་ཅིན་མི་མང་གི་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། འཕྲུལ་རིག་གི་ཐོག་ལས་སྦེ་དུས་ཚོད་ཨ་ནེམ་ཅིག་ཁར་ཐོབ་ཟེར་ང་བཅས་ཀྱིས་ཞིབ་འཚོལ་འབད་ཞིནམ་ལས་སྦེ་ངོ་ཤེསཔ་དང་འཆམ་མཐུན་རྩ་ལས་མི་དགོཔ་སྦེ་བཟོ་ནི་གི་ཏེ་གནས་སྐབས་འཆར་གཞི་འདི་ཚུ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་ཅིག་ནང་ལུ་ཁྲིམས་གཅིག་ཤར་ཕྱོགས་ལྷོ་ཕྱོགས་ནུབ་ཕྱོགས་བྱང་ཕྱོགས་ཟེར་མེན་པར་ཁྲིམས་གཅིག་ལུ་ཏེ་ཞབས་ཏོག་འདི་གཅིག་སྦེ་ར་ཕུལ་ནི་གི་ཁས་བླངས་གསལ་བསྒྲགས་དང་ཁས་བླངས་དམ་བཅའ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ནཱ་གི་རྒྱང་མཐོང་གཟིགས་མི་མི་སེར་ཡོངས་ལུ་ཀུན་མཉམ་ཚོགས་པ་གལ་སྲིད་སྦེ་བཙག་འཐུ་གྲུབ་ཡར་སོང་པ་ཅིན་ནཱ་ཚོགས་མང་ལུ་ངོ་ཤེསཔ་དང་འཆམ་མཐུན་ཕར་ག་ཡོད་ག་ཚུར་ག་ཡོད་ག་ཟེར་དྲི་མ་དགོཔ་ཅིག་ང་བཅས་ནཱ་སྦུག་ལུ་ཞབས་ཏོག་ཕུལ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། དེ་ལུ་བསམ་པ་རྫོགས་མ་རྫོགས་ཀྱི་བསམ་ལན་ལགས། བསམ་པ་མ་རྫོགས་པའི་ཁར་ལུ་ངེ་གི་རེ་བ་ཡང་ལྷག་སྦེ་ནཱ་གིས་ལན་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་དེ་གུ་ང་ར་གི་བསམ་འཆར་ཅིག་བཀོད་པ་ཅིན་ཏེ་ང་བཅས་ར་གི་འཐུས་མི་བཙག་འཐུ་གྲུབ་པའི་གི་ཤུལ་ལུ་འཐུས་མི་གི་འགན་ཁུར་འདི་ཨ་ནི་བཟུམ་སྦེ་མི་མང་གི་ཞབས་ཏོག་འདི་ཚུ་མི་སེར་ཚུ་ལུ་དུས་ཚོད་ནང་ཐོབ་དོ་ག་འདྲ་མཉམ་སྦེ་ཐོབ་དོ་ག་འདི་བལྟ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ནཱ་ཐིམ་ཕུག་ལུ་བཞུགས་ཞིན་ན་ཏེ་རང་གི་ས་གོ་ནང་ལུ་བྱོན་ར་མ་བྱོན་པ་ཅིན་ཏེ་ཨ་ནི་དུས་ཚོད་འདི་ཚུ་ཐོབ་ཨིན་ན་མ་ཐོབ་ཨིན་ན་བལྟ་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་འཐུས་མི་རེ་རེ་གི་ཡིག་ཚང་རང་གི་འདེམས་ཁོངས་ནང་ལུ་བཙུགས་ཞིན་ན་མི་མང་གི་ཞབས་ཏོག་འདི་ཚུ་དུས་ཚོད་ནང་ཐོབ་དོ་ག་མ་ཐོབ་ག་འདྲ་མཉམ་སྦེ་ཡོད་ག་མེད་ག་དེ་ལས་ངན་ལྷད་ཡོད་ག་མེད་ག་བལྟ་ནི་གི་འགན་ཁུར་འདི་འཐུས་མི་གུ་ར་ཕོགཔ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་འབད་རུང་ཏེ་འཐུས་མི་གི་འགན་ཁུར་ཅིག་བཀལ་ཞིན་ན་ཏེ་ཡིག་ཚང་ཅིག་བཙུགས་ད་པ་ཅིན་མི་སེར་ག་ར་ལུ་ཏེ་འབྲེལ་བ་འཐབ་ནི་གི་གོ་སྐབས་དང་མི་སེར་གྱི་རེ་བ་དང་རེ་འདོད་འདི་ཚུ་ཡང་ཏེ་ཞུ་ནི་གི་གོ་སྐབས་སྦོམ་སྦེ་ར་ཏེ་ཕུལ་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ནཱ་གིས་ད་ལྟོ་གསུངས་གནང་མི་འདི་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ནཱ་གཉིས་ཆ་ར་མར་བཞུགས་ཏེ་གི་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་གོ་སྐབས་འདི་ཏེ་མི་སེར་དམངས་གཙོ་ཚོགས་པ་གི་ཏེ་གཙོ་འཛིན་འོག་མ་ལུ་ཨིན་ཞུ་ནི་ལགས། ཏེ་ནཱ་གི་དོན་ཚན་གྱི་ཨང་གྲངས་རྐྱངམ་ཅིག་ང་ལུ་གསུངས་ཏེ་གི་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ཨང་གྲངས་ཅིག་གསུང་གནང་ད་ལགས། A3། ལགས་སོ་ལགས། ད་མི་སེར་དམངས་གཙོ་ཚོགས་པ་གི་དོན་ལུ་འབད་བ་ཅིན་ཏེ་དོན་ཚན་གྱི་ཨང་གྲངས་འདི་གསུམ་པ་ཨིན་མས་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ལགས། ཁྱེད་ར་གི་སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་དང་ཡོད་མེད་ཀྱི་འབྲེལ་ལས་ཟེར་མས་ལགས། སྒེར་སྡེ་གོང་འཕེལ་མགྱོགས་དྲགས་སྦེ་གཏང་ནི་གི་དོན་ལུ་ཐབས་ཤེས་དྲག་ཤོས་ཅིག་གི་ཁ་གསལ་གསལ་བཤད་གནང་ཟེར་མས་ལགས། སྐར་མ་གསུམ་ལགས། ལགས། ད་སྒེར་སྡེ་འདི་ཏེ་ང་བཅས་རྒྱལ་ཁབ་གོང་འཕེལ་འགྱོ་བའི་སྐབས་ལུ་འབད་ནི་འདི་གིས་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ད་སྒེར་སྡེ་འདི་engine of growth ཟེར་ཏེ་གནམ་མེད་ས་མེད་ཁག་ཆེཝ་སྦེ་ཡོད་ཟེར་ཞུ་ནི། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བལྟ་བ་ཅིན་ཏེ་ཧེ་མ་སྒེར་སྡེ་ནང་ལུ་གནམ་མེད་ས་མེད་བཅའ་མར་གཏོགས་མི་མེད་ཟེར་ཞུ་ནི་ལགས། ད་ལོ་ཡུདཔ་ཅིག་བཅུ་ཕྲག་བཅུ་ཕྲག་ལས་འབདཝ་ད་ལུ་ད་མང་ཤོས་ཅིག་ང་བཅས་ཀྱི་སྒེར་སྡེ་གིས་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། དཔྱེ་བཟུམ་ཅིག་འབད་བ་ཅིན་ང་བཅས་ར་གི་མི་མང་གི་འགྲུལ་འཁོར་བཱས། དེ་ལས་འདི་བཟུམ་མའི་གི་ཟ་ཁང་འདི་ཚུ་ཧོ་ཊེལ་ཊུ་རི་ཛམ་ལྟ་བཤལ་འདི་ཚུ་ཏེ་མང་ཤོས་སྒེར་སྡེ་གིས་འབད་ཡི་ཟེར་ཞུ་ནི་ལགས། ཏེ་སྒེར་སྡེ་འདི་ཏེ་གཡོག་བྱིན་མི་གི་ས་གོ་འདི་ཏེ་གཡོག་ཡོད་པའི་གི་ས་གོ་འདི་ཏེ་སྒེར་སྡེ་ཨིན་ཟེར་ཞུ་ནི། ཏེ་ཨ་ནི་འབད་ནི་གིས་སྒེར་སྡེ་གོང་འཕེལ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ཁས་བླངས་ནང་ལུ་ཏེ་སྒེར་སྡེ་འདི་གནམ་མེད་ས་མེད་ཁག་ཆེཝ་སྦེ་ང་བཅས་ཀྱིས་འདི་གོང་འཕེལ་གཏང་དགོ་པས་ཏེ་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ལགས། ད་དང་པ་ཟེརཝ་ད་ལུ་ད་སྒེར་སྡེ་འདི་ང་བཅས་ཀྱིས་སོ་སོ་ཅིག་སྦེ་ར་ཏེ་ཁོང་ལུ་སྲིད་བྱུས་ཁོང་ལ་ལུ་ཐབས་ལམ་ཁོང་ལ་ལུ་ལས་རིམ་ལེགས་ཤོམ་སྦེ་ར་བཟོ་ནི་འདི་གནམ་མེད་ས་མེད་ཁག་ཆེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁས་བླངས་ནང་ལུ་ཏེ་ཡིག་ཚང་སོ་སོ་ཅིག་ར་ཀའུན་སིལ་ཅིག་གཞི་བཙུགས་དགོ་ཟེར་ཏེ་ང་བཅས་ཀྱི་ཁས་བླངས་ནང་ལུ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་འདི་མ་ཚད་ང་བཅས་ཀྱི་ སྒེར་སྡེ་འདི་ལེགས་ཤོམ་སྦེ་ཡར་རྒྱས་འགྱོ་དགོ་པ་ཅིན་གཅིག་འདི་དངུལ་ཁང་ནང་ལས་ཨིན་ལགས། ཁོང་ར་གི་དངུལ་གྱི་ད་སྐྱིན་འགྲུལ་རེ་ལེནམ་ད་ལུ་ཏེ་སྟབས་བདེ་ཨིན། ཏེ་ཨ་ནི་ནང་ལུ་ཡང་ང་བཅས་ཀྱིས་ཧེ་མ་གི་ང་བཅས་སྡེ་པའི་གཞུང་ནང་ལུ་ཕྱག་ཞུཝ་ད་ལུ་ཏེ་ང་བཅས་ཀྱི་སྐྱེད་འདི་ག་དེ་དྲག་དྲག་མར་ཕབ་ཚུགས་ཅི་ཟེར་ཞུ་ནི་ལགས། འདི་གྲུབ་འབྲས་སྦོམ་ཅིག་ང་བཅས་འདི་ནང་བྱུང་ཡི་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་ཀྱིས་ལས་སྣ་ག་ཅི་བརྩམ་ཡི་གོ་ཟེར་བ་ཅིན་ Priority Sector Lending ཟེར་མི་ཅིག་འགོ་བཙུགས་ཅི་ཟེར་ཞུ་ནི་ལགས། དེ་གིས་གནམ་མེད་ས་མེད་ཀྱི་གོ་སྐབས་སྦོམ་ང་བཅས་སྒེར་སྡེ་གིས་འདི་གོ་སྐབས་སྦོམ་སྦེ་ལེན་ཚུགས་པའི་གི་ཏེ་ང་བཅས་ཀྱི་ཕྱིར་ཚོང་དང་ནང་ཚོང་གི་ད་ཅི་ནཱ་ལུ་གསུང་གྲོས་གནང་ཡི་ལགས། ད་ང་བཅས་འདི་མང་ཤོས་ཅིག་ར་ཏེ་ཕྱི་ཁར་བཙོང་ནི་མེད། ཏེ་ཕྱི་ཁ་ལས་ཉོ་ནི་མང་ནི་འདི་གིས་ཏེ་ང་བཅས་དཔལ་འབྱོར་གོང་འཕེལ་འདི་ཨ་ཙི་སྒྲིང་སྒྲིང་མ་འགྱོ་མི་འདི་ཨ་ནི་ཨིན་ཟེར། ཏེ་ཨ་ནི་སྒྲིང་སྒྲིང་འགྱོ་དགོ་པ་ཅིན་ང་བཅས་ཀྱི་ནང་འཁོད་ནང་ལས་བཙོང་ནི་འདི་ཏེ་མངམ་བཟོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཁས་བླངས་ནང་ལུ་དོ་རུང་ཏེ་ཁོང་ར་ནང་འཁོད་ནང་ལུ་བཟོ་སྐྲུན་བཙུགས་ནི་གི་ཨིན་ཌསི་ཊི་བཙུགས་ནི་གི་དོན་དག་ལས་ཏེ་ཨིན་ཌསི་ཊི་གི་ས་གོ་འདི་ཚུ་ཡང་ག་ར་ནཱ་ནུབ་ཕྱོགས་ནང་ལུ་ཡོད། མར་ལྷོ་མཚམས་ནང་ལུ་ཡོད། ཕར་དབུས་ཕྱོགས་ཕར་ཤར་ཕྱོགས་ཏེ་ག་ཏེ་ནང་ལུ་ཡོད་ཟེར་ཞུ་ནི་ལགས། འདི་ཚུ་གནམ་མེད་ས་མེད་ཁག་ཆེ་ལགས། ཁོང་ར་གི་ས་གོ་ཁོང་ར་གི་བཟོ་སྐྲུན་བཟོ་ནི་གི་མེ་ནུ་ཕེག་ཅ་རིང་ཨིན་ཌསི་ཊི་ཏེ་ཨ་ནི་བཟུམ་བཟོ་ནི་གི་ལགས། ཏེ་ཨ་ནི་སྒེར་སྡེ་འདི་ཚུ་གིས་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ཁོང་གིས་ལེགས་ཤོམ་སྦེ་ཁོང་གོང་འཕེལ་འགྱོ་བ་ཅིན་ང་བཅས་ཀྱི་གཡོག་གི་གོ་སྐབས་ཡང་ཏེ་འདི་ནང་ལས་ཐོན་འོང་ཟེར་ཞུ་ནི་ལགས། གཡོག་གི་གོ་སྐབས་འདི་ཏེ་གཞུང་ནང་ལུ་ཚད་ཅིག་ལས་བརྒལ་མེད། ཏེ་གཡོག་གི་གོ་སྐབས་འདི་ང་བཅས་ཀྱི་སྒེར་སྡེ་གོང་འཕེལ་བཏངམ་ལས་བརྟེན་ཏེ་གིས་སྦེ་ཐོན་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཁས་བླངས་ནང་ལུ་ཏེ་དེ་ལས་ལྷག་སྟེ་གིས་སྦེ་ཏེ་ང་བཅས་སྒེར་སྡེ་གོང་འཕེལ་བཏང་ནི་གི་ཁས་བླངས་འདི་མ་བཏུབ་བཏུབ་སྦེ་ར་ཡོད། སྒེར་སྡེ་འདི་ད་རེས་ཚུན་ཚོད་ང་བཅས་ཀྱི་སྡེ་པའི་གཞུང་ང་བཅས་ཀྱི་གཞུང་ཕྱག་ཞུཝ་ད་ལུ་ཏེ་སྒེར་སྡེ་དང་གཅིག་ཁར་ང་བཅས་འབྲེལ་བ་འཐབ་སྟེ་གིས་སྦེ་ར་ཁོང་ལུ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གིས་སྦེ་ར་ཏེ་ང་བཅས་ཕྱག་ཞུ་སྟེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དེ་ལུ་ད་དོན་ཚན་དང་འབྲེལ་བའི་གི་རིགས་བསྒྲེས་ཏེ་གིས་སྦེ་དྲི་བ་ཞུ་ནི་གི་གོ་སྐབས་འདི་ཏེ་འབྲུག་ཕུན་སུམ་ཚོགས་པ་ལུ་ཕུལ་དོ་ཞུ་ནི་ལགས། སྐར་མ་2 ལགས། འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ལགས། ལགས། ཧེ་མ་ཕུན་སུམ་ཚོགས་པ་གཞུང་སྐྱོང་འདི་གིས་སྡོདཔ་ད་ལུ་ཏེ་མི་སྒེར་སྡེ་ཡར་རྒྱས་བཏང་ནི་གི་ཏེ་ཀོ་མི་ཊི་ཅིག་བཙུགས་ཏེ་འདུག་ཟེར་ཞུ་ནི་ལགས། འདི་དམངས་གཙོ་ཚོགས་པ་གིས་གཞུང་སྐྱོང་པའི་སྒང་ལས་ཏེ་འདི་ཆ་མེད་བཏང་ཞིནམ་ལས་ཏེ་ལོ་5གི་རིང་ལུ་ཏེ་གནམ་མེད་ས་མེད་སྒེར་སྡེ་དང་ཆ་ཏེ་གསུང་གྲོས་མ་ཕུལ་གྱི་ལོ་རྒྱུས་ལེ་ཤ་ར་འདུག་ཟེར་ཞུ་ནི་ལགས། ནཱ་བུ་གིས་འཆར་གཞི་དང་སྲིད་བྱུས་བརྩམས་ཏེ་ཏེ་སྒེར་སྡེ་དང་ཆ་བསྟུན་གྲོས་འབུལ་མ་ཚུགས་ཀྱི་ཏེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ར་གོ་མས་ཟེར་ཞུ་ནི་ལགས། ད་ཧེ་མ་བ་ཧབ་སྦེ་ནཱ་བུ་གིས་མ་འདྲཝ་སྦེ་ཏེ་ཕྱག་ག་དེ་སྦེ་ཞུ་ན་ཏེ་ད་ལྟོ་ནཱ་དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཏེ་ང་གིས་ཏེ་གནམ་མེད་ས་མེད་བདེན་དོ་བཟུམ་སྦེ་ཏེ་མ་མཇལ། ཏེ་ཧེ་མ་ཡང་དེ་སྦེ་མ་མཛད། ད་ད་རེས་མ་འདྲཝ་ཅིག་སྦེ་ག་དེ་སྦེ་མཛད་ནི་ན་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ད་འབྲུག་ཕུན་སུམ་ཚོགས་པ་གི་སྐབས་ལུ་ཏེ་ད་ཀོ་མི་ཊི་ཅིག་ཡོད་པའི་འདི་ཆ་མེད་བཏང་བཏངམ་ཨིན་པ་ཅིན་ཏེ་འདི་ལཱ་མ་འབད་འོང་ཟེར་ཞུ་ནི་ལགས། ལཱ་འབད་མ་བཏུབ་པའི་གི་ཀོ་མི་ཊི་ཅིག་ཡོད་དོ་འོང་ཟེར། ཏེ་ང་བཅས་ཀྱིས་འདི་ལཱ་འབད་བ་ཅིན་འདི་རྩ་དང་སྤུ་ལས་ར་ཏེ་ཆ་མེད་མི་བཏང་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་གོང་འཕེལ་ཏེ་གོམ་སྤོ་སྟེ་འགྱོ་དགོ་པ་ལགས། ཏེ་སྲིད་ཚོགས་ཨིན་ཟེར་བ་ཅིན་ཏེ་ཕར་གོམ་སྤོ་སྟེ་འགྱོ་ནི་མ་གཏོགས་ཅིག་རྒྱབ་ཁ་ཅིག་ཅིག་གུ་རྩ་དང་སྤུ་ལས་ར་ཏེ་མི་སེར་དམངས་གཙོ་ཚོགས་པ་གི་འདི་ནང་ལུ་ང་བཅས་ཀྱི་དམིགས་ཡུལ་དེ་སྦེ་ཡོད་ར་མེད་ཟེར་ཞུ་ནི་ལགས། ལེགས་ཤོམ་ཡོད་མི་འདི་ཚུ་ལེགས་ཤོམ་ཧེ་མ་ལས་འགོ་བཙུགས་མི་འདི་ཚུ་ང་བཅས་ཀྱིས་གོམ་གདོང་ཁར་སྤོ་སྟེ་གི་སྦེ་འགྱོཝ་མ་གཏོགས་ཅིག་ཏེ་ང་བཅས་ཆ་མེད་བཏང་བཏངམ་མེད། འདི་ལཱ་ག་ནི་ཡང་མ་འབད་འོང་ཟེར་ཞུ་ནི་ལགས། ད་ད་ལས་ཕར་ང་བཅས་ཀྱིས་ད་སྒེར་སྡེ་འདི་ཚུ་ད་ཐེབས་སྦེ་ག་ཅི་ག་དེ་སྦེ་ཡར་རྒྱས་བཏང་ནི་སྨོ་ཟེར་བ་ཅིན་ང་བཅས་ཀྱིས་ད་ནོར་བུ་ལྔ་ཟེར་ཞུ་ཡི། ད་ཅི་ཏེ་ནོར་བུ་ལྔ་ནང་ལུ་ཏེ་གཅིག་འདི་ང་བཅས་ཀྱི་ཚོང་ལཱ་ཆུང་བ་དང་བར་མ། དེ་ལས་ང་བཅས་འདི་ནང་ལུ་སོ་ནམ་གྱི་ཡོད་ལགས། ཏེ་དེ་ལས་ས་གཏེར་ནང་ཡོད་ལགས། ཏེ་ཨ་ནི་འདི་ཚུ་ག་ར་སྒེར་གྱི་བཅའ་མར་གཏོགས་ནི་གི་ཏེ་ས་གོ་འདི་ཚུ་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལུ་གཞུང་གིས་ག་ཅི་ཕུལ་དགོཔ་སྨོ་ཟེར་བ་ཅིན་སྲིད་བྱུས་ལེགས་ཤོམ་ཕུལ་དགོ་ཁོང་ལུ། ཏེ་མ་དངུལ་འབད་བ་ཅིན་ཁོང་གི་མ་དངུལ་ད་སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འཇམ་ཏོང་ཏོ་སྦེ་ཐོབ། སྐྱེད་ཉུང་སུ་ཅིག་སྦེ་ཐོབ། ཏེ་ཨ་ནི་སྲིད་བྱུས་ཀྱི་ཐོག་ལས་སྦེ་འབད། དེ་ལས་གཞུང་གི་རྒྱབ་སྐྱོར་འདི་ག་དེ་སྦེ་གནང་དགོ་ཟེར་བ་ཅིན་ཏེ་ད་ཅི་ང་གིས་ཡིག་ཚང་སོ་སོ་ཅིག་སྦེ་ར་བཙུགས་ཏེ་གི་སྦེ་དཀའ་ངལ་སེལ་ནི་གི་ཐབས་ལས་སྦེ་ཏེ་ཡིག་ཚང་བཙུགས་ཏེ་ཡོད། ཏེ་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་སྒེར་སྡེ་འདི་ཏེ་གོང་འཕེལ་འགྱོ་དགོ་ཟེར་ཞུ་ནི་ལགས། ཏེ་དོ་རུང་ཨིན་ཌསི་ཊིས་ལགས། ང་བཅས་ལུ་ག་ཅི་ཁག་ཆེཝ་ཟེར་བ་ཅིན་ད་ལྟོ་ང་བཅས་ཀྱི་སྒེར་སྡེ་ཚོང་ཟེརཝ་ད་ལུ་ང་གིས་ག་ཅི་མཐོང་ཅི་གོ་ཟེར་བ་ཅིན་ང་བཅས་མར་རྒྱ་གར་གཡུས་ཁ་ལས་ཚོང་ཅིག་ཉོ། དེ་ལས་ནཱ་ལས་ཚོང་བཙོང་མི་འདི་ཏེ་སྒེར་སྡེ་ཨིན་ཟེར་སྡོདཔ་མས་ལགས། ཏེ་ང་བཅས་ཀྱི་རྒྱབ་སྐྱོར་འདི་ག་ཅི་ལ་ནི་འབད་དགོཔ་ཟེར་བ་ཅིན་ནཱ་ཁྱེད་ར་བཟོ་གྲྭ་འཕྲུལ་ཁང་བཙུགས། དེ་གིས་སྦེ་གཡོག་ལཱ་གི་གོ་སྐབས་ཐོབ། ཏེ་མ་དངུལ་འདི་ཡང་ལེགས་ཤོམ་སྦེ་ཐོབ། ཏེ་འདི་གཡོག་གི་གོ་སྐབས་ལེགས་ཤོམ་སྦེ་བྱིན་ཚུགས། དཔལ་འབྱོར་གནས་སྟངས་ལུ་ཏེ་འདི་ཡར་འཕར་འབད་ འབད་བ་ཅིན་ཏེ་ང་བཅས་ཀྱི་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་ལུ་བསམ་པ་རྫོགས་མ་རྫོགས་ཀྱི་བསམ་ལན་ལགས། ལགས། ང་བཅས་སྒེར་སྡེ་དང་ཆ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ཧེ་མ་ཕུན་སུམ་ཚོགས་པ་གཞུང་སྐྱོང་སྡོདཔ་ད་ལུ་ཟླཝ་དྲུག་དྲུག་བར་ན་ཏེ་ཚར་རེ་ཏེ་སྒེར་སྡེ་གི་ཀོ་མི་ཊི་དེ་ལས་སྦེ་ཏེ་ང་བཅས་ཀྱིས་གསུང་གྲོས་ལེ་ཤ་ར་ཕུལ་ཏེ་གིས་ལཱ་ག་ཅི་ར་འབད་རུང་སྤྱི་རུབ་ཀྱི་ཐོག་ལས་འབད་ཡི་ཟེར་ཏེ་ཨ་ནི་སྦེ་སླབ་དེས་ཟེར་ཞུ་ནི་ལགས། ད་རེས་དམངས་གཙོ་ཚོགས་པ་གིས་འབདཝ་ད་ལུ་ལོ་ལྔ་ནང་ལུ་ཏེ་ཚར་གཉིས་ཧ་མ་ཕྱེ་བའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། དེ་མ་ཚད་ནཱ་བུ་གིས་ཕྱག་ལཱ་ག་ཅི་ར་གནང་རུང་ཏེ་སྒེར་སྡེ་དང་ཆ་སྤྱི་རུབ་སྦེ་ཏེ་སྒེར་སྡེ་འདི་ནང་ལུ་གནམ་མེད་ས་མེད་ནཱ་བུ་གིས་ཏེ་གསུང་གྲོས་མ་ཕུལ་ཏེ་གིས་ཏེ་འདི་ནང་ལུ་དཀའ་ངལ་ལེ་ཤ་ར་བྱུང་སྟེ་གིས་འདུག་ཟེར་ཞུ་ནི་ལགས། ཏེ་དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་དཀའ་ངལ་ཆེ་ཤོས་ར་ཏེ་དང་པ་ར་ལྟ་བཤལ་གྱི་ཚོང་རྐྱབ་མི་འདི་ཚུ་ལུ་ཏེ་འདི་དཀའ་ངལ་བྱུང་སྟེ་འདུག་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་གླ་འཁོར་བཏང་མི་འདི་ཚུ་ལས་ཏེ་འདི་ལས་དཀའ་ངལ་ལེ་ཤ་ར་བྱུང་སྟེ་འདུག་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཊརཀ་བཏང་མི་ཚོང་ཆུང་ཀུ་རྐྱབ་མི་འདི་ཚུ་ལས་ཏེ་ནཱ་བུ་གིས་ཕྱག་ལཱ་ལེ་ཤ་ར་མཛད་མི་འདི་ཁོང་ལུ་ཐོ་སྦོམ་ཕོག་སྟེ་གིས་ཡོད། བསྟུན་གྲོས་ག་ནི་མེད་པར་ཏེ་ང་བཅས་ལུ་དཀའ་ངལ་ཨ་ནི་སྦེ་བྱུང་སྟེ་གིས་ཡོད། ང་བཅས་ལུ་རྒྱབ་སྐྱོར་མ་གནང་རུང་ར་ཏེ་ང་བཅས་ལུ་ཁྲིམས་དང་ལམ་ལུགས་གསརཔ་བཟོ་སྟེ་གིས་ཏེ་ཧེ་མ་བཟུམ་སྦེ་ར་བཞག་རུང་བཏུབ་པས། ཏེ་འདི་རྒྱབ་སྐྱོར་མ་གནང་རུང་ར་དཀའ་ངལ་འདི་མ་བཟོ་བ་ཅིན་བཏུབ་པས་ཟེར་སླབ་ས་ལེ་ཤ་ར་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་ཕུལ་གེ་ལགས། སྐར་མ་2ལགས། ལགས་སོ། སྒེར་སྡེ་འདི་ཏེ་ང་བཅས་ར་སྒེར་སྡེ་འདི་ཏེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་འདི་ར་ཏེ་ང་བཅས་ར་སྒེར་སྡེ་ནང་ལུ་བཞུགས་མི་ཚུ་གིས་ཁོང་རའི་གི་ལྕོགས་གྲུབ་རིག་རྩལ་ལས་བརྟེན་ཏེ་ཏེ་གོང་འཕེལ་ཕྱུགཔོ་ཡར་སོང་པ་ཅིན་རྒྱབ་སྐྱོར་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ངན་ལས་ལས་བརྟེན་ཏེ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བཀག་ར་བཀག་དགོ་ཟེར་ཞུ་ནི་ལགས། ད་སྒེར་སྡེ་ཟེརཝ་ད་ཧམ་པ་མ་འདྲཝ་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གཡུས་ཁར་བཞུགས་མི་ཚུ་གིས་ཚོང་ཆུང་ཀུ་འདི་ཚུ་བཙོང་མི་འདི་ཚུ་ཡང་ཨིན་ཕོར་མཱལ་ཨི་ཀོ་ནོ་མི་ཟེར་སླབ་མས་ལགས། ཨ་ནི་འདི་ཚུ་ཡང་ཡར་དྲག་འབད་དགོཔ་འདུག། དེ་ནང་དེ་གཉིས་ནང་ལས་ང་བཅས་ར་བཟོ་གྲྭ་ཆུང་ཀུ་དང་བར་མ་འདི་ཚུ་ཡང་ཏེ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་ནང་དེ་གཉིས་ལས་ང་བཅས་རའི་རྒྱལ་ཁབ་ནང་ལུ་ཁག་ཆེ་ཤོས་འདི་ར་ལྟ་བཤལ་འདི་ཚུ་ཨིན་ཟེར་ཞུ་ནི་ལགས། ལྟ་བཤལ་པ་ཚུ་ལུ་ཏེ་ང་བཅས་ར་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་གལ་ཆེ། ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་སྒེར་སྡེ་གོང་འཕེལ་གཏང་ནི་གི་དོན་ལུ་གཞུང་དང་སྒེར་སྡེ་འདི་ཚུ་གི་ཚོགས་ཆུང་ཅིག་ཚོགས་ཞིནམ་ལས་དེ་ནང་ལུ་བློན་ཆེན་ཁོ་ར་ར་བཞུགས་ཞིནམ་ལས་ཏེ་ཁོང་ར་གིས་བརྩམས་མི་གི་སྒེར་སྡེ་གོང་འཕེལ་གཏང་མི་གི་ལམ་སྟོན་2016ལུ་བརྩམས་བཞག་མི་འདི་ག་ར་ང་བཅས་ཀྱིས་ཏེ་ཁོང་གི་རྒྱབ་སྣོན་ངོ་སྦྱོར་འདི་རི་ཀོ་མེན་ཌེ་ཤཱན་འདི་ཚུ་ག་ར་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་འབད་བ་ཅིན་ཏེ་ང་བཅས་རའི་ལྟ་བཤལ་པ་ཚུ་གོང་འཕེལ་བཏངམ་ད་ལུ་ཏེ་དེ་ནང་ལུ་ཏེ་རུང་གོང་འཕེལ་བཏང་མི་གི་ཀོ་མི་ཊི་ཅིག་འདུག་ལགས། Tourism Development Board ཟེར། དེ་ནང་ལུ་བློན་ཆེན་ཁོ་ར་ར་ཏེ་ལོ་གཅིག་ནང་ཚར་གཉིས་ཚོགས་དགོཔ་སྦེ་འདུག། ཏེ་དམངས་གཙོ་ཚོགས་པ་འདས་པའི་གཞུང་གི་སྐབས་འདི་ལུ་ཏེ་བློན་ཆེན་གྱིས་དབུ་གཙོས་ཏེ་གིས་སྦེ་ཏེ་ཚར་གཅིག་ཡང་གཉིས་ལས་གཅིག་ལས་བརྒལ་ལོ་ལྔ་གི་ནང་ན་ལུ་མ་ཚོགས་པས། ཨ་ནི་འབདཝ་ད་དེ་བཟུམ་སྦེ་ར་ཡར་སོང་པ་ཅིན་འདི་ང་བཅས་ལྟ་བཤལ་གོང་འཕེལ་བཏང་མི་གི་ས་གོ་མིན་འདུག། ཏེ་ད་ནཱ་ལས་ཕར་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ལོ་ག་དེ་སྦེ་མཛད་ནི་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་སྒེར་སྡེ་ཟེརཝ་ད་ལུ་ད་སྒེར་སྡེ་ཧམ་པ་ལེ་ཤ་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་བཟོ་སྐྲུན་ནང་ལུ་བཅའ་མར་གཏོགས་མི་གི་སྒེར་སྡེ་ཡོད། གཅིག་འདི་ཞབས་ཏོག་བྱིན་མི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ཞབས་ཏོག་བྱིན་མི་འབད་བ་ཅིན་ཝརཀ་ཤོབ་ནང་ཝརཀ་ཤོབ་བཟུམ། དེ་ལས་ད་ཊརཀ་ཨིན་པས་ཅིག་ཊེག་སི་གི་ཞབས་ཏོག་ཨིན་པས། ཊརཀ་གི་ཞབས་ཏོག་ཨིན་པས། ཏེ་འདི་ཚུ་ཡང་གནམ་མེད་ས་མེད་ཀྱི་ཞབས་ཏོག་ལེགས་ཤོམ་བྱིན་མི་གི་ཨིན་ཟེར་ཞུ་ནི་ལགས། ཏེ་ང་བཅས་དཔྱེ་བཟུམ་ཅིག་འབད་བ་ཅིན་ད་བཟོ་སྐྲུན་སི་མེནཊ་གི་འཕྲུལ་ཁང་འདུག། ཏེ་ཨ་ནི་སི་མེནཊ་འཕྲུལ་ཁང་འདི་ཏེ་ད་ཞབས་ཏོག་བྱིན་མི་འདི་ཏེ་ཊརཀ་དང་ཊརཀ་འདི་ཚུ་ཨིན་ཟེར་ཞུ་ནི་ལགས། ཏེ་ཨ་ནི་དོན་དག་ལས་ཏེ་ཁོང་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ར་ཏེ་ཡོད་ཟེར་ཞུ་ནི་ལགས། ཊརཀ་ལུ་ཡོད། དེ་ལས་ཊེག་སི་འདི་ཚུ་ལུ་ཏེ་ལེ་ཤ་ཡོད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། འདི་ཚུ་ཡང་ད་འགྲོ་འགྲུལ་འབད་ནི་གི་ཏེ་ད་ཕར་ཚུར་ད་ཅ་ལ་སྐྱེལ་ནི་གི་ཁོང་གི་ཞབས་ཏོག་འདི་གནམ་མེད་ས་མེད་ཁག་ཆེ། ད་ཨ་ནི་འབད་ནི་ང་བཅས་ཁས་བླངས་ནང་ལུ་ར་ཏེ་ཊརཀ་འདི་ཚུ་དང་དེ་ལས་ཊེག་སི་འདི་ཚུ་གི་སྟབས་མ་བདེཝ་སེལ་ནི་གི་འདི་ང་བཅས་ཁོང་དང་གཅིག་ཁར་བསྟུན་གྲོས་རྐྱབ་ཅི། ཏེ་ང་བཅས་ཀྱི་ཁས་བླངས་ནང་ལུ་ཁོང་གི་སྟབས་མ་བདེ་མི་འདི་ཚུ་སེལ་ནི་གི་ཡོད་ཟེར་ཞུ་ནི་ལགས། ཏེ་ད་ལྟ་བཤལ་གྱི་ཐད་ཁར་ལྷོདཔ་ད་ལུ་ད་ག་དེམ་ཅིག་ཚོགས་ཅི་ག་འདི་ང་གིས་ཞུ་ནི་མེད། དེ་འབདཝ་ད་ཏེ་མི་ཊིང་ང་བཅས་ར་ཞལ་འཛོམས་ཚོགསཔ་ད་ལུ་ཡར་རྒྱས་འགྱོ་ནི་ཅིག་དང་ཏེ་ཚོགས་ར་མ་ཚོགསཔ་ད་ལུ་ཏེ་འདི་ག་ནི་མི་འབད་ཟེར་མི་འདི་ཏེ་ཨ་ཙི་ཙི་མི་བདེ་སྨོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་མར་ཊུ་རི་ཛམ་ཀའུན་སིལ་ར་ཡོད་ར་ཁོང་ཕུལ་ཊའིམ་སྦེ་ར་ལགས། ཏེ་ཨ་ནི་ཡོད་ཞིནམ་ལས་ཏེ་ཁོང་ར་ལས་འགན་འདི་ཚུ་ཡོད། འདི་ཏེ་དུས་ཚོད་འདི་དང་དུས་ཚོད་དང་དུས་ཚོད་འཁྲིལ་ཏེ་གིས་སྦེ་འདི་བསྐྱར་ཞིབ་ཡང་འབད་དེ་གིས་ཡོད། ཏེ་ཐེ་ཐེ་ར་ཏེ་ཡ་ལྷན་རྒྱས་གཞུང་ཚོགས་ནང་ལུ་ཡང་ཏེ་གསུང་གྲོས་ཁག་ཆེ་ཏོག་ཏོ་གསུང་གྲོས་འདི་ཚུ་མང་ཤོས་ཅིག་ཡང་ལྷན་རྒྱས་གཞུང་ཚོགས་ནང་ལུ་ཡང་འོང་མི་ཏེ་ལྟ་བཤལ་ཟེར་མི་འདི་ང་བཅས་ཀྱི་འོང་འབབ་ལེགས་ཤོམ་འོང་མི་གི་འོང་འབབ་འབོར་ཆེ་ཏོག་ཏོ་སྦེ་ཏེ་ང་བཅས་རྒྱལ་ཁབ་ནང་ལུ་དཔལ་འབྱོར་ཡར་རྒྱས་བཏང་མི་འདི་ལྟ་བཤལ་ཨིན་ཟེར་ཞུ་ནི་ལགས། ཏེ་ལྟ་བཤལ་འདི་ང་བློན་ཆེན་ཁོ་ར་ར་བཞུགས་མི་འདི་ཏེ་འདི་གནམ་མེད་ས་མེད་ཀྱི་གཙོ་ གཙོ་རིམ་དང་པ་ཨིནམ་ལས་བརྟེན་ཏེ་གིས་སྦེ་ཏེ་ལྟ་བཤལ་ལུ་ཏེ་འདི་ང་བཅས་ཀྱིས་ཁག་ཆེ་ཏོག་ཏོ་སྦེ་བརྩི་མི་འདི་དེ་ལས་བརྟེན་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འདི་ལུ་གསང་སྤང་རྫོང་པ་ཚུ་གི་བསམ་ལས། འཕྲོ་མཐུད་དེ་ར་ཞུ་བ་ཅིན་ང་བཅས་ཀྱིས་འབད་བ་ཅིན་ཊུ་རི་ཛིམ་ཀའུན་སིལ་གྱི་འགན་ཁུར་འདི་སོ་སོ་ཨིན། ཏེ་ང་བཅས་ར་ལྟ་བཤལ་གོང་འཕེལ་གཏང་དགོ་པ་ཅིན་བོརཌ་ཅིག་སོ་སོ་སྦེ་ར་བརྩམས་ཞིནམ་ལས་དེ་གི་གོང་འཕེལ་གྱི་ལཱ་ཅིག་འབད་དགོ་ཟེར་ཞུ་ནི་ལགས། དཔེ་འབད་འདྲཝ་ཅིག་འབད་བ་ཅིན་བརྒྱ་ཆ་10འཐུས་ང་བཅས་ལྟ་བཤལ་ཚུ་ལས་ལེན་མི་འདི་ཏེ་ང་བཅས་ར་དེ་ཁྱབ་བསྒྲགས་རྒྱལ་ཁབ་སོ་སོ་ལུ་ཁྱབ་བསྒྲགས་འབད་ཞིནམ་ལས་ཧེང་སྐལ་ར་འོང་བཅུག་ནི་གི་ཐབས་ཤེས་གནས་སྐབས་འདི་ཚུ་སྟོན་དགོ་ཟེར་ཞུ་ནི་ལགས། ང་བཅས་ར་ཁྱིམ་ཚང་རྒྱལ་ཁབ་ནང་ལས་ལྟ་བཤལ་ནང་བྱོན་མི་འདི་ཚུ་འོངམ་ད་ང་བཅས་ར་གི་ནཱ་གླ་འཁོར་བཏང་མི་འདི་ཚུ་ལུ་གོ་སྐབས་མིན་འདུག་ལགས། ཁོང་གིས་གླ་འཁོར་བཏང་མི་ཚུ་གིས་ཏེ་ལྟ་བཤལ་ཚུ་ག་ཏེ་གུ་ས་ལས་ཕར་འཁྱིད་སྦེ་སྦེ་ང་བཅས་ནཱ་ལུ་གླ་འཁོར་བཏང་མི་འདི་ཚུ་ལུ་གོ་སྐབས་མིན་འདུག། འདི་ཚུ་ཡང་ང་བཅས་ཀྱིས་གཙོ་བོ་བཏོན་ཏེ་གོ་སྐབས་བཟོ་ནི་ཟེར་ཞུ་ནི་ལགས། ཏེ་ང་བཅས་ར་ཧོ་ཊེལ་ཨེསོ་སི་ཨེ་ཤཱན་ཚུ་གིས་སྟབས་མ་བདེཝ་སྦོམ་འདུག། འདི་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་ར་མཁྱེན། ཊུ་རི་ཛིམ་རི་བིའུ་རི་ཀོ་མེན་ཌེ་ཤཱན་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་ནི་ཟེར་ཞུ་ནི་ལགས། ཏེ་མཇུག་ར་མ་པ་ཏེ་རོགས་སྒེར་སྡེ་འདི་གོང་འཕེལ་བཏང་ནི་གནམ་མེད་ས་མེད་ཁག་ཆེ་ལགས། ཁོང་གིས་ཏེ་ང་བཅས་ར་ཁྲལ་གཞུང་ལུ་མངམ་ཕུལཝ་མེན་ཚེ་གཡོག་གི་གོ་སྐབས་སྦེ་མངམ་སྦེ་ར་བཟོ་དེས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཁ་ཐུག་ལས་འབད་རུང་ང་བཅས་ཀྱི་སྒེར་སྡེ་འདི་ག་དེམ་ཅིག་གོང་འཕེལ་བཏང་ནི་ན་ང་བཅས་ཁས་བླངས་གསལ་བསྒྲགས་ནང་ལུ་ག་ར་གསལ་རི་རི་སྦེ་ཡོད་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ལྟོ་གི་ནང་ལུ་ཏེ་དྲི་བ་ཞུ་ནི་གི་ཏེ་གོ་སྐབས་མཇུག་དེ་ར་འབྲུག་ཀུན་མཉམ་ཚོགས་པ་ལུ་ཕུལ་གེ་ཞུ་གེ་ལགས། སྐར་མ་2ལགས། ད་ང་བཅས་ཀུན་མཉམ་ཚོགས་པ་གི་ལྟ་བ་དང་གཞི་བཞག་པ་ཅིན་གློག་མེ་གི་ཤུལ་མ་ང་བཅས་ར་ལྟ་བཤལ་གྱི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་ནི། ད་ལྟ་བཤལ་ནང་ལུ་ད་རེས་གནས་སྐབས་ཅིག་ལུ་ཐེངས་འབུམ་གཅིག་དང་ཚག་དྲུག་མས་ཟེར་ད་ཅི་ང་གོང་ལས་ཞུ་ཡི། ཀུན་མཉམ་ཚོགས་པ་གལ་སྲིད་ཀྱི་གཞུང་སྐྱོང་གོ་སྐབས་ཐོབ་ཆི་བ་ཅིན་ལོ་ལྟར་འབད་དེ་གིས་སྦེ་ཐེངས་འབུམ་གཉིས་དང་ཏེ་ཚག་དྲུག་བཟོ་ནི་གི་འཆར་གཞི་གནས་སྐབས་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི། འདི་གིས་མ་ཚད་ཏེ་ད་ལྟ་བཤལ་ལུ་གནམ་མེད་ས་མེད་གལ་ཆེ་ནི་འདི་གིས་ང་བཅས་ལྟ་བཤལ་གྱི་ལྷན་ཁག་ཅིག་གཞི་བཙུགས་འབད་ནི་ཟེར་ཞུ་ནི། ལྷན་ཁག་གཞི་བཙུགས་འབདཝ་ད་ལུ་ལྷན་ཁག་གསརཔ་བཟོ་ནི་རྩ་ལས་ར་མེད་ཟེར་ཞུ་ནི། དཔེར་ན་ད་རེས་གནས་སྐབས་ཅིག་གི་མིང་ང་ནཱ་བུ་ལུ་ཞུ་བ་ཅིན་Ministry of Tourism, Culture and Home Affairs ཟེར་གནས་སྐབས་བཏབ་དོ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཡོད་རུང་མེད་རུང་ང་བཅས་ནཱ་ལུ་ནོར་བུ་གཉིས། གཅིག་འདི་གློག་མེ་ཨིན། གཅིག་འདི་ལྟ་བཤལ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་འཆར་གཞི་གནས་སྐབས་བརྩམས་དོ། ད་དེ་བཞིན་དུ་ང་རའི་གི་དྲི་བ་འདི་ཏེ་ནཱ་མི་སེར་དམངས་གཙོ་ཚོགས་པ་གི་སྲིད་འཛིན་འོགམ་གིས་གསུངམ་ཨིན་པས། ཏེ་ད་ས་གཏེར་འདི་གནམ་མེད་ས་མེད་ནོར་བུ་ལྔ་གི་གྲལ་ཁར་ཚུད་དེ་གིས་སྦེ་ཡོད་ཟེར་ཞུ། ད་ཀུན་མཉམ་ཚོགས་པ་གི་ལྟ་བ་འབད་བ་ཅིན་ད་སོ་ནམ་འདི་བརྒྱ་ཆ་ལས་འབད་བ་ཅིན་རྒྱལ་ཡོངས་དཔལ་འབྱོར་ལུ་བརྒྱ་ཆ་16ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ང་བཅས་ར་གི་ཕར་དང་ཚུར་སྐྱེལ་འདྲེན་གྱི་ཞབས་ཏོག་ཚུ་བརྒྱ་ཆ་ལས་འབད་བ་ཅིན་10ལྷག་ཟེར་ཞུ་ནི། ས་གཏེར་འདི་བརྒྱ་ཆ་ལས་འབད་བ་ཅིན་4ར་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་སོ་ནམ་འབད་བ་ཅིན་མི་སེར་འབུམ་གསུམ་ལྷགཔ་ཅིག་ལུ་ཕན་ཐོགས་པས། ཏེ་ས་གཏེར་འབད་བ་ཅིན་མི་མང་ག་དེམ་ཅིག་ལུ་ཕན་ཐོགས་ག་ཟེར་བའི་གི་ནོར་བུ་ལྔ་པོའི་གྲལ་ཁར་ལུ་ཚུད་ག་མི་ཚུད་ག་ཟེར་བའི་གི་ནཱ་ཁ་ཐུག་ལས་མི་སེར་དམངས་ལུ་ཏེ་གོ་བ་འདི་ཏེ་ད་ཆུ་གསལ་བ་ཡང་ཉ་དྭངས་སྦེ་གསུང་གནང་ཟེར་ཞུ་ནི། བཀའ་དྲིན་ཆེ། ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ད་ང་བཅས་དཔལ་འབྱོར་གོང་འཕེལ་འདི་ཏེ་ལེགས་ཤོམ་སྦེ་ཏེ་གོང་འཕེལ་གཏང་དགོ་པ་ཅིན་ཏེ་ད་ས་གཏེར་འདི་ཏེ་འདི་གི་གྲལ་ཁར་ཚུད་པས། ཏེ་སོ་ནམ་འདི་འདི་གི་གྲལ་ཁར་ཚུད་པས། ལྟ་བཤལ་འདི་འདི་གི་གྲལ་ཁར་ཚུད་པས་ཟེར་ཞུ་ནི་ལགས། འདི་ཚུ་ག་ར་ཁག་ཆེ་ཟེར་ཞུ་ནི་ལགས། ད་ས་གཏེར་འདི་ད་ལྟོ་ང་བཅས་ར་གི་འདི་དཔལ་འབྱོར་གོང་འཕེལ་ལུ་འདི་གིས་ག་དེམ་ཅིག་ཕན་ཐོགས་ག་ཟེར་བ་ཅིན་ད་ལྟོ་ཉུང་སུ་ཅིག་ཕན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་རྩིས་ཁྲ་བལྟཝ་ད་ལུ་ས་གཏེར་གྱི་གོ་སྐབས་འདི་གནམ་མེད་ས་མེད་འདུག་ལགས། ད་ཨ་ནི་གོ་སྐབས་འདི་ང་བཅས་ཀྱིས་མ་ལ་ལངམ་སྦེ་ལེན་མ་ཚུགས་པས་ཟེར་ཞུ་ནི་ལགས། འདི་ད་ལྟོ་ཏེ་མི་རེ་རེ་གཉིས་གཉིས་ཀྱིས་སྒེར་པ་རེ་རེ་གཉིས་གཉིས་ཀྱིས་འདི་ལུ་ལག་ལེན་འཐབ་མ་གཏོགས་ཏེ་ལེ་ཤ་སྦེ་ཏེ་འཐབ་མ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་གཞུང་གིས་ད་རེས་ལས་འཛིན་ཅིག་སྦེ་གཞུང་གི་ལས་འཛིན་ཅིག་སྦེ་བཟོ་མི་འདི་ར་འདི་ཨིན་ཟེར་ཞུ་ནི་ལགས། ཏེ་གཞུང་གི་ལས་འཛིན་ཅིག་བཟོ་སྟེ་གིས་སྦེ་ཏེ་འདི་ང་བཅས་གཡོག་གི་གོ་སྐབས་འཕེལ་ནི་གི་ཏེ་དོ་རུང་འདི་གི་ཐབས་ལམ་འདི་ཚུ་ད་འདི་གི་ག་དེ་སྦེ་ད་ས་གཏེར་འདི་ང་བཅས་ཀྱིས་ག་དེ་སྦེ་དབྱེ་བ་དར་ཁྱབ་འབད་ན་འདི་ཚུ་ག་ཏེ་ནང་ལུ་ང་བཅས་ཀྱིས་འོང་འབབ་བཟོ་ཚུགས་ག། ཏེ་འདི་ས་གཏེར་ག་ཅི་བཟུམ་ང་བཅས་ཀྱིས་ཕར་ཕྱིར་ཚོང་འབད་ཚུགས་ག། ཏེ་ཨ་ནི་ཚུ་ཏེ་ག་ར་འབད་ནི་གི་དོན་དག་ལས་ཨིན་ཟེར་ཞུ་ནི་ལགས། ད་ལྟོ་འདི་ནང་ལུ་སྲིད་བྱུས་ཅིག་ཡོད་ལགས། ཏེ་ཨ་ནི་སྲིད་བྱུས་འདི་ཡང་ལེགས་ཤོམ་སྦེ་ར་ད་ཅི་ང་ཞུ་ཡི། ཏེ་སྲིད་བྱུས་འདི་ཡང་ལེགས་ཤོམ་སྦེ་ར་བསྐྱར་ཞིབ་འབད་དགོ་ལགས། ཏེ་ང་བཅས་མི་སེར་ཕན་མི་གི་མི་སེར་ལེ་ཤ་ཕན་མི་གི་ཏེ་དོན་ཚན་ཅིག་འདི་ཏེ་མའི་ནིང་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་གནམ་མེད་ས་མེད་ད་ལྟོ་ཏེ་སོ་ནམ་ལུ་ཏེ་ང་བཅས་མི་རློབས་འབོར་ཆེ་ཏོག་ཏོ་སྦེ་ད་ལྟོ་ཆགས་མི་འདི་ང་བཅས་ཧེ་མ་དང་ཕུ་ལས་ར་ང་བཅས་ར་སོ་ནམ་ལས་བརྟེན་བཟའ་བཟའཝ་འབད་ནི་འདི་གིས་ཏེ་ཨིན་པས་ཟེར་ཞུ་ནི། ས་གཏེར་འདི་ད་རིག་པ་གསརཔ་ ད་ལཱ་གསརཔ་སྒེར་གྱི་ལཱ་གསརཔ་ཨིན་མས་ལགས། གོ་སྐབས་གསརཔ་ཨིན་མས། ཏེ་ཨ་ནི་གོ་སྐབས་གསརཔ་འདི་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ལེན་མ་ཚུགས་པས་ཟེར་ཞུ་ནི་ལགས། གོ་སྐབས་ཡོད། ཏེ་འདི་གློག་མེ་ལས་འགུལ་ཅོག་ར་འཐད་ལགས། གློག་མེ་ལས་འགུལ་འདི་ཡང་ང་བཅས་ཀྱི་གོ་སྐབས་འདི་མེ་ག་ཝཊ་30,000་གི་ཡོད་ལགས། ད་ལྟོ་ང་བཅས་བརྒྱ་ཆ་2་ཏེ་ང་བཅས་ཀྱིས་ད་ལྟོ་གོ་སྐབས་ལེན་མ་ཚུགས་པས་ལགས། ཏེ་ཨ་ནི་འབད་ནི་འདི་ས་གཏེར་འདི་ཡང་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། འདི་ལུ་ལགས་བསམ་པ་རྫོགས་མ་རྫོགས་ཀྱི་བསམ་ལན་སྐར་མ་1་ལགས། ལགས་སོ། ད་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་དཔེ་དེབ་འདི་མཇལ་བལྟཝ་ད་ལུ་ཏེ་སྒེར་སྡེ་གི་གོང་འཕེལ་གྱི་ལས་རིམ་ཚུ་ཏེ་ལེ་ཤ་ར་མཇལ་ཡི་ཟེར་ཞུ་ནི། ཨིནམ་ད་ལུ་ཏེ་སྒེར་སྡེ་གི་གོང་འཕེལ་གྱི་ལས་རིམ་འདི་དང་འཆར་གཞི་དང་གནས་སྐབས་འདི་ཚུ་མང་ཤོས་ར་ཏེ་ཁྲོམ་ཁ་གི་ཏེ་སྒེར་སྡེ་ཚོང་པ་ཏེ་ཧེ་མ་ལས་ཡར་རྒྱས་ཡར་སོང་སོང་གི་ཚོང་པ་འདི་ཚུ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ར་གྲོང་གསེབ་ཀྱི་སྒེར་སྡེ་ཡར་རྒྱས་གཏང་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི། དཔེར་ན་ང་བཅས་གཡུས་ཁ་ལུ་མར་ཁུ་བཙིར་སའི་གི་འཕྲུལ་ཅིག་ར་མེད་པར་ཡོད་ཟེར་ཞུ་ནི། ཚལ་ལུ་ཁོག་བཏོན་སའི་གི་འཕྲུལ་ཁང་ཅིག་ར་མེད་པར་ཡོད་ཟེར་ཞུ་ནི། མར་དག་སའི་ཏེ་མར་རུའི་ཐབས་ཡུན་བརྟན་གྱི་ཐོན་ལས་བཞག་ནི་གི་ཏེ་འཕྲུལ་ཁང་དང་བཟོ་གྲྭ་འཕྲུལ་ཁང་ཚུ་མེད་པར་ཡོད་ཟེར་ཞུ་ནི། མི་སེར་འབུམ་གསུམ་འདི་ཐུགས་ལས་ཡུལ་མ་སོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། གཉིས་ཆ་ར་མ་ཞུ་སྟེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་མ་གཞི་གིས་ད་ལས་རིམ་ཟེར་མི་ལ་ལུ་གིས་འབད་བ་ཅིན་ཏེ་འདི་རིན་ར་རིན་མེད་ཟེར་བའི་གི་ཏེ་ལོ་རྒྱུས་ནང་གི་གསུངས་དོ་ལགས། ད་ལྟོ་ལུ་ང་བཅས་ཀྱིས་འབྲེལ་བ་འཐབ་འབདཝ་ད་ལུ་ད་ངོ་ཚབ་ཚུ་གིས་འབད་ན་འབད་བ་ཅིན་ཏེ་དུས་ཚོད་འདི་ཐུང་ར་ཐུང་མས་ཟེར་བའི་གི་ལོ་རྒྱུས་འདི་དེ་སྦེ་ར་གོ་དོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་ཏེ་ཐུགས་ཀྱིས་གཟིགས་པར་ཞུ་ན་ཞུ་གེ་ལགས། ད་ད་ཅིའི་གོ་རིམ་ནང་ལུ་འབད་བ་ཅིན་དང་པ་ར་ཏེ་འབྲུག་མཉམ་རུབ་ཚོགས་པ་གཉིས་པ་འབྲུག་ཀུན་མཉམ་ཚོགས་པ་དེ་ལས་མི་སེར་དམངས་གཙོ་ཚོགས་པ་གི་གསུམ་གྱི་ཁ་ཐུག་ལས་འབད་བ་ཅིན་ཁ་རྗེ་གདམ་འཐུ་གི་ཐོག་ལས་དོན་ཚན་འདི་ཏེ་ཐུགས་བཞེད་ལས་ཏེ་དོན་དག་ལུ་གསལ་བཤད་ཕུལ་ཏེ་གིས་སྦེ་དྲི་བ་དྲིས་ལན་གྱི་གོ་རིམ་འདི་དེ་ཅིག་སྦེ་ཞུ་དོ་ཡི་ཞུ་ནི་ལགས། ད་ད་ལྟོ་གི་འཕྲོ་འདི་ནང་ལུ་འབད་བ་ཅིན་འབྲུག་ཕུན་སུམ་ཚོགས་པ་ལགས། ད་ནཱ་གིས་ད་དོན་ཚན་གྱི་ཨང་གྲངས་ཙམ་ཅིག་གསུང་གནང་ལགས། དོན་ཚན་ཨང་གཉིས་པ་ལགས། ལགས་སོ། ད་འབྲུག་ཕུན་སུམ་ཚོགས་པ་གི་དེ་ལུ་འབད་བ་ཅིན་དོན་ཚན་འདི་ཨང་གཉིས་པ་ཨིན་མས་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་ཁྱེར་ཏེ་གི་འདུག་སྨོ་ཟེར་བ་ཅིན་ལཱ་གཡོག་མེད་པའི་གི་དཀའ་ངལ་ལོ་ལྔ་གི་ནང་འཁོད་གདོང་ལེན་འབད་ནི་གི་དོན་ལུ་ཁྱེད་ཀྱི་སྲིད་དོན་ཚོགས་པའི་གི་ཏེ་གསལ་བསྒྲགས་འབད་མི་གི་གྲས་ལས་ཁས་བླངས་ཁག་ཆེ་ཤོས་ཅིག་གི་སྐོར་ལས་མི་མང་ལུ་གསལ་བཤད་འབད་གནང་ཟེར་མས་ལགས། ལགས། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་དཀའ་ངལ་སྦོམ་ཤོས་ར་ན་གཞོན་འདི་ཚུ་ལཱ་གཡོག་མེད་པའི་གི་དཀའ་ངལ་ཨིན་ཟེར་ཞུ་ནི་ཨིན་ལགས། ཏེ་ན་གཞོན་ད་རེས་ལོ་རིམ་ཆ་ར་ཏེ་ན་གཞོན་སྟོང་ཕྲག་སྟོང་ཕྲག་སྦེ་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་གྱི་ལས་བརྟེན་ལས་ཏེ་མི་སྡེ་གི་དཀའ་ངལ་ཚུ་ལེ་ཤ་ར་དེ་སྦེ་བྱུངམ་མས་ཟེར་ཞུ་ནི་ཨིན་ལགས། ཏེ་འདི་དང་འདྲ་འདྲཝ་གི་མི་སྡེ་གི་དཀའ་ངལ་མང་ཤོས་ར་ཏེ་རང་སྲོག་རང་གཅེས་ཤེས་ནི་སྨྱོ་རྫས་ལག་ལེན་འཐབ་ནི་ཏེ་འཐབ་འཛིང་འབད་ནི་གི་ཏེ་ཁྲིམས་སྲུང་དང་དོ་དམ་ཚུད་ནི་གི་དཀའ་ངལ་ཚུ་ག་ར་ཏེ་ལཱ་གཡོག་མེད་པ་ལས་བརྟེན་ཏེ་གི་ཨིན་མས་ཟེར་ཞུ་ནི་ལགས། ཏེ་མང་ཤོས་ར་ཏེ་ལཱ་མ་ཐོབ་མི་ཚུ་ག་ར་མི་སེར་ཉམ་ཆུང་གི་ཏེ་ཨ་ལུ་འདི་ཚུ་གི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཕུན་སུམ་ཚོགས་པ་ནང་ལུ་ཏེ་ང་བཅས་ར་གི་གཙོ་རིམ་ངོ་མ་ཅིག་ཏེ་ན་གཞོན་འདི་ཚུ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཞིནམ་ལས་ཏེ་ལཱ་གཡོག་གི་དཀའ་ངལ་འདི་ང་བཅས་ཀྱིས་སེལ་ནི་གི་ཏེ་ཁས་བླངས་དེ་སྦེ་ཡོད་ཟེར་ཞུ་ནི་ལགས། ལོ་ལྔ་གི་རིང་ལུ་ང་བཅས་ཀྱིས་ལཱ་གཡོག་གི་གོ་སྐབས་10200000་བཟོ་ནི་གི་ཏེ་འཆར་གཞི་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་ལཱ་གཡོག་གི་གོ་སྐབས་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཏེ་དང་པ་ར་ང་བཅས་ར་ཏེ་སྒེར་སྡེ་འདི་ཚུ་དང་གཅིག་ཁར་མ་བཏུབ་བཏུབ་སྦེ་འབྲེལ་བ་འཐབ་ཞིནམ་ལས་ཏེ་སྒེར་སྡེ་ལུ་ང་བཅས་ཀྱིས་ལཱ་གཡོག་གི་གོ་སྐབས་ལེ་ཤ་ར་ཏེ་འདི་ནང་ལུ་ཕུལ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། སྒེར་སྡེ་གི་ཏེ་ཚོང་ལཱ་འབད་མི་འདི་ཚུ་གིས་ཏེ་ང་བཅས་ར་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་བྱིན་པ་ཅིན་ང་བཅས་ར་ཁྲལ་ཡངས་ཆག་འབད་དེ་གིས་ཏེ་ཁོང་ལུ་འདི་འབད་ནི་གི་ཅིག་དེ་སྦེ་ཡོད་ཟེར་ཞུ་ནི་ལགས། གཉིས་པ་ལུ་ཏེ་ང་བཅས་ར་ན་གཞོན་འདི་ཚུ་མང་ཤོས་ར་ཁོང་ར་ཚོང་གི་ཁ་ཐུག་ལས་ཏེ་ལགས་ཚོང་གི་ཁ་ཐུག་ལས་ཏེ་ཚོང་འབད་ནི་གི་སྤྲོ་བ་ཡོད་པ་ཅིན་ཏེ་འདི་ནང་ལས་ང་བཅས་ལས་མ་དངུལ་ཏེ་སྐྱེད་ཉུང་སུ་སྦེ་ཏེ་ཁོང་ལུ་ཕུལ་ཞིནམ་ལས་ཏེ་འདི་ཚོང་གི་གོ་སྐབས་བཟོ་ནི་གི་ཏེ་ང་བཅས་ཀྱིས་འཆར་གཞི་ལེ་ཤ་ར་བརྩམས་ཏེ་གི་ཡོད་ཟེར་ཞུ་ནི་ལགས། འདི་མ་ཚད་ང་བཅས་ཀྱིས་སྦྱོང་བརྡར་ཡང་མ་བཏུབ་བཏུབ་སྦེ་བྱིན་ཞིནམ་ལས་ཏེ་ཁོང་ལུ་གོ་སྐབས་ལེ་ཤ་ར་བཟོ་སྟེ་གི་ཏེ་དེ་སྦེ་ཕུལ་ནི་གི་ཡོད། འདི་འཕྲོ་མཐུད་དེ་གི་ད་ང་བཅས་ར་ན་གཞོན་ཚུ་ཕར་སོ་ནམ་ཞིང་ནམ་གྱི་ཏེ་རོགས་ལཱ་འབད་དགོཔ་སྤྲོ་བ་ཡོད་མི་འདི་ཚུ་འདི་ལུ་ཡང་ང་བཅས་ཀྱིས་མ་དངུལ་དང་སྦྱོང་བརྡར་གྱི་རྒྱབ་སྐྱོར་མ་ཧེ་དེ་ཁོང་ལུ་ཕུལ་ཞིནམ་ལས་ཏེ་འདི་ནང་ལས་ང་བཅས་ཀྱིས་ཏེ་གོ་སྐབས་ལེ་ཤ་ར་ན་གཞོན་ལུ་ཕུལ་ནི་གི་ལཱ་གི་གོ་སྐབས་ལེ་ཤ་ར་དེ་སྦེ་ཚུད་དེ་གི་ཡོད་ཟེར་ཞུ་ནི་ལགས། དེ་ལས་བཞི་པ་འདི་ཏེ་ང་བཅས་ར་ FDI གི་ཡིག་ཚང་ལེ་ཤ་ཅིག་ར་ཏེ་ཀམ་པ་ནི་ཚུ་ལེ་ཤ་ར་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་བཙུགས་ནི་གི་གོ་སྐབས་ཕུལ་ཞིནམ་ལས་འདི་ནང་ལས་ང་བཅས་ཀྱིས་ཏེ་ལཱ་བཟོ་ནི་གི་གོ་སྐབས་འདི་ལེ་ཤ་ར་འདི་ནང་ལས་བཏོན་ཏེ་གིས་ཡོད་ཟེར། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་འཆར་གཞི་སྲིད་བྱུས་ལེ་ཤ་ར་ད་རེས་འཕྲལ་གྱི་རྐྱངམ་ཅིག་མེན་པར་ཕུགས་ཀྱི་དོན་ལས་ཏེ་ང་བཅས་ར་ན་གཞོན་གྱི་ལཱ་གཡོག་གི་དཀའ་ངལ་མ་ཐོབ་པའི་གི་ཏེ་འཆར་གཞི་ཕུགས་ཀྱི་དོན་ལས་ང་བཅས་ར་ལེ་ཤ་ར་ཏེ་དེ་སྦེ་བརྩམས་ཏེ་གིས་ཡོད་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གསལ་ཞུ་འདི་དང་འབྲེལ་ཏེ་གིས་སྦེ་ཏེ་དྲི་བ་ཞུ་ནི་གི་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་སྐར་མ་2ལགས། རྒྱལ་ཁབ་ནང་ལུ་ལཱ་གཡོག་མེད་པའི་གི་དཀའ་ངལ་འདི་ཏེ་ང་གིས་འབད་བ་ཅིན་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨང་དང་པ་འདི་ར་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རའི་མི་རློབས་འདི་བལྟཝ་འདྲཝ་ཅིག་འབད་བ་ཅིན་ལོ་18ལས་31འབད་མི་གི་མི་རློབས་འདི་བརྒྱ་ཆ་ལས་འབད་བ་ཅིན་60ཡོད་ཟེར་ཞུ་ནི་ལགས། ད་ང་བཅས་འདས་པའི་གཞུང་གཉིས་ཀྱིས་ད་ལྟོ་ཚུན་ཚོད་འདི་གི་དཀའ་ངལ་འདི་གནམ་མེད་ས་མེད་ལེགས་ཤོམ་སྦེ་སེལ་མ་ཚུགས་པས་ཟེར་ཞུ་ནི་ལགས། ང་བཅས་ཀྱིས་ད་སེལ་ནི་སེལ་ནི་ཟེར་མི་འདི་དུས་ཚོད་འདི་རྫོགས་ར་རྫོགས་སོ་ཡི་ཟེར་ཞུ་ནི་ལགས། སྒུག་ལོང་ཡོད་ར་མེད་ཟེར་ཞུ་ནི། ཨ་ནི་མི་རློབས་འདི་ད་ལྟོ་ལས་ང་བཅས་ཀྱིས་དཀའ་ངལ་འདི་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་མི་རློབས་འདི་ལོ་ཡར་ཡར་འགྱོ་ཡི་འགྱོ་ཡི་འགྱོ་ཡི་ར་ང་བཅས་ཀྱི་དཔལ་འབྱོར་གོང་འཕེལ་གྱི་སྐྱོ་དྲགས་འགྱོ་འོང་། ང་བཅས་ར་ཨ་ནི་ན་གཞོན་ད་ལྟོ་ཡོད་མི་གི་ན་གཞོན་འདི་ཚུ་ཡང་མ་འོངས་པ་ནང་ལུ་ཡང་རྔམ་སི་སི་སྦེ་སྡོད་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ཀྱིས་གཙོ་བོ་བཏོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ཐབས་ལམ་འདི་ང་བཅས་ཀྱིས་ཀོར་པོ་རེ་ཤཱན་ཅིག་ལྷན་ཚོགས་ཅིག་བཟོ་ཞིནམ་ལས་ལཱ་གཡོག་བཟོ་ནི་གི་ཁར་ལུ་ལཱ་གཡོག་གསར་གཏོད་ག་ཏེ་ཡོད་རུང་དེ་དང་མཉམ་འབྲེལ་བ་འཐབ་ཞིནམ་ལས་ཏེ་བཟོ་ནི་གི་ཏེ་ཁས་བླངས་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་ད་ནཱ་ཕུན་སུམ་ཚོགས་པ་ལུ་ཏེ་ང་ར་གིས་ཞུཝ་འདྲཝ་ཅིག་འབད་བ་ཅིན་ཏེ་ཧེ་མ་2008ནང་ལས་ཏེ་གཞུང་སྐྱོང་མི་གི་སྐབས་འདི་ལུ་ཡང་ཏེ་ད་ལྟོ་ནཱ་གིས་གསུང་མི་འདི་མང་ཤོས་ཅིག་ར་2008ནང་ལུ་ཡང་ཏེ་མཛད་དེ་ཟེར་ཞུ་ནི་ལགས། ཏེ་དེ་ཁར་འབད་མ་ཚུགས་མི་གི་ལཱ་འདི་ད་རེས་ཐབས་ཤེས་གནས་སྐབས་གསརཔ་མ་འདྲཝ་ཅིག་ག་ཅི་ཡོད་ག་ཟེར་ངེའི་ཁ་ཐུག་ལས་ཏེ་དྲི་བ་ཅིག་བཀོད་དོ་ཟེར་ཞུ་ནི་ལགས། ལགས་ལན། ལགས་ལགས། ཕུན་སུམ་ཚོགས་པ་གིས་ཏེ་ཧེ་མ་ལཱ་གཡོག་གི་ཏེ་གོ་སྐབས་ལེ་ཤ་ར་བཟོ་སྟེ་གིས་ན་གཞོན་གྱི་ལཱ་གཡོག་གི་དཀའ་ངལ་འདི་ལེ་ཤ་ར་སེལ་ནུག་ཟེར་ཞུ་ནི་ལགས། དེ་ལས་ད་རེས་ཀྱི་ཏེ་ཐབས་ཤེས་འཕྲོ་མཐུད་དེ་གིས་ར་ཏེ་ང་བཅས་ཀྱིས་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཧེ་མའི་ནང་ལུ་ཏེ་ང་བཅས་ར་འཆར་གཞི་ལེ་ཤ་ར་བརྩམས་ནུག་ལགས། མར་ད་རེས་མར་བ་བི་ས་ལུ་གསར་སྦིས་ཐང་ལུ་ཨའི་ཊི་པཱརཀ་ཟེར་མི་འདི་ཏེ་ད་རེས་ན་གཞོན་སྟོང་ཕྲག་སྦེ་ཏེ་ཨ་ནི་གོ་སྐབས་འདི་ཕུལ་ཏེ་འདུག་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཨེ་ཌུ་ཀེ་ཤཱན་སི་ཊི་དང་ཨེཕ་ཌི་ཨའི་འདི་ཚུ་ལེ་ཤ་ར་བཙུགས་ནི་གི་འཆར་གཞི་ལེ་ཤ་ར་བརྩམས་ཏེ་གིས་འདུག། ཏེ་འདི་ཚོགས་པ་གཞན་འདི་ཚུ་གིས་བར་ཆད་རྐྱབ་སྟེ་གིས་འབད་མ་ཚུགས་པར་ཏེ་ཨ་ནི་སྦེ་ལུས་སོཔ་མས་ཟེར་ཞུ་ནི་ལགས། ཨ་ནི་ཚུ་ནང་ལས་ཏེ་ལཱ་གཡོག་གི་གོ་སྐབས་འདི་ལེ་ཤ་ར་ཏེ་བཟོ་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི། དེ་མ་ཚད་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱིས་ཐབས་ཤེས་གནས་སྐབས་ཀྱི་ཐོག་ལས་སྦེ་ཏེ་ང་བཅས་ར་སྒེར་སྡེ་ག་ཏེ་ནང་ལུ་ཏེ་ལཱ་གཡོག་གི་གོ་སྐབས་བཟོ་ཚུགསཔ་ཨིན་ན་དེ་ཐབས་ཤེས་ཀྱི་ཏེ་ལེ་ཤ་ར་བཏོན་ཏེ་གིས་ཡོད་ཟེར་ཞུ་ནི་ལགས། ཏེ་མཉམ་རུབ་ཚོགས་པ་གིས་བཟུམ་སྦེ་ང་བཅས་ཀྱིས་ཏེ་ཀོར་པོ་རེ་ཤཱན་ཅིག་བཙུགས་ནི་གི་ཏེ་ཁས་བླངས་གསལ་བསྒྲགས་ནང་ར་ཚུད་དེ་གིས་ཡོད་ལགས། ཨ་ནི་གིས་ན་གཞོན་ག་དེམ་ཅིག་ཏེ་ལཱ་གཡོག་གི་འཚོལ་བའི་གི་ཏེ་དཀའ་ངལ་འདུག་ག་ག་དེམ་ཅིག་ལུ་ང་བཅས་ཀྱིས་གོ་སྐབས་བྱིན་དགོཔ་ཨིན་ན་ཏེ་ཨ་ནི་འདི་མཐུན་ནི་གི་དོན་ལས་ང་བཅས་ལས་འདི་ནང་ལུ་ཏེ་ང་བཅས་ཀྱིས་ཀོར་པོ་རེ་ཤཱན་ཅིག་དེ་སྦེ་ར་ཚུད་དེ་གིས་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། དེ་ལུ་ལགས། ལགས་སོ། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ནཱ་གིས་གསུང་མི་འདི་ལུ། ཏེ་ད་འཕྲོ་མཐུད་དེ་ར་ཞུ་བ་ཅིན་ང་བཅས་ར་བྱ་སྤྱི་ཧོངས་ལས་ཏེ་སློབ་དཔོན་མ་ལང་མི་གི་དཀའ་ངལ། བྱ་སྤྱི་ཧོངས་ལས་རུང་སློབ་དཔོན་གྱི་སྦྱོང་བརྡར་ཚར་མི་འདི་ཚུ་ལཱ་མ་ཐོབ་ཀྱི་དཀའ་ངལ་ལེ་ཤ་ར་འདུག། ཀོན་ཊེཀཊ་ཊི་ཅར་ཟེར་བཟོ་མི་ཚུ་འདུག། ཨ་ནི་ཚུ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་དེ་ལུ་ཡང་གཙོ་བོ་བཏོན་ཏེ་སློབ་དཔོན་ལམ་བཟོ་སྟེ་ཀོན་ཊེཀཊ་ཊི་ཅར་ཚུ་ཡང་ག་ར་འཐུས་ལེགས་ཤོམ་སྦེ་ར་ཏེ་ཁོང་ལུ་རེ་གུ་ལ་རའིཛ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཅོག་ར་འཐདཔ་སྦེ་ནརསི་འདི་ཚུ་ཡང་ང་བཅས་རྒྱལ་ཁབ་ནང་ལུ་མ་ལང་མི་གི་དཀའ་ངལ། བྱ་སྤྱི་ཧོངས་ལས་རུང་སྦྱོང་བརྡར་ཚར་སོངམ་ད་ལཱ་མེད་པར་དཀའ་ངལ་སྦོམ་སྦེ་ར་སྡོད་ནུག་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་ལཱ་གཡོག་གི་གོ་སྐབས་འདི་ཏེ་ལེ་ཤ་ར་འདུག། གཙོ་བོ་ར་དེ་ཚུ་ལུ་གཙོ་བོ་བཏོན་ཏེ་ལག་ལེན་འཐབ་ནི་འདི་ཁག་ཆེ། ཏེ་ང་བཅས་ར་གྲོང་གསེབ་སྨན་པ་བཟུམ་སྦེ་ཏེ་ཁོང་ལས་རུང་ཏེ་སྟོང་ཕྲག་གཉིས་དེ་ཅིག་ལྷགཔ་ཅིག་ཡོད། ཨ་ནི་འདི་ཚུ་ལུ་ཡང་ཏེ་ལཱ་གི་གོ་སྐབས་ར་ཨིན་ཟེར་ཞུ་ནི་ཨིན་ལགས། དེ་ཚུ་ག་ར་ལུ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་ཆ་རོགས་འབད་དེ་གིས་སྦེ་ད་ལྟོ་དུས་འཕྲལ་ར་བོད་ལས་ཚུད་དེ་ར་ཨིན་དེ་ར་འབད་རུང་ང་བཅས་ཀྱི་ཨ་ལུ་ན་གཞོན་ཚུ་གི་དོན་ལུ་ལཱ་གཡོག་ལེགས་ཤོམ་སྦེ་བྱིན་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་དྲི་བ་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཕུལ་གེ་ཞུ་ནི་ལགས། ལགས། ད་ང་བཅས་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་འདས་པའི་གཞུང་འབྲུག་ཕུན་སུམ་ཚོགས་པ་དང་ཏེ་མི་སེར་དམངས་གཙོ་ཚོགས་པ་གིས་ཏེ་རུང་མི་སེར་ལུ་ཞབས་ཏོག་ཏེ་ཁོང་ར་གིས་རྩ་འགེངས་ཏེ་གིས་སྦེ་མང་རབས་ཅིག་ཕྱག་ཞུ་ཡི་ཟེར་ཞུ་ནི། ཏེ་འདི་ལུ་ཏེ་ང་བཅས་ཀུན་མཉམ་ཚོགས་པ་ཁ་ཐུག་ལས་གནམ་མེད་ས་མེད་ཕུན་སུམ་ཚོགས་པ་དང་དམངས་གཙོ་ཚོགས་པ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། འདི་གི་ནང་དོན་གཉིས་ལས་ཁོང་ཚོགས་པ་གིས་ཏེ་ལཱ་གཡོག་དཀའ་ངལ་འདི་ལུ་གནམ་མེད་ས་མེད་རྩ་འགྲན་ཅི་ཟེར་ཞུ་ནི། ཨིནམ་ད་ལུ་ཏེ་ད་ལྟོ་བར་ན་ཏེ་ད་རྩ་འགྲན་པའི་ཐོག་ཁ་ལུ་ཧེང་སྐལ་ར་ལཱ་ཐེབས་འབད་དགོཔ་མཐོངམ་མས་ཟེར་ཞུ་ནི། དཔེར་ན་ང་བཅས་ལཱ་གཡོག་དཀའ་ངལ་འདི་ཏེ་ད་སེལ་མ་ཚུགས་པར་འདུག། ང་བཅས་ན་གཞོན་ཚུ་ཏེ་སྟབས་མ་བདེཝ་ བདེཝ་མ་བདེཝ་སྦོམ་སྦེ་ར་བྱུང་སྟེ་འདུག། ད་དཔེར་ན་ཏེ་ང་བཅས་ར་གི་གླ་འཁོར་ཟེར་ཨིན་པས། གླ་འཁོར་ནང་ལས་མང་ཤོས་ཏེ་ན་གཞོན་གྱིས་ཏེ་འདི་ནང་ལུ་ཞབས་ཏོག་ཞུ་སྟེ་གི་འདུག། དེ་བཟུམ་སྦེ་ང་བཅས་ར་སྐྱེལ་འདྲེན་གྱི་བཱསི་དང་ཊརཀ་ཚུ་ཡང་གནམ་མེད་ས་མེད་ཏེ་འདི་ནང་ལུ་ང་བཅས་ར་གི་དཔལ་འབྱོར་ལུ་གནམ་མེད་ས་མེད་ཞབས་ཏོག་ཞུ་སྟེ་གི་སྦེ་འདུག་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་གླ་འཁོར་བཏང་མི་ཚུ་དང་སྐྱེལ་འདྲེན་བཱསི་དང་ཊརཀ་ཚུ་ལུ་གནམ་མེད་ས་མེད་ཚ་གྱང་སྦོམ་འབག་སྟེ་གི་སྦེ་ནཱ་བུ་ལུ་ཞབས་ཏོག་དང་གནས་སྐབས་ཐབས་ཤེས་ཚུ་སྦོམ་སྦེ་ར་བརྩམས་ཏེ་གི་སྦེ་ཡོད་ཟེར་ཁས་བླངས་ནང་ལུ། ད་ང་རའི་གི་དྲི་བ་འདི་ཕུན་སུམ་ཚོགས་པ་གི་ངོ་ཚབ་ཏེ་སྲིད་ཟུར་འོགམ་ལུ། ད་ལཱ་གཡོག་གི་དཀའ་ངལ་སེལ་ཐབས་འདི་ནཱ་གིས་ཧིང་སངས་ས་ཅིག་སྦེ་གསུངས་ཏེ་གི་སྦེ་གལ་སྲིད་ཀྱི་སྦེ་ལཱ་གཡོག་དཀའ་ངལ་གྱི་སེལ་ཏེ་གི་སྦེ་ཡར་སོང་པ་ཅིན་ཁྱོད་རའི་གི་འཆར་གཞི་དང་གནས་སྐབས་ལུ་བརྟེན་ཏེ་གི་སྦེ་དེ་སྦེ་ཡར་སོང་པ་ཅིན་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཕན་ཐབས་ག་དེ་སྦེ་འདུག་ག་ཟེར་བའི་དྲི་བ་ཅིག་ཨིན། འདི་ནཱ་བུ་གིས་ཏེ་ནཱ་ལས་ཏེ་ང་བཅས་མི་སེར་ཡོངས་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཆུ་སེར་བ་ཡང་དྭངས་སྦེ་ལེགས་ཤོམ་སྦེ་གསུང་གནང་ཟེར་ཞུ་ནི། བཀའ་དྲིན་ཆེ། ལགས། ཕུན་སུམ་ཚོགས་པ་གིས་ཏེ་གཞུང་སྐྱོང་སྦེ་བཞུགས་པའི་སྐབས་ལུ་ཏེ་ན་གཞོན་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ཏེ་བརྒྱ་ཆ་4ལས་བརྒྱ་ཆ་2ལུ་ཕབ་བཏང་ནུག་ཟེར་ཞུ་ནི་ལགས། ད་རེས་ལོ་ལྔ་གི་རིང་ལུ་འདི་བརྒྱ་ཆ་འདི་ལོག་ལྟབ་གསུམ་ལྟབ་སྦེ་ཏེ་ཡར་འགྱོ་བའི་གི་ཏེ་དེ་སྦེ་གནས་སྟངས་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་འབད་ནི་འདི་གིས་ཏེ་ང་བཅས་ར་གི་འདི་ན་གཞོན་གྱི་དཀའ་ངལ་སེལ་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་ཞུ་ནི་མཇལཝ་མས་ཟེར་ཞུ་ནི། ང་བཅས་ར་རྒྱལ་ཁབ་ལུ་བརྒྱ་ཆ་60དེ་ཅིག་ད་ལྟོ་ན་གཞོན་ཨིན་ལགས། ན་གཞོན་འདི་ཚུ་ང་བཅས་ར་གི་མ་འོངས་པ་གི་འགོ་ཁྲིདཔ་ཨིན་ཟེར་ཞུ་ནི་ལགས། ཁོང་ལུ་ང་བཅས་ཀྱིས་ལཱ་གཡོག་གི་གོ་སྐབས་བཟོ་སྟེ་གི་བྱིན་མ་ཚུགས་པ་ཅིན་མ་འོངས་པ་ནང་ལུ་ང་བཅས་ར་དཀའ་ངལ་སྦོམ་ཤོས་འདི་ལས་བརྟེན་ཏེ་གི་འབྱུང་ཟེར་ཞུ་ནི་ལགས། ང་བཅས་ར་མི་རློབས་ལས་འཁྲིལ་བ་ཅིན་ང་བཅས་ར་རྒྱལ་ཁབ་ནང་ལུ་མི་འབུམ་བདུན་ལྷགཔ་མེད་ལགས། མི་འབུམ་བདུན་གྱི་ས་གོ་ནང་ལུ་ང་བཅས་ཀྱིས་ལཱ་བྱིན་མ་ཚུགས་པའི་གི་དཀའ་ངལ་འདི་མ་པ་ལས་ཐོན་མི་ཚུགས་ཟེར་ཞུ་ནི་ལགས། རྩ་བ་ར་ང་བཅས་ར་འཆར་གཞི་དང་སྲིད་བྱུས་ཏེ་ལེགས་ཤོམ་སྦེ་བརྩམ་དགོ་པས་ལགས། ལོ་ལྔ་གི་ནང་འཁོད་ནང་ལུ་ན་གཞོན་ག་དེམ་ཅིག་ཏེ་མཐོ་རིམ་སློབ་གྲྭ་མཐར་འཁྱོལ་ཏེ་གི་ཏེ་ནཱ་ང་བཅས་ར་ལཱ་འཚོལ་ཏེ་གི་ཐོན་ག། ཨ་ནི་ལུ་ང་བཅས་ཀྱིས་ལཱ་གཡོག་གི་གོ་སྐབས་ག་ཏེ་ལས་བཟོ་ན་ཏེ་འཆར་གཞི་ལེགས་ཤོམ་སྦེ་བརྩམ་དགོཔ་ཨིན་ཟེར་ཞུ་ནི་ལགས། འཆར་གཞི་ར་ལེགས་ཤོམ་སྦེ་བརྩམ་ཡར་སོང་པ་ཅིན་འདི་དཀའ་ངལ་སེལ་མ་ཚུགས་མི་གི་དཀའ་ངལ་འདི་ཨིན་ར་མེན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། འདི་ལུ་བསམ་པ་རྫོགས་མ་རྫོགས་ཀྱི་བསམ་ལན་ལགས། ལགས། ད་ཕུན་སུམ་ཚོགས་པ་དང་ཏེ་ང་རའི་གི་ནཱ་མཉམ་རུབ་ཚོགས་པ་གིས་འབད་བ་ཅིན་ལཱ་གཡོག་དཀའ་ངལ་འདི་སེལ་བ་ཅིན་ཏེ་ད་ཀོར་པོ་རེ་ཤཱན་ཅིག་འགོ་བཙུགས་པ་ཅིན་དེ་སྦེ་མི་དྲག་ག་ཟེར་བའི་བསམ་འཆར་ཨིན་པས་ཟེར་ཞུ་ནི། ང་རའི་ཁ་ཐུག་ལས་འབད་བ་ཅིན་ཀོར་པོ་རེ་ཤཱན་ལུ་རག་མི་ལས་ཟེར་ཞུ་ནི། ལཱ་གཡོག་དཀའ་ངལ་སེལ་དགོ་པ་ཅིན་ང་བཅས་ར་གི་ཚོང་དང་བཟོ་གྲྭ་ང་བཅས་ར་གི་སྒེར་སྡེ་ང་བཅས་ར་གི་ཁག་འབག་ང་བཅས་ར་གི་གླ་འཁོར་ང་བཅས་ར་གི་ནང་ག་ཅི་ལོ་སྐྱེལ་འདྲེན་གྱི་བཱས་དང་ཊརཀ་ང་བཅས་ར་གི་སྤྱིར་བཏང་ཞུ་བ་ཅིན་སྒེར་སྡེ་འདི་ཡར་རྒྱས་གཏང་དགོ་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ད་ཞིབ་འཚོལ་འདི་གཏིང་ཟབ་ཟབ་སྦེ་མཛད་དེ་གིས་སྦེ་ཏེ་ང་བཅས་ཚོགས་མང་ལུ་ཞུ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ཀུན་མཉམ་ཚོགས་པ་ཁ་ཐུག་ལས་འབད་བ་ཅིན་ན་གཞོན་ཚུ་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཁོང་ལུ་ཚོང་འགོ་བཙུགས་ནིའི་དོན་ལས་མ་དངུལ་འདི་ཁག་ཆེ་ཟེར་ཞུ་ནི། མ་དངུལ་ལེནམ་ད་ལུ་ཁོང་ལུ་རྡོག་ཐེབས་མིན་འདུག། ཉམས་མྱོང་མིན་འདུག། ཤེས་ཚད་དུམ་གྲ་ཅིག་ཡང་མཐར་འཁྱོལ་སྦེ་མིན་འདུག། ཏེ་ལོ་ཚད་མེད་པ་ལས་ཁྱོད་ཉམས་མྱོང་མིན་འདུག་ཟེར་བ་ལས་དངུལ་ཁང་ཚུ་གིས་སྐྱིན་འགྲུལ་བྱིན་མི་བཏུབ་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀུན་མཉམ་གྱི་ལྟ་བ་འབད་བ་ཅིན་ཨིན་ཅི་མིན་ཅི་རྡོག་ཐེབས་འདི་མ་དགོ་ཟེར་ཞུ་ནི། ག་ཅི་དགོཔ་ཁག་ཆེཝ་སྨོ་ཟེར་བ་ཅིན་ཚོང་གི་གནས་སྐབས། ལགས་སོ་ལགས། ཚོང་གི་ཐབས་ཤེས་འདི་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས། ད་ལྟོ་གི་ནང་ལུ་ཏེ་དྲི་བ་གི་གོ་སྐབས་མཇུག་དེ་ར་མི་སེར་དམངས་གཙོ་ཚོགས་པ་ལུ་ཕུལ་དོ་ཞུ་གེ་ལགས། སྐར་མ་2ལགས། ད་ལཱ་གཡོག་མ་ཐོབ་པའི་གི་ཏེ་དོན་ཚན་འདི་ཏེ་ག་ར་ཁག་ཆེ་ཏོག་ཏོ་ཨིནམ་འདི་ཏེ་ག་ར་གིས་མཁྱེན་པས་ཟེར་ཞུ་ནི་ལགས། སྲིད་ཚོགས་ང་བཅས་བཞི་ཆ་ར་ནང་ལུ་ར་ཏེ་ཁས་བླངས་འདྲཝ་མ་འདྲཝ་འདུག་ཟེར་ཞུ་ནི། དེ་དང་འདྲཝ་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་འདི་གནམ་མེད་ས་མེད་ཀྱི་གདོང་ལེན་ཅན་ཅིག་ཏེ་དཀའ་ངལ་སྦོམ་ཤོས་ཅིག་ཏེ་འདི་གཞུང་ག་འོང་རུང་ར་ཏེ་གནམ་མེད་ས་མེད་གདོང་ལེན་འདི་ལེགས་ཤོམ་སྦེ་ར་ཏེ་འདི་འབད་དགོ་པས། ཏེ་ང་བཅས་ཀྱིས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་མི་སེར་དམངས་གཙོའི་ཚོགས་པ་འབད་བ་ཅིན་ཏེ་འདི་མ་པ་ཀོར་པོ་རེ་ཤཱན་ཟེར་མེན། ཏེ་ང་བཅས་ཀྱི་ཡིག་ཚང་སོ་སོ་ཅིག་སྦེ་ར་དགོ་པས། ཏེ་ལེགས་ཤོམ་སྦེ་དཀའ་ངལ་སེལ་ནི་གི་དོན་དག་ལས་ང་བཅས་ཐབས་ལམ་འདི་ཚུ་ལེགས་ཤོམ་སྦེ་སྒྲིག་ནིའི་དོན་དག་ལས་ཏེ་ཡིག་ཚང་སོ་སོ་ཅིག་ར་དགོ་པས་ཟེར་ང་བཅས་ཀྱིས་ཁས་བླངས་དེ་སྦེ་འབད་དེ་ཡོད་ཟེར་ཞུ་ནི་ལགས། ད་གཅིག་འདི་གོ་སྐབས་གནམ་མེད་ས་མེད་གཡོག་གི་གོ་སྐབས་ག་ཏེ་འདུག་གོ་ཟེར་བ་ཅིན་ང་བཅས་སོ་ནམ་ནང་འདུག་ལགས། ཏེ་སོ་ནམ་ནང་ལུ་ང་བཅས་ཀྱིས་ག་དེ་སྦེ་ད་སྤྲོ་བ་ལེན་བཅུག་ན་ཏེ་འདི་ཚུ་ཡང་ང་བཅས་ཀྱི་ཁས་བླངས་ནང་ལུ་ལེགས་ཤོམ་སྦེ་ར་ཚུད་དེ་ཡོད། ཏེ་ང་བཅས་དེ་སྦེ་གཞུང་ཕྱག་ཞུཝ་ད་ལུ་ཡང་ཏེ་ང་བཅས་འགོ་བཙུགས་ཏེ་ར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ག་ཅི་བཞག་ཡི་གོ་ཟེར་བ་ཅིན་ད་ང་བཅས་ཀྱིས་ཨ་ཙི་ཙི་ད་དབྱེ་བ་དབྱེ་ཁག་ཕྱེ་དགོ་པས་ཟེར་ཞུ་ནི་ལགས། ཏེ་དབྱེ་ཁག་ཕྱེཝ་ད་ལུ་ཏེ་གཞན་ཁ་ལས་ཕར་ཡང་ཏེ་གོ་སྐབས་བལྟ་དགོ་པས་ཟེར། ཏེ་གོ་སྐབས་འདི་ང་བཅས་ག་ཅི་ནང་མཐོང་ཅི་གོ་ཟེར་བ་ཅིན་རྩེདམོ་རྩེ་ནི་ནང་ལུ་ལགས། ང་བཅས་ཀྱི་སི་པོརཊསི་ནང་ལུ་ཏེ་འདི་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་རའི་སྤྲོ་བ་གི་ལས་རིམ་ནང་ལུ་ལགས། ཨེན་ཊར་ཊེན་མེནཊ་ནང་ལུ་ད་ལྟོ་ཡང་ན་གཞོན་ལེ་ཤ་དེ་ནང་ལུ་ཏེ་དེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ང་བཅས་ཀྱིས་དེ་ནང་ལུ་ཡང་གོ་སྐབས་བཟོ་དགོ་ཟེར་ང་བཅས་རའི་གི་ཁས་བླངས་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ངེ་གི་དྲི་བ་འདི་ཏེ་ད་བཟོ་སྐྲུན་ནང་ལུ་ཀོན་སི་ཊ꯭ރག་ཤཱན་ནང་ལུ་ཏེ་དེ་ནང་ལུ་ཡང་གོ་སྐབས་སྦོམ་སྦེ་ར་མཐོངམ་མས་ལགས། དེ་འབདཝ་ད་ང་བཅས་ཀྱི་ལཱ་གཡོག་འདི་དེ་ནང་ལུ་ཏེ་ཉུང་སུ་ཅིག་ཡོད། ཏེ་འདི་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་འདི་ནང་ལུ་གོ་སྐབས་མཐོངམ་ག་མི་མཐོངམ་ག་འོས་འབབ་འདུག་ག་མིན་འདུག་ག་ཏེ་ང་བཅས་སེང་ཚུགས་པ་ག་མི་ཚུགས་པ་ག་ཏེ་ཨ་ནི་ཅིག་གསུང་གནང་ཟེར་ང་རའི་ཁ་ཐུག་ལས་ཞུ་ནི་ལགས། ལགས་ལགས། དང་པ་ར་ཏེ་ང་བཅས་ཀྱིས་ད་ཅི་ཀུན་རྣམ་གྱིས་ཞུ་དོ་བཟུམ་སྦེ་ཀོར་པོ་རེ་ཤཱན་བཙུགས་ཞིནམ་ལས་ན་གཞོན་འདི་ཚུ་ལཱ་འདི་ནང་ལུ་བཙུགས་ནི་མེད་ཟེར་ཞུ་ནི་ལགས། ཨ་ནི་ཡིག་ཚང་གི་འགན་ཁུར་ངོ་མ་འདི་ལཱ་འཚོལ་མི་ག་དེམ་ཅིག་འདུག་ག་ལཱ་གི་གོ་སྐབས་ག་དེམ་ཅིག་འདུག་ག་འདི་ཐོ་བཞག་ཞིནམ་ལས་ཏེ་ལཱ་གཡོག་འཚོལ་མི་འདི་ཚུ་ལུ་ཏེ་ལཱ་བྱིན་ནི་གི་ཏེ་འགན་ཁུར་འདི་འདི་ཡིག་ཚང་གིས་འབད་ནི་ཨིན་ཟེར་ཞུ་ནི་ལགས། འདི་འབད་དགོ་མི་རྒྱུ་མཚན་འདི་ཏེ་མང་ཤོས་ར་ད་རིས་ངན་ལས་ཀྱི་ཐོག་ལས་སྦེ་ཏེ་ན་གཞོན་ཚུ་ཉམ་ཆུང་མི་སེར་ཉམ་ཆུང་གི་ཨ་ལུ་འདི་ཚུ་ཏེ་ན་གཞོན་གྱི་ངན་ལས་ཀྱི་ཐོག་ལས་སྦེ་ལཱ་མི་ཐོབ་པས་ཟེར། ཧེ་མ་ལས་ར་ཏེ་ལཱ་འདི་རོགས་གོ་སྐབས་རོགས་ལུ་བྱིན་ཏེ་གི་འདུག་ཟེར། ད་ཨ་ནི་བཟུམ་གྱི་ལོ་རྒྱུས་ཐོན་ཏེ་གི་འདྲ་མཉམ་དང་འདྲ་མཉམ་གྱི་ཐོག་ལས་སྦེ་ཏེ་ང་བཅས་ཀྱི་ན་གཞོན་ལུ་ལཱ་བྱིན་ནི་གི་དོན་ལས་ཨ་ནི་ཡིག་ཚང་གི་འགན་ཁུར་འདི་གཙོ་བོ་ར་ཏེ་ལཱ་ས་གོ་དང་ལཱ་འཚོལ་མི་འདི་ཚུ་ཏེ་ཁ་ཁྱབ་བཅུག་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ར་མ་དངུལ་ལས་ང་བཅས་ཀྱི་ཏེ་སྐྱིན་འགྲུལ་འདི་ཚུ་ཏེ་རྡོག་ཐོན་མེདཔ་སྦེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་དེ་སྦེ་ཡོད་ཟེར་ཞུ་ནི་ལགས། ན་གཞོན་གྱི་དཀའ་ངལ་གཅིག་འདི་ཏེ་གཙོ་བོ་ར་ཕམ་ཉམ་ཆུང་གི་ཨ་ལུ་ཚུ་དཔེ་ཆ་འཕྲོ་མཐུད་དེ་གི་བལྟ་མ་ཚུགས་པར་ཏེ་བར་ན་ཁོ་ལས་ལུས། ཏེ་ཨ་ནི་གིས་སྦེ་ཏེ་དཀའ་ངལ་གཅིག་འདི་གིས་འབྱུངམ་མས་ཟེར་ཞུ་ནི་ལགས། ད་ང་བཅས་ར་གི་ཧ་ཏུ་ལས་འབད་བ་ཅིན་ཏེ་ད་ཀོན་སི་ཊ꯭ރག་ཤཱན་ནང་ལུ་གོ་སྐབས་ལེ་ཤ་ར་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་བི་ཊི་ཨའི་འདི་ཏེ་ག་དེ་མང་མང་འདི་ཀོ་ལེཇ་སྦེ་ཨཔ་གྲེཌ་འབད་ཞིནམ་ལས་ཏེ་ཨ་ནི་བི་ཊི་ཨའི་འདི་ཚུ་ནང་ལུ་ང་བཅས་ཀྱིས་གནམ་མེད་ས་མེད་གཙོ་བོ་བཏོན་ཏེ་གིས་ད་ཨ་ནཱ་ལུ་གནས་སྟངས་ངེས་ཏེ་ང་བཅས་ར་ཁོང་ལུ་འོང་འབབ་འདི་ཚུ་སྟབས་བདེ་ཏོག་ཏོ་སྦེ་འོང་ནི་གི་དོན་ལས་ཏེ་ཀོན་སི་ཊ꯭ꯔག་ཤཱན་ནང་ལས་ཏེ་གོ་སྐབས་ལེ་ཤ་ར་ང་བཅས་ཀྱིས་མཇལཝ་མས། ཏེ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་གི་ཡོད་ཟེར། ད་ང་བཅས་ཀྱིས་ཅིག་ཡང་བཀོ་མ་བཞག་པར་ཡོད་ཟེར་ཞུ་ནི་ལགས། ང་བཅས་ར་གི་གོ་སྐབས་ན་གཞོན་གྱི་གོ་སྐབས་ག་ཏེ་འདུག་ག་ཏེ་ལེགས་ཤོམ་སྦེ་ཞིབ་འཚོལ་འབད་དེ་གིས་ཏེ་རེ་རེ་བཞིན་དུ་སྦེ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ནང་ལུ་ཏེ་ལཱ་101001་ང་བཅས་ཀྱིས་ག་དེ་སྦེ་ན་གཞོན་ལུ་ལཱ་གོ་སྐབས་བཟོ་སྟེ་ཕུལ་ན་ད་ཨ་ནི་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ཁས་བླངས་གསལ་བསྒྲགས་ནང་ལུ་ཏེ་གསལ་རི་རི་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ་ལགས། དེ་ལུ་བསམ་ལན་ལགས་བསམ་པ་རྫོགས་མ་རྫོགས་ཀྱི་སྐར་མ་1་ལགས། ལགས། ད་མ་པ་ལཱ་གཡོག་གི་གདོང་ལེན་འདི་སྦོམ་སྦེ་ར་ཡོད། ཏེ་ང་བཅས་ག་ར་འདི་ནང་ལུ་གསུང་གྲོས་གནངམ་ད་ལུ་ཏེ་ང་ར་གི་དོགས་པ་ཟེར་རུང་ཏེ་མི་སེར་ལུ་བསམ་འཆར་ཟེར་བསམ་འཆར་མེན་པར་ཏེ་མི་སེར་ལུ་ཏེ་ཞུ་ནི་འདི་གཅིག་འདི་ལཱ་གཡོག་གི་གོ་སྐབས་འདི་ཏེ་སྦོམ་སྦེ་ར་ཏེ་ཕྱི་ཁ་ལུ་ད་ང་བཅས་ན་གཞོན་མང་སུ་ཅིག་ར་ཏེ་ཕྱི་ཁར་འགྱོཝ་མས། ཏེ་ཕྱི་ཁར་འགྱོཝ་ད་ལུ་ཏེ་མི་སེར་ལ་ལུ་གིས་ཏེ་ལེགས་ཤོམ་ཡོདཔ་དང་མེད་པའི་གི་དེ་ནང་ལུ་སྐྱོན་རེ་ལ་ལུ་གིས་སྐྱོན་བརྗོད་རེ་རྐྱབ་འབདཝ་མས། ཏེ་ང་ར་གི་བསམ་འཆར་འབད་བ་ཅིན་འདི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ཕར་ཕྱི་ཁར་བཏང་མི་འདི་ཏེ་ཕྱི་ཁར་བཏང་མི་འདི་དོ་རུང་ལ་ལུ་གིས་སླབ་ཨིན་པས། འདི་གནས་སྐབས་ཀྱི་གཡོག་རྐྱངམ་ཅིག་ཨིན་པས་ཟེར། ཏེ་ཨིན་ནི་འདི་གཡོག་འདི་ཚུ་འདི་གནས་སྐབས་ཀྱི་གཡོག་ར་ཨིན་པས་ཟེར་ཞུ་ནི་ལགས། ག་ར་ཏེ་ཚེ་ཐེངས་གཅིག་ཏེ་གཡོག་ཅིག་ནང་ལུ་སྡོད་ས་འདི་ད་མི་མཐོང་མས་ཟེར་ཞུ་ནི་ལགས། གཅིག་ནང་ལུ་འཛུལ་དོ་རུང་གཅིག་ནང་ལུ་ལེགས་ཤོམ་ཅིག་མཐོང་ལེགས་ཤོམ་དེ་བ་ཡང་ཏོ་ལོབ་ལེགས་ཤོམ་ཅིག་ཡོད་པ་ཅིན་ཏེ་སོ་ཡི་སོ་ཡི་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ཕར་ཕྱི་ཁར་བཏང་མི་འདི་ཏེ་འདི་གནམ་མེད་ས་མེད་ཀྱི་ཕན་པ་སྦོམ་སྦེ་མཐོངམ་མས་ཟེར་ཞུ་ནི་ལགས། འདི་དང་པ་ཟེརཝ་ད་ལུ་ཏེ་སློབ་ན་གཞོན་ཁོང་ར་ལྕོགས་གྲུབ་བཏབ་མས་ལགས། ལགས་སོ་ལགས། ཕྱི་ཁ་ལས་འགྱོཝ་ད་ལུ་ཏེ་ཞུ་གེ་ལགས། ད་ལེ་ཤ་ར་མ་ཞུ་སྟེ་བཀའ་དྲིན་ཆེ་གནང་ཞུ་གེ་ལགས། ཅིག་མི་སེར་མང་ཤོས་ཅིག་གིས་ཏེ་ང་བཅས་རྒྱང་བསྒྲགས་ཁ་ཐུག་ལུ་ཏེ་ག་ཅི་ཁ་བཏངམ་སྨོ་ཟེར་བ་ཅིན་ད་ཁོང་གིས་ཞུ་ཚར་མ་ཚརཝ་ལས་ང་བཅས་ཀྱིས་བར་ན་ལས་སྐྱེལ་བཏོག་བཏངམ་མས་ཟེར་མི་འདི་དེ་སྦེ་ཏེ་ལེ་ཤ་ཅིག་ར་ཁ་ཕོག་དོ་ཞུ་ནི་ལགས། ཨིན་དེ་ག་ར་འབད་རུང་ང་བཅས་ཀྱི་འགན་ཁུར་འདི་སྒྲིག་གཞི་དང་འཁྲིལ་ཏེ་གིས་སྦེ་འབད་ནི་ཅིག་མ་གཏོགས་ད་འདི་ཕར་ཨིན་རུང་འདི་ཚུར་ཟེར་འབད་ནི་གི་ཏེ་ང་བཅས་གོ་སྐབས་ཡང་མེད། འགན་ཁུར་ཡང་མེད། འགན་འཁྲི་ཡང་མེད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྒྲིག་གཞི་དང་འཁྲིལ་ཏེ་གིས་ར་དེ་སྦེ་འབདཝ་ད་ལུ་ཏེ་མི་མང་ཡོངས་ཀྱིས་ཡང་ཏེ་ཧ་ལམ་ཅིག་ཏེ་མཁྱེན་དོ་འོང་། ག་ཅི་སྨོ་ཟེར་འདེམས་ཁོངས་འབྲེལ་གཏུག་ལས་བརྟེན་ཏེ་གིས་སྦེ་ཏེ་ཧ་ལམ་ཅིག་ཧ་གོ་དོ་འོང་མནོ་བའི་གི་རེ་བ་འདི་དེ་སྦེ་བསྐྱེད་དོ་ཞུ་ནི་ལགས། ད་གོ་རིམ་མཇུག་གི་ནང་ལུ་ལགས། ད་ཁོང་ར་གི་ཚོགས་པ་གཙོ་འཛིན་འོགམ་ཏེ་ག་རེ་རེ་བཞིན་དུ་གིས་སྦེ་ཏེ་མཇུག་བསྡུ་གསལ་བཤད་ཀྱི་སྐར་མ་3་གྱི་གོ་སྐབས་འདི་ཐོབ་ཞུ་ནི་ལགས། ཨ་ནི་འབདཝ་ད་དང་པ་ར་འབྲུག་མཉམ་རུབ་ཚོགས་པ་ལུ་ཏེ་མཇུག་བསྡུ་གསལ་བཤད་ཀྱི་སྐར་མ་3་དེ་སྦེ་ཕུལ་དོ་ཞུ་གེ་ལགས། ལགས་སོ། ད་མ་པ་ཁག་ཆེ་ཤོས་འདི་ར་ད་ལྟོ་གི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་མཉམ་རོགས་ཚུ་གིས་ག་ར་གིས་ཁས་བླངས་གསལ་བསྒྲགས་འདི་ཚུ་ནང་ལུ་ཞུ་མི་འདི་ཏེ་གཙོ་བོ་ར་ང་བཅས་ར་མི་སེར་ཚུ་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཕུལ་ནི་གི་ཨིན་པས། ཏེ་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་མཉམ་རུབ་ཚོགས་པ་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ ཁོང་གི་གནས་སྐབས་ལེགས་ཤོམ་ཡོད་མི་འདི་ཚུ་ག་ར་ང་ར་གིས་འཕྲོ་མཐུད་དེ་ར་ཕུལ་ནི་ཨིན་ཟེར། ད་2018ཀྱི་བཙག་འཐུ་འདི་ང་བཅས་ར་གཞུང་སྐྱོང་དང་ལྡོག་ཕྱོགས་ཏེ་གདམ་ཁ་རྐྱབ་ནི་མ་ཚད་དམངས་གཙོ་གི་ལམ་ལུགས་འདི་ཏེ་སྒྲིང་སྒྲི་སྦེ་བཟོ་ནི་ན་མ་བཟོ་ནི་ན་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་2013ལུ་ཏེ་མི་སེར་ཚུ་གིས་མ་འཛོལ་བར་གཞུང་སྤེལ་བཏང་ཡི་ཟེར་ཞུ་ནི་ལགས། སོར་ཏེ་བཏང་ཡི་ཟེར། དེ་མ་འབདཝ་འདྲཝ་ཅིག་འབད་བ་ཅིན་ད་རེས་ང་བཅས་མང་ཤོས་ར་ལྡོག་ཕྱོགས་ཀྱི་དོན་ལུ་ཏེ་ང་བཅས་བཙག་འཐུ་འབད་དོ་འོང་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ང་བཅས་ར་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་གཞུང་འདི་སོར་ཡི་སོར་ཡི་སྤེལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ཚོགས་པ་གཉིས་པོ་ར་སྡོད་པ་ཅིན་ཏེ་མ་འོངས་པ་ནང་ལུ་ཏེ་ཚོགས་པ་གཉིས་ལས་བརྒལ་མི་སྡོད་ཟེར་ཞུ་ནི་ཨིན་ལགས། ཚོགས་པ་ག་ཨིན་ཏེ་ར་འབད་རུང་ཚོགས་པ་འདི་ཚུ་ར་བཏགས་དཔ་འདྲཝ་ཅིག་འབད་བ་ཅིན་སྤོ་ར་མི་ཚུགས་ཟེར་ཞུ་ནི་ཨིན་ལགས། དྲོ་ས་ཡུན་རིང་ལྕགས་ཡང་ཞུན་དང་བསིལ་ས་ཡུན་རིང་ཆུ་ཡང་རྡོག་མ་བཏགས་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་མི་སེར་གྱི་དབང་ཚད་འདི་ཏེ་ཡར་ཚོགས་པ་ནང་ལུ་ཡར་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཨིན་ཅི་མིན་ཅི་མཉམ་རུབ་ར་ཏེ་བཙུགས་དགོ་ཟེརཝ་མེད། ངེ་གི་མཉམ་རོགས་ཀུན་མཉམ་པར་ཊི་ཡང་ཡོད། ཏེ་ང་བཅས་གསརཔ་ཅིག་ལུ་གོ་སྐབས་གནང་ནི་འདི་ང་བཅས་ར་དམངས་གཙོ་གི་ལམ་ལུགས་སྒྲིང་སྒྲི་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ཁག་ཆེ་ཤོས་འདི་ཏེ་ད་རེས་ནངས་པ་ངན་ལྷད་ཏི་རུ་གི་ལག་ལེན་གནམ་མེད་ས་མེད་འཐབ་མས་ཟེར་གོ་མས་ལགས། ད་ཨིནམ་འདྲཝ་ཅིག་འབད་བ་ཅིན་ཏེ་བྱིན་མི་ཡོན་འདི་ལེན་དགོ། དེ་འབདཝ་ད་རང་གི་ཚོགས་རྒྱན་འདི་གསང་བ་གི་ཐོག་ལས་ལྷག་བསམ་རྣམ་དག་གི་སྒོ་ལས་ལྕོགས་གྲུབ་ཅན་དང་འོས་འབབ་ཡོད་མི་འདི་ལུ་གནང་དགོ་ཟེར་ཞུ་ནི་ལགས། དེ་མེན་པར་ཏི་རུ་གི་དབང་དུ་ལུ་ཤོར་སོཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་ཚུ་གིས་ཚོགས་རྒྱན་འདི་དེ་སྦེ་བཙུགས་དཔ་འདྲཝ་ཅིག་འབད་བ་ཅིན་ང་བཅས་ར་ཉམ་ཆུང་དང་བུ་ཚུ་དང་བུམོ་འདི་ཚུ་གི་གོ་སྐབས་ཤུལ་ལས་སྒོ་འདི་ང་བཅས་ར་གིས་བསྡམ་དོ་ཟེར་ཞུ་ནི་ཨིན་ལགས། མི་དབང་ཚད་ཅན་དང་རྒྱུ་སྟོབས་ཡོད་མི་རྐྱངམ་ཅིག་ལོག་ཤུལ་ལས་ཨ་ནཱ་ལུ་གོ་སྐབས་ལེན་འོང་ཟེར་ཞུ་ནི་ཨིན་ལགས། ཏེ་ཁག་ཆེ་ཤོས་ཆེ་ཤོས་ཅིག་ང་བཅས་ར་མི་དབང་ཡབ་སྲས་ཚུ་གིས་ཞུ་ནི་གསུང་ནི་ཡོད་ལགས། དེ་མ་པ་འབད་ཚུགསཔ་དང་མ་ཚུགསཔ་མེན་པར་གོ་སྐབས་ཐོབ་དང་མ་ཐོབ་ཀྱི་སྐོར་ལས་ཨིན་ཟེར། ད་ཨ་ནི་འབདཝ་ད་ཏེ་ང་བཅས་གཞུང་ག་གིས་སྐྱོང་སྟེ་ར་འབད་རུང་སྒྲིང་སྒྲི་སྦེ་ཁྱད་ཆོས་ལྡན་མི་གི་ཞི་གཡོགཔ་སྟོང་ཕྲག་སྦེ་ཡོད། ང་བཅས་ར་ས་གནས་གཞུང་སྒྲིང་སྒྲི་སྦེ་205ཡོད། ཨ་ནི་བཟུམ་སྦེ་ཏེ་སྒེར་སྡེ་ནང་ལས་ཕར་ལེ་ཤ་ར་ཡོད། གཞུང་ག་གིས་སྐྱོང་སྟེ་ར་འབད་རུང་ཏེ་འབད་མ་ཚུགསཔ་འདི་རྩ་དང་སྤུ་ལས་དཔེ་མི་སྲིད་ཟེར་ཞུ་ནི་ལགས། ཆོ་ག་བཏང་དོ་བཟུམ་སྦེ་ཚོགས་ངོཔ་འདི་ཡར་ཁྲི་གུ་བཞུགས་ནུག་ལགས། མར་རྒྱ་ལི་ཕུ་མི་ལྔ་འདུག་མི་ག་ར་འདུག། ང་བཅས་དབུ་མཛད་འབད་གེ་ཟེར་ཞུ་དོ་ལགས། ཨ་ནི་འབད་བ་ཅིན་ཆོ་ག་འདི་ག་གིས་བཏང་ད་ཟེར་ཞུ་ནི་ཨིན་ལགས། ཏེ་མཇུག་ར་ང་བཅས་ར་ག་ར་གིས་ལེགས་ཤོམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མི་དབང་ཡབ་སྲས་ཚུ་གི་ཏེ་ཐུགས་ཀྱི་དགོངས་བཞེད་དམངས་གཙོ་གི་རིང་ལུགས་སྒྲིང་སྒྲི་སྦེ་མངམ་སྦེ་ག་ར་ལུ་གོ་སྐབས་ཡོདཔ་སྦེ་ཏེ་སྡོད་འོང་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ང་བཅས་ར་མི་སེར་ག་ར་གིས་ཏེ་དུས་ཅི་ང་བཅས་མཉམ་རུབ་ཚོགས་པ་དང་ཏེ་ང་བཅས་ར་ཚོགས་པ་གསརཔ་ཅིག་ལུ་གོ་སྐབས་གནང་འོང་མནོ་བའི་གི་རེ་བ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། ད་དེ་བཟུམ་སྦེ་ར་ད་མཇུག་བསྡུ་གི་གསལ་བཤད་སྐར་མ་3གྱི་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཕུལ་དོ་ཞུ་གེ་ལགས། ལགས། ད་ད་ཅི་ང་བཅས་ཀུན་མཉམ་ཚོགས་པའི་ཁ་ཐུག་ལས་གོང་གི་ཏེ་ཁས་བླངས་གསལ་བསྒྲགས་གསུམ་དེ་ཅིག་ཞུ་ནི་གོ་སྐབས་མ་ཐོབ་ཞུ་ནི། གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒེད་འོག་གི་གོང་འཕེལ་གནང་སྦྱིན་མ་དངུལ་འདི་ཏེ་ང་བཅས་ཀྱིས་ད་རེས་འབུམ་20ཨིན། འབུམ་40ལུ་ཏེ་བཟོ་སྟེ་གི་སྦེ་ཕུལ་ནི་ཟེར་ཞུ་ནི། ང་བཅས་ཀྱིས་འབུམ་50 60 80 100སྦེ་རྩ་ལས་མི་ཞུ། འོས་འབབ་ཡོད་པའི་གི་ཏེ་འབུམ་20ལས་འབུམ་40ལུ་ནཱ་བུ་ལུ་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ཚོགས་མང་གི་སྤྲོ་བ་གི་ཐོག་ལས་སྦེ་ཏེ་བརྒྱུད་འཕྲིན་མོ་བཱའིལ་གྱི་བརྒྱ་ཆ་ལས་ལྔ་གི་ཁྲལ་འདི་ཏེ་དགོངས་ཡངས་བཏང་ནི་གི་འཆར་གཞི་དང་གནས་སྐབས་བརྩམས་ཏེ་གི་སྦེ་ཕུལ་དོ་ཟེར་ཞུ་ནི། ཏེ་ཁག་ཆེ་ཤོས་ཆེ་ཤོས་ར་ང་བཅས་ར་གཞུང་གཡོགཔ་ཟེར་ནི་མེད། སྒེར་སྡེ་ཟེར་ནི་མེད། གྲོང་གསེབ་ནང་བཞུགས་མི་གི་མི་སེར་ཟེར་ནི་མེད། ང་བཅས་འབྲུག་རྒྱལ་ཁབ་ནང་ག་ཅི་ཁག་ཆེ་བ་ཟེར་བ་ཅིན་ང་བཅས་ར་གི་མགུ་ཏོ་གུ་ལས་མར་ཏེ་ཁྱིམ་ཐོག་འདི་མི་རེ་རེ་ལུ་ཁྱིམ་གུང་པ་རེ་ལུ་ཁྱིམ་གྱི་ཏེ་དཔེར་ན་ང་བཅས་ཀྱིས་ཨིང་སྐད་ནང་ཞུ་བ་ཅིན་BKP will facilitate affordable housing schemes for all. གཞུང་གཡོགཔ་སྒེར་སྡེ་མི་སེར་ཡོངས་ལུ་དེ་བཟུམ་གྱི་ཏེ་འཆར་གཞི་གནས་སྐབས་བརྩམས་དོ་ཟེར་ཞུ་ནི། ད་དྲན་གསོ་ཅིག་འཆར་གཞི་12པ་འདི་ང་བཅས་མི་སེར་ཡོངས་ཀྱི་འཆར་གཞི་ཨིན་ཟེར་ཞུ་ནི། འཆར་གཞི་12པ་འདི་མི་སེར་དམངས་གཙོ་ཚོགས་པ་གི་འཆར་གཞི་ཡང་མེན། འཆར་གཞི་12པ་འདི་ཕུན་སུམ་ཚོགས་པ་གི་འཆར་གཞི་ཡང་མེན། འཆར་གཞི་12པ་འདི་ཀུན་མཉམ་ཚོགས་པ་གི་འཆར་གཞི་ཡང་མེན། འཆར་གཞི་12པ་འདི་མཉམ་རུབ་ཚོགས་པ་གི་འཆར་གཞི་ཡང་མེན་ཟེར་ཞུ་ནི། གཞུང་ག་ར་འོང་རུང་ཚོགས་པ་ག་ར་འོང་རུང་འཆར་གཞི་12པ་འདི་མ་བཏུབ་བཏུབ་སྦེ་ང་བཅས་ཀྱིས་ལག་ལེན་འཐབ་སྟེ་གི་སྦེ་ཞབས་ཏོག་ཕུལ་འོང་ཟེར་ཞུ་ནི། ཏེ་ད་མཇུག་མཇུག་ར་ད་ང་བཅས་ར་གི་ཀུན་མཉམ་ཚོགས་པ་གི་ལྟ་བ་འབད་བ་ཅིན་རང་མགོ་རང་འདྲོངས་ཟེར་ཏེ་འཆར་གཞི་ལྔ་པ་ལས་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་འདི་རང་དབང་རང་བཙན་སྲུང་སྐྱོབ་སྦེ་བཞུགས་དགོ་པ་ཅིན་རང་གི་རང་མགོ་རང་འདྲོངས་ཀྱི་ལྟ་བ་འདི་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི། ད་ལྟོ་འབད་རུང་ར་རང་མགོ་རང་འདྲོངས་འབད་མ་ཚུགས་པས་ལགས་ང་བཅས་ར། ཨིནམ་ད་ལུ་ད་རང་མགོ་རང་འདྲོངས་འདི་ག་དེ་འབད་ནི་སྨོ་ཟེར་བ་ཅིན་གཞུང་སྐྱོང་ལེགས་ལྡན་གྱི་ཐོག་ལས་སྦེ་ཨིན་མི་འདི་ཨིན། མེན་མི་འདི་མེན། མི་སེར་དམངས་ཀྱི་ཞབས་ཏོག་འདི་ནངས་པ་ཟེར་ད་རེས་ར་ཞུ་ཚུགསཔ་འབད་བ་ཅིན་གནས་སྐབས་འདུག་ཟེར་ཞུ་ནི། དེ་བཟུམ་སྦེ་གོ་སྐབས་འདི་ག་ར་ལུ་སྤེལ་དགོ་པས་ཟེར་ཞུ་ནི། ཏེ་ད་མཇུག་ར་ཏེ་ང་བཅས་ཀུན་མཉམ་ཚོགས་པ་འབད་རུང་ར་ ཏེ་ད་ང་བཅས་ཀྱི་དམངས་གཙོ་གི་ལམ་ལུགས་འདི་གཅིག་མཐུན་སྦེ་གཅིག་སྒྲིལ་སྦེ་ཟུང་འབྲེལ་སྦེ་ག་ར་ཏེ་ཧ་ཧ་ཧུ་ཧུ་ཟེར་ཁྱོད་དང་ང་ང་བཅས་དང་ཁྱོད་ཁོང་དང་ང་བཅས་ཟེར་མེད་པར་ང་བཅས་ག་ར་འབྲུག་པའི་མི་སེར་ཨིན། ཏེ་ང་བཅས་ཀྱི་དམངས་གཙོའི་ལམ་ལུགས་འདི་ལེགས་ཤོམ་སྦེ་བདག་འཛིན་འཐབ་དགོ། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་འདི་སྒྲུབ་དགོ་ཟེར་བ་ཅིན་ཏེ་ང་ར་གིས་མཉམ་རོགས་ཀྱིས་གསུངས་དོ་བཟུམ་སྦེ་གོ་སྐབས་ཅིག་ནཱ་བུ་གིས་གནང་དགོཔ་འདི་གནམ་མེད་ས་མེད་གལ་ཆེ་བ་ཅིག་ཨིན་མས་ཟེར་ཞུ་ནི། གོ་སྐབས་གནང་པ་ཅིན་ཏེ་འབད་ཚུགས་མི་འདི་ག་གིས་ར་འབད་རུང་ར་འབད་ཚུགས་ཟེར་ཞུ་ནི། ཨིནམ་ད་ལུ་ཏེ་ནཱ་བུ་གི་ཏེ་ཁེ་དབང་ཨིན་པས། ལོ་ལྔའི་གི་ནང་འཁོད་འདི་ལུ་ཚར་གཅིག་སྦེ་ཚོགས་རྒྱན་བཙུགས་ནི་མེད་ཟེར་ཞུ་ནི། ཨ་ནི་འདི་ནཱ་བུ་གི་ཐུགས་ཀྱི་རིག་པ་འདི་ཐ་དམ་ཚིག་ལས་རྒྱུ་འབྲས་གཙོ་བོ་བསྟེན་ཏེ་གི་སྦེ་དཀོན་མཆོག་གསུམ་ངོ་ཤེས་ཏེ་གི་སྦེ་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་འདི་སྒྲུབ་དགོ་པ་ཅིན་ཚོགས་པ་ག་སྒྲིང་སྒྲི་ཚོགས་པ་ག་ལེགས་ཤོམ་ཚོགས་པ་ག་གིས་ཨིན་མི་འདི་ཨིནམ་མེན་མི་འདི་མེནམ་དཀརཔོ་འདི་དཀརཔོ་གནགཔོ་འདི་གནགཔོ་སྦེ་འབད་མི་འདི་ལུ་ཚོགས་རྒྱན་བཙུགས་གནང་པ་ཅིན་ཉེས་ཐུག་ལས་མ་ཐུབ་ག་ནི་མེད་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བདེ་ལེགས། ལགས་སོ་ལགས། ད་དེ་བཟུམ་སྦེ་ར་ཏེ་གོ་སྐབས་འདི་མི་སེར་དམངས་གཙོ་ཚོགས་པ་གི་གཙོ་འཛིན་འོག་མ་ལུ་ཕུལ་དོ། སྐར་མ་3་ལགས་མཇུག་བསྡུ་གི་གསལ་བཤད། ད་དབང་ཚད་ཕྱིར་སྤེལ་འདི་མི་སེར་དམངས་གཙོ་ཚོགས་པ་གི་གཞི་རྩ་ཨིན་ཟེར་ཞུ་ནི། དབང་ཚད་ཕྱིར་སྤེལ་ལས་བརྟེན་ཏེ་གི་སྦེ་ང་བཅས་དམངས་གཙོ་རིང་ལུགས་འདི་སྒྲིང་སྒྲིང་འགྱོ་དགོ། དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་འགྱོ་བ་ཅིན་ང་བཅས་གཞུང་སྐྱོང་ལེགས་ལྡན་འདི་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་གཞུང་ཕྱག་ཞུཝ་ད་ལུ་ཏེ་ཁས་བླངས་ལེ་ཤ་གསལ་བསྒྲགས་འབད་ཡི་ལགས། ཁས་བླངས་ལེ་ཤ་གསལ་བསྒྲགས་འབད་མི་འདི་གཞུང་སྐྱོང་ལེགས་ལྡན་གྱི་ཐོག་ལས་ཞབས་ཏོག་ལེགས་ཤོམ་སྦེ་ཞུ་དགོ་པ་ཅིན་ཏེ་ང་བཅས་ས་གནས་གཞུང་འདི་སྒྲིང་སྒྲིང་དགོ་ཟེར་ཞུ་ནི། ཏེ་དབང་ཚད་ཕྱིར་སྤེལ་གྱི་ཐོག་ལས་ཏེ་ས་གནས་གཞུང་འདི་ང་བཅས་ཀྱི་ཧེ་མ་གི་གཞུང་ནང་ལུ་ཡང་སྒྲིང་སྒྲིང་བཟོ་ཡི་ཟེར་ཞུ་ནི་ལགས། ཁོང་ལུ་དབང་ཚད་ཁོང་ལུ་སྤྲོད་ཅི་ཟེར་ཞུ་ནི། མ་དངུལ་ནང་འདྲེན་མ་དངུལ་འབུམ་20་ལོ་རེ་རེ་ལུ་སྤྲོད་ཅི་ཟེར་ཞུ་ནི། ད་ལས་ཕར་ཨིན་རུང་འཕྲོ་མཐུད་དེ་གི་སྦེ་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ས་གནས་གཞུང་སྒྲིང་སྒྲིང་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ཀྱིས་གསན་ཏེ་གི་སྦེ་ཁོང་གི་ལྕོགས་གྲུབ་འདུག། ཁོང་གིས་ལེགས་ཤོམ་སྦེ་མི་སེར་ལུ་ཕན་པ་ཐོབ་ཚུགས་པས་ཟེར་ནི་འདི་གིས་ཏེ་ང་བཅས་འབུམ་50་འདི་ཏེ་ཁོང་ལུ་ཁས་བླངས་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ཁས་བླངས་གསལ་བསྒྲགས་འདི་སྒྲུབ་དགོ་པ་ཅིན་ང་བཅས་ར་གི་ཞི་གཡོགཔ་ཨིན་ཟེར་ཞུ་ནི་ལགས། ཞི་གཡོགཔ་གི་ཏོ་ལོབ་ཞི་གཡོགཔ་གི་ཁོང་ར་འགྲུལ་འཁོར་གྱི་ཐོབ་ལམ་དེ་ལས་ཞི་གཡོགཔ་ཆུང་ཀུ་འདི་ཚུ་ལུ་ཁོང་ར་གི་ཐོབ་ལམ་འདི་ཚུ་ཁོང་ར་དགོངས་ཞུ་གི་ཐོབ་ལམ་འདི་ཚུ་ག་ར་ང་བཅས་སྒྲིང་སྒྲིང་བཟོ་དོ་ཟེར་ཞུ་ནི། འདི་ཚུ་ག་ར་ང་བཅས་ཁས་བླངས་འདི་སྒྲུབ་དགོ་པ་ཅིན་ཁོང་ཁག་ཆེ་ཟེར་ཞུ་ནི། ད་ད་ལས་ང་བཅས་ཀྱི་དབང་ཚད་ཕྱིར་སྤེལ་འདི་ད་རེས་སྒྲིང་སྒྲིང་བཟོ་ནི་གི་དོན་དག་ལས་ཏེ་ང་བཅས་གཞི་གསུམ་གུ་གཞི་བཞག་ཅི་ཟེར་ཞུ་ནི་ལགས། གཅིག་འདི་ཡུ་ནི་ཊི་ལགས། གཅིག་མཐུན་འདི་དགོ་ར་དགོ་ཟེར་ཞུ་ནི་ལགས། གོང་འཕེལ་ག་དེ་ཅིག་ར་བཏང་རུང་ང་བཅས་གཅིག་མཐུན་མེད་པ་ཅིན་ང་བཅས་རྒྱལ་ཁབ་འདི་སྒྲིང་སྒྲིང་འགྱོ་མི་ཚུགས་ཟེར་ཞུ་ནི་ལགས། ཏེ་གཅིག་འདི་སི་ཊེ་བི་ལི་ཊི་ལགས། རྩ་བརྟན་ཏོག་རྩ་བརྟན་ཟེར་བརྟན་ཏོག་ཏོ་དགོ་ཟེར་ཞུ་ནི་ལགས། ཏེ་གཅིག་འདི་པྲོསི་པེ་རི་ཊི་ང་བཅས་ར་དཔལ་འབྱོར་ལུ་ལོངས་སྤྱོད་སྤྱོད་པའི་དགའ་བ་དང་སྐྱིད་པ་ལོངས་སྤྱོད་པའི་གི་ཏེ་ཨ་ནི་ལས་བརྟེན་ཏེ་གི་སྦེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཕྱི་ཁ་ལས་མིང་གཏམ་ཡོད་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཕྱི་ཁ་གི་མི་ག་ར་འབྲུག་རྒྱལ་ཁབ་ཟེརཝ་ད་མ་དགའཝ་མེད། ག་ཅི་སྦེ་སྨོ་འདི་བརྟན་ཏོག་ཏོ་བཙན་ཏོག་ཏོ་དགའ་བ་དང་སྐྱིད་པ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ད་དབྱིན་ལོ་2008་ལུ་མི་དབང་ཡབ་སྲས་གཉིས་ཀྱིས་ཏེ་དབྱིན་ལོ་2008་ལུ་དམངས་གཙོ་གི་རིང་ལུགས་འདི་གཞི་བཙུགས་གནང་ཡི་ཟེར་ཞུ་ནི་ལགས། འདི་དང་གཅིག་ཁར་སྦེ་ང་བཅས་ཀྱི་བཙག་འཐུ་དང་པ་འདི་འདི་ནང་ལུ་འགོ་བཙུགས་ཅི་ཟེར་ཞུ་ནི་ལགས། འདི་འགོ་བཙུགསཔ་ད་ལུ་མི་དབང་ཡབ་སྲས་གཉིས་ཀྱིས་གཞུང་སྐྱོང་ནི་གི་འགན་ཁུར་འདི་ད་མི་སེར་ལུ་རྩིས་སྤྲོད་པའི་སྨ་རེ་ཟེར་གནང་ཡི་ཟེར་ཞུ་ནི་ལགས། ཏེ་གནངམ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འདི་ག་ཅི་བཟུམ་འདུག་གོ་ཟེར་བ་ཅིན་སྐྱིད་ཏོང་ཏོ་དགའ་ཏོག་ཏོ་བཙན་ཏོག་ཏོ་གཅིག་མཐུན་དང་གཅིག་སྒྲིལ་དེ་སྦེ་འདུག་ཟེར་ཞུ་ནི། ད་རེས་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ར་གསུངས་དོ་ལགས། ང་བཅས་ར་མི་རློབས་ཆུང་ཀུ་ཨིན། རྒྱལ་ཁབ་ཆུང་ཀུ་ཨིན། ང་བཅས་འཆམ་ཏོག་ཏོ་སྦེ་བཟའ་ཚང་གཅིག་གི་མི་སེར་བཟུམ་སྦེ་སྡོད་དགོ་ཟེར་ལོག་ཅི་ར་གསུངས་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་དབང་ཚད་ཕྱིར་སྤེལ་གྱི་ལྟ་བ་འདི་ཏེ་གཞི་ཨ་ནི་གུ་བཞག་སྟེ་གི་སྦེ་ཏེ་ང་བཅས་སྒྲིང་སྒྲིང་བཟོ་ནི་ཨིན་ཟེར་ཞུ་ནི། ད་བཙག་འཐུ་ཐེངས་གསུམ་པ་འདི་རན་དོ་ཟེར་ཞུ་ནི་ལགས། ཏེ་མི་སེར་གྱིས་དབྱེ་བ་འབྱེད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། གཞུང་སྒྲིང་སྒྲིང་ག་གིས་ཚོགས་པ་ག་གིས་གཞུང་སྒྲིང་སྒྲིང་སྦེ་སྐྱོང་ཚུགས་པ་ག་ཏེ་ད་དུས་ཚོད་གནམ་མེད་ས་མེད་ཁག་ཆེ་ཏོག་ཏོ་དུས་ཚོད་རན་ཅི་ཟེར་ཞུ་ནི། ཏེ་མི་སེར་གྱིས་ལེགས་ཤོམ་སྦེ་ར་དབྱེ་བ་དཔྱད་དེ་གི་སྦེ་ཏེ་མི་སེར་དམངས་གཙོ་ཚོགས་པ་ལུ་གོ་སྐབས་གནང་འོང་ཟེར་མནོ་བའི་གི་རེ་བ་ང་ར་ལས་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། མི་སེར་བཀའ་དྲིན་ཆེ། ད་གོ་སྐབས་འདི་མཇུག་ར་འབྲུག་ཕུན་སུམ་ཚོགས་པ་གི་ཏེ་གཙོ་འཛིན་འོག་མ་ལུ་སྐར་མ་3་ཕུལ་དོ་ཞུ་གེ་ལགས། ང་བཅས་ར་ད་ལྟོ་ཚོགས་པ་གཞན་ཚུ་གིས་གཙོ་བོ་བཏོན་མི་དབང་ཚད་ཕྱིར་སྤེལ་ཡོདཔ་དང་མེདཔ་ཀྱི་བར་ན་ཁྱད་པར་ངན་ལྷད་བཀག་ནི་འདི་ཚུ་ག་ར་ང་བཅས་ཕུན་སུམ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ནང་ལུ་ཏེ་མ་བཏུབ་བཏུབ་སྦེ་ཚིག་འདི་གིས་ཧན་མ་ཤེས་མི་ཆེ་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་གནས་སྟངས་འདི་དཀའ་ངལ་ལེ་ཤ་ར་ཡོད་ཟེར་ཞུ་ནི། ང་བཅས་ར་དཔལ་འབྱོར་རང་འདྲོག་མེད་པའི་གི་དཀའ་ངལ་དེ་ལས་བུ་ལོན་ཐེར་འབུམ་226་འདུག་ཟེར་ཞུ་ནི་ལགས། ངན་ལྷད་དང་མི་སྡེ་གི་འབྲེལ་བ་གི་དཀའ་ངལ་ལས་འདུག། ན་གཞོན་གཡོག་མ་ཐོབ་པའི་དཀའ་ངལ་འདུག། གོང་འཕེལ་འདྲ་མཉམ་མེད་པའི་གི་དཀའ་ངལ་དང་ཏེ་ཡོདཔ་དང་མེདཔ་ཀྱི་བར་ན་ཁྱད་པར་གྱི་དཀའ་ངལ་ལེ་ཤ་འདུག་ཟེར་ཞུ་ནི་ལགས། ནཱ་བུ་གིས་ཐུགས་ཁར་ག་ཅི་བསྣམ་དགོ་ཟེར་བ་ཅིན་ཏེ་ལོ་རིམ་ལོ་ལྔ་གི་བར་ན་ཚར་རེ་ཏེ་སོ་ཡི་སོ་ཡི་ཏེ་ག་གིས་འབད་ཚུགས་ག་ཟེར་ཏེ་གཟིགས་ནི་མེན་མས། གོ་སྐབས་གནང་ནི་མེན་མས། ཚོགས་པ་ག་གི་ཉམས་མྱོང་འདུག་ག་ག་གིས་སྒྲིང་སྒྲི་སྦེ་གཞུང་སྐྱོང་ཚུགས་ག་འདི་ཐུགས་ཁར་བསྣམ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཕུན་སུམ་ཚོགས་པ་ལུ་ལོ་10གྱི་ཉམས་མྱོང་ཡོད་ཟེར་ཞུ་ནི་ལགས། དེ་མ་ཚད་གཙོ་འཛིན་ལས་འགོ་བཙུགས་ཏེ་གིས་འདེམས་ངོ་47ག་ར་གཅིག་བ་གཅིག་དྲག་གཅིག་བ་གཅིག་ཉམས་མྱོང་མཁས་ཤོས་ཙང་ཙ་བསམ་པ་བསམ་གྱིས་ལས་འབད་རུང་བཟངམ་ཙང་ཙ་ཡོད་བཟངམ་ཙང་ཙ་ཡོད་ཟེར་ཞུ་ནི་ལགས། འདི་ཚུ་གིས་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཡང་ཧ་གོ། མི་སེར་ཉམ་ཆུང་གི་དཀའ་ངལ་ཡང་ཧ་གོ། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ག་ཅི་ཨིན་ན་ཧ་གོ། ཏེ་ང་བཅས་ར་ག་དེ་སྦེ་ཕྱག་ལཱ་མཛད་དེ་གིས་གྲུབ་འབྲས་ག་དེ་སྦེ་ཐོན་དགོཔ་ཨིན་ན་ཏེ་ནཱ་ཏེ་ར་ཧ་གོ་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་རྒྱལ་ཁབ་ད་ལྟོ་བ་ཧ་སྦེ་རང་དབང་རང་བཙན་བུ་ལོན་འདི་ཚུ་ཡང་མར་ཕབ། དེ་ལས་མི་སེར་ཉམ་ཆུང་ཕ་11ནང་ཡོད་མི་འདི་ཚུ་མི་སེར་ཉམ་ཆུང་དང་ཞི་གཡོགཔ་འདི་ཚུ་ལས་ཏེ་ང་བཅས་ཀྱིས་ཁྱིམ་རྐྱབ་བྱིན་ནི་གི་དེ་ཏེ་ནཱ་ལུ་ཡོད་ཟེར་ཞུ་ནི་ལགས། ང་བཅས་ར་གི་ད་ལྟོ་དཀའ་ངལ་ཆེ་ཤོས་འདི་ཏེ་ང་བཅས་ར་གི་ད་ལྟོ་གཅིག་སྒྲིལ་དང་གཅིག་མཐུན་ལུ་ཐོ་སྦོམ་སྦེ་ཕོག་སྟེ་གིས་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་འདི་རང་དབང་རང་བཙན་སྦེ་སྡོད་མི་འདི་ང་བཅས་ར་རྒྱལཔོ་རིམ་བྱོན་ཚུ་གིས་ཏེ་ང་བཅས་ར་གཅིག་སྒྲིལ་དང་གཅིག་མཐུན་གུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་ཏེ་དེ་སྦེ་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གཅིག་སྒྲིལ་དང་གཅིག་མཐུན་འདི་ཏེ་ཁག་ཆེཝ་སྦེ་ར་བརྩི་དགོ། ཏེ་ཕུན་སུམ་ཚོགས་པ་གི་ཏེ་འགན་ཁུར་ནཱ་བུ་གིས་ང་བཅས་ལུ་གནང་པ་ཅིན་དང་པ་ར་ཏེ་ཨ་ནི་གཅིག་སྒྲིལ་དང་གཅིག་མཐུན་ལུ་ང་བཅས་ཀྱིས་གནམ་མེད་ས་མེད་གཙོ་བོ་བཏོན་ནི་ཟེར་ཞུ་ནི་ལགས། ཕུན་སུམ་ཚོགས་པ་གིས་ལོ་ལྔ་གི་ནང་འཁོད་ནང་ལུ་གྲུབ་འབྲས་ལེ་ཤ་ར་ཐོན་ནུག། དེ་འབདཝ་ད་2013ལུ་ཏེ་རེ་རེ་གཉིས་གཉིས་ཀྱིས་ལཱ་མཛད་ནུག་ཟེར་ཞུ་ནི་ལགས། ད་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་བྱང་ཆུབ་སེམས་དཔའ་གི་སྤྲུལ་པ་གིས་དེ་དགོངས་བཞེད་ཏེ་འདི་དེ་ཡོངས་ཁྱབ་གནང་ནུག་ཟེར་ཞུ་ནི་ལགས། འདི་བཟུམ་སྦེ་ང་བཅས་ར་འབྲུག་མི་སེར་ཡོངས་ཀྱིས་ད་2013ནང་ལུ་སྟབས་མ་བདེཝ་ག་ཅི་བྱུང་ཡི་ག་འདི་ཐུགས་ཁར་བསྣམས་ཏེ་ཞུ་ནི་མེན་མས། ད་ལས་ཕར་སྟབས་མ་བདེཝ་ག་དེ་སྦེ་འགྱོ་དགོཔ་ཨིན་ན་འདི་ཐུགས་བཞེད་གནང་ནི་འདི་ཁག་ཆེ་ཟེར་ཞུ་ནི་ལགས། རྩ་བ་གསུམ་ལུ་ཐད་རི་བ་རི་ཧིང་ལས་ར་ཤ་ཚ་བ་ཅིན་སྟབས་མ་བདེ་ས་ག་དེ་སྦེ་སྟབས་བདེཝ་བཟོ་ན་དཀའ་ངལ་ཡོད་པ་ཅིན་དཀའ་ངལ་ག་དེ་སྦེ་སེལ་ན་ང་བཅས་ར་རྒྱལ་ཁབ་འདི་སྔར་བ་ཧ་སྦེ་གཅིག་སྒྲིལ་དང་གཅིག་མཐུན་ག་དེ་སྦེ་བཟོ་ན་འདི་གི་ཐུགས་བཞེད་གནང་དགོ་ཟེར་ཞུ་ནི་ལགས། ད་རེས་ཤེས་ཡོན་ཐོམ་རེ་རེ་གཉིས་གཉིས་ཀྱིས་ཏེ་བརྡ་བརྒྱུད་ནང་ལུ་འདྲཝ་མ་འདྲཝ་ལེ་ཤ་ར་བྲིས་འབདཝ་ད་ཏེ་ནཱ་བུ་གིས་གྲོབ་ཅིག་འཐབ་སྟེ་གིས་ཏེ་གནམ་མེད་ས་མེད་ཚོགས་རྒྱན་ལུ་འདི་ཐོ་ཕོག་པས་མ་མཛད་གནང་ཟེར་ཞུ་ནི་ལགས། ནཱ་བུ་གིས་ཚོགས་རྒྱན་གནངམ་ད་ཏེ་འདེམས་ངོ་ག་གིས་ཕན་ཐོགས་ག་ཚོགས་པ་ག་ལུ་ཉམས་མྱོང་འདུག་ག་ཚོགས་པ་ག་གིས་ཧེ་མ་ལེགས་ཤོམ་སྦེ་ཕྱག་ལཱ་གནང་ཡི་ག་ཨ་ནི་གི་ཐོག་ལས་མཛད་གནང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་མ་ཚད་ང་བཅས་ར་རྒྱལ་ཁབ་འདི་སྔར་བ་ཧ་སྦེ་ལེགས་ཤོམ་སྦེ་ང་བཅས་ཀྱིས་བཟོ་ར་བཟོ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ཚོགས་པ་གི་གཙོ་འཛིན་འོགམ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཚོགས་པ་གི་གཙོ་འཛིན་གྱི་བར་ན་གི་མི་མང་རྩོད་འགྲན་དེ་བཟུམ་སྦེ་ར་ཏེ་སྒྲིག་གཞི་དང་བཅས་ཚོགས་པ་གི་གཙོ་འཛིན་འོག་མ་གི་ཏེ་འོགམ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་ཁག་གཉིས་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཨ་ནི་འབདཝ་ད་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་འབདཝ་ད་ལུ་ཏེ་དུམ་གྲ་རེ་ཏེ་ག་ར་བསམ་པ་གིས་སྦེ་སེམས་ཅིག་འབདཝ་ད་ལུ་ཏེ་རེ་སྐབས་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་མ་འགྱོ་བར་ཏེ་འཛོལ་རྐྱབ་རེ་བྱུང་སྟེ་འབད་བ་ཅིན་ཏེ་ཚོགས་པ་གི་གཙོ་འཛིན་གཙོ་འཛིན་འོགམ་དེ་ལས་རྒྱབ་སྐྱོར་པ་འབྲུག་མི་ཡོངས་ཀྱི་ཁ་ཐུག་ལས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ག་དེམ་ཅིག་སྦེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ར་ཏེ་ཕྱག་ཞུ་སྟེ་གིས་ཡོདཔ་འདྲཝ་ཅིག་འབད་བ་ཅིན་འདི་ལུ་ཡང་ཏེ་གུས་ཞབས་ཅིག་མཛད་དེ་གིས་སྦེ་ཏེ་ག་ཐོབ་པའི་ཕུག་ཡར་ལོ་དོ་མར་ལོ་ཟེར་བའི་གི་ཏེ་གསུང་སྟེ་བཀའ་དྲིན་བསྐྱང་མ་གནང་ཟེར་ཞུ་གེ་ལགས། ད་ག་ར་ང་བཅས་ར་གི་དམིགས་གཏད་འདི་གཅིག་ཨིན་ལགས། འབྲུག་གི་བཙག་འཐུ་ལྷན་ཚོགས་འབད་རུང་འདྲ་འབྲུག་རྒྱང་བསྒྲགས་འབད་རུང་འདྲ་ཚོགས་པ་གི་གཙོ་འཛིན་ཚུ་འབད་རུང་འདྲ་སྲིད་དོན་ཚོགས་པ་ཚུ་འབད་རུང་འདྲ་ང་བཅས་ར་འབྲུག་རྒྱལ་ཁབ་འདི་ཏེ་དགའ་ཏོག་དང་སྐྱིད་ཏོག་ཏོ་བཟོ་ནི་གི་དམིགས་གཏད་འདི་ར་ཨིན། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ཕྱག་དེ་སྦེ་ར་ཞུ་དོ་ཞུ་ནི་ལགས། དེ་དང་གཅིག་ཁར་ལུ་ད་ནངས་པ་ལས་འགོ་བཙུགས་ཏེ་གིས་འཕྲོ་མཐུད་དེ་ར་ང་བཅས་ཀྱི་འདེམས་ཁོངས་གནས་ཚུལ་གྱི་འདེམས་ཁོངས་འབྲེལ་གཏུག་གི་ལས་རིམ་ཚུ་འདི་ཏེ་རིམ་ལུགས་དང་འཁྲིལ་ཏེ་གིས་སྦེ་ར་འཕྲོ་མཐུད་དེ་ར་ཕུལ་འོང་ཞུ་ནི་ལགས། དེ་ཡང་ཏེ་དུས་ཅི་གི་འབདཝ་ད་ལུ་འགོ་དང་པ་ཨིན། ཨ་ནི་འབདཝ་ད་ལུ་ད་ག་ར་གིས་ཏེ་འདེམས་ཁོངས་འབྲེལ་གཏུག་གི་ལས་རིམ་འདི་ལེགས་ཤོམ་སྦེ་ར་གཟིགས་ཏེ་འོང་གཟིགས་གནང་ཞུ་གེ་ལགས། དེ་ཚུ་ད་རྒྱང་མཐོང་དང་པ་དང་གཉིས་པའི་ཐོག་ལུ་འབད་བ་ཅིན་ཏེ་ཕྱི་རུ་ཆུ་ཚོད་5ལས་11ཚུན་ཚོད་ཕུལ་དོ་ཞུ་ནི་ལགས། དེ་ལས་རྒྱང་བསྒྲགས་རྒྱང་མཐོང་གི་ཏེ་ཞབས་ཏོག་དང་གོ་སྐབས་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱང་བསྒྲགས་ཀྱི་ལས་རིམ་འདི་ཕྱི་རུ་ཆུ་ཚོད་3ལས་ཏེ་ཕྱི་རུ་ཆུ་ཚོད་9ཚུན་ཚོད་ཕུལ་འབདཝ་ད་ལུ་ཏེ་གོ་སྐབས་འདི་ག་ར་གིས་ཐོབ་ཚུགས། ཏེ་ལེགས་ཤོམ་སྦེ་ར་སྙན་གསན་གནང་། ལེགས་ཤོམ་སྦེ་ར་གཟིགས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ཏེ་དེ་བཟུམ་སྦེ་ར་ད་རེས་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་ཐིམ་ཕུག་གི་རྫོང་བདག་ཏེ་རྫོང་ཁག་བཙག་འཐུ་མཉམ་འབྲེལ་གཙོ་འཛིན་དེ་བཟུམ་སྦེ་ར་བཙག་འཐུ་ལྷན་ཚོགས་ཀྱི་ཏེ་འགོ་དཔོན་ཚུ་དེ་བཟུམ་སྦེ་གི་རྒྱལ་ཡོངས་ལྟ་རྟོག་པ་ངོས་ལེན་འགོ་དཔོན་དེ་ལས་བྱེདཔ་ཚུ་ཏེ་དེ་བཟུམ་སྦེ་ར་ནཱ་ཚོགས་པ་གི་རྒྱབ་སྐྱོར་པ་དང་སྐུ་མགྲོན་དེ་བ་ཁག་ཆེ་ཤོས་ལགས། ང་བཅས་ར་དེ་བཟུམ་མའི་གི་ཏེ་ལཱ་འདི་འབད་འབདཝ་ད་ལུ་ཏེ་སྟབས་བདེ་མ་བདེཝ་ག་དེ་སྦེ་ཐོན་སྲིད་ནི་མས་ལགས། ཨ་ནི་འབདཝ་ད་ལུ་ཁྲེ་ཁྲེ་སྐབས་ཧིང་ཁར་མ་ནོར་རུང་ཁ་ལས་ཐོན་ཞུ་དགོཔ་ཐོནམ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ག་ར་ཐག་བཅད་ཅིག་སྦེ་འགྱོ་བ་ཅིན་ག་ར་གིས་གཅིག་བསྟུན་ཏེ་གཅིག་བསྟུན་ཏེ་ཁག་ཆེ་ལགས། ཨ་ནི་འབདཝ་ད་གུས་ཞབས་མེདཔ་རྩ་ལས་མེན། ཁྲེ་ཁྲེ་སྐབས་ནང་ལས་ཏེ་དྲན་གསོ་ཞུ་དགོཔ་ཐོནམ་མས། ཏེ་དེ་ལུ་ཏེ་ག་ར་གིས་ཐུགས་ཀྱི་བཟོད་པ་བཞེས་གནང་། ཏེ་དེ་བཟུམ་སྦེ་ཁག་ཆེ་ཤོས་ཅིག་འབྲུག་གི་རྒྱལ་གཞུང་འབྲུག་གི་བཀག་སྡོད་ཁ་ཐུག་ལས་ཏེ་ང་བཅས་ལུ་འདི་ནམ་ར་འབད་རུང་རྫོང་ཁག་ནང་ལས་ཕར་འབད་རུང་ཏེ་ག་ཏེ་འབད་རུང་མ་བཏུབ་བཏུབ་སྦེ་ཏེ་གནམ་མེད་ས་མེད་བྱ་ཆོག་ མ་བཏུབ་བཏུབ་སྦེ་གནང་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ཧིང་དྭངས་པའི་ཁ་ལས་བཀའ་དྲིན་ཆེ། དེ་བཟུམ་སྦེ་ར་ཁག་ཆེ་ཤོས་ཅིག་འབྲུག་གློག་མེ་ལས་འཛིན་དང་ཏེ་འབྲུག་བརྒྱུད་འཕྲིན་གཉིས་ལུ་ཡང་ཏེ་ཧིང་དྭངས་པའི་ཁ་ལས་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་གེ་ལགས།